ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ས་གནས་ཐིམ་ཐད་ཁར་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛིན་དབང་མོ་གིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་ལུ་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་དང་དེ་གི་བསྟུན་ཞུ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་གཟིགས་ཚུགས་ཟེར་ཞུ་གེ། འདི་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་དྲུག་གི་གནས་ཚུལ་གཙོ་དོན་ཚུ་ཕུལ་གེ། བསམ་རྩེ་ལུ་ཌའི་ནི་དང་འབྲི་སྤུ་གི་གཙང་ཆུ་མཐའམ་བདའ་སྟེ་སྦེ་ཆགས་ཡོད་མི་གཡུས་ཚན་ཚུ་ཆུ་རུད་མི་ཐོན་ག་མནོ་བའི་གི་ཚ་གྱང་ལང་སྟེ་ར་སྡོད་དགོཔ་ཐོན་ཏེ་འདུག། དེ་ན་ཧིང་སྐྱིད་ས་དང་སྐྱིད་ས་གླིང་གཡུས་ཚན་ནང་ལུ་ས་གཞི་དག་པ་ཅིག་ཆུ་རུད་ཀྱིས་ཁྱབ་འབག་ཡོད་པའི་གི་ཁར་ལུ་མི་ཚུ་ད་རེས་དུས་ཚོད་ཨ་ནེམ་ཅིག་ཁར་དོ་རུང་ར་ཆུ་རུད་ཐོན་ཏེ་སྦེ་ཁོང་རའི་གཡུས་ཚན་འདི་ཁྱབ་མི་འབག་ག་མནོ་བའི་གི་ཚ་གྱང་ལང་སྟེ་ར་ཡོདཔ་ཨིན་མས། ཏེ་རྒེད་འོག་བདག་སྐྱོང་གིས་བར་སྐབས་ཅིག་ཁར་ལུ་གཙང་ཆུ་འདི་ཁ་བསྒྱུར་བཏང་སྟེ་ཡོདཔ་ཨིན་རུང་ཏེ་སྐྱིད་ས་གླིང་གི་མི་ཚུ་ཞག་སྐྱིད་ཏོང་ཏོ་སྦེ་ཉལ་མ་ཚུགས་པར་འདུག། དེ་ཡང་ཆརཔ་རྐྱབ་པའི་སྐབས་ལུ་མི་ཚུ་གིས་ཁོང་རའི་ས་གཞི་དང་ཁྱིམ་ཚུ་གི་སྐོར་ལས་ཚ་གྱང་ལང་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་མི་ལ་ལུ་ཅིག་གིས་ཁོང་རའི་ལོ་ཐོག་ཚུ་ཆུ་རུད་ཀྱིས་ཁྱབ་འབག་འོང་ཟེར་བའི་གི་ཚ་གྱང་གིས་སྦེ་ལྕང་ལཱ་རྐྱབ་ནི་ཡང་ཤུལ་བཞག་སྟེ་སྦེ་འདུག། ཏེ་ལ་ལུ་ཅིག་གིས་སླབ་མི་ནང་ལུ་ཌའི་ནི་དང་འབྲི་སྤུ་གཙང་ཆུ་གི་མཐའམ་བདའ་སྟེ་རྡོ་དང་བྱེམ་བཏོན་ནི་གི་ལཱ་ཚུ་ལེགས་ཤོམ་སྦེ་ལྟ་རྟོག་འབད་བ་ཅིན་དེ་བཟུམ་གྱི་ཚ་གྱང་ལང་དགོཔ་མེད་ཟེར་བཤད་ཅི། ཏེ་གནད་དོན་དེ་གི་སྐོར་ལས་ཁ་ཙ་ཁ་ཉིནམ་ཚོགས་ཡོད་པའི་རྫོང་ཁག་ཚོགས་འདུ་ནང་ལུ་ཡང་གསུང་གྲོས་གནང་ནུག། ཏེ་དེ་ནང་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནང་ལས་ངོ་ཚབ་ཚུ་གིས་ཞུ་མི་ནང་ལུ་ནད་གཞི་ཀོ་བིཌ་19ལས་བརྟེན་ཏེ་འདས་པའི་ལོ་དག་པ་ཅིག་གི་རིང་རྡོ་དང་བྱེམ་བཏོན་ནི་གི་ལཱ་ཚུ་ལེགས་ཤོམ་སྦེ་ལྟ་རྟོག་འབད་མ་ཚུགས་ཟེར་ཨིན་མས། ཨིན་རུང་ད་ལས་ཕར་ཁོང་གི་ཁ་ཐུག་ལས་རྡོ་དང་བྱེམ་བཏོན་སའི་གི་ས་གོ་ག་རའི་ནང་ལུ་ལྟ་རྟོག་དང་ཞིབ་དཔྱད་ཚུ་དམ་དམ་སྦེ་ར་འབད་འོང་ཟེར་ཨིན་མས། ཏེ་དཀའ་ངལ་འདི་སེལ་ནི་གི་དོན་ལས་ཐབས་ལམ་རྡོག་རྡོག་རིལ་རི་ཅིག་སྟོན་མ་ཚུགས་རུང་ཏེ་རྫོང་ཁག་ཚོགས་འདུ་གི་ལྟ་རྟོག་དང་ཞིབ་དཔྱད་ཚོགས་ཆུང་ལུ་ཁ་གསལ་གྱི་ཞིབ་འཚོལ་ཅིག་འབད་དེ་སྦེ་ཏེ་ཤུལ་མའི་གི་ཚོགས་འདུ་ནང་ལུ་གསལ་ཞུ་ཕུལ་དགོ་པའི་གི་བཀོད་རྒྱ་བྱིན་ནུག། གཞལམ་སྒང་ཁྲོམ་ཁ་ལུ་ཏེ་ཕྱགས་སྙིགས་ལས་འགོ་བཙུགས་ཏེ་སྦེ་ཕྱགས་བདའ་རྐྱབ་མི་ལངམ་སྦེ་མེད་མི་དང་ཏེ་ཁྲོམ་གྱི་གཞི་རྟེན་མཐུན་རྐྱེན་ཚུ་མེད་པའི་གི་སྟབས་མ་བདེཝ་ལེ་ཤ་ར་ཐོན་ཏེ་ཡོདཔ་ཨིན་མས། ཏེ་ཁྲོམ་འདི་ཡང་སྤྱི་ལོ་2015ལུ་སྤྱི་ཚོགས་ཀྱི་རྫོང་ཁག་ཁྲོམ་སྡེ་སྦེ་ཆ་འཇོག་གནང་སྟེ་ཡོདཔ་ཨིན། ད་རེས་ཀོ་ཏར་སྤང་ལས་ས་སྣུམ་བླུགས་སའི་གི་ས་གོ་ཚུན་ཚོད་ཨིན་མི་གི་གཞལམ་སྒང་ཁྲོམ་གྱི་ས་གོ་ངོ་མ་འདི་ཚལ་མ་གིས་སྤུབས་ཏེ་ཡོདཔ་སྦེ་མཐོངམ་ཨིན་མས། ཏེ་མི་ཚུ་གིས་ཚལ་མ་ཚུ་ནང་ལས་ཕར་ཕྱགས་སྙིགས་ཚུ་བཀོ་དོ་ཡོདཔ་ལས་ཁྲོམ་འདི་ཁ་ལུ་བདུན་ཕྲག་རེ་ནང་ལུ་ཕྱགས་སྙིགས་སྣུམ་འཁོར་ཊཱག་བཞི་དེ་རེ་བཏོན་དོ་ཡོདཔ་ཨིན་མས། ཏེ་རྫོང་ཁག་ཁྲོམ་སྡེ་ཡིག་ཚང་དང་ཁྲོམ་སྡེ་ངོ་ཚབ་ཀྱིས་འདས་པའི་བདུན་ཕྲག་གི་ངལ་གསོའི་སྐབས་ལུ་ཕྱགས་བདའ་རྐྱབ་ནི་གི་ལས་རིམ་ཅིག་འགོ་འདྲེན་འཐབ་ཡོདཔ་ད་དེ་ཁར་མི་ཚུ་ལུ་ཚལ་མ་ཚུ་ཡང་བསལ་བཅུག་སྟེ་ཡོདཔ་ཨིན་མས། ཨིན་རུང་ཁྲོམ་འདི་ནང་ལུ་སྡོད་མི་ཚུ་གིས་སླབ་མི་ནང་ལུ་ཁོང་རའི་གི་ཁྱིམ་གྱི་མཐའ་འཁོར་འདི་གཙང་སྦྲ་དང་ལྡནམ་སྦེ་བཞག་ནི་མ་གཏོགས་དེ་སྦེ་ཚལ་མ་བསལ་ནི་གི་འགན་ཁུར་འདི་ཁོང་ལུ་མི་ཕོག་དོ་ཡོདཔ་སྦེ་བཤད་ཅི། ཏེ་ད་རུང་ཁྲོམ་འདི་ནང་ལུ་ཡུར་བ་ཚུ་ཡང་ལེགས་ཤོམ་སྦེ་བསལ་ཏེ་མེདཔ་ལས་ཁྱིམ་ནང་ལས་ཐོན་པའི་གི་བཙོག་ཆུ་ཚུ་གཞུང་ལམ་བདའ་སྟེ་བཏང་བཞག་སྟེ་ཡོདཔ་ལས་འཕྲལ་འཕྲལ་ར་ཏེ་འཁོར་ལམ་ཁ་ལས་ཕར་འོང་དོ་ཡོདཔ་ཨིན་མས། ཏེ་རྫོང་ཁག་ཁྲོམ་སྡེ་ཡིག་ཚང་གིས་བཀོད་མི་ནང་ལུ་ཁོང་ལུ་ཕྱགས་བདའ་རྐྱབ་མི་ཚུ་ལངམ་སྦེ་མེདཔ་ལས་ཚལ་མ་བསལ་ནི་གི་དོན་ལུ་མི་ཚུ་ལུ་སླབ་དགོཔ་ཐོན་ཡི་ཟེར་བཤད་ཅི། ཏེ་གཞལམ་སྒང་ཁྲོམ་ཁ་ལུ་མི་རློབས་2300ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་ལྟོ་ར་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་21་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་22་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དུས་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ད་རུང་ར་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་གི་མི་མང་གསལ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། སྤྱི་ཟླ་8་པའི་སྤྱི་ཚེས་15་ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་འབྲུག་གོང་འཕེལ་དངུལ་ཁང་གིས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཨིན་མས། སྤྱི་ཟླ་8་པའི་སྤྱི་ཚེས་15་ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་གི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་གི་དངུལ་ཁང་གི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཞུཝ་ཨིན་མས། སྤྱི་ཟླ་8་པའི་སྤྱི་ཚེས་15་ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་གི་རྒྱལ་ཡོངས་དངུལ་ཁང་གི་བཀོད་ཚོགས་དང་འཛིན་སྐྱོང་ལཱ་འབད་མི་ག་ར་གི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཞུཝ་ཨིན་མས། སྤྱི་ཟླ་8་པའི་སྤྱི་ཚེས་15་ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་ལྟ་བཤལ་ཚོགས་སྡེའི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་8་པའི་སྤྱི་ཚེས་15་ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་འབྲུག་མི་སེར་རྒྱུ་ནོར་གཞི་བཟུང་རྩིས་དང་དེའི་ལས་སྡེ་ཡོངས་ཀྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདུན་ཕུལཝ་ཨིན་མས། སྤྱི་ཟླ་8་པའི་སྤྱི་ཚེས་15་ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལཱ་འབད་མི་ག་རའི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདུན་ཕུལཝ་ཨིན། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧི་མ་ལ་དྭགས་ལུ་གནས་སྐོར་ཐེངས་མང་རབས་ཅིག་ཁེལ་ཡོདཔ་བཞིན་དུ་ད་རུང་ཡང་ཧེ་མ་བ་ལྷགཔ་སྦེ་ལ་དྭགས་ཀྱི་གནས་ཁག་མ་འདྲཝ་19་དེ་ཅིག་ནང་གནམ་གྲུ་གི་ཐོག་ལས་ཉིནམ་11་གི་རིང་གནས་སྐོར་ཁེལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་འགྱོ་ནི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་9་པའི་སྤྱི་ཚེས་8་ཀྱི་ནང་འཁོད་ཐོ་བཀོད་འབད་དགོཔ་དང་ཁ་གསལ་དོན་ལུ་17558396་གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི་ཨིན། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600 ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་8པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏེ་དངུལ་10000དང་ཐོ་བཀོད་འཐུས་དངུལ་ཀྲམ་300སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གྱི་ཐོག་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་ཡིག་ཚང་གི་སྣུམ་འཁོར་བཅོ་ཁ་དང་དེ་ལས་སྣུམ་འཁོར་གསོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་23དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགསཔ་ད་ཁ་གསལ་གྱི་དོན་ལུ་02326000 ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་23དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་02326000 ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཝ་ཧ་ཁུ་རུ་འགྲན་བསྡུར་2022འདི་སྤྱི་ཟླ་9པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་དང་འདོད་ཡོད་མི་ཚུ་གིས་སྡེ་ཚན་རེ་ནང་རྩེད་འགྲན་པ་ལྔ་དང་འཐུས་དངུལ་ཀྲམ་7500སྦེ་སྤྱི་ཟླ་8པའི་སྤྱི་ཚེས་25གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། རྒྱལ་ཁ་ཐོབ་མི་ལུ་གསོལ་རས་ཨིནཆ་40འབད་མི་ཊི་ཝི་དང་ཨང་གཉིས་པ་ལུ་ཨིནཆ་32འབད་མི་ཊི་ཝི། ཨང་གསུམ་པ་ལུ་འོད་ཀྱི་ཐགཔ། དེ་ལས་ཉིནམ་གཅིག་ནང་སྐར་རིས་མཐོ་ཤོས་ཕོག་མི་ལུ་དངུལ་ཀྲམ་5000དང་རྡོ་རྗེ་མཐོ་ཤོས་ལུ་དངུལ་ཀྲམ་4000ཡོད་ཟེར་ཨིན་མས། ཁ་གསལ་དོན་ལུ་7780083དང་77380077གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་གནང་ཟེར་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧི་མ་ལ་དྭགས་ལུ་གནས་སྐོར་ཐེངས་མང་རབས་ཅིག་འཁེལ་ཡོདཔ་བཞིན་དུ་ད་རུང་ཡང་ཧེ་མ་བ་ལྷགཔ་སྦེ་ལ་དྭགས་ཀྱི་གནས་ཁག་མ་འདྲཝ་19དེ་ཅིག་ནང་གནམ་གྲུ་གི་ཐོག་ལས་ཉིནམ་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་འགྱོ་ནི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་ཐོ་བཀོད་འབད་དགོཔ་ད་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི་ཨིན། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000 ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་8པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏི་རུ་10000དང་ཐོ་བཀོད་འཐུས་དངུལ་ཀྲམ་300སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000 གི་ཐོག་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་ཡིག་ཚང་གི་སྣུམ་འཁོར་བཅོ་ཁ་དང་དེ་ལས་སྣུམ་འཁོར་གསོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་23དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགསཔ་ད་ཁ་གསལ་གྱི་དོན་ལུ་ཀླད་ཀོར་23226000 ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་23དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000 ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཝ་ཧ་ཁུ་རུ་འགྲན་བསྡུར་2022འདི་སྤྱི་ཟླ་9པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་དང་འདོད་ཡོད་མི་ཚུ་གིས་སྡེ་ཚན་རེ་ནང་རྩེད་འགྲན་པ་ལྔ་དང་འཐུས་དངུལ་ཀྲམ་7500སྦེ་སྤྱི་ཟླ་8པའི་སྤྱི་ཚེས་25གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། རྒྱལ་ཁ་ཐོབ་མི་ལུ་གསོལ་རས་ཨིནཆ་40འབད་མི་ཊི་ཝི་དང་ཨང་གཉིས་པ་ལུ་ཨིནཆ་32འབད་མི་ཊི་ཝི། ཨང་གསུམ་པ་ལུ་འོད་ཀྱི་ཐགཔ། དེ་ལས་ཉིནམ་གཅིག་ནང་སྐར་རིས་མཐོ་ཤོས་ཕོག་མི་ལུ་དངུལ་ཀྲམ་5000དང་རྡོབ་རྗེས་མཐོ་ཤོས་ལུ་དངུལ་ཀྲམ་4000ཡོད་ཟེར་ཨིན་མས། ཁ་གསལ་དོན་ལུ་7780083དང་77380077གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322000དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་གནང་ཟེར་མས། ད་ད་རེས་ཀྱི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་དངུལ་འབུལ་འདི་གི་ཁ་ཐུག་ལས་ཨིན་ཟེར་ཞུ་ནི་སྦེ་ཨིན་ལགས། སྒེར་གྱི་དངུལ་སྐྱིན་འགྲུལ་གྱི་ཐད་ཁར་ལྷོདཔ་ད་གི་འདི་ཏེ་འདི་བཅའ་ཡིག་ཅིག་བཟོ། འདི་ང་བཅས་རྒྱང་མཐོང་དང་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་མི་མང་ལུ་གོ་བརྡ་གི་ལས་རིམ་ཅིག་དེ་སྦེ་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། ད་འདི་ལས་ཚུར་འབད་དེ་གིས་སྦེ་ཏེ་ད་ལྟོ་ཚུན་ཚོད་ར་འབད་དེ་འབད་ཟེར་ཅི་རུང་ཏེ་འདི་གི་དཀའ་ངལ་འདི་ཐོནམ་ཐོན་ས་གཡུས་སྒོ་ནང་ལས་ཕར་ཏེ་ང་བཅས་ར་གི་མི་སྡེ་གི་ས་གོ་ནང་ལས་ཕར་ཁྲིམས་ཁང་ནང་ལས་ཕར་ཏེ་ལྟ་མ་བདེཝ་སྦོམ་སྦེ་ར་ཐོན་ཏེ་ཡོད། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ད་རེས་ད་རུང་ར་འདི་གི་ཏེ་ད་ལམ་ལུགས་འདི་ཚུ་བསྐྱར་གསོ་དང་དེ་ནང་ལུ་འགྱུར་བ་འདི་ཚུ་ག་དེ་སྦེ་སོང་སྟེ་ཡོད་ག་འབད་ཆོགཔ་དང་མ་ཆོག་པའི་གི་ཐད་ཁར་ལྷོདཔ་ད་གི་འདི་ང་བཅས་ར་མི་སེར་གྱིས་ད་རུང་ར་ཚར་ཅིག་ཏེ་ལེགས་ཤོམ་སྦེ་མཁྱེན་ཆོགཔ་འདྲཝ་ཅིག་འབད་བ་ཅིན་ཏེ་འདི་ང་བཅས་ར་ག་ར་ལུ་དཀའ་ངལ་འདི་སེལ་ཚུགས་ནི་ཨིན་པས་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་ཞུ་བ་འབདཝ་བཞིན་དུ་ང་བཅས་ར་ནཱ་མངོན་མཐོ་ཁྲིམས་ཀྱི་འདུན་ས་ལས་ཏེ་རྩོད་འཛིན་ཡོངས་ཁྱབ་མགོན་པོ་རྡོ་རྗེ་དང་གཅིག་ཁར་ལུ་ཏེ་གནད་དོན་འདི་གི་ཁ་ཐུག་ལས་ང་ར་གིས་ཏེ་དོགས་སེལ་ཕུལ་ཏེ་གིས་སྦེ་ད་རེས་མི་མང་ཡོངས་ཀྱི་ཏེ་ཐུགས་ལུ་ཏེ་ད་དོགས་པ་རེ་ཆགས་ཏེ་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་ལེགས་ཤོམ་སྦེ་ར་སེལ་ནི་གི་ཏེ་གོ་སྐབས་ཅིག་དེ་སྦེ་ཞུ་སྟེ་གིས་སྦེ་ནཱ་ལས་ཕར་ལས་རིམ་དེ་སྦེ་ཕུལ་དོ་ཟེར་ཞུ་ནི་ལགས། རྩོད་འཛིན་ཡོངས་ཁྱབ་ཀྱི་ཁ་ཐུག་ལས་ད་དངུལ་སྐྱེལ་བ་བྱིན་མི་དང་འཕྲུལ་ལེན་མི་གི་བར་ན་ལུ་གནས་སྟངས་འདི་ག་དེ་སྦེ་འདུག་ཟེར་བ་ཅིན་ད་ཨ་ནི་སྒྲིག་གཞི་ཅིག་ཡོད་ཟེར་ལགས། སྒེར་གྱི་དངུལ་སྐྱིན་འགྲུལ་གྱི་བཅའ་ཡིག་དང་སྒྲིག་གཞི་ཅིག་ཡོད། འདི་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་འབད་ཆོགཔ་དང་མ་ཆོགཔ་ཨ་ནི་སྦེ་འདུག་ཟེར་བའི་གི་གནད་དོན་འདི་ལུ་གཞི་བཞག་སྟེ་གིས་སྦེ་འབད་བའི་སྒང་ལས་ལ་ལུ་ཅིག་འདྲོག་བྱེལ་འཐབ་སྟེ་གིས་སྦེ་ད་ཁྱོད་ང་བཅས་གཉིས་ཀྱིས་འདི་ད་ཁྱོད་ང་ལུ་ཏི་རུ་སྐྱེལ་བ་བྱིན་མི་ཆོག། སྐྱེལ་བ་བྱིན་བྱིན་པའི་ཏི་རུ་འདི་ང་གིས་ད་ཁྱོད་ལུ་ལོག་སྤྲོད་ནི་གི་ཏེ་ཁྲིམས་ལམ་ལུགས་དང་འཁྲིལ་བའི་སྒང་ལས་ཏེ་སྤྲོད་ཐབས་མིན་འདུག་ཟེར། ད་ཁྲིམས་ཁང་ནང་བསྐྱལ་དགོ་རུང་བསྐྱལ། ག་ཏེ་བསྐྱལ་དགོ་རུང་བསྐྱལ་ཟེར་བའི་སྒང་ལས་ཏེ་འདི་ནང་ལུ་མི་སེར་མགུ་འཐོམས་ཏེ་གིས་སྦེ་ཏེ་འབདན་འབད་དེ་གིས་སྦེ་ལམ་མ་ཆོདཔ་ཅིག་བཞག་བཞག་སྟེ་གིས་སྦེ་མ་བཏུབ་པའི་གི་གནས་སྟངས་ཅིག་ཆགས་ཏེ་གིས་སྦེ་ལེ་ཤ་ཨ་ནི་སྦེ་ཡོདཔ་བཟུམ་སྦེ་ང་བཅས་ཀྱིས་དེ་སྦེ་ཧ་གོཝ་མས་ལགས། ད་ཨ་ནི་ཚུ་ད་ཁྲིམས་ཀྱི་འདུན་ས་ལུ་ལྷོདཔ་འདྲཝ་ཅིག་འབད་བ་ཅིན་འདི་ཚུ་ཁོང་གིས་འབད་བ་ཅིན་ད་ངོས་ལེན་མེདཔ་བཟུམ་སྦེ་ཏེ་སྒྲིག་གཞི་འདི་ལས་འགལ་ཏེ་གིས་སྦེ་དངུལ་སྐྱེལ་བ་བྱིན་མི་ཆོག་ཟེར་བའི་གི་ཏེ་ད་འདི་ཆ་འཇོག་གྲུབ་པའི་ཉིནམ་ལས་ད་ཨ་ནི་བཟུམ་འབད་དེ་གིས་སྦེ་ལོག་སོངམ་ད་ལུ་ད་འདི་ག་དེ་སྦེ་ཅིག་ད་ཁྲིམས་ཀྱི་འདུན་ས་ལུ་ག་དེ་སྦེ་མཛད་འོང་ག་ཅིག་ཨ་ནི་ཅིག་ཧིང་སངས་ས་སྦེ་གསུང་གནང་བ་ཅིན། གནམ་ལོ་2017གྱི་དབྱིན་ཟླ་4པའི་གི་དབྱིན་ཚེས་1གི་ཤུལ་བདའ་སྟེ་འོང་མི་འདི་ཚུ་ཏེ་ཏི་རུ་90000གི་ནང་འཁོད་ནང་དེའི་གན་རྒྱ་དང་དེ་བཟོ་སྟེ་གིས་སྦེ་ཆོག་ཐམ་ཆགས་མི་གི་མི་འདི་ལས་སྐྱིན་འགྲུལ་བསྐྱི་བསྐྱིཝ་ཨིན་པ་ཅིན་རྐྱངམ་ཅིག་ཨིན། དེ་མེན་པ་ཅིན་ང་བཅས་ཀྱིས་མི་ལེན་ཟེར་དེ་སྦེ་བཞག་ཅི་ཟེར་ཞུ་ནི་ལགས། ཚར་ཅིག་བཅའ་ཡིག་དང་འཁྲིལ་ཏེ་གིས་སྦེ། ཏེ་དེ་སྦེ་འབདཝ་ད་ལུ་ད་ད་ཅི་ཁྱོད་ཀྱིས་གསུང་དོ་བཟུམ་སྦེ་ཨིན་ལགས། ཏེ་སྐྱེཝ་ཉཝ་ཟེར་བའི་གི་སྲོལ་འདི་འཛམ་བུ་གླིང་བསྐལཔ་ཆགས་པའི་ནམ་དུས་འདི་ཁ་ལས་ར་རང་མིན་རོགས་ལས་དང་རོགས་མིན་རང་ལས་སྐྱེ་བའི་གི་སྲོལ་འདི་ཏེ་མི་གི་མཚན་ཉིད་ཨིན་པས། ཏེ་དེ་སྦེ་ར་འགྱོ་དགོ་ནི་ཨིན་པས། ཏེ་འབདཝ་ལས་བརྟེན་ཏེ་གིས་སྦེ་མ་དང་པོ་ལས་ར་སྐྱེཝ་ཉཝ་འདི་རྩ་མེད་བཏང་དགོ་ག་ཟེར་བ་ཅིན་དེ་ཚུལ་དང་མི་ལྡན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ད་ལྟོ་ཡོད་པའི་གི་གནས་ས་ཁར་ཡོད་པའི་གི་ད་ལྟོ་གི་ཨེག་ཛིསི་ཊིང་ལོ་ཟེར་གནས་ས་ཁར་ཡོད་པའི་གི་བཅའ་ཁྲིམས་འདི་ཚུ་གིས་འབད་རུང་ཡང་དེ་སྦེ་རྩ་དང་པོ་ལས་རྩ་མེད་འབད་དེ་འདི་སྐྱིན་འགྲུལ་འདི་རྩ་མེད་འབད་དེ་གིས་སྒེར་གྱི་སྐྱིན་འགྲུལ་རྩ་མེད་བཏང་ཐངས་འདི་མ་མཇལ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་འབྲུག་གི་རྒྱུན་ལས་བརྒྱུད་མི་གི་བཅའ་ཁྲིམས་1999གི་དང་འཁྲིལ་ཏེ་གིས་སྦེ་འབད་རུང་དོན་ཚན་17པའི་གི་ནང་ལུ་ཏེ་སྐྱིན་འགྲུལ་གྱི་སྒེར་གྱི་ནང་ལུ་སྐྱིན་འགྲུལ་འདི་བཏང་ཆོགཔ་སྦེ་ར་དེ་སྦེ་ར་འདུག། དེ་བཟུམ་སྦེ་ད་དངུལ་འབྲེལ་གྱི་བཅའ་ཁྲིམས་2011ཅན་མི་གི་ད་དོན་ཚན་འདི་ཚུ་ནང་འབད་དེ་གིས་སྦེ་འབད་རུང་འདུག། དེ་འབདཝ་ད་ལུ་ནཱ་སྡོད་པའི་གི་མི་འདི་གུ་ལུ་ཏེ་ད་སྐྱིན་འགྲུལ་འདི་བཏང་ཞིནམ་ད་སྦེ་ཏེ་ཁེ་ཕན་འབྱུང་ནི་མེདཔ་འབད་དེ་གིས་སྦེ་འབད་དགོཔ་ཨིན་པས། ཏེ་ཨ་ནི་སྦེ་ཁེ་ཕན་འདི་འབྱུང་དགོཔ་འདྲཝ་ཅིག་འབད་བ་ཅིན་ཁེ་གྱོང་འདི་ལྷག་དགོཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཆོག་ཐམ་ཆགས་ཏེ་ར་འབད་དགོཔ་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་ད་ནཱ་ལས་ཕར་བལྟ་སྟེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་འབྲུག་གཞུང་གི་དངུལ་འབྲེལ་གྱི་བཅའ་ཁྲིམས་2011ཅན་མི་གི་དོན་ཚན་འདི་ཚུ་དང་འཁྲིལ་ཏེ་གིས་སྦེ་ལག་ལེན་འཐབ་ནི་འབད་དེ་གིས་སྦེ་ཆ་འཇོག་འབད་ཡི་ཟེར་ཞུ་ནི་ཨིན། ད་ཅི་ང་བཅས་ར་གི་ཨ་ནི་ལམ་ལུགས་འདི་ནང་ལུ་ད་རེས་ཀྱི་ལམ་ལུགས་སྒྲིག་གཞི་གསརཔ་འདི་ནང་ལུ་ད་ཆོགཔ་དང་མ་ཆོགཔ་ག་དེ་སྦེ་ཡོདཔ་ཨིན་ན། ད་ཧེ་མ་འབད་བ་ཅིན་ད་ཅི་ང་ཞུ་དོ་བཟུམ་སྦེ་ཨིན། ད་འགན་འཛིན་འདི་སྒྲིག་གཞི་འདི་ཆ་འཇོག་གྲུབ་པའི་ཉིནམ་ལས་འགོ་བཙུགས་ཏེ་གིས་སྦེ་ལག་ཁྱེར་འདི་ཆགས་མི་གི་མི་དེ་ལས་མ་གཏོགས་ཅིག་འབདཝ་ལུ་སྤྱིར་བཏང་ག་ཕར་དང་ཚུར་ཨ་ནི་སྦེ་ད་རང་སོ་སོ་ཨ་ནི་སྦེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་འདི་ཆ་མེད་ཨིན་ཟེར་བའི་གི་གནས་སྟངས་འདི་ག་ཨ་ནི་སྦེ་འགོ་བཙུགས་གནང་ཡི། ད་ད་རེས་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ད་འདི་ག་དེ་སྦེ་འོང་ག་ཟེར་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ལོག་སྟེ་གིས་ད་ཅི་གི་ཨ་ཙི་ཅིག་འགབ་མ་ཚུགས་པས། ད་ཁོང་གིས་བཅའ་ཡིག་སྒྲིག་འདི་དང་འཁྲིལ་ཏེ་གིས་སྦེ་རྒྱལ་གཞུང་རྩིས་ཞིབ་དངུལ་ལས་དབང་འཛིན་གྱི་བཅའ་ཡིག་འདི་དང་འཁྲིལ་ཏེ་གིས་སྦེ་ཆ་མེད་བཞག་པའི་སྒང་ལས་ཏེ་ད་མི་སྐྱིན་འགྲུལ་ལེན་མི་འདི་གནམ་མེད་ས་མེད་མགུ་བདེ་དྲགས་ཅིག་སྦེ་སྐྱིན་འགྲུལ་སྤྲོད་མི་འདི་ཏེ་མགུ་ཐོམ་ཐོམ་ཙམ་ཅིག་འབདཝ་འདྲཝ་ཅིག་འབད་བ་ཅིན་ཏེ་སྐྱིན་འགྲུལ་སྤྲོད་མི་འདི་ཏེ་སྐྱིན་འགྲུལ་ལེན་མི་འདི་གི་དབང་ལུ་བསྡུས་ཏེ་གིས་སྦེ་ཏེ་གནམ་མེད་ས་མེད་ནཱ་རྡོག་ཁ་ཁ་འབད་དེ་གིས་སྦེ་ཏེ་ཁྲིམས་ཁང་ལུ་རྩིས་ཞིབ་མ་ལེན་པའི་སྒང་ལས་ཏེ་ཁྲིམས་ལག་པར་ཏེ་ཕར་ལག་པར་ལེན་ཤེས་པ་ཅིན་ནི་འདི་དང་བསྟུན་ཏེ་མི་གིས་ཏེ་རང་གི་དཀརཔོ་འདི་གནགཔོ་འགྱོ་ནི་ཨིན་པས། བདེན་པ་འདི་རྫུན་པ་འགྱོ་ནི་ཨིན་པས། ཏེ་དེ་ལས་རྩིས་ཞིབ་ཆེན་མོ་འབྲུག་རྒྱལ་ཁབ་ནང་ལུ་མི་སེར་གྱི་བར་ན་ལུ་རྒྱབ་སྟབས་བདེཝ་མ་བདེཝ། གཙུག་སྡེ་གི་བར་ན་ལུ་རྒྱབ་སྟབས་བདེཝ་མ་བདེཝ། གཞུང་དང་མི་སེར་གྱི་བར་ན་ལུ་རྒྱབ་སྟབས་བདེཝ་མ་བདེཝ་ཐོན་པ་ཅིན་འདི་འཛིན་གསལ་ས་འདི་དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་ལུ་ཨིན་པས། ཁྲིམས་ཀྱི་འདུན་ས་ལས་འདི་བཅའ་ཡིག་སྒྲིག་གཞི་འདི་དང་འཁྲིལ་ཏེ་གིས་སྦེ་མི་ལེན་ཟེར་སྡོད་ད་པའི་སྒང་ལས་མི་སེར་ཏེ་ནཱ་ལྡོག་སྟེ་གིས་སྦེ་ཏེ་མངའ་བདག་རིན་པོ་ཆེ་ལུ་ཐུགས་སྤྲོ་ཡར་བཅར་མར་བཅར་ཏེ་དེ་སྦེ་ཐོནམ་ལས་བརྟེན་ཏེ་གིས་སྦེ་ཏེ་ན་ཧིང་ལས་ར་ཏེ་ང་ར་གི་ཁ་ཐུག་ལས་ཏེ་ད་ཆ་རོགས་འདི་ཚུ་ལུ་ཏེ་ད་ཡི་གུ་འདི་ཚུ་ཡང་བཏང་། ད་སྒེར་གྱི་སྐྱིན་འགྲུལ་འདི་གི་རྩོད་གཞི་འདི་ཆོག་ཐམ་ཡོད་རུང་ཡོད་མེད་རུང་མེད་ག་ར་གིས་འདི་ལེན་དགོ། ཏེ་བཅའ་ཡིག་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་ཁྲིམས་ཕོག་ཐངས་འདི་ཚུ་ཡང་འདུག། ཁྲིམས་ཕོག་ཐངས་འདི་ཚུ་ཡང་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཏེ་ཆོག་ཐམ་མེད་པའི་གི་སྐྱིན་འགྲུལ་བཏང་དཔ་འདྲཝ་ཅིག་འབད་བ་ཅིན་ལགས། ཏེ་སྐྱིན་འགྲུལ་བཏང་དཔ་འདྲཝ་ཅིག་འབད་བ་ཅིན་དང་པ་ར་ཉེས་ཁྲིམས་འདི་མིས་ཌི་མི་ནར་ཟེར་ཉེས་ཁྲ་ཕོག་ནི་ཨིན་པས་ལགས། ཉེས་ཁྲ་ཟེར་མི་འདི་ལོ་གཅིག་ལས་ལོ་གསུམ་འོང་རྒྱུ་གི་ཉེས་ཁྲིམས་ཨིན་པས་ཟེར་ཞུ་ནི་ལགས། འདི་གུ་ལུ་དོ་རུང་ཉེས་ཆད་ཕོག་ནི་ཨིན་པས་ལགས། ཅིག་དང་སྦྲགས་ཏེ་ར་འདི་གཉིས་ཨོར་འདི་གཉིས་ཡང་ཅིན་གཅིག་སྦེ་མེན་པས། འདི་གཉིས་ཆ་ར་ཕོག་ནི་ཨིན་ཟེར་ཞུ་ནི་ལགས། འདི་ག་དེ་ཕོག་ནི་སྨོ་གོ་ཟེར་བ་ཅིན་ཡང་ཅིན་ལོ་15གི་ཏེ་ཉེས་ཆད་དེ་ཞབས་ཏོག་ལས་མི་འདི་སྒང་གི་ཞབས་ཏོག་ལས་མི་གླ་ཆ་སྐྱིན་འགྲུལ་སྤྲོད་སྒང་གི་ཞབས་ཏོག་ལས་མི་གླ་ཆ་གི་གུ་ལས་རྩིས་རྐྱབ་སྟེ་གིས་སྦེ་ལོ་15གི་ཏེ་ཏི་རུ་རྩིས་རྐྱབ་སྟེ་གིས་སྦེ་ཉེས་ཆད་ཕོག་དགོཔ་ཨིན་པས། ལོ་15གི་འབདཝ་འདྲཝ་ཅིག་འབད་བ་ཅིན་འབུམ་དྲུག་དང་སྟོང་ཕྲག་75དེ་ཅིག་ཕོགཔ་ཨིན་པས། ཏེ་ལོ་15ལས་ལོ་30གི་བར་ན་གི་ཏེ་ཞབས་ཏོག་ལས་མི་གི་གླ་ཆ་རྩིས་རྐྱབ་སྟེ་གིས་སྦེ་ཉེས་ཆད་སྤྲོད་དགོ་པའི་ཁར་ལུ་ཏེ་ཉེས་པ་འདི་ཏེ་ཁྲིམས་འདི་ཉེས་ཁྲ་ཟེར་ཉེས་ཁྲ་འབད་བ་ཅིན་ལོ་གཅིག་ལས་ལོ་གསུམ་འོང་རྒྱུ་གི་ཁྲིམས་ཕོགཔ་ཨིན་པས་ཟེར། འདི་ག་ཅི་ནང་ཡོདཔ་སྨོ་ཟེར་བ་ཅིན་འབྲུག་གི་ཁྲིམས་འདི་དངུལ་འབྲེལ་གྱི་བཅའ་ཁྲིམས་2011ཅན་མི་གི་དོན་ཚན་11པ་དང་ཏེ་15པའི་གི་ཀ་པ་ནང་འདུག་ཟེར། འདི་ང་བཅས་ག་ར་ཧིང་སངས་ས་སྦེ་འདི་གིས་སྦེ་ད་མ་དྲང་པོ་འདི་ཚུ་ལུ་བཀྲམ་ད་ཡི་ཟེར་ཞུ་ནི། ད་ཨ་ནི་ད་ཁྲིད་ལགས་སྦེ་འོང་། ལགས་མ་པ་ཨ་ནི་གཏའ་མ་བཙུགས་ཆོགཔ་དང་མ་ཆོག་པའི་གི་འདི། ད་ཨ་ནི་གཏའ་མ་གི་ཐད་དུ་ལྷོདཔ་ད་འདི་ཨ་ནི་སྦེ་ཨིན་ལགས། ད་གཏའ་མ་གི་ཐད་དུ་ལྷོདཔ་ད་ལུ་ཏེ་གཏའམ་འདི་རང་གི་གཏའམ་ཟེར་མི་འདི་ནམ་དགོཔ་སྨོ་ཟེར་བ་ཅིན་ད་སྐྱིན་འགྲུལ་འདི་ད་ཕར་མ་ཐོབ་པའི་གི་ཚ་གྱང་ཨིན་པས་པ་ལགས། སྐྱེད་འདི་ཚུ་ཁོང་ར་གི་བློ་འདོད་དང་འཁྲིལ་མ་ཐོབ་པའི་གི་ཚ་གྱང་། ད་ཨ་ནི་འབད་བ་ཅིན་ཚོང་འབྲེལ་གྱི་གྲངས་སུ་སྦེ་ཡང་འོང་། ཚོང་འབྲེལ་གྱི་གྲངས་སུ་འབདཝ་འདྲཝ་ཅིག་འབད་བ་ཅིན་ཏེ་འདི་ཆོག་ཐམ་མེད་པའི་གི་ཆོག་ཐམ་ཡོད་དེ་གིས་སྦེ་གཏའམ་ལེན་ཅིག་འདྲཝ་ཅིག་འབད་བ་ཅིན་ཏེ་རོགས་ཆོག་ཐམ་དང་འཁྲིལ་ཏེ་གིས་སྦེ་ཡང་འོང་། ཏེ་གཏའམ་ག་ཅི་ལོ་ཆོག་ཐམ་མེད་པར་འབད་དེ་འདྲཝ་ཅིག་འབད་བ་ཅིན་ཏེ་གཏའམ་ལེན་ནི་ཕར་བཞག་ཏི་རུ་སྐྱིན་འགྲུལ་ར་བཏང་མ་ཆོགཔ་འབདཝ་ལས་བརྟེན་ཏེ་གིས་སྦེ་ཏེ་གཏའམ་ལེན་ནི་གི་ལོ་རྒྱུས་འདི་ཏེ་རྩིས་ཁར་མི་ཐོན་ཟེར་ཞུ་ནི། འདི་ཨིན་ཅི་མིན་ཅི་མ་རྩ་ཨ་འདི་ག་ཅི་ལོ་ནུས་མེད་བདེན་སྟོང་རྩ་མེད་ཆུ་མེད་པར་ཡང་འོང་། ག་ཅི་སྨོ་ཟེར་འབད་མ་ཆོག་པའི་གི་ལཱ་ནང་ལུ་ཏི་རུ་བཏང་མ་ཆོགཔ་མས་ཟེར་དོ་རུང་ཕར་གཏའམ་ལེན་སྦེ་སི་ཀུ་ཡར་ངེས་གཏན་ངེས་ཏིག་བཟོ་སྟེ་གིས་སྦེ་འདི་རྩ་དང་སྤུ་ལས་ར་འབད་མ་ཆོགཔ་འབདཝ་ལས་བརྟེན་ཏེ་གིས་སྦེ་འདི་བརྗོད་མེད་ཨིན་ཟེར་ཞུ་ནི། སྒེར་གྱི་འདི་ལགས། ལགས་སོ། ད་ད་རེས་ཀྱི་ལམ་གསརཔ་འདི་གི་ཁ་ཐུག་ལས་མདོར་བསྡུས་ཅིག་ད་ཅི་རྩོད་འཛིན་ཡོངས་ཁྱབ་ཀྱི་ཁ་ཐུག་ལས་གསུངས་གནང་སྟེ་ད་གསལ་ཏོག་ཏོ་སྦེ་ར་འདི་ནང་ལུ་ལམ་ལུགས་ཅིག་ད་རེས་ཀྱི་གསརཔ་འདི་ནང་ལུ་ལགས་ག་དེ་སྦེ་ཆོགཔ་དང་མ་ཆོག་པའི་གི་འདི་གི་རིམ་པ་དབྱེ་བ་ཅིག་ག་དེ་སྦེ་ཨིན་ན་ཨ་ནི་ཅིག་གསུངས་གནང་བ་ཅིན། ལགས་ལགས། ད་ཨ་ནི་འདི་ད་ཐ་ན་དོན་ཚན་དག་པ་ཅིག་བཏོན་བཞག་སྟེ་གིས་སྦེ་ཡོད། ཏེ་ད་ཨ་ནི་ཅིག་བསྡུ་སྟེ་གིས་སྦེ་ཞུ་ད་གེ་ཟེར་ཞུ་ནི་ལགས། དང་པ་དང་པ་འདི་ར་དངུལ་གྱི་སྐྱིན་འགྲུལ་འདི་བཏང་དགོཔ་འདྲཝ་ཅིག་འབད་བ་ཅིན་ཆོག་ཐམ་འདི་ག་རུང་ཅོག་རུང་དགོཔ་འབད་དེ་གིས་སྦེ་ཏེ་དངུལ་འབྲེལ་གྱི་བཅའ་ཁྲིམས་2011ཅན་མི་གི་དོན་ཚན་11པ་ནང་ཚུད་སོ་ནུག་ཟེར་11པ་ནང་ཚུད་སོ་ནུག་ཟེར་ཞུ་ནི་ཨིན་ལགས། ཏེ་གལ་སྲིད་ཆོག་ཐམ་འདི་མ་ཞུ་བར་སྦེ་རྒྱལ་གཞུང་དངུལ་ལས་དབང་འཛིན་ལས་དངུལ་སྐྱིན་འགྲུལ་བཏང་ཆོག་པའི་གི་ཆོག་ཐམ་འདི་མ་ཞུ་བར་སྦེ་སྐྱིན་འགྲུལ་བཏང་ད་པ་ཅིན་ཉེས་ཁྲིམས་ག་ཅི་ཕོགཔ་སྨོ་ཟེར་འབད་དྲག་པས། ད་དོན་ཚན་11པ་ལས་འགལ་ཏེ་གིས་སྦེ་ཆོག་ཐམ་མེད་པར་སྐྱིན་འགྲུལ་བཏང་འབད་དེ་གིས་སྦེ་སྐྱེད་ལེན་ཟ་དཔ་འདྲཝ་ཅིག་འབད་བ་ཅིན་ཉེས་ཁྲིམས་འདི་ག་དེ་ཕོགཔ་སྨོ་ཟེར་བ་ཅིན་འདི་གི་དབྱེ་རིམ་འདི་དོན་ཚན་15པའི་གི་སེཀ་ཤཱན་དོན་ཚན་15པའི་གི་ཀ་པ་ནང་ཡོད་ཟེར། དོན་ཚན་15པའི་གི་ཀ་པ་ནང་ག་ཅི་ཡོདཔ་སྨོ་ཟེར་བ་ཅིན་ཆོག་ཐམ་མེད་པར་འབད་དེ་གིས་སྦེ་མི་གཅིག་གིས་གཅིག་ལུ་སྐྱིན་འགྲུལ་བཏང་སྟེ་གིས་སྦེ་སྐྱེད་ལེན་ཏེ་གིས་སྦེ་ཁེ་གྱོང་ལྷག་ད་པ་ཅིན་ཉེས་པ་འདི་ག་ཅི་ཕོགཔ་སྨོ་ཟེར་བ་ཅིན་ཉེས་ཆད་འདི་ལོ་15ལས་30གི་བར་ན་གི་འདི་སྒང་གི་ཚོང་འབྲེལ་འཐབ་ད་གི་ཞབས་ཏོག་ལས་མི་གླ་ཆ་འདི་ལོ་15དང་17གི་30གི་བར་ན་གི་ཏེ་ཞབས་ཏོག་ལས་མི་གླ་ཆ་འདི་རྩིས་རྐྱབ་སྟེ་གིས་སྦེ་གཞུང་ལུ་ཉེས་ཆད་ཕུལ་དགོ། ཕའིན་ཨིན་པས་ལགས། འདི་གུ་ལུ་དོ་རུང་ཉེས་ཁྲ་གི་ཉེས་ཁྲིམས་ཕོག་དགོ། ཉེས་ཁྲ་གི་ཉེས་ཁྲིམས་འདི་ལོ་གཅིག་ལས་ལོ་གསུམ་གྱི་འོག་འཇུག་ཕོག་དགོ་ཟེར། ཏེ་འདི་ཡང་ཚུད་དེ་གིས་སྦེ་འདུག། དེ་འབདཝ་ལས་བརྟེན་ཏེ་གིས་སྦེ་དོན་ཚན་དངུལ་ལས་བཅའ་ཁྲིམས་2011ཅན་མི་གི་དོན་ཚན་11པ་ལས་འགལ་བ་ཅིན་དོན་ཚན་15པའི་གི་ཀ་པ་དང་འཁྲིལ་ཏེ་གིས་སྦེ་ལོ་15ལས་30གི་བར་ན་གི་ཉེས་ཆད་ཞབས་ཏོག་ལས་མི་ལས་ཀྱི་གླ་ཆ་རྩིས་རྐྱབ་སྟེ་གིས་སྦེ་ལགས། དེ་ལས་ཉེས་ཁྲ་ཁྲིམས་ལོ་གཅིག་ལས་ལོ་གསུམ་འོག་འཇུག་གི་ཉེས་ཁྲིམས་ཕོག་ཟེར་ཞུ་ནི་ལགས། དེ་དང་འཕྲོ་མཐུད་དེ་གིས་སྦེ་ཏེ་ད་ལ་ལུ་ཅིག་གིས་ད་ང་བཅས་ཀྱི་འགུལ་ཅན་འགུལ་མེད་ཀྱི་དོན་ཚན་17པའི་གི་དང་པ་ལས་འགལ་ཏེ་གིས་སྦེ་སྐྱེད་བདའ་སྐྱེད་རྐྱབ་སྟེ་གིས་སྦེ་ཟླཝ་རེ་རེ་ལུ་སྐྱེད་ལྔ་སྐྱེད་ལོ་བཅུ་སྐྱེད་ལོ་བརྒྱ་ཆ་ལས་20ལོ་གཉིས་སྐྱེད་ལོ་ཟེར་རྐྱབ་སྟེ་གིས་སྦེ་ཟ་སྟེ་གིས་སྦེ་འདུག། གཉིས་སྐྱེད་འབདཝ་འདྲཝ་ཅིག་འབད་བ་ཅིན་ལོ་གཅིག་ནང་ལུ་24%། བརྒྱ་ཆ་24ཟཝ་མས་ལགས། ཨིན་ཊུ་12རྐྱབ་དགོ་པས་ལོ་ཟླཝ་12འབདཝ་ད། ཏེ་ད་ལྔ་སྐྱེད་འབད་བ་ཅིན་བརྒྱ་ཆ་60ཟཝ་མས་ལགས། ལོ་སྐྱེད་འདི། ཟླ་སྐྱེད་འདི་ལྔ་སྐྱེད་འབད་བ་ཅིན་ལོ་སྐྱེད་འདི་60ཨིན་པས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཁྲིམས་འགལ་གྱི་ལཱ་ཨིནམ་ལས་བརྟེན་ཏེ་གིས་སྦེ་ད་འགུལ་ཅན་འགུལ་མེད་ཀྱི་དོན་ཚན་17པའི་གི་དང་པ་ནང་ལུ་ག་ཅི་བཀོད་དེ་ཡོདཔ་སྨོ་ཟེར་བ་ཅིན་སྐྱེད་སྐྱིན་འགྲུལ་བཏང་སྐྱེད་དང་ཁ་ཚིག་འདི་ཚུ་ཡང་ནག་ཚིག་འདི་ཚུ་ཡང་ཏེ་ཆ་རྐྱེན་འདི་ཚུ་ཡང་རྩ་ཕན་གཉིས་ཀྱི་བར་ན་ག་ཅི་ར་འཁོད་རུང་འཁོད་ད་ཆོག་ཟེར། འདི་འབདཝ་ད་ཟེརཝ་ཅིན་མར་ལས་མཇུག་ལས་འགྱུར་ཐབས་ཅིག་ཡོད་པས། འདི་འབདཝ་ད་སྐྱེད་འདི་བརྒྱ་ཆ་15ལས་ལོ་སྐྱེད་བརྒྱ་ཆ་15ལས་ལྷག་ལེན་ཐབས་མི་ཆོག་ཟེར་ཡོད་ལགས། ཏེ་དངུལ་གྱི་ཚད་གཞི་གི་ད་སྐྱེད་ཀྱི་ཐད་ཁར་ལུ་སོང་ན་ཏེ་ད་ང་བཅས་ར་ཞག་སྐྱེད་ཟླ་སྐྱེད་ལོ་སྐྱེད་འབད་དེ་གིས་སྦེ་སོང་ན་ཏེ་ཨ་ནི་ཅིག་ད་རེས་ཀྱི་ཨ་ནི་ཏེ་སྒྲིག་གཞི་གསརཔ་འདི་ནང་ལུ་ག་དེ་སྦེ་ཡོད་ག་ཟེར། ད་ལ་ལུ་གིས་ཏེ་ལྔ་སྐྱེད་ལོ་10སྐྱེད་ལོ་ཟེར་ཨ་ནི་བཟུམ་སྦེ་སྐྱེད་འགྱོཝ་མས། འདི་ཅིག་ང་བཅས་ར་ལག་ཁྱེར་འཆང་སྟེ་གིས་སྦེ་ཨིནམ་འདྲཝ་ཅིག་འབད་བ་ཅིན་འདི་དང་འཁྲིལ་ཏེ་གིས་སྦེ་ཏེ་ཚད་གཞི་ཅིག་བཟོ་ཡི་ག་མ་བཟོ། ད་རྒྱལ་གཞུང་དངུལ་ལས་དབང་འཛིན་གྱི་ཏེ་བཅའ་ཡིག་ད་2021ག་ཅི་ལོ་ན་ཧིང་2021གི་འདི་ནང་ལུ་འདི་བཟོ་སྟེ་འདུག། ཨིན་དེ་གིས་འབད་རུང་ང་བཅས་ཀྱིས་འདི་ང་བཅས་ཁྲིམས་བཟོ་མི་མེནམ་ལས་བརྟེན་ཏེ་གིས་སྦེ་དྲང་རིམ་ལྷན་སྡེ་འདི་ཁྲིམས་བསྟར་སྤྱོད་འབད་མི་ཁྲིམས་དོན་འགྲེལ་འབད་མི་ཨིན་ཊར་པི་རི་ཊེ་ཤཱན་རྐྱངམ་ཅིག་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཕར་ཁྲིམས་དང་འཁྲིལ་ཏེ་གིས་སྦེ་ར་འབདཝ་མ་གཏོགས་ཅིག་པ་ལུ་ད་འདི་གི་ཚད་གཞི་འདི་བརྒྱ་ཆ་90,000་ལོ་500,000་ལོ་ཟེར་ཏེ་གིས་སྦེ་ང་བཅས་ཀྱིས་ཚད་གཞི་ག་ནི་ཡང་མ་བཀོད། ག་ཅི་སྨོ་ཟེར་བ་ཅིན་དངུལ་འབྲེལ་གྱི་བཅའ་ཁྲིམས་དང་འགུལ་སྐྱོད་འགུལ་མེད་ཀྱི་བཅའ་ཁྲིམས་ནང་ལུ་འབད་ཆོག་འབད་བ་ཅིན་ཆོག་ཐམ་ལེན་ཏེ་གིས་སྦེ་འབད་དགོ་ཟེརཝ་མ་གཏོགས་ཅིག་པ་ལུ་90འོག་འཇུག་འབད་ཆོག་ལོ་500,000འོག་འཇུག་འབད་ཆོག་ལོ་ཁྲི་འོག་འཇུག་འབད་མི་ཆོག་ལོ་ཟེར་བའི་གི་རྣམ་གཞག་རྩ་ལས་ར་མེད། དེ་རུང་ལེན་མི་དང་སྤྲོད་མི་ཏེ་ཁོང་ར་གི་བར་ན་བློ་གཏད་ཡིད་ཆེས་དང་འཁྲིལ་ཏེ་གིས་སྦེ་ཡར་འགྱོ། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ཆོག་ཐམ་མེད་པ་ཅིན་ནི་མ་པ་ལས་འབད་མ་ཆོག་པས་འདུག། ཆོག་ཐམ་ཡོད་པ་ཅིན་ནི་ཏེ་ད་ཚད་གཞི་འདི་རྒྱལ་གཞུང་དངུལ་ལས་དབང་འཛིན་གྱི་བཅའ་ཁྲིམས་ནང་ལུ་ད་བཅའ་ཡིག་སྒྲིག་གཞི་ནང་བཟོ་མི་འདི་གི་ཚད་གཞི་འདི་དང་འཁྲིལ་ཏེ་གིས་སྦེ་འབད་ནི་མ་གཏོགས་ཅིག་པ་ལུ་ད་ཆོག་ཐམ་སྤྲོད་མི་གི་ཚད་གཞི་བཟོ་བཞགཔ་ཅིག་འདུག། འདི་དང་འཁྲིལ་ཏེ་འབད་ནི་མ་གཏོགས་ཅིག་པ་ལུ་ང་བཅས་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ད་ལྟོ་ཨ་ནཱ་གི་འདི་བཅའ་ཡིག་དང་བཅའ་ཁྲིམས་ནང་ལུ་ཡོད་མི་འདི་དོན་ཚན་འདི་ཐད་ཀར་དུ་ཚུར་བཏོན་ཏེ་གིས་སྦེ་ད་དྲང་དཔོན་འདི་ཚུ་གིས་ཨ་ནི་ལག་ཆ་འདི་ཚུ་གཡོག་བཀོལ་ད་ཟེརཝ་མ་གཏོགས་ཅིག་པ་ལུ་ཕི་ནང་ལུ་མེད་པའི་གི་རྣམ་གཞག་འདི་ཚུ་ང་བཅས་ཀྱིས་ཁ་སྐོང་སྦེ་རྩ་དང་སྤུ་ལས་ར་བཙུགས་ཐབས་མ་ཆོགཔ་ལས་བརྟེན་ཏེ་གིས་སྦེ་ཏེ་འདི་ཨིནམ་དེ་འབད་དཔ་འདྲཝ་ཅིག་འབད་བ་ཅིན་ཁྲིམས་བཟོ་གི་ནང་ལུ་ང་བཅས་དྲང་ཁྲིམས་ཀྱིས་ལགཔ་རྐྱབ་པའི་གི་གྲངས་སུ་འགྱོཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ལགཔ་མ་རྐྱབ་ཟེར་ཞུ་ནི། ད་ལྟོ་ང་གིས་ཞུ་མི་འདི་ད་ཧེ་མ་གི་སྒྲིག་གཞི་ནང་འབད་དེ་འབད་ས་ཅིག་རུང་ར་ད་ཁོང་གིས་ག་དེ་སྦེ་ཚུད་དེ་འདུག་ཟེར་བ་ཅིན་ནང་འཁོད་ང་བཅས་ར་གི་ཉེས་ཚབས་ཕོག་མི་གི་བཟའ་ཚང་ནང་འཁོད་ཏེ་ཨ་ནི་སྦེ་སྤུན་ཆ་རེ་ཕོག་མི་ངེས་ཏིག་ཨིནམ་འདྲཝ་ཅིག་འབད་བ་ཅིན་དེ་ལས་ཏེ་ད་ཁྲི་དགུ་དེ་ཅིག་ལས་བརྒལ་སྟོང་ཕྲག་90དེ་ཅིག་ལས་བརྒལ་བྱིན་མ་ཆོག་པས། ལག་ཁྱེར་འཆང་སྟེ་འབད་དེ་འབད་ས་ཅིག་རུང་ཡོདཔ་ཅིག་ཧ་ལམ་500,000དེ་ཅིག་གི་ནང་འཁོད་ལས་བརྒལ་ཏེ་འབད་མ་ཆོག་པས་ཨིན་པས། ད་ད་རེས་ཀྱི་འདི་ཨིནམ་འདྲཝ་ཅིག་འབད་བ་ཅིན་ལག་ཁྱེར་འདི་ར་འཆང་ནི་ཡོདཔ་འདྲཝ་ཅིག་འབད་བ་ཅིན་འདི་ཏེ་ད་ཨ་ནི་ག་དེ་ཅིག་ཁོང་ར་ནང་མ་རྩ་ཡོད་པ་ཅིན་ག་དེ་ཅིག་བཏང་རུང་བཏང་ཆོག་ལེན་རུང་ལེན་ཆོག་པས་ཨིན་ན་ཟེར་ཨ་ནི་དོགས་པ་ཅིག་ཨིན་ལགས། ལགས་སོ། ད་སློབ་དཔོན་ཀརྨ་གི་དོགས་པ་འདི་ང་གིས་མ་འདྲོངས་པས། ད་དོགས་པ་འདི་མ་འདྲོངས་མི་འདི་ག་ཅི་སྨོ་ཟེརཝ་འདྲཝ་ཅིག་འབད་བ་ཅིན་རྒྱལ་གཞུང་དངུལ་ལས་དབང་འཛིན་གྱིས་500,000འོག་འཇུག་ལོ་སྟོང་ཕྲག་90འོག་འཇུག་ལོ་ཟེར་མི་འདི་ག་ཏེ་ལས་བཏོན། དབང་ཚད་འདི་ག་ཏེ་ལས་བཀའ་རྟགས་ག་ཅི་ནང་ལས་བཏོན་ཏེ་གིས་སྦེ་རྩ་ཁྲིམས་ཆེན་མོ་ནང་ལས་བཅོས་བཅོསཔ་ཨིན་ན། འབྲུག་གི་ཁྲིམས་ག་ཅི་ལོ་དངུལ་འབྲེལ་གྱི་བཅའ་ཁྲིམས་ནང་ལས་བཅོས་བཅོསཔ་ཨིན་ན། ག་ཏེ་ལས་བཅོས་བཅོསཔ་ཨིན་ན་ང་བཅས་ཞུ་ནི་མེད་ཟེར། ཏེ་དང་པ་ལུ་དབང་ཚད་བཏོན་ས་ཅིག་དགོ་ལགས། བཅའ་ཡིག་དང་བཅའ་ཁྲིམས་འདི་བཟོཝ་ད་ལུ་ཕར་ལྟོས་ས་འདི་བཅའ་ཁྲིམས་ནང་ལུ་ལྟོས་དགོ་ཟེར་ཞུ་ནི་ལགས། བཅའ་ཁྲིམས་ནང་ལས་དབང་ཚད་འདི་ཕར་ལས་མ་བཏོན་པ་ལུ་ཏེ་བཅའ་ཡིག་དང་སྒྲིག་གཞི་འདི་བཟོ་ནི་མི་འོང་། ཏེ་བཅའ་ཡིག་དང་སྒྲིག་གཞི་འདི་བཟོ་དོ་འདྲཝ་ཅིག་འབད་བ་ཅིན་རོགས་ཕར་དངུལ་འབྲེལ་གྱི་བཅའ་ཁྲིམས་ནང་ཚད་གཞི་མིན་འདུག། ཆོག་ཐམ་དགོ་ཟེརཝ་མ་གཏོགས་ཅིག་པ་ལུ་ཏེ་ཀྲོར་གཅིག་ཨིན་དགོ་རུང་ཨིན། འབུམ་90ཨིན་དགོ་རུང་ཨིན། ག་ཅི་གི་ལོ་རྒྱུས་མིན་འདུག། འགུལ་སྐྱོད་འགུལ་མེད་ནང་མ་ཚུད་པས། ཉེས་འགེལ་གྱི་བཅའ་ཁྲིམས་ནང་མ་ཚུད་པས། ད་ཁོང་གི་དབང་ཚད་འདི་ག་ཏེ་ལས་བཏོན་ཏེ་གིས་སྦེ་བཅའ་ཡིག་ག་ཅི་བཅའ་ཁྲིམས་ག་ཅི་ནང་ལས་བཏོན་ཡི་ག་ང་ག་དེ་ཞུ་ནི་མེད། ང་བཅས་དྲང་ཁྲིམས་ལྷན་སྡེ་གིས་འདི་ཕར་ལས་དབང་ཚད་བཏོན་ས་མེད་པའི་གི་དབང་ཚད་འདི་ང་བཅས་ཀྱིས་མི་སྤྱོད་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ང་ར་གིས་ད་ལྟོ་བཟུམ་ཅིག་གི་བཅའ་ཡིག་དང་བཅའ་ཁྲིམས་ད་ལྟོ་ང་བཅས་ཨ་ནཱ་བཀོད་བཞག་མི་འདི་གི་དོན་འགྲེལ་འབད་དོ་བཟུམ་ཅིག་མནོ་བསམ་བཏང་པ་ཅིན་ཏི་རུ་གི་འབོར་ཚད་ལུ་ང་བཅས་ཀྱིས་བཀག་དགོཔ་ག་ནི་ཡང་མིན་འདུག། ཏེ་ཆོག་ཐམ་ཡོད་ན་སྤྲོད་ནི་ཨིན་པས། ཆོག་ཐམ་མེད་ན་མ་དང་པ་ལས་ར་འབད་མ་ཆོག་པའི་གི་ཁྲིམས་འགལ་ཨིན་པས། འདི་གཉིས་ཀྱི་ལོ་རྒྱུས་རྐྱངམ་ཅིག་ཏེ་འབྲུག་གི་ཁྲིམས་ག་ཅི་ལོ་དངུལ་འབྲེལ་གྱི་བཅའ་ཁྲིམས་2011ཅན་མ་དང་འགུལ་སྐྱོད་འགུལ་མེད་ཀྱི་བཅའ་ཁྲིམས་1999དང་ཏེ་ཉེས་འགེལ་གྱི་ཁྲིམས་དེབ་2004ཅན་མའི་གི་དོན་ཚན་དང་འཁྲིལ་ཏེ་གིས་སྦེ་དེ་སྦེ་ཚུད་དཔ་མ་གཏོགས་ཅིག་པ་ལུ་ཏེ་འདི་ནང་ལུ་ད་སྟོང་ཕྲག་90འོག་འཇུག་འབད་བ་ཅིན་ཆོག་ལོ། 500,000འོག་འཇུག་འབད་བ་ཅིན་ཆོག་ལོ། འབུམ་20འབད་བ་ཅིན་མི་ཆོག་ལོ་ཟེར་བའི་རྣམ་གཞག་འདི་ད་ང་ག་ཡང་ཞུ་ནི་མེད་ཟེར་ཞུ་ནི་ཨིན། ད་ཅི་ང་ར་དོ་རུང་སེམས་ཁ་ལུ་ག་དེ་སྦེ་ཆགས་ཡི་ཟེར་བ་ཅིན་དངུལ་སྐྱིན་ལན་འདི་འབུམ་གཅིག་དང་གཉིས་ཀྱི་འོག་འཇུག་འབདཝ་ཨིན་པས། ཏེ་ད་འདི་སྟབས་མ་བདེཝ་གིས་སྦེ་ཕར་ཁྲིམས་ཀྱི་འདུན་ས་ལུ་ཐུག་ཆི་འདྲཝ་ཅིག་འབད་བ་ཅིན་ནཱ་ངོ་བོ་དང་སྐྱེད་ལས་ལྷག་པའི་གི་ཉེས་བྱ་དང་ཉེས་ཁྲིམས་གནམ་མེད་ས་མེད་ལོག་ཐབས་སོང་ཐབས་སྦེ་ཏེ་ད་ཕོག་སྟེ་གིས་སྦེ་འགྱོ་ནི་ཨིན་པས། ཏེ་འདི་ཚུ་ཏེ་ད་ང་བཅས་ར་ཁྲིམས་ཀྱི་འདུན་ས་ལས་ཨིན་རུང་འདྲ་འབྲེལ་བ་ཡོད་པའི་གི་གཙུག་སྡེ་ད་དཔེར་ན་ལུ་རྒྱལ་གཞུང་དངུལ་ལས་དབང་འཛིན་བཟུམ་ཅིག་འབད་དེ་འབད་ས་ཅིག་རུང་འདྲ་འདི་ནང་ལུ་འོས་འབབ་ཅིག་གཟིགས་དགོཔ་ཅིག་མི་མཇལ་ཡ་ག་ཟེར་ལགས། ཨ་ནི་ནང་ལུ་ག་དེ་སྦེ་ཐུགས་འཆར་ཅིག་ག་ཅི་ཐོན་ནི་ཡོད། བཀའ་དྲིན་ཆེ་ལགས། དེ་ཡང་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་ར་ཏེ་དེ་སྦེ་དགོ་ཡི་ཟེར་ཞུ་ནི། ཨིན་དེ་གིས་སྦེ་འབད་དེ་གིས་སྦེ་འབད་རུང་ཨ་ནི་བཟུམ་མའི་གི་དེ་སྒང་ད་ད་ལྟོ་གི་ལོ་རྒྱུས་མེན་པས། 2011ཅན་མའི་གི་ཏེ་དངུལ་འབྲེལ་གྱི་བཅའ་ཁྲིམས་འདི་བཟོ་བའི་སྒང་ལས་ར་ཏེ་ཁྲིམས་བཟོ་མི་འདི་ཚུ་ཡང་ག་ར་ཨ་ནི་གི་འོག་ལུ་བཀབ་ལགས། ཏེ་འབདཝ་ལས་བརྟེན་ཏེ་གིས་སྦེ་ཁོང་གིས་ཐུགས་བཞེད་གནང་གནངམ་འོང་ཟེར་མནོཝ་མས་ལགས། ཏེ་ག་ཅི་སྨོ་ཟེར་བ་ཅིན་སྒེར་གྱི་སྐྱིན་འགྲུལ་འདི་གིས་ཨིན་ནི་འདི་ནཱ་དོ་རྒྱབ་སྟབས་མ་བདེཝ་སྦེ་སྐྱེཝ་ཉཝ་འབདཝ་ཨིན་པས། ཨིན་དེ་གིས་སྦེ་འབད་རུང་མཇུག་ལས་མཇུག་སུ་ཆང་ལེན་ཆུ་གིས་འཇལ་ཏེ་ཆུམ་ལེན་འདི་ཕྱི་གིས་འཇལ་ཏེ་གིས་ཐོན་སོངམ་འདྲཝ་ཅིག་འབད་བ་ཅིན་མི་སྡེ་གི་བར་ན་ལུ་རྒྱབ་སྟབས་བདེཝ་མ་བདེཝ་སྦོམ་སྦེ་ཐོནམ་མས་མནོ་སྟེ་གིས་སྦེ་ར་ རབ་བྱུང་པ་ཅིན་རྩ་མེད་བཏང་ནི་ཅིག་དང་དེ་མེན་པ་ཅིན་སྔོན་འགོག་འབད་ནི་ཅིག་གི་དོན་ལུ་འབད་དེ་གིས་སྦེ་ཁྲིམས་འདི་ཡར་ད་བཟོ་སྦོམ་སྦེ་ར་བཟོ་བཟོཝ་འོང་ཟེར་དེ་སྦེ་མནོཝ་མས་ལགས། ཁྲིམས་འདི་བཟོ་བའི་ནམ་དུས་འདི་ཁར་ལུ་དམིགས་པ་འདི་ཏེ་ལེ་ཤ་ཡོད་པའི་གི་འོག་ལས་གཉིས་འདི་ཨིན་ཅི་མིན་ཅི་ར་བཞག་དགོ། གཅིག་འདི་གཅིག་སྲོག་གཅིག་རྒྱ་མཚོ་འཕེན་སྦེ་ར་ཕར་ལོགམ་འདི་ལུ་ཕོགཔ་ད་ནཱ་ཕར་ལས་གཞན་གྱིས་མི་འབད་ནི་འབད་དེ་གིས་སྦེ་མི་སྡེ་ནང་ལུ་དོན་འབྲས་གོ་བ་བརྡ་སྤྲོད་ཅིག་འགྱོ་དགོ་ལགས། མེ་སེཇ་ཌི་ཊར་རེནསི་ཅིག་ལགས། ལྟར་སྣང་ལུ་ཕན་པ་ཅིག་དགོ་ཟེར་ཞུ་ནི་ལགས། གཅིག་འདི་མི་རང་འབད་མི་ལཱ་ངན་འབད་མི་མི་འདི་ར་ལུ་ར་འཚེར་བ་ཅིག་ཝའོ་དེ་འབད་བ་ཅིན་འདི་ལཱ་ཁག་འདུག་མས་ཁོ་ར། ད་ཨ་ནི་རྒྱུད་འདི་བ་ནི་ཁེ་ཏེ་སྦོམ་སོང་པ་ཅིན་འདི་མི་གི་རྒྱུད་ལུ་མི་ཚུད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་མ་སྨྱོ་རྫས་ཀྱི་ཚོང་རྐྱབ་མི་ཅིག་འབད་བ་ཅིན་བཟུང་ད་ནི་ཨ་ནེམ་ཅིག་ར་མེན་པ་ཏེ་མ་བཟུང་པ་ཅིན་ང་ཨ་ནེམ་ཅིག་ཐོབ་པས་ཟེར། ཨའི་ཚལ་མ་ནང་ལས་ཤིང་ཨརཝ་རྐུ་མི་ཅིག་འབད་དེ་གིས་འབད་རུང་འདི་དང་འདྲ་བས་ཟེར་ཞུ་ནི་ལགས། མ་བཟུང་པ་ཅིན་ཁེབ་ས་ཨ་ནེམ་ཅིག་འདུག་འབུམ། བཟུང་ད་ནི་ཨ་ནེམ་ཅིག་ལ་མི་ཕོག་པས་ཟེར་བའི་སྒང་ལས་ཁེ་ཏེ་ཏེ་རྒྱུད་འདི་ཡང་ཅིན་ལྟ་བའི་ཁྲོད་ལས་ར་ཁེ་ཏེ་མཐོ་སུ་ཅིག་རྒྱུད་འདི་དམའ་སུ་ཅིག་འབད་བ་ཅིན་ཏེ་མི་གི་ཉེན་ཁ་འབག་ཚུགས་ཟེར་ཞུ་ནི་ལགས། རྒྱུད་འདི་ལྕི་སུ་ཅིག་ཁེ་ཏེ་ཡང་སུ་ཅིག་འབདཝ་འདྲཝ་ཅིག་འབད་བ་ཅིན་མི་གི་ཉེན་ཁ་འབག་མི་ཐེག། དེ་འབདཝ་ལས་བརྟེན་ཏེ་གིས་སྦེ་ཌི་ཊར་རེནསི་ཟེར་ལྟར་སྣང་ལུ་རབ་བྱུང་པ་ཅིན་རྩ་མེད་སྦེ་ར་ཨ་ནི་བཟུམ་མའི་གི་འབད་བཞག་འདི་ང་བཅས་མི་སྡེ་ནང་ལུ་མ་པ་ར་མི་ཐོན་ནི་སྦེ། ཏེ་ཐོན་བཅུག་དགོ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་གཞན་མ་ངོ་ད་བཙོང་པ་རིན་ཟེར་ཏེ་གིས་སྦེ་ང་བཅས་ར་གཉེན་ཉེ་འཁོར་ལྟ་རྟོག་ས་ཕམ་བུ་གཞི་གི་བར་ན་ཨིནམ་འདྲཝ་ཅིག་འབད་བ་ཅིན་གཅིག་གཅིག་ལུ་ནཱ་ཐོབ་ད་ཆ་རོགས་འབད་དེ་གིས་སྦེ་འབུམ་ཁལ་གཅིག་ར་འབད་དེ་གིས་སྦེ་ད་ཁྱོད་འབུམ་40་50་ར་འབད་དེ་གིས་སྦེ་ད་ཁྱོད་འབད་དེ་གིས་སྦེ་ང་བཅས་དེ་སྦེ་དེ་ཏོག་ཏོ་སྦེ་བཞག་ཅི། དེ་ཁྲིམས་དང་འཁྲིལ། ག་ཅི་སྨོ་ཟེར་བ་ཅིན་ཁྲིམས་ཀྱིས་ཡང་སྐྱིན་འགྲུལ་འདི་སྒེར་གྱི་བར་ན་གི་སྐྱིན་འགྲུལ་འདི་མ་པ་སྤུ་ལས་ར་རྩ་མེད་བཏང་དགོ་ཟེར་ཏེ་གིས་སྦེ་བཏང་ཐབས་སྤུ་ལས་མི་ཤེས་ཟེར་ཏེ་གིས་སྦེ་ཁྱོད་ཁྱོད་མིན་འདུག། དེ་འབདཝ་ལས་བརྟེན་ཏེ་གིས་སྦེ་འབོར་ཚད་བཟོ་བཟོཝ་མིན་འདུག། ག་ཅི་མ་བཏུབ་སྨོ་ཟེར་བ་ཅིན་ཁེ་གྱོང་ལྷག་ནི་འདི་མ་བཏུབ་པས་ལགས། ཕར་ལོགམ་འདི་ནཱ་ལྡོག་སྡོདཔ་ད་ལུ་ཕར་ལོགམ་གིས་ལྟ་བ་ཤེས་ཏེ་གིས་སྦེ་ཁེབ་ས་བཟོ་ནི་འདི་མ་བཏུབ་པས། ཏེ་ཨ་ནི་རྐྱངམ་ཅིག་བཀག་ནི་མ་གཏོགས་ཅིག་འབདཝ་ལུ་གཅིག་གཅིག་གི་ལུ་ཕན་སེམས། ང་བཅས་ར་མི་སྡེ་ཆུང་ཀུ་ཨིན། མི་སེར་དག་པ་ཅིག་ཨིན། ལྟ་བ་ཅིན་ག་ར་གཉེན་ཉེཝ་ཨིན། རྒྱལཔོ་གཅིག་གི་མི་སེར་ཨིན། བླམ་གཅིག་གི་སློབ་མ་ཨིན། དཀྱིལ་འཁོར་གཅིག་གི་ལྷ་ཚོགས་འབདཝ་ལས་བརྟེན་ཏེ་གིས་སྦེ་མི་སྡེ་གི་བར་ན་ལུ་འབྲེལ་བ་འདི་གནམ་མེད་ས་མེད་དགོ། དེ་འབདཝ་ལས་བརྟེན་ཏེ་གིས་སྐྱིད་ཉོ་འདི་འོང་དགོ། དེ་འབདཝ་ད་ཁེབ་ས་འདི་བཟོ་ནི་མི་འོང་། ཕར་ལོགམ་ནཱ་ལྡོག་པའི་གི་ནང་ལས་སྤྲོད་ནི་མི་འོང་། འཕྱོག་ནི་མི་འོང་ཟེར་ཞུ་ནི། ཏེ་ཨ་ནི་བཀག་ནི་མ་གཏོགས་ཅིག་འབདཝ་ལུ་སྐྱིད་ཉོ་བཀག་ནི་མེན། ག་ཅི་བཀག་ནི་སྨོ། སྡོད་པའི་གི་སེམས་འདི་བཀག་ནི་ཨིན་ཟེར། ཨ་ནི་གི་བཅའ་ཁྲིམས་འདི་ཚུ་ནང་ལུ་སྡོདཔ་འདི་བཀག་ད་ཟེརཝ་མ་གཏོགས་ཅིག་འབདཝ་ལུ་སྐྱིད་ཉོ་བཀག་ད་ཟེར་མིན་འདུག། དེ་འབདཝ་ལས་བརྟེན་ཏེ་གིས་སྦེ་དོན་དག་འདི་འདི་ཨིན་ཟེར་ཞུ་ནི་ལགས། ནཱ་གི་རྩོད་འཛིན་ཡོངས་ཁྱབ་ཀྱིས་ཅིག་གསུངམ་ད་ར་སེམས་ཁ་ལུ་དོགས་པ་འདི་འདྲ་མི་འདྲ་ལེ་ཤ་འདི་གིས་སྦེ་འོངམ་ཨིན་པས། ད་ད་རེས་ཀྱི་སྤྱི་ཟླ་བདུན་པའི་གི་སྤྱི་ཚེས་1་ལས་ཀྱི་ཏེ་དེ་བཟུམ་མའི་གི་ཏེ་གནས་སྟངས་རེ་ཤར་ཏེ་མཐོངམ་འདྲཝ་ཅིག་འབད་བ་ཅིན་བཅའ་ཡིག་དང་སྒྲིག་གཞི་དང་འཁྲིལ་ཏེ་གིས་སྦེ་ཆོགཔ་ཨ་ནི་སྦེ་མ་ཆོགཔ་ཨ་ནི་སྦེ་ཉེས་ཁྲིམས་ཉེས་བྱ་ཨ་ནི་སྦེ་ཕོག་ནི་ཨིན། ཉེས་ཁྲིམས་ཨ་ནི་སྦེ་ཕོག་ནི་ཨིན་ཟེར་མི་འདི་གསལ་ཏོག་ཏོ་སྦེ་ར་གསུངས་གནང་སྟེ་ད་འདི་ང་ར་གིས་ལེགས་ཤོམ་སྦེ་ཧ་གོ་ཡི་ཟེར་ལགས། ཨ་ནི་ཚུན་ཚོད་ཀྱི་སྤྱི་ཟླ་བདུན་པའི་གི་སྤྱི་ཚེས་ད་དཔེར་ན་འབད་བ་ཅིན་སྤྱི་ཟླ་དྲུག་པའི་གི་སྤྱི་ཚེས་30་ཨིན་པས་ལགས། ཟླ་མཇུག་འདི། ད་ཨ་ནི་ཚུན་ཚོད་ཀྱི་ནང་འཁོད་ཀྱི་འདི་ཐད་ཁར་ལྷོདཔ་ད་གི་འདི་རྩོད་གཞི་འདི་མར་ལེན་ཐག་ཆོད། དེ་འབདཝ་ད་ལུ་ཨ་ནཱ་གི་ཁྲིམས་ཕོག་ནི་བཞག་ནི་གི་འདི་ཨ་ནི་བཟུམ་འདི་ད་ལྟོ་གི་འདི་གསརཔ་བཟུམ་ཅིག་སྦེ་ང་ར་གིས་དེ་སྦེ་ཧ་གོ་འགྱོཝ་མས། ཡ་གི་འདི་ཐད་ཁར་ག་དེ་སྦེ་ཨིན་ན་ཟེར་ལགས། ད་འདི་གསརཔ་སྦེ་མི་འགྱོ་ཟེར་ཞུ་ནི་ལགས། ཁྲིམས་གནམ་ལོ་2011་ལུ་བརྩམས་བརྩམསམ་ཨིན་པས། ཉེས་འགེལ་ཁྲིམས་དེབ་2004་ལུ་བརྩམས་བརྩམསམ་ཨིན་པས། འགུལ་ཅན་འགུལ་མེད་1999་ལུ་བརྩམས་བརྩམསམ་ཨིན་པས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཁྲིམས་གསརཔ་མེན། ཁྲིམས་ཕར་རྙིང་ལོག་སྟེ་གིས་སྦེ་ལུས་ད་འདུག་ཟེར། ད་རྙིང་ཚོགས་ཏེ་གིས་སྦེ་ལྷོང་བཏངམ་ཙམ་ཅིག་མ་གཏོགས་ཅིག་འབདཝ་ལུ་ཁྲིམས་ད་རེས་ནངས་པ་འོངམ་མེན། དེ་འབདཝ་ལས་བརྟེན་ཏེ་གིས་སྦེ་ད་ནཱ་ལས་ཕར་འོང་མི་གི་ཁྲིམས་ཀྱི་དུས་ཚོད་བསྐྱལ་རེ་བསྐྱལ་ཚེ་ཨ་ནི་ད་ར་འཁྲིལ་དགོ་ཟེར། ཁྲིམས་འདི་ཁ་ཙ་ཁ་ཉིནམ་ཚོགས་འདུ་ཆེན་མོ་ལས་ཁ་ཙ་ཁ་ཉིནམ་དབྱིན་ཟླ་བདུན་པའི་དབྱིན་ཚེས་1་ལུ་ཆ་འཇོག་འབད་འབད་བ་ཅིན་དེ་ལས་འབདན་ཁྱོད་ཀྱིས་གསུངས་མི་འདི་ཨིན། སྔོན་མ་གི་དང་ཞག་ན་ཧིང་སྐྱིན་འགྲུལ་བཏང་དམ་གཞེས་ཧིང་སྐྱིན་འགྲུལ་བཏང་དམ་གནམ་ལོ་2011 12 13 15 16་ལུ་བཏང་དམ་འདི་ཚུ་མེད་ག་ཟེར་ཞུ་ནི་ལགས། ཏེ་བཅའ་ཁྲིམས་འདི་སྔོན་མ་ལས་ར་སྡོད་ནུག། དེ་འབདཝ་ལས་བརྟེན་ཏེ་གིས་སྦེ་བཅའ་ཁྲིམས་འདི་ལཱ་བཀོད་མི་གིས་མ་བཀོདཔ་ཙམ་ཅིག་མ་གཏོགས་ཅིག་འབདཝ་ལུ་བཅའ་ཁྲིམས་མ་པ་ལས་མེདཔ་མེན་པས། ཁྲིམས་མ་བཟོཝ་མེན་པས། དགོས་མཁོ་ཡོད་ཟེར་མནོ་སྟེ་གིས་སྦེ་ར་ཁྲིམས་འདི་བཟོ་ད་འདུག། དེ་འབདཝ་ལས་བརྟེན་ཏེ་གིས་སྦེ་འདི་ད་གནམ་ལོ་2011་ག་ཅི་ལོ་2021་གི་དབྱིན་ཟླ་22་ཀྱི་དབྱིན་ཟླ་བདུན་པའི་གི་ཡར་སེང་ཙམ་ཅིག་མེན། ཏེ་སྔོན་མ་གི་འདི་ཚུ་ར་ད་ཁྲིམས་ཀྱི་ནང་འོང་རུང་འོང་ཚེ་ར་གནམ་ལོ་2011་གི་ཤུལ་ད་འདི་གི་འདི་ཚུ་ག་ར་འདི་གིས་ར་འགབ་དགོ་ཟེར་ཞུ་ནི་སྦེ་ཨིན། ལགས། ད་བཀའ་དྲིན་ཆེ་ལགས། ད་ང་བཅས་ར་གི་ཏི་རུ་དངུལ་གྱི་ཚད་གཞི་གི་ཐད་ཁར་ལྷོདཔ་ད་གི་འདི་ད་རུང་འབྲེལ་གཏོགས་མེད་པའི་གི་མི་ངོམ་ད་ཏི་རུ་དངུལ་བསྐྱི་དགོ་པས་ཟེར་ད་ཕྱོགས་མཚམས་ཡོད་མི་ལས་བསྐྱི་བ་ཅིན་འདི་གིས་འདི་སྟབས་མ་བདེཝ་ག་ནི་ཡང་མིན་འདུག་ཟེར། ད་བཟའ་ཚང་ནང་འཁོད་ལུ་སྤུན་སྤུན་ཆ་ནང་ལུ་གནམ་མེད་ས་མེད་ཁོང་ར་འབྲེལ་བ་ཡོད། དགོས་མཁོ་ཐོན་ཏེ་གིས་སྦེ་ཨིན་ཅི་མིན་ཅི་དགོ་པས་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འདི་ཕྱོགས་མཚམས་ཨིན་ཅི་མིན་ཅི་ར་དགོ་ག་ཟེར། ཏེ་ད་ག་ཅི་སྨོ་ཟེར་བ་ཅིན་ཏེ་ད་བཟའ་ཚང་ནང་ན་ལུ་སྟབས་བདེཝ་མ་བདེཝ་ཐོནམ་ད་ཏེ་ད་བུ་ཚུ་གི་སྐྱིད་སྡུག་ཕམ་གིས་བལྟ་དགོ་པས། ཕམ་གི་སྐྱིད་སྡུག་བུ་ཚུ་གིས་ཏེ་ཧ་གོ་སྟེ་དེམ་འབད་དགོ་པས། ཏེ་འདི་ནང་ལུ་ཡང་ཕྱོགས་མཚམས་ཞུ་སྟེ་གིས་སྦེ་ཏེ་ལཱ་འབད་སྡོད་དགོཔ་འདྲཝ་ཅིག་འབད་བ་ཅིན་འདི་ཏེ་གནས་སྟངས་འདི་ཨ་ཙི་མ་འདྲཝ་ཅིག་སྦེ་ར་ཚོར་ནི་ཨིན་པས་ཟེར། ཨ་ནི་ག་དེ་སྦེ་ཡོད། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་འབད་ནི་འདི་གིས་ཁ་ཙ་ཉིནམ་ང་གིས་ནཱ་ལུ་དུས་ཚོད་ང་བཅས་ཀྱིས་སྒྲིག་གཞི་བཟོ་བའི་ཚེ་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཅིག་བཅའ་ཁྲིམས་དང་མ་འཁྲིལ་བར་སྦེ་མི་སྡེ་གི་བར་ན་ལུ་བྱ་ཐབས་བདེ་ནི་གི་དོན་ལུ་ཅིག་བཟོ་བཞག་ཡི་ཟེར་ཞུ་ནི་ལགས། འདི་ག་དེ་སྦེ་བཟོ་ཡི་གོ་ཟེར་བ་ཅིན་ད་ང་ནཱ་ལྡོག་སྟེ་གིས་སྦེ་ཁྱོད་ང་ལུ་བསྐྱི་བ་ཅིན་འབདཝ་ད་ལུ་ ཏེ་འདི་ཆོག་ཐམ་མི་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་ཁྱོད་ཀྱིས་སྐྱེད་ཡང་ལེན་ནི་མི་འོང་ལགས། འདི་གང་འདི་སྐྱེད་འདི་བཀལ་ནི་མི་འོང་། ཆོག་ཐམ་འདི་ཡང་མི་དགོ། 100000་ཟེར་ཁྱོད་ཀྱིས་100000་བློ་གཏད་དེ་བྱིན། ནངས་པ་ལས་ང་གིས་1000000་འདི་ལོག་ཁྱོད་ལུ་སྤྲོད་ནི། ཏེ་1000000་འདི་ཁྱོད་ལུ་བྱིན་མ་བཏུབ་འདྲཝ་ཅིག་འབད་བ་ཅིན་ཁྱོད་ཀྱིས་ཁྲིམས་ཁང་བསྐྱལ་དཔ་འདྲཝ་ཅིག་འབད་བ་ཅིན་ང་གིས་སྐྱེད་མེད། ལྟ་རྟོག་ས་གི་འདུ་ཤེས་ལས་སྐྱེད་འདི་བྱིན་བྱིན་མི་ཨིན་རུང་ཁོ་གིས་ཕྱག་ལེན་ཁྱོད་ཀྱིས་འཇལ་ད་ཡི། ད་རེས་ལས་ཁྲིམས་ཀྱི་འདུ་ཤེས་ལས་ལེན་གནང་དགོ་པས་ཟེར་བ་ཅིན་ཁྲིམས་ཀྱི་འདུ་ཤེས་ལས་ཕྲང་ཕྲང་ངེའི་ནང་ལས་1000000་ལེན་སྦེ་ཁྱོད་ལུ་སྤྲོད་ནི་རྐྱངམ་ཅིག་མ་གཏོགས་སྐྱེད་ཡང་མི་སྤྲོད། ང་བཅས་ཆ་ར་ལུ་ཉེས་ཁྲིམས་ཡང་མི་ཕོག་ཟེར། ད་ང་བཅས་ཨ་ནཱ་དོན་ཚན་གསུམ་པ་ནང་ལུ་ཧིང་སངས་ས་སྦེ་བཀོད་བཞག་ཡི། Non business lending and borrowing ཆོགཔ་སྦེ་བཞག་ཡི། ཆོག་ཐམ་འདི་ ཚོང་འབྲེལ་གྱི་མེན་མི་གི་སྐྱིན་འགྲུལ་འདི་སྒེར་གྱི་བར་ན་འབད་ཆོག། ཚོང་འདི་གི་བར་ན་དོ་རུང་ཡང་ཅིག་འདུག་པ་ལགས། ད་ནངས་པ་དང་པ་ར་མར་སྐྱིན་འགྲུལ་གྱི་ཨིན་ཟེར་འོངམ་མས། དེ་ལས་སྐྱེད་མེད་ཟེར་འོངམ་མས། ཡོདཔ་ཅིག་ཁ་ལས་མར་ལུ་ཨེབ་ཅིག་ཨེབ་ཅིག་ནང་དོ་བའི་སྒང་ལས་མེན་མེན་ལགས། སྐྱེད་འདི་ཕར་ངོ་བོ་བརྡབ་བཞག་ཡི་པ་ལགས་ཟེར་ཐོན་སོངམ་འདྲཝ་ཅིག། དེ་ལས་ཕྲང་ཕྲང་ར་ཁེ་གྱོང་ཡོད་པའི་གི་ཕར་སྐྱིན་འགྲུལ་གྱི་གྲངས་སུ་སྦེ་བཙུགས་པའི་འཕྲོ་ལས་ར་དེ་ལས་འབདན་ལོག་སྟེ་གི་སྦེ་ཡར་དང་པ་གི་ཏེ་བཅའ་ཁྲིམས་ཀྱི་དོན་ཚན་འདི་ཚུ་དང་འཁྲིལ་ཏེ་གི་སྦེ་དེ་ལས་འབདན་ཕྱི་ཁར་སྐྱེད་མེདཔ་བཟུམ་སྦེ་བཟོ། སྐྱེད་འདི་ནང་ན་ངོ་གི་ནང་ན་པུ་རེ་རྐྱབ་སྦེ་འདི་བཙུགས་བཞག་པ་ཅིན་ནངས་པ་ལས་ར་མར་ནང་དོ་བའི་སྒང་ལས་འདི་ཐོན་ཐོནམ་འདྲཝ་ཅིག་འབད་བ་ཅིན་དེ་ལས་འབདན་ད་ཅི་གི་དོན་ཚན་འདི་ལོག་སྟེ་གི་སྦེ་ར་སྐྱེཝ་ཉཝ་འབད་མི་གཉིས་ཆ་ར་ལུ་ལའི་སེནསི་མེད། ལཱ་འདི་འབད་ད་འདུག། ཁྲིམས་འགལ་ཨིནམ་ལས་བརྟེན་ཏེ་གི་སྦེ་ཏེ་ད་ཅི་གི་བཅའ་ཁྲིམས་གཉིས་ཆ་ར་ལུ་ཉེས་ཁྲིམས་ཕོག། དེ་ལས་ཏེ་ངོ་འདི་ཐོབ་མ་ཐོབ་སྐྱེད་འདི་རྩ་མེད་བཏང་དགོ། སྐྱེད་སྔོན་མ་ལས་ཏེ་ཚ་ཚ་ཡོད་དེ་ངོ་ནང་ལས་བཏོག་བཞག་དགོ་ཟེར་དེ་སྦེ་ཞུ་ནི། ཏེ་དེ་འབདཝ་ད་ལུ་ད་ད་ཅི་ནཱ་ལས་གསུང་གནང་སྟེ་ད་ང་བཅས་ར་སྐྱེད་བལྟ་སྟེ་གི་སྦེ་འབད་དེ་འབད་ཟེར་ཅི་རུང་སྐྱེད་ངོ་བོ་བརྡབ་སྦེ་འབད་འབད་ཞིནམ་ད་ཏེ་ད་ཨ་ནི་སྦེ་ཏེ་སྐྱེད་འོག་བྱིན་བྱིན་མ་བཏུབ་ཅིག་པོ་ལུ་སྐྱེད་གུ་སྦེ་དེ་སྦེ་བཏང་བཏངམ་རྩ་དང་པོ་ལས་མེན་ཟེར་བའི་གི་ཏེ་གན་རྒྱ་ཅིག་ཁོང་གི་བར་ན་བཟོ་ར་བཟོ་འོང་ཟེར་ཞུ་ནི་སྦེ་ལགས། ང་ར་ཁ་ཐུག་ལས་འབད་བ་ཅིན་ད་ཁྲིམས་ཀྱི་འདུན་ས་ལུ་ལྷོད་པ་ཅིན་ཏེ་ད་ང་བཅས་ར་གི་སྒྲུབ་བྱེད་ཟེར་བའི་སྒང་ལས་གཞི་བཞག་ས་ཅིག་འདི་ར་ཨིན་པས། ད་འགན་འཛིན་འདི་ལུ་ར་ཨིན་པས། གན་རྒྱ་འདི་ལུ་ར་ཏེ་གན་རྒྱ་འདི་ལུ་གཞི་བཞག་སྟེ་སྦེ་འབད་བའི་སྒང་ལས་ཏེ་སྐྱེད་འོག་སྐྱེད་གུ་སྦེ་བཏང་བཏངམ་མེན་པས། ཏེ་ཁྱོད་འདི་གིས་སྦེ་འོང་ནི་མས། ཏེ་ད་ནང་ན་ལས་ཏེ་ད་སྐྱེད་འོག་བྱིན་བྱིནམ་ཨིནམ་འདི་ཤེས་པས་པ་ལགས། ག་གིས་མཁྱེན་ཚུགས་པས། དེ་འབདཝ་ད་མར་སྒྲུབ་བྱེད་འདི་ནང་གན་རྒྱ་འདི་ནང་ལུ་ཏེ་སྐྱེད་འདི་གུ་བརྡབ་སྦེ་འབད་བའི་སྒང་ལས་ཏེ་སྐྱེད་འོག་བྱིན་བྱིནམ་མེན་པས་ཁྱོད་ཡར་སོང་པ་ཅིན་འདི་ག་དེ་སྦེ་འཛིན་དགོ་ག་ཟེར་ལགས། བཀའ་དྲིན་ཆེ་ལགས། དེ་ཡང་མི་ལུ་སེམས་མི་སེར་གྱི་སེམས་ཁ་ལུ་དོགས་པ་ཆགས་སྲིད་ཟེར་ཞུ་ནི་ལགས། ཨིན་དེ་གིས་སྦེ་འབད་རུང་གན་རྒྱ་ཡོད་རིགས་རྣམས་སྒྲུབ་བྱེད་ཐད་ཀར་དུ་བཏུབ་ག་ཟེར་བ་ཅིན་གན་རྒྱ་འདི་ནམ་དུས་ག་དེ་བཟུམ་ལུ་བཟོ་བཟོཝ་ཨིན་ན་ཆ་རྐྱེན་ག་དེ་བཟུམ་སྦེ་བཟོ་བཟོཝ་ཨིན་ན་བཙན་ཚིག་ཅན་གྱི་གན་རྒྱ་ཆ་མེད་ཨིན་ཟེར་ཞུ་ནི། ཆ་རྐྱེན་མ་ཚང་བའི་གི་སྒྲུབ་བྱེད་བཅའ་ཁྲིམས་35པའི་དོན་ཚན་དང་མ་འཁྲིལ་མི་གི་གན་རྒྱ་ཆ་མེད་ཨིན་ཟེར་ཞུ་ནི། དབང་གནོན་བཙན་གནོན་མནར་གཅོད་ཀྱི་འོག་ལུ་སྦེ་བཟོ་བཟོཝ་ཁྱོད་མ་རྐྱབ་པ་ཅིན་ད་ལྟོ་ར་ང་ཁྱོད་གསོབ་ནི་ཟེར་སྟོབས་དང་རྣམ་ཅོ་དཔག་སྟེ་བཟོ་བཟོཝ་གན་རྒྱ་ལུ་ཆ་མེད་ཨིན་ཟེར་ཞུ་ནི། ད་ཨ་ནི་བཟུམ་འདི་ཚུ་ཡང་མི་ཨ་ཕི་སྐྱེ་མི་འདི་ནཱ་ལྡོག་སྟེ་གི་སྦེ་བང་ཆེན་འབུམ་གྱིས་ཨེབ་སྟེ་གི་སྦེ་ནཱ་ལྡོག་ཐབས་ར་མེད་པར་འབད་དེ་གི་སྦེ་ཏེ་ཕར་ཏི་རུ་སྐྱེད་འོག་བྱིན་མི་འདི་གིས་ཆ་རྐྱེན་ག་ཅི་བཟོ་རུང་ཁོ་རང་དབང་ག་ནི་མེད་པར་སྦེ་སེམས་ཅན་མ་མཁས་པའི་ལག་པར་ལྷོད་སོངམ་བཟུམ་སྦེ་གི་གནས་སྟངས་གུ་ལྷོད་དེ་གི་སྦེ་བཟོ་བཟོཝ་འབད་བ་ཅིན་འདི་གི་སྒྲུབ་བྱེད་འདི་ད་ཀོ་ལ་བོ་རེ་ཊིབ་ཨེ་བི་ཌེནསི་ཟེར་གནས་སྟངས་ཀྱི་སྒྲུབ་བྱེད་དང་ཏེ་ཕར་རྗེས་དཔག་གི་སྒྲུབ་བྱེད་གཞན་སྟོན་མཐོང་བའི་སྒང་ལས་ཕི་ཏེ་ཨ་ནི་སྦེ་འདི་གིས་སྦེ་བཟོ་ད་ཡི། ང་ནཱ་ལྡོག་ཁོ་བང་ཆེན་ང་ཁ་མེད་ང་འདི་ཚེ་ནཱ་ལྡོག་པའི་གི་ཤུགས་ཀྱིས་འབདཝ་ད་ལུ་ཁོ་གིས་ཆ་རྐྱེན་ག་ཅི་བཙུགས་རུང་འདི་གི་དབང་ལུ་འདུས་སོ་ཡི་ཟེར་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་འདི་གན་རྒྱ་འདི་ཚུལ་མཐུན་ཨིན་ན་ཚུལ་མིན་ཨིན་ན་ཏེ་གན་རྒྱ་གི་ནང་ན་འཛུལ་མ་བལྟ་བར་ལུ་གན་རྒྱ་འདི་ཐད་ཀར་དུ་དཔོག་ཚུགསཔ་ཅིན་ཕྲང་ཕྲང་གན་རྒྱ་འབད་དེ་གི་སྦེ་བྱ་བ་ལཱ་ཁག་བཏང་འོང་། ཏེ་ཨ་ནི་འབད་དེ་གི་སྦེ་འདི་གན་རྒྱ་འདི་ཚུལ་མཐུན་དང་ཚུལ་མིན་གྱི་འདི་རྩ་དཔོན་གྱི་ཁ་ཐུག་ལས་སྒྲུབ་བྱེད་བཀལ་ཏེ་གི་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་གན་རྒྱ་འདི་ཆ་མེད་འགྱོ་དགོ། ཏེ་གན་རྒྱ་འདི་ནང་ལུ་ཏེ་སྐྱེད་འདི་མར་ངོ་ནང་ལུ་སྤུ་སྟེ་གི་སྦེ་ཡོད་དེ་གི་འབད་རུང་ངོ་ནང་ལུ་སྐྱེད་སྤུ་སྟེ་ཡོད་ཟེར་དེ་གི་སྦེ་མི་ཕར་རྩ་བོ་སྐྱེད་མི་འདི་གིས་ཁུངས་བཀལ་ཐོན་འོངམ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཡར་སྐྱིན་འགྲུལ་བཏང་མི་གི་གྲངས་སུ་འབད་དེ་གཉིས་ཆ་ར་ཉེས་ཁྲིམས་ཕོག་དགོ། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་དངུལ་སྐྱེད་པ་བཏང་དགོཔ་འདྲཝ་ཅིག་འབད་བ་ཅིན་རྒྱལ་གཞུང་དངུལ་ལས་དབང་འཛིན་གྱིས་བཟོ་ཡོད་མི་གི་ཏེ་ད་བཅའ་ཡིག་དང་སྒྲིག་གཞི་འདི་དང་འཁྲིལ་ཏེ་གི་སྦེ་ར་ཆོག་ཐམ་འདི་ཨིན་ཅི་མིན་ཅི་འཆང་དགོ་ཟེར་ལགས། ཏེ་འདི་མེན་པར་སྦེ་ང་བཅས་ར་བཟའ་ཚང་ནང་འཁོད་ལུ་ཏེ་དེ་ལས་ད་རང་དང་གཅིག་ཁར་ཏེ་གནམ་མེད་ས་མེད་འབྲེལ་བ་ཡོད་མི་བློ་གཏད་ཧིང་གཏད་ཀྱི་མི་འདི་ཚུ་ལུ་ཨིནམ་འདྲཝ་ཅིག་འབད་བ་ཅིན་ཆོག་ཐམ་མེད་རུང་ཁྱད་མེད། དེ་འབདཝ་ད་ལུ་སྐྱེད་འདི་འབདན་སྐྱེད་ཁར་བཏང་ནི་མི་འོང་ཟེར། ངོ་བོ་ག་ཨིན་མི་འདི་ལོག་ལེན་མི་སྐབས་དེ་ལས་འདི་མ་གཏོགས་ཅིག་འབདཝ་ལུ་སྐྱེད་ཀྱི་ལོ་རྒྱུས་འདི་ཏེ་རྩ་ལས་ཐོན་མི་ཆོག་ཟེར། ཨ་ནི་སྒྲིག་གཞི་ལམ་ལུགས་འདི་ལས་འགལ་ཏེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཁྲིམས་ཉེས་ཁྲ་ཕོག་ནི་ཨིན་པས། ཉེས་བྱ་ཕོག་ནི་ཨིན་པས། ཏེ་འདི་ཚུ་ཡང་ག་ར་ཐུགས་ལུ་བསྣམས་ཏེ་གི་སྦེ་འབད་ཞིནམ་ད་ཏེ་མཛདཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཅིག་ཁག་ཆེ་ཤོས་ཅིག་ད་རེས་ནངས་པ་ང་བཅས་ར་གཏའ་མ་བཙུགས་ནི་འདི་ཡོངས་གྲགས་ཡར་སོང་ནུག་པ་ལགས། ང་བཅས་ར་རྒྱལ་ཁབ་ནང་ལུ་མི་སྡེ་གི་ནང་ལུ་ད་ང་གིས་སྣུམ་འཁོར་ཅིག་གཏའ་མ་བཙུགས་ཡི་ཟེར་ས་གཏའ་མ་བཙུགས་ཏེ་གི་སྦེ་ཟེར་འདི་དངུལ་ཁང་ནང་ཨིནམ་འདྲཝ་ཅིག་འབད་བ་ཅིན་འདི་འདི་རུ་ཆོག་པས་ཟེར་ཞུ་ནི་ལགས། སྒེར་གྱི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་གཏའ་མ་བཙུགས་ནི་འདི་ཚུ་ཏེ་ད་རང་གིས་འབད་ཟེར་ནང་འཁོད་ལུ་བཙུགས་དཔ་མས། ཏེ་འདི་གཏའ་མ་ཕར་ས་ཏེ་ཐུག་ས་གི་ས་གོ་ནང་ཐུག་པའི་སྒང་ལས་ཏེ་འདི་བཅུད་མེདཔ་སྦེ་འགྱོ་ནི་གི་ཉེན་ཁ་སྦོམ་སྦེ་ར་འདུག། ཏེ་ཨ་ནི་ཚུ་ཐུགས་བཞེད་གནང་སྟེ་གི་སྦེ་མཛད་དཔ་འདྲཝ་ཅིག་འབད་བ་ཅིན་ཏེ་སྟབས་བདེ་ནི་ཨིན་པས་ཟེར། ཏེ་ད་རིས་ང་བཅས་ར་ནཱ་རྩོད་ལྡན་ཡོངས་ཁྱབ་ཀྱི་ཁ་ཐུག་ལས་ཏེ་འདི་བཟུམ་ཅིག་ང་བཅས་ར་བརྡ་སྤྲོད་གོ་བ་བརྡ་སྤྲོད་བཟུམ་ཅིག་སྦེ་ཏེ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཐེངས་མང་རབས་ཅིག་འཁེལ་ཡོདཔ་བཞིན་དུ་ད་རུང་ཡང་ཧེ་མ་བ་ལྷགཔ་སྦེ་ལ་དྭགས་ཀྱི་གནས་ཁག་མ་འདྲཝ་19དེ་ཅིག་ནང་གནམ་གྲུ་གི་ཐོག་ལས་ཉིནམ་11གི་རིང་གནས་སྐོར་འཁེལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་འགྱོ་ནི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་དགུ་པའི་སྤྱི་ཚེས་8ཀྱི་ནང་འཁོད་ཐོ་བཀོད་འབད་དགོཔ་དང་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བརྒྱད་པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བརྒྱད་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་བརྒྱད་པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 600 ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏི་རུ་10000དང་ཐོ་བཀོད་འཐུས་དངུལ་ཀྲམ་300སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 600 གི་ཐོག་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་ཡིག་ཚང་གི་སྣུམ་འཁོར་བཅོ་ཁ་དང་དེ་ལས་སྣུམ་འཁོར་གསོ་བཅོས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་23དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགསཔ་ད་ཁ་གསལ་གྱི་དོན་ལུ་ཀླད་ཀོར་2322 600 ཡང་ན་གློག་འཕྲིན་ཁ་བྱང་procurement.bbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་23དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2322 600 ཡང་ན་གློག་འཕྲིན་ཁ་བྱང་procurement.bbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཝ་ཧ་ཁུ་རུ་འགྲན་བསྡུར་2022འདི་སྤྱི་ཟླ་དགུ་པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་དང་འདོད་ཡོད་མི་ཚུ་གིས་སྡེ་ཚན་རེ་ནང་རྩེད་འགྲན་པ་ལྔ་དང་འཐུས་དངུལ་ཀྲམ་7500སྦེ་སྤྱི་ཟླ་བརྒྱད་པའི་སྤྱི་ཚེས་25གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། རྒྱལ་ཁ་ཐོབ་མི་ལུ་གསོལ་རས་ཨིནཆ་40འབད་མི་ཊི་ཝི་དང་ཨང་གཉིས་པ་ལུ་ཨིནཆ་32འབད་མི་ཊི་ཝི། ཨང་གསུམ་པ་ལུ་འོད་ཀྱི་ཐགཔ། དེ་ལས་ཉིནམ་གཅིག་ནང་སྐར་རིས་མཐོ་ཤོས་ཕོག་མི་ལུ་དངུལ་ཀྲམ་5000དང་རྡོ་རྗེ་མཐོ་ཤོས་ལུ་དངུལ་ཀྲམ་4000ཡོད་ཟེར་ཨིན་མས། ཁ་གསལ་དོན་ལུ་778083དང་77388073 807གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་གནང་ཟེར་མས། ཡོངས་གྲགས་ལུ་ལྷུན་གྲུབ་རྩེ་གི་རྫོང་ཆེན་ཟེར་ཏེ་ལྷུན་རྩེ་རྫོང་འདི་འགོ་ཐོག་གཏེར་སྟོན་པདྨ་གླིང་པ་གི་སྲས་ ཏེ་མཁས་གྲུབ་ཀུན་དགའ་དབང་པོ་གིས་སྤྱི་ལོ་1543ལུ་གདན་ས་བཅགས་གནང་སྟེ་གི་སྦེ་ཨིན། དེ་གི་ཤུལ་ལས་ཏེ་རྫོང་གཞིས་ངོ་མ་འདི་སྤྱི་ལོ་1654གི་ལོ་ལུ་ཏེ་ཀྲོང་གསར་དཔོན་སློབ་ཆོས་རྒྱལ་མི་འགྱུར་བརྟན་པ་གིས་བཞེངས་གནང་བའི་གི་ཤུལ་ལས་ཏེ་རྫོང་འདི་གི་མིང་འདི་ཡང་ལྷུན་རྩེ་རིན་ཆེན་རྩེ་རྫོང་ཟེར་བཏགས་གནང་ནུག། དེ་ལས་རྫོང་འདི་སྤྱི་ལོ་1962དང་72། དེ་ལས་སྤྱི་ལོ་1974ལོ་ཚུ་བརྩིས་ཏེ་གི་སྦེ་ཏེ་ལན་ཐེངས་གསུམ་དེ་རེ་ཉམས་གསོ་ཞུ་སྟེ་གི་སྦེ་ཏེ་ད་རེས་ང་བཅས་ར་འབྲུག་མི་ཡོངས་ཀྱིས་བྱིན་ཅན་སྦེ་མཇལ་ཚུགས་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཞུ་ནི། ཏེ་རྫོང་འདི་ནང་ལུ་སྔར་ག་ཨིནམ་བཟུམ་སྦེ་ཏེ་གཞུང་དགེ་ལྡན་གྱི་བུ་རིགས་ཚུ་བཞུགས་ས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་ལྟེ་བ་ཅིག་སྦེ་ལག་ལེན་འཐབ་བཞིན་དུ་ཡོདཔ་ཨིན། ཏེ་ལྷུན་གྲུབ་རྩེ་གི་རྫོང་ཆེན་འདི་སྐུ་རྟེན་རྡོ་རྗེ་གི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་ཅིག་ཨིན་པའི་ཁར་ལུ་ཏེ་རྫོང་ཁག་འདི་ནང་ལུ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་གིས་བྱིན་གྱིས་བརླབས་གནང་བའི་གི་གནས་རྩ་ཅན་ལེ་ཤ་ཅིག་ཡོདཔ་ལས་བརྟེན་ཏེ་གི་སྦེ་ཏེ་འབྲུག་མི་ཡོངས་ཀྱི་དོན་ལུ་ཡང་ཕྱག་འཚལ་ས་དང་སྨོན་ལམ་སྒྲུབ་པའི་གི་གནས་ཆེན་གྱི་ས་གོ་ཅིག་ལུ་གྱུར་ཏེ་ཡོདཔ་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ད་ལྟོ་ཚུན་ཚོད་རྫོང་ཁག་11ནང་ལས་མི་230ལྷགཔ་ཅིག་ལུ་ཁ་ས་དཀའ་གནད་ཐོབ་ཡོད་པའི་སྙན་ཞུ་འབད་ནུག། བསམ་རྩེ་ལུ་ཌའི་ན་དང་དིབ་ཕུ་གཙང་ཆུའི་མཐའམ་བདའ་སྟེ་ཆགས་ཡོད་པའི་གཡུས་ཚན་ཚུ་ཆུ་རུད་མི་ཐོན་ག་མནོ་བའི་ཚ་གྱང་ལང་སྟེ་ར་སྡོད་དགོཔ་ཐོན་ཏེ་འདུག། སྨན་ཁབ་བཟོ་མིའི་ལས་སྡེ་མོ་ཌར་ན་གིས་ནད་གཞི་ཀོ་བིཌ་ཀྱི་ནད་འབུབ་ངོ་མ་འདི་དང་ནད་འབུབ་ཨོ་མི་ཀྲོན་གྱི་རྣམ་པ་གཉིས་ཆ་ར་བཀག་ཚུགས་པའི་གི་ནུས་པ་ཡོད་པའི་སྨན་ཁབ་གསརཔ་ཅིག་བཟོ་ནུག། ད་གནས་ཚུལ་ཁ་གསལ། རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་རྫོང་ཁག་11ནང་ལས་ཁ་ས་དཀའ་གནད་ཀྱི་གནད་དོན་230ལྷགཔ་ཅིག་སྙན་ཞུ་འབད་ཡོདཔ་ཨིན་མས། ཏེ་གསོ་བའི་འགོ་དཔོན་ཚུ་གིས་བཀོད་མི་ནང་ལུ་ད་རུང་སྙན་ཞུ་མ་འབུལ་བར་ལུས་མི་ཡང་ཏེ་དེ་གིས་མ་དོ་ཅིག་ཡོདཔ་འོང་ཟེར་བཤད་ཅི། ཏེ་ནད་གཞི་འདི་གཅིག་ལས་གཅིག་ལུ་འབུ་བའི་ནད་གཞི་ཅིག་ཨིནམ་ད་དེ་ཡང་མང་སུ་ཅིག་ཨ་ལུ་ཆུང་ཀུ་ཚུ་ལུ་ཐོབ་དོ་ཡོདཔ་ཨིན་མས། གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་ནད་གཞི་འདི་འགོ་ཐོག་ར་དབང་འདུས་ཕོ་བྲང་ལས་ཐོན་ཡི་ཟེར་ཨིན་མས། ད་རེས་ནད་གཞི་འདི་རྫོང་ཁག་11ནང་ཁྱབ་སྟེ་ཡོདཔ་ད་ནད་གཞི་ཐོབ་མི་མཐོ་ཤོས་ར་གསར་སྤང་ལས་100ལྷགཔ་ཅིག་དང་དེ་གི་འོག་ལས་ར་དར་དཀར་ན་ལས་60ཐོན་ནུག། ཧེ་མའི་བདུན་ཕྲག་ནང་དབང་འདུས་ཕོ་བྲང་དང་སྤུ་ན་ཁ་དེ་ལས་གཞལམ་སྒང་ལས་ནད་གཞི་འདི་ཐོབ་མི་50མ་ལངམ་ཅིག་ཐོན་ནུག། ཏེ་གསོ་བའི་འགོ་དཔོན་ཚུ་གིས་སླབ་མི་ནང་ནད་གཞི་འདི་གཅིག་ལས་གཅིག་ལུ་འབུ་དོ་ཡོདཔ་ཨིན་རུང་ཉེན་ཁ་དེ་ཅིག་ར་མེད་ཟེར་ཨིན་མས། It's a mild infection actually. ནད་གཞི་འདི་ཁོ་ར་གིས་ར་དྲག་མི་ཅིག་ཨིན། ཏེ་ནད་གཞི་ཐོབ་མི་ཉིནམ་བདུན་དང་བརྒྱད་ཀྱི་བར་ན་དྲགཔ་ཨིན། དེ་གི་སྐོར་ལས་ཚ་གྱང་ལང་དགོཔ་མེད་རུང་གནད་དོན་ལ་ལུ་ཅིག་ནང་ཧེ་མ་ལས་ནད་གཞི་ཐོབ་མི་ཚུ་འབད་བ་ཅིན་ཨ་ཙི་ལཱ་ཁག་བཏང་། You know, it's a matter of concern. ད་ལྟོ་ཚུན་ཚོད་ནད་གཞི་ཐོབ་མི་ཚུ་གི་གྲས་ལས་བརྒྱ་ཆ་80དེ་ཅིག་ར་ལོ་10མན་ཆད་འབད་མི་ཨ་ལུ་ཚུ་ཨིནམ་ད་ཁོང་ག་ལུ་ཡང་སྟབས་མ་བདེཝ་ཚུ་མ་ཐོན་ཟེར་ཨིན་མས། Parents have to also ensure that, you know, ནད་གཞི་འདི་མང་སུ་ཅིག་ཨ་ལུ་ཚུ་ལུ་ཐོབ་དོ་ཡོདཔ་ལས་ཕམ་ཚུ་དྲནམ་བསྟེན་དགོཔ་ཨིན། དེ་ཡང་ཨ་ལུ་ཚུ་ལུ་ཆབ་གསང་བཏང་བའི་ཤུལ་ལགཔ་འཁྱུ་བཅུག་དགོ། ད་རུང་ཨ་ལུ་ཚུ་གིས་གཞན་དང་ཆ་རྩེདམོ་རྩེ་བའི་སྐབས་ཁོང་རའི་གོ་ལ་དང་ཅ་ལ་ཕར་ཚུར་སོར་དོ་ཡོདཔ་ལས་འདི་ཚུ་གཙང་སྦྲ་བསྟེན་དགོཔ་འདི་ཡང་ཁག་ཆེ། They tend to share the things. ནད་གཞི་འདི་གི་རྟགས་མཚན་ཚུ་ཡང་ཁ་ནང་རྨ་ཐོན་ནི་དང་རྐངམ་དང་ལགཔ་གུ་སྤ་རོ་ཐོན་ནི་དེ་ལས་ཧ་ཆུ་འཛག་ནི་དང་དྲོད་འབར་ཨ་ཙི་རེ་རྐྱབ་དོ་ཡོདཔ་ཨིན་མས། ཏེ་སྤྱི་ལོ་2016ལུ་ཡང་ནད་གཞི་འདི་རྫོང་ཁག་10དེ་ཅིག་ནང་ཐོན་ཡོདཔ་ཨིན་རུང་དེ་ཁར་ནད་གཞི་ཐོབ་མི་ད་རེས་བཟུམ་ཅིག་མ་ཐོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་ཕུལཝ་ཨིན། གཞལམ་སྒང་ཁྲོམ་ཁར་ཕྱགས་སྙིགས་ལས་འགོ་བཙུགས་ཏེ་ཕྱགས་བདའ་རྐྱབ་མི་ལངམ་སྦེ་མེད་མི་དང་ཏེ་ཁྲོམ་གྱི་གཞི་རྟེན་མཐུན་རྐྱེན་ཚུ་མེད་མི་གིས་སྟབས་མ་བདེཝ་ལེ་ཤ་ཐོན་ཏེ་ཡོདཔ་ཨིན་མས། ཏེ་ཁྲོམ་འདི་ཡང་སྤྱི་ལོ་2015ལུ་སྤྱི་ཚོགས་ཀྱི་རྫོང་ཁག་ཁྲོམ་སྡེ་སྦེ་ཆ་འཇོག་གནང་སྟེ་ཡོདཔ་ཨིན། ཀོ་ཏ་བོང་ལས་སོ་ནམ་བླུག་སའི་ས་གོ་ཚུན་ཨིན་མི་གཞལམ་སྒང་ཁྲོམ་གྱི་ས་གོ་ངོ་མ་འདི་ཚལ་མ་གིས་སྤུབས་ཏེ་ཡོདཔ་སྦེ་མཐོངམ་ཨིན་མས། ཏེ་མི་ཚུ་གིས་ཚལ་མ་ནང་ལས་ཕར་ལུ་ཕྱགས་སྙིགས་ཀྱི་རིགས་མ་འདྲཝ་ཚུ་བཀོ་དོ་ཡོདཔ་ལས་ཁྲོམ་དེ་ཁ་ལས་བདུན་ཕྲག་རེ་ནང་ལུ་ཕྱགས་སྙིགས་སྣུམ་འཁོར་ཊཱག་བཞི་དེ་རེ་བཏོན་དོ་ཡོདཔ་ཨིན་མས། རྫོང་ཁག་ཁྲོམ་སྡེ་ཡིག་ཚང་དང་ཁྲོམ་སྡེ་ངོ་ཚབ་ཀྱིས་འདས་པའི་བདུན་ཕྲག་ངལ་གསོའི་སྐབས་ལུ་ཕྱགས་བདའ་རྐྱབ་ནི་གི་ལས་རིམ་ཅིག་འགོ་འདྲེན་འཐབ་ཡོདཔ་ད་དེ་སྒང་མི་ཚུ་ལུ་ཚལ་མ་ཚུ་ཡང་སེལ་བཅུག་སྟེ་འབད་ཐུབ། ཨིན་རུང་ཁྲོམ་དེ་ནང་སྡོད་མི་ཚུ་གིས་སླབ་མི་ནང་ཁོང་རའི་ཁྱིམ་གྱི་མཐའ་འཁོར་དེ་གཙང་སྦྲ་དང་ལྡནམ་སྦེ་བཞག་ནི་མ་གཏོགས་དེ་སྦེ་ཚལ་མ་སེལ་ནི་གི་འགན་ཁུར་དེ་ཁོང་ལུ་མི་ཕོག་ཟེར་བཤད་ཅི། རང་རང་སོ་གི་ཁྲམ་ནང་ཡོད་མི་འདི་ཁྲོམ་སྡེ་གི་མི་འདི་ཚུ་གིས་སྦེ་ཁྲམ་གྱི་སྦྱིན་བདག་འདི་ཚུ་ར་བཀལ་དགོ་ཟེར། ང་བཅས་ལཱ་འབད་ནི་མེན་ཟེར། ང་བཅས་ར་རང་སོ་གི་ཁྱིམ་གྱི་མཐའ་འཁོར་རང་སོ་ཁྲམ་ནང་ཡོད་མི་འདི་ང་བཅས་ཀྱིས་འབད་འོང་ཟེར། ང་བཅས་འདི་ཨ་ནཱ་ལས་འཇམ་ཅིག་མར་ལས་མར་ནི་མི་འགྱོ་མི་ཟེར་ང་བཅས། ད་བུ་ར་ཨ་ནཱ་ལས་ཨིན་ང་བཅས། ཁོང་ནཱ་ལེ་བར་ཡོད་པ་དེ་ལཱ་འབད་མི་ཏོ་ལོབ་རྐྱབ་སྟེ་ཡོད། ཡང་འདི་ཁོང་གིས་སེལ་དགོ་མེན་ན་ལགས། ཐམ་ད་འདི་ག་ར་འདི་ཊའུན་ཨེ་རི་ཡ་འདི་པུ་ར། ཨ་ནི་ལོ་ཨིན་ལགས། དེ་འབདན་འདི་ང་བཅས་ཚོང་པ་ར་ཚོང་པ་སྐྱེ་འོང་མེན་པ་དེ་ལགས། ད་རུང་ཁྲོམ་དེ་ནང་གཡུར་བ་ཚུ་ཡང་ལེགས་ཤོམ་སྦེ་སེལ་ཏེ་མེདཔ་ལས་ཁྱིམ་ནང་ལས་ཐོན་པའི་བཙོག་ཆུ་ཚུ་གཞུང་ལམ་བདའ་སྟེ་བཏང་བཞག་སྟེ་ཡོདཔ་ལས་འཕྲལ་འཕྲལ་ར་འཁོར་ལམ་ཁ་ལུ་འོང་དོ་ཡོདཔ་ཨིན་མས། ཏེ་ཁྲོམ་ནང་སྦུག་ན་ར་ཏེ་ཨ་ནི་བཟུམ་ད་ག་ར་ཆུ་འདི་ཚུ་ག་ར་རིལ་རིལ་དེ་ལས་ནི་ལྷམ་ཆག་ཆག་དེ་ལས་ཨ་ནི་འདི་ཚུ་གིས་ད་ཅི་ལས་འབད་བ་ཅིན་ཏེ་ད་ཨ་ནི་ཏེ་གནམ་མེད་ས་མེད་ཏེ་ནད་གཞི་འདི་གི་འབྱུང་ནི་གི་ཅིག་ར་ཅིག་ཨིན་པས་ཟེར་མནོཝ་མས་ལགས། ཏེ་རྫོང་ཁག་ཁྲོམ་སྡེ་ཡིག་ཚང་གིས་བཀོད་མི་ནང་ལུ་ཁོང་ལུ་ཕྱགས་བདའ་རྐྱབ་མི་ཚུ་ལངམ་སྦེ་མེདཔ་ལས་ཚལ་མ་སེལ་ནི་གི་དོན་ལུ་མི་ཚུ་ལུ་སླབ་དགོཔ་ཐོན་ཡི་ཟེར་བཤད་ཅི། འཕྲལ་མགྱོགས་ར་མི་སྲིད་ཞིནམ་ལས་ཏེ་ཧིང་སངས་ས་སྦེ་ཏེ་བུ་ཤི་བཟོ་ས་ཧིང་སངས་ས་སྦེ་ཟམ་ཆུ་དེ་ལས་ཌྲེན་ཨིན་མི་བཟོ་ས་ག་ར་ཧིང་སངས་ས་སྦེ་ཏེ་ང་བཅས་ཀྱིས་མཱསི་ཊར་རོལ་ནང་སྦེ་མི་སྲིད་ཞིནམ་ལས་དེ་ཚུ་ག་ར་ཏེ་མཱསི་ཊར་རོལ་ནང་འབད་བཅུག་སྦེ་ཏེ་ཨ་ནི་ཚུ་གི་ཏེ་ཨ་ནི་ཚུ་གི་དཀའ་ངལ་དེ་ཏེ་ཨ་ནི་ནང་ལུ་ང་བཅས་ཀྱིས་སེལ་ཚུགས་ཟེར་བའི་རེ་བ་ཨིན་ལགས། གཞལམ་སྒང་ཁྲོམ་ཁ་ལུ་མི་རློབས་2300ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱིས་གནས་ཚུལ་དེ་ཕུབ་རྒྱལམ་གིས་སྙན་ཞུ་ཕུལཝ་ཨིན། བསམ་རྩེ་ལུ་ཌའི་ན་དང་ཌི་པོ་གཙང་ཆུའི་མཐའམ་བདའ་སྟེ་ཆགས་ཡོད་པའི་གཡུས་ཚན་ཚུ་ཆུ་རུད་མི་ཐོན་ག་མནོ་བའི་ཚ་གྱང་ལངས་ཏེ་ར་སྡོད་དགོཔ་ཐོན་ཏེ་འདུག། དེ་ནང་ཧི་ཀི་ས་དང་ཀི་ས་གླིང་གཡུས་ཚན་ནང་ས་གཞི་དག་པ་ཅིག་ཆུ་རུད་ཀྱིས་ཁྱབ་འབག་པའི་ཤུལ་ལུ་མི་ཚུ་ད་རུང་ཡང་ཏེ་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ཆུ་རུད་ཐོན་ཏེ་སྦེ་ཁོང་ར་གི་གཡུས་ཚན་དེ་ཁྱབ་མི་འབག་ག་མནོ་བའི་གི་ཚ་གྱང་ལངས་ཏེ་ར་ཡོདཔ་ཨིན་མས། རྒེད་འོག་བདག་སྐྱོང་གིས་བར་སྐབས་ཅིག་ཁར་གཙང་ཆུ་དེ་ཁ་བསྒྱུར་བཏང་སྟེ་ཡོད་རུང་ཀི་ས་གླིང་གི་མི་ཚུ་སྐྱིད་ཏོང་ཏོ་སྦེ་ཉལ་མ་ཚུགས་པར་འདུག། དེ་ཡང་ཆརཔ་རྐྱབ་པའི་སྐབས་ལུ་མི་ཚུ་ཁོང་རའི་ས་གཞི་དང་ཁྱིམ་ཚུ་གི་སྐོར་ལས་ཚ་གྱང་ལང་དོ་ཡོདཔ་ཨིན་མས། ང་བཅས་གཡུས་ཀྱི་འོག་ལུ་ཡོད་པའི་གཙང་ཆུ་དེ་གིས་སྟབས་མ་བདེཝ་ལེ་ཤ་བཟོཝ་མས། ཏེ་གཙང་ཆུ་འདི་གིས་ང་བཅས་ཀྱི་ས་གཞི་དང་ཁྱིམ་རྐྱངམ་ཅིག་ལུ་མེན་པར་སློབ་གྲྭ་ལྟེ་བ་ལུ་ཡང་ཉེན་ཁ་སྦོམ་སྦེ་ར་འདུག། पानीको बारेमा चाहिँ यो एकदम གནམ་བྱཱར་ལུ་འཕྲལ་འཕྲལ་ར་ཆུ་རུད་ཐོནམ་མས། དེ་འབདཝ་ལས་ང་བཅས་ཆ་ཁྱབ་ནཱ་ལུ་སྡོད་ནི་མེན་མས་ཟེར་ཡང་མནོཝ་མས། ཏེ་ཆུ་རུད་ཐོན་པའི་སྐབས་འབད་ཐབས་ག་ནི་ཡང་མེད་པར་ང་བཅས་མང་ཤོས་ཅིག་ར་ཁྱིམ་གྱི་ཕྱི་ཁར་ཐོན་སྡོད་དོ། निस्केर जान्छ नि। དེ་བཟུམ་སྦེ་མི་ལ་ལུ་ཅིག་གིས་ཁོང་རའི་ལོ་ཐོག་ཚུ་ཆུ་རུད་ཀྱིས་ཕྱགས་འབག་འོང་ཟེར་བའི་ཚ་གྱང་གིས་སྦེ་ལྕང་ལཱ་རྐྱབ་ནི་ཡང་བཤོལ་བཞག་སྟེ་འདུག། पोहोर साल त हामीले अब ན་ཧིང་ལྕང་ལཱ་རྐྱབ་ནི་གི་དོན་ལུ་ག་ར་གྲ་སྒྲིག་དོ་ཡི། ཨིན་རུང་ཆུ་རུད་ཀྱིས་ས་གཞི་དག་པ་ཅིག་ཕྱགས་འབག་ཡོདཔ་ལས་ལྕང་ལཱ་རྐྱབ་ནི་ལས་བཤོལ་བཞག་ཡི། དུས་ཅི་ཡང་ས་གཞི་ཚུ་ས་བཅུད་མ་འབད་བར་བཞག་སྟེ་ཡོད། यसपालि चाहिँ अन्त्य छोडिदिएको। ལ་ལུ་ཅིག་གིས་སླབ་མིའི་ནང་ཌའི་ན་དང་དི་པུ་གཙང་ཆུ་གི་མཐའམ་བདའ་སྟེ་རྡོ་དང་བྱེམ་བཏོན་ནི་གི་ལཱ་ཚུ་ལེགས་ཤོམ་སྦེ་ལྟ་རྟོག་འབད་བ་ཅིན་དེ་བཟུམ་གྱི་ཚ་གྱང་ལང་དགོཔ་མེད་ཟེར་བཤད་ཅི། खोलाले चाहिँ एकदमै डेन्जरै बनाएको छ। གཙང་ཆུ་འདི་གིས་ང་བཅས་ལུ་ཉེན་ཁ་སྦོམ་འདུག། མི་ལེ་ཤ་ཅིག་གིས་ར་དཀའ་ངལ་སེལ་ནི་གི་རྩིས་རྐྱབ་ཡོདཔ་ཨིན་རུང་ད་ལྟོ་ཚུན་ཚོད་ཐབས་ལམ་ཅིག་སྟོན་མ་ཚུགས། ढुङ्गाहरू उठाइदियो त्यतिकै खोला। ཏེ་གནད་དོན་དེ་གི་སྐོར་ལས་ཁ་ཙ་ཁ་ཉིནམ་ཚོགས་ཡོད་མི་རྫོང་ཁག་ཚོགས་འདུ་ནང་ལུ་ཡང་གསུང་གྲོས་གནང་ནུག། ལོ་ལུ་གི་ལཱ་འབད་ལོ་ལུ་གི་མ་འབད་ད་ཆུ་ག་ནོ་ས་ལུ་ཕར་འགྱོ་ནི་དེ་གིས་དེ་གིས་གནོདཔ་མང་མང་སྦེ་བཀལ་འགྱོ་མི་པ། ཏེ་ཨ་ནི་གིས་གལ་སྲིད་ག་ཅི་སྦེ་ལཱ་འབད་ནི་འབད་བ་ཅིན་ཨ་ནི་སྒེར་སྡེ་ཀམ་པ་ནི་ག་11་ར་གཅིག་ཁར་སྦེ་སྟབས་གཅིག་སྦེ་ལཱ་འབད་སྦེ་ནཱ་བུ་གིས་ག་དེ་སྦེ་པ་ལཱན་རེ་ཡོད་པ་ཅིན་པ་ལཱན་དང་འཁྲིལ་ཏེ་ག་དེ་སྦེ་འབད་དགོཔ་ཨིན་ན། ཁྱེད་ཚུ་ལ་ལུ་ལུ་ཅིག་སྦེ་བལྟ་སྦེ་འབདཝ་ད་ལུ་འདི་ནང་ལུ་ལཱ་འབད་བའི་གི་ས་གོ་ནང་ཙམ་ཅིག་མེན་པར་འབད་ཞིནམ་ལས་ཡར་དང་མར་གྱི་ས་གོ་ནང་གནོདཔ་གནམ་མེད་ས་མེད་སྦོམ་སྦེ་ར་བཀལ་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཁག་ཁོང་ལུ་བཀལ་བཀལ་ས་ཏེ་ཁོང་ར་གི་ས་གོ་ནང་མེན་འབད་ཞིནམ་ལས་ཏེ་ཡར་དང་མར་འདི་གནོདཔ་སྦོམ་སྦེ་ར་བཀལ་ཏེ་ཡོད་ཟེར་ཞུ་ནི་ལགས། ནཱ་ལས་ཕར་ཆུ་ཟམ་འདི་བསལ་ཚར་ཞིནམ་ལས་ད་ཁ་འབབ་ཨིན་རུང་འདྲ། ད་གཞུང་གི་ལས་ཁུངས་ཅིག་གིས་འབད་རུང་འདྲ། ད་འདི་ནང་གི་མཐུན་རྐྱེན་འདི་ཚུ་འདི་ད་བཏོན་ཚར་ཞིནམ་ལས་ཏེ་ལོག་མི་སེར་ལུ་གནོད་པ་མེད་པའི་གི་ཐབས་ལམ་འདི་ཚུ་ཏེ་ཁོང་ར་གི་ཁ་ཐུག་ལས་སྒྲིག་དགོཔ་འདི་ཏེ་ནཱ་ལས་ཕར་གན་རྒྱ་འདི་ཚུ་བཟོ་འབདཝ་ད་ལུ་ཨ་ནི་འདི་ཚུ་བཙུགས་པ་ཅིན་མི་དྲག་ག་ཟེར། དེ་ལུ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནང་ལས་ངོ་ཚབ་ཚུ་གིས་ཞུ་མི་ནང་ནད་གཞི་ཀོ་བིཌ་19་ལས་བརྟེན་འདས་པའི་ལོ་དག་པ་ཅིག་གི་རིང་ལུ་རྡོ་དང་བྱེམ་བཏོན་ནི་གི་ལཱ་ཚུ་ལེགས་ཤོམ་སྦེ་ལྟ་རྟོག་འབད་མ་ཚུགས་ཟེར་ཨིན་མས། ཨིན་རུང་ད་ལས་ཕར་ཁོང་གི་ཁ་ཐུག་ལས་རྡོ་དང་བྱེམ་བཏོན་ས་གི་ས་གོ་ག་ར་ཨིན་ན་ལྟ་རྟོག་དང་ཞིབ་དཔྱད་ཚུ་དམ་དམ་སྦེ་ར་འབད་འོང་ཟེར་ཨིན་མས། ཏེ་དཀའ་ངལ་འདི་སེལ་ནི་གི་དོན་ལས་ཐབས་ལམ་རྡོག་རྡོག་རིལ་རི་ཅིག་སྟོན་མ་ཚུགས་རུང་རྫོང་ཁག་ཚོགས་འདུ་གིས་ལྟ་རྟོག་དང་ཞིབ་དཔྱད་ཚོགས་ཆུང་ལུ་ཁ་གསལ་གྱི་ཞིབ་འཚོལ་ཅིག་འབད་དེ་ཤུལ་མའི་ཚོགས་འདུ་ནང་གསལ་ཞུ་ཕུལ་དགོ་པའི་གི་བཀོད་རྒྱ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ནད་གཞི་ཀོ་བིཌ་ཀྱི་ནད་འབུབ་ངོ་མ་འདི་དང་ནད་འབུབ་ཨོ་མི་ཀྲོན་གྱི་རྣམ་པ་གསརཔ་གཉིས་ཆ་ར་བཀག་ཚུགས་པའི་གི་ནུས་པ་ཡོད་པའི་སྨན་ཁབ་གསརཔ་ཆ་འཇོག་འབད་མི་རྒྱལ་ཁབ་དང་པ་ར་ཡུ་ནའི་ཊེཌ་ཀིང་ཌམ་ཨིན་མས། ཏེ་ཁ་ཙ་ཡུ་ཀེ་གི་སྨན་རིགས་རྒྱུན་སྐྱེལ་དབང་འཛིན་གྱིས་ཡུ་ཨེསི་ཀྱི་སྨན་ཁབ་བཟོ་མི་ལས་སྡེ་མོ་ཌར་ན་གིས་བཟོ་ཡོད་མི་སྨན་ཁབ་གསརཔ་ཝའི་ཝེ་ལེནཊ་ཟེར་མི་དེ་མི་རྒན་ཤོས་ཚུ་གུ་ལུ་སྨན་ཁབ་ཁ་སྐོང་སྦེ་རྐྱབ་ནི་གནང་བ་བྱིན་ཡོདཔ་ཨིན་མས། རྒྱལ་ཁབ་དེ་གི་སྨན་ཁབ་ཀྱི་མཉམ་འབྲེལ་ཚོགས་ཆུང་དེ་གིས་སྨན་ཁབ་གསརཔ་དེ་ཤུལ་མའི་ཟླཝ་ནང་ལས་འགོ་བཙུགས་ནི་ཨིན་མི་སྨན་ཁབ་ཁ་སྐོང་གི་ལས་རིམ་ནང་ལུ་ལག་ལེན་འཐབ་ནི་སྦེ་རྒྱབ་སྐྱོར་འབད་ནུག། དེ་ཡང་མོ་བཏབ་ཀྱིས་བརྟག་དཔྱད་འབད་བའི་སྐབས་ལུ་སྨན་ཁབ་གསརཔ་དེ་གིས་ཀོ་བིཌ་ཀྱི་ནད་འབུབ་ངོ་མ་དེ་དང་ནད་འབུབ་ཨོ་མི་ཀྲོན་གཉིས་ཆ་ར་སྒྲིང་སྒྲི་སྦེ་བཀག་ཚུགས་པའི་ནུས་པ་བྱིན་དོ་ཡོདཔ་སྦེ་མཐོང་བའི་ཤུལ་ལུ་ཐག་བཅད་དེ་ཡོདཔ་ཨིན་མས། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་མོ་ཌར་ན་ལས་སྡེ་གིས་སྤྱི་ཟླ་དྲུག་པའི་ནང་ལུ་སྨན་ཁབ་ཀྱི་བརྟག་དཔྱད་འབད་བའི་སྐབས་སྨན་ཁབ་དེ་ཁབ་ཐེངས་བཞི་སྦེ་རྐྱབ་པའི་སྐབས་ལུ་ནད་འབུབ་ཨོ་མི་ཀྲོན་བཀག་ནིའི་ནུས་པ་དེ་ཚེག་8ཀྱིས་ཡར་སེང་འབད་དོ་ཡོདཔ་སྦེ་མཐོང་ཅི་ཟེར་སླབ་ཡོདཔ་ཨིན་མས། ད་རུང་ཡུ་ཀེ་གི་སྨན་རིགས་རྒྱུན་སྐྱེལ་དབང་འཛིན་གྱིས་སྨན་ཁབ་གསརཔ་དེ་གིས་ནད་འབུབ་ཨོ་མི་ཀྲོན་གྱི་རྣམ་པ་BA.4དང་BA.5ཚུ་བཀག་ནི་ནང་ལུ་ནུས་པ་ལེགས་ཤོམ་བཟོ་ཚུགས་དོ་ཡོདཔ་སྦེ་བཤད་ནུག། ཁོང་ཆ་ཁྱབ་ཀྱིས་བཀོད་མི་ནང་མོ་ཌར་ན་གི་སྨན་ཁབ་གསརཔ་དེ་ལུ་ཉེན་སྲུང་གི་ཚ་གྱང་ག་ནི་ཡང་མིན་འདུག་ཟེར་ཨིན་མས། ཏེ་འགོ་དཔོན་ཅིག་གིས་སླབ་མི་ནང་ནད་འབུབ་དེ་རྣམ་པ་འགྱུར་ཡི་ར་འགྱོ་དོ་ཡོདཔ་ལས་སྨན་ཁབ་གསརཔ་དེ་གིས་ནད་གཞི་དེ་ལས་ཉེན་སྲུང་འབད་ནི་ནང་ལུ་ཕན་ཐོགས་འབྱུང་ཟེར་བཤད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། རྒྱལ་ཁབ་ནང་ད་ལྟོ་ཚུན་ཚོད་རྫོང་ཁག་11ནང་ལས་མི་230ལྷགཔ་ཅིག་ལུ་ཁ་ས་བཀག་ནི་ཐོབ་ཡོད་པའི་སྙན་ཞུ་འབད་ནུག། བསམ་རྩེ་ལུ་ཌའི་ན་དང་དི་པུ་གཙང་ཆུའི་མཐའམ་བདའ་སྟེ་ཆགས་ཡོད་པའི་གཡུས་ཚན་ཚུ་ཆུ་རུད་མི་ཐོན་ག་མནོ་བའི་ཚ་གྱང་ལངས་ཏེ་ར་སྡོད་དགོཔ་ཐོན་ཏེ་འདུག། སྨན་ཁབ་བཟོ་མི་ལས་སྡེ་མོ་ཌར་ན་གིས་ནད་གཞི་ཀོ་བིཌ་ཀྱི་ནད་འབུབ་ངོ་མ་འདི་དང་ནད་འབུབ་ཨོ་མི་ཀྲོན་གྱི་རྣམ་པ་གསརཔ་གཉིས་ཆ་ར་བཀག་ཚུགས་པའི་ནུས་པ་ཡོད་པའི་སྨན་ཁབ་གསརཔ་ཅིག་བཟོ་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ཏེ་དེ་དང་གཅིག་ཁར་ད་རུང་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་21་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་22་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་གཞན་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7་གྱི་གནས་ཚུལ་བཅུད་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ལས་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ཕུལ་འོང་། རིམ་པ་བཞིན་དུ་སྦེ་ར་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63་ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཐེངས་མང་རབས་ཅིག་འཁེལ་ཡོདཔ་བཞིན་དུ་ད་རུང་ཡང་ཧེ་མ་བ་ལྷགཔ་སྦེ་ལ་དྭགས་ཀྱི་གནས་ཁག་མ་འདྲཝ་19་དེ་ཅིག་ནང་གནམ་གྲུ་གི་ཐོག་ལས་ཉིནམ་11་གི་རིང་གནས་སྐོར་འཁེལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་འགྱོ་ནི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་དགུ་པའི་སྤྱི་ཚེས་8་ཀྱི་ནང་འཁོད་ཐོ་བཀོད་འབད་དགོཔ་དང་ཁ་གསལ་དོན་ལུ་17558396་གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60་ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བརྒྱད་པའི་གི་སྤྱི་ཚེས་19་ཕྱི་རུ་ཆུ་ཚོད་5་གི་ནང་འཁོད་ལུ་བཙུགས་གནང་ཟེར་ཞུ་ནི། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བརྒྱད་པའི་གི་སྤྱི་ཚེས་27་ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་བརྒྱད་པའི་གི་སྤྱི་ཚེས་24་ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་00་ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་23་གྱི་དྲོ་པ་ཆུ་ཚོད་10་ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏེ་དངུལ་10000་དང་ཐོ་བཀོད་འཐུས་དངུལ་ཀྲམ་300་སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་00་གི་ཐོག་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022་དང་2023་ལོའི་དོན་ལུ་ཡིག་ཚང་གི་སྣུམ་འཁོར་བཅོ་ཁ་དང་དེ་ལས་སྣུམ་འཁོར་གསོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་23་དྲོ་པ་ཆུ་ཚོད་10:30་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགསཔ་ད་ཁ་གསལ་གྱི་དོན་ལུ་ཀླད་ཀོར་2322 ལྔ་དྲུག་ཀླད་ཀོར་ཀླད་ཀོར་ཡང་ན་གློག་འཕྲིན་ཁ་བྱང་ procurement.bbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་23དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2322600ཡང་ན་གློག་འཕྲིན་ཁ་བྱང་ procurement.bbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཝ་ཧ་ཁུ་རུ་འགྲན་བསྡུར་2022འདི་སྤྱི་ཟླ་དགུ་པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་དང་འདོད་ཡོད་མི་ཚུ་གིས་སྡེ་ཚན་རེ་ནང་རྩེད་འགྲན་པ་ལྔ་དང་འཐུས་དངུལ་ཀྲམ་7,500སྦེ་སྤྱི་ཟླ་བརྒྱད་པའི་སྤྱི་ཚེས་25གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། རྒྱལ་ཁ་ཐོབ་མི་ལུ་གསོལ་རས་ཨིནཆི་40འབད་མི་ཊི་བི་དང་ཨང་གཉིས་པ་ལུ་ཨིནཆི་32འབད་མི་ཊི་བི་ཨང་གསུམ་པ་ལུ་འོད་ཀྱི་ཐགཔ་དེ་ལས་ཉིནམ་གཅིག་ནང་སྐར་རིས་མཐོ་ཤོས་ཕོག་མི་ལུ་དངུལ་ཀྲམ་5,000དང་རྡོབ་ལྗིད་མཐོ་ཤོས་ལུ་དངུལ་ཀྲམ་4,000ཡོད་ཟེར་ཨིན་མས། ཁ་གསལ་དོན་ལུ་7780083དང་77380077གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་གནང་ཟེར་མས། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་ཡོད་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་འབྲུག་གོང་འཕེལ་དངུལ་ཁང་གིས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཨིན་མས། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་གི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་གི་དངུལ་ཁང་གི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཞུཝ་ཨིན་མས། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་གི་རྒྱལ་ཡོངས་དངུལ་ཁང་གི་བཀོད་ཚོགས་དང་འཛིན་སྐྱོང་ལཱ་འབད་མི་ག་ར་གི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཞུཝ་ཨིན་མས། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་ལྟ་བཤལ་ཚོགས་སྡེའི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་འབྲུག་མི་སེར་རྒྱུ་ནོར་གཞི་བཟུང་རྩིས་དང་དེའི་ལས་སྡེ་ཡོངས་ཀྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདུན་ཕུལཝ་ཨིན་མས། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལཱ་འབད་མི་ག་རའི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདུན་ཕུལཝ་ཨིན། མིའོད་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མིའོད་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མིའོད་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མིའོད་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧི་མ་ལ་དྭགས་ལུ་གནས་སྐོར་ཐེངས་མང་རབས་ཅིག་འཁེལ་ཡོདཔ་བཞིན་དུ་ ད་རུང་ཡང་ཧེ་མ་བ་ལྷགཔ་སྦེ་ལ་དྭགས་ཀྱི་གནས་ཁག་མ་འདྲཝ་19་དེ་ཅིག་ནང་གནམ་གྲུ་གི་ཐོག་ལས་ཉིནམ་11་གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་འབྱོན་ནི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་9་པའི་སྤྱི་ཚེས་8་ཀྱི་ནང་འཁོད་ཐོ་བཀོད་འབད་དགོཔ་དང་ཁ་གསལ་དོན་ལུ་17558396་གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་60%་ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19་ཕྱི་རུ་ཆུ་ཚོད་5་གི་ནང་འཁོད་ལུ་བཙུགས་གནང་ཟེར་ཞུ་ནི། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་27་ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་24་ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000 ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt་གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་8པའི་སྤྱི་ཚེས་23་གྱི་དྲོ་པ་ཆུ་ཚོད་10་ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏེ་དངུལ་10000་དང་ཐོ་བཀོད་འཐུས་དངུལ་ཀྲམ་300་སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000་གི་ཐོག་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022་དང་2023་ལོའི་དོན་ལུ་ཡིག་ཚང་གི་སྣུམ་འཁོར་བཅོ་ཁ་དང་དེ་ལས་སྣུམ་འཁོར་གསོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་23་དྲོ་པ་ཆུ་ཚོད་10:30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགསཔ་ད་ཁ་གསལ་གྱི་དོན་ལུ་ཀླད་ཀོར་23226000་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022་དང་2023་ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་23་དྲོ་པ་ཆུ་ཚོད་10:30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཝ་ཧ་ཁུ་རུ་འགྲན་བསྡུར་2022་དེ་སྤྱི་ཟླ་9པའི་སྤྱི་ཚེས་2་ལས་འགོ་བཙུགས་ནི་ཨིནམ་ལས་དང་འདོད་ཡོད་མི་ཚུ་གིས་སྡེ་ཚན་རེ་ནང་རྩེད་འགྲན་པ་ལྔ་དང་འཐུས་དངུལ་ཀྲམ་7500་སྦེ་སྤྱི་ཟླ་8པའི་སྤྱི་ཚེས་25་གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། རྒྱལ་ཁ་ཐོབ་མི་ལུ་གསོལ་རས་ཨིནཆ་40་འབད་མི་ཊི་ཝི་དང་ཨང་གཉིས་པ་ལུ་ཨིནཆ་32་འབད་མི་ཊི་ཝི། ཨང་གསུམ་པ་ལུ་འོད་ཀྱི་ཐགཔ། དེ་ལས་ཉིནམ་གཅིག་ནང་སྐར་རིས་མཐོ་ཤོས་ཕོག་མི་ལུ་དངུལ་ཀྲམ་5000་དང་རྡོ་རྗེ་མཐོ་ཤོས་ལུ་དངུལ་ཀྲམ་4000་ཡོད་ཟེར་ཨིན་མས། ཁ་གསལ་དོན་ལུ་778083་དང་77388077་དང་77388077་གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་5་གི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322000་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལུ་འབྲེལ་བ་འཐབ་གནང་ཟེར་མས། ཏེ་ལས་རིམ་གཟིགས་མི་ཡོངས་ལུ་དང་པ་ར་ཏེ་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རེས་ང་བཅས་ཀྱིས་དམིགས་བསལ་གྱི་ལས་རིམ་ཅིག་ཏེ་གོ་རིམ་སྒྲིག་སྟེ་གིས་སྦེ་ནཱ་མི་མང་ལུ་ཕུལ་ནི་སྦེ་འབད་དོ། ཏེ་འདི་ཡང་ད་ང་བཅས་ར་གི་འབྲུག་རྒྱལ་ཁབ་མ་ཚད་འཛམ་གླིང་རྒྱལ་ཁབ་ག་ཏེ་ལུ་ཡང་ལགས། ད་གནམ་མེད་ས་མེད་ཏེ་ཚབས་ཆེན་ཟེར་རུང་འདྲ་ཚ་གྱང་ཆེ་བའི་གི་གནད་དོན་ཅིག་སྦེ་བྱུང་སྟེ་ཡོདཔ་འདི་ག་ར་གིས་མཁྱེན་པས། ཏེ་འདི་ཡང་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་སྐྱེ་བོ་ཉོ་ཚོང་ཟེར་ཏེ་ང་བཅས་ར་གི་ད་རྒྱལ་ཁབ་དང་རྒྱལ་ཁབ་ཀྱི་བར་ན་འབད་རུང་འདྲ་མི་དང་མི་གི་བར་ན་འབད་རུང་འདྲ་ད་མི་འདི་ཚུ་ཚོང་འབྲེལ་དང་འབྲེལ་བའི་གི་ཏེ་གནད་དོན་བཟུམ་ཅིག་སྦེ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་འདི་ཚུ་ད་ད་རེས་ད་ཏེ་འདི་དང་བསྟུན་ཏེ་གིས་སྦེ་ང་བཅས་ཀྱིས་འབད་བརྩོན་འབད་དེ་གིས་སྦེ་ཐབས་ལམ་ཚུ་མ་བཏོནམ་འདྲཝ་ཅིག་འབད་བ་ཅིན་ད་མ་འོངས་པའི་གི་ནང་ལུ་གནས་སྟངས་ག་བཟུམ་ཅིག་ཐོན་འོང་ག་ཏེ་ག་ར་གིས་མཁྱེན་གསལ་ཆེ། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲེལ་བ་ཡོད་པའི་གི་གཙུག་སྡེ་ཚུ་ནང་ལས་ཏེ་འགོ་དཔོན་ཚུ་ཞུ་སྟེ་གིས་སྦེ་ད་ད་རེས་རྒྱལ་ཁབ་ཀྱི་གནས་སྟངས་ལུ་ག་དེ་སྦེ་ཡོད་ག་ཟེར་ལགས། ཏེ་ད་ལས་ཕར་འབད་དགོཔ་བཅའ་དགོཔ་ག་དེ་སྦེ་འདུག་ག་ཟེར། ཚ་གྱང་ལང་དགོ་པའི་གནད་དོན་འདི་ག་ཅི་ཨིན་ན། ཏེ་འདི་དང་བསྟུན་པའི་གི་གདོང་ལེན་ཟེར་རུང་ད་ཅིག་མ་དངུལ་ཨིན་མས། ཅིག་འདི་ནང་གི་ད་ལྷན་ཐབས་ཀྱི་འཆར་གཞི་དང་ལས་རིམ་ཚུ་དགོཔ་ཨིན་མས། ཏེ་འདི་ཚུ་ག་དེ་སྦེ་ཡོདཔ་ཨིན་ན་མི་མང་ལུ་ཕུལ་ནི་གི་དོན་ལས་ཏེ་དེ་སྦེ་གྲ་སྒྲིག་འབད་དེ་གིས་སྦེ་ཡོད་ཞུ་ནི་ལགས། ཨ་ནི་འབདཝ་ད་ང་རའི་ཨེན་ཁ་ཐུག་ལས་ད་ངོ་སྤྲོད་ཞུ་འདྲཝ་ཅིག་འབད་བ་ཅིན་ཏེ་དང་པ་ར་ལགས། ད་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ནང་ལས་ཏེ་ད་རེས་མདོ་ཆེན་ངོ་ཚབ་སྦེ་ཕྱག་ཞུ་མི་ཀརྨ་རྡོ་རྗེ་ནཱ་བྱོན་ནི་གི་སྦེ་ཡོད་ཞུ་ནི་ལགས། དེ་དང་འདྲཝ་སྦེ་ར་འདི་ཨེན་ཁ་ཐུག་ལུ་འདི་ལྟ་བུ་ན་བུ་ཏེ་འདི་བཟུམ་མའི་གི་གནད་དོན་ནང་ལུ་ཏེ་ང་བཅས་ཞུ་བ་སྦེ་ཞུ་བྱོན་གནང་དོ། ཏེ་འཛམ་གླིང་སྤྱི་ཚོགས་ཀྱི་ཏེ་ད་མ་གཞི་གི་ཡིག་ཚང་གི་དམིགས་བསལ་གྱི་ཏེ་སྨྱོ་རྫས་དང་ཏེ་ཉེས་འགེལ་གྱི་ཡིག་ཚང་ནང་ལས་ཏེ་ནཱ་ལུ་ཨམ་རྟ་མགྲིན་དབང་མོ་བྱོན་ཏེ་གིས་སྦེ་ཏེ་དེ་བཟུམ་སྦེ་ཁག་ཆེ་བ་ཅིག་ལགས། མང་ཆེ་བ་ཅིག་འདི་བཟུམ་མའི་གི་གནད་དོན་ཐོན་མི་འདི་ལཱ་གཡོག་གི་གནས་སྟངས་ལས་བརྟེན་ཏེ་གིས་ཨིནམ་ག་ར་གིས་མཁྱེན་པས། ཏེ་ལོགས་གཅིག་ཁ་ལས་འབད་བ་ཅིན་ད་ཤེས་ཡོན་སྦྱང་ནི་གི་ཕྱིའི་རྒྱལ་ཁབ་ཚུ་ནང་ལས་འགྱོ་ནི་གི་ལོ་རྒྱུས་དང་འདྲཝ་སྦེ་འབད་དེ་གིས་སྦེ་ཏེ་གཞན་མི་གི་གནས་ད་འདི་བཟུམ་སྐྱེ་བོ་ཉོ་ཚོང་གི་གནས་སྟངས་ལུ་ཐུག་སྟེ་ཡོདཔ་ལུ་བརྟེན་ཏེ་གིས་སྦེ་དང་པ་ར་ཏེ་ནཱ་ད་ལཱ་གཡོག་ཏེ་ལྷན་ཁག་གི་ནང་ལས་ཏེ་ལཱ་གཡོག་འགོ་དཔོན་གོངམ་ཏེ་ཚེ་རིང་ནཱ་བྱོན་ཏེ་གིས་སྦེ་ཡོད། ཏེ་དེ་བཟུམ་སྦེ་ར་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ནཱ་ལེནྡྲ་ཆོས་རིམ་ཤེས་ཡོན་ག་དེམ་ཅིག་ཁག་ཆེ་བས་ན་ལགས། ཏེ་དེ་གི་ནང་ལས་ཡང་ཏེ་འགོ་དཔོན་ཏེ་ཨམ་སངས་རྒྱས་ཆོས་སྒྲོན་ནཱ་བྱོན་ཏེ་གིས་སྦེ་ཏེ་ནཱ་ཞིབ་ཆ་རུ་བཀའ་དྲིན་ཆེ་ཞུ་ནི་ལགས། ལགས་སོ། དང་པ་ར་ད་ང་གནམ་མེད་ས་མེད་ད་དམིགས་བསལ་དུ་དྲི་བ་གི་ནང་ལུ་མི་འགྱོ་མ་འགྱོ་གི་ཧེ་མ་ལུ་ནཱ་མདོ་ཆེན་ངོ་ཚབ་ལུ་ཞུ་དགོ་ནི་མས་ལགས། ང་བཅས་ཀྱི་མི་གི་མ་པ་ཤེས་ཚད་ཡོད་མི་ཟེར་རུང་འདྲ་ད་རྒྱལ་ཁབ་ནང་ལུ་ཡང་ད་གོང་འཕེལ་ཏེ་གོམ་པ་མདུན་དུ་སྤོ་བའི་གི་ནམ་དུས་ལུ་མང་ཤོས་ཀྱིས་ར་ཏེ་ད་མི་སྡེ་བརྡ་བརྒྱུད་ལག་ལེན་འཐབ། ཏེ་ཤེས་ཡོན་འདི་ཚུ་ཡང་ཏེ་རང་གི་ཏེ་དུས་བབ་དང་བསྟུན་ཏེ་གིས་སྦེ་ཏེ་ཡར་སེང་འབད་དེ་གིས་འབདཝ་ད་ལུ་མ་གཞི་གི་སྐྱེ་བོ་ཉོ་ཚོང་ཟེར་ཏེ་པར་སོ་ནལ་ཊེ་ཕི་ཀིང་ཟེརཝ་ད་ལུ་ཧ་གོ་མི་འདི་ཡོདཔ་འོང་། ལོགས་གཅིག་ཁ་ལས་འབད་བ་ཅིན་བརྒྱ་ཆ་ད་60 70གིས་ཧ་མ་གོ་དོ་བཟུམ་སྦེ་ད་འདི་ག་ཅི་བཟུམ་ཅིག་ལུ་སླབ་ཨིན་ན་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། མ་པ་ད་ལྟོ་ནཱ་ཁྱོད་ར་གིས་གསུངས་དོ་བཟུམ་སྦེ་ཨིན་པས། ཏེ་ད་མ་པ་མ་གཞི་གི་འདི་ང་བཅས་ར་ནང་སྲིད་ལྷན་ཁག་ཏེ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ཁ་ཐུག་ལས་ཏེ་ང་བཅས་ར་ནཱ་གྲོགས་རམ་འདི་ཏེ་འཛམ་གླིང་སྤྱི་ཚོགས་ཏེ་ད་སྨྱོ་རྫས་དང་ཉེས་འགེལ་བཀག་འཛིན་ཡིག་ཚང་གི་ཁ་ཐུག་ལས་མཉམ་འབྲེལ་འབད་དེ་གིས་སྦེ་ཏེ་ང་བཅས་ཀྱིས་གོ་བ་བརྡ་སྤྲོད་འདི་ཚུ་འབད་དང་འབད་བཞིན་དུ་ར་ཡོད། ཨིན་དེ་གིས་ར་འབད་རུང་ཏེ་ད་ང་བཅས་ཀྱིས་ལྷོདཔ་ཆ་གཅིག་དང་ཏེ་མ་ལྷོདཔ་ཆ་གསུམ་སྦེ་ར་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ད་ལྷོད་མི་ཆ་གཅིག་འདི་ནང་འབད་དེ་གིས་འབད་རུང་ཏེ་ཁོང་ཆ་ཁྱབ་ཀྱིས་ཏེ་ད་ང་བཅས་ཀྱིས་གོ་བ་བརྡ་སྤྲོད་འབད་དེ་གིས་འབད་རུང་ཏེ་ལ་ལུ་ཅིག་གིས་ཏེ་འདི་དོན་གནམ་མེད་ས་མེད་ཅིག་རྟོགས་མ་ཚུགསཔ་སྦེ་འབད་བའི་སྒང་ལས་ཏེ་འདི་ད་ང་བཅས་ཀྱིས་ཏེ་འདིའི་སྐོར་ལས་ཧ་མ་གོ་མི་ཏེ་ད་མང་ཆེ་བ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་མ་པ་འདི་དང་གཅིག་ཁར་ཏེ་ད་རིས་ང་བཅས་ར་ཏེ་ད་སྤྱི་ལོ་ད་རིས་ཀྱི་ཏེ་དབྱིན་ཟླ་བདུན་པའི་གི་དབྱིན་ཚེས་30འདི་ཏེ་ང་བཅས་ཀྱི་སྐྱེ་བོ་ཉེས་ཚོང་བཀག་འཛིན་གྱི་ཉིནམ་ཟེར་ཏེ་བརྩི་ནི་གི་སྲོལ་ཡོད། ཏེ་དེ་གི་དོན་ལུ་སྦེ་ད་རིས་ང་བཅས་ཏེ་སྔོན་འགྲོ་གི་ལས་རིམ་བཟུམ་ཅིག་སྦེ་ཏེ་ང་བཅས་ར་གི་ཁ་ཐུག་ལས་ཏེ་ད་རིས་ཀྱི་ཏེ་དེ་ནང་ལུ་ང་བཅས་ར་གྲོས་བསྡུར་གྱི་ལས་རིམ་ཅིག་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་སྦེ་འབདཝ་ད་ལུ་ཏེ་གནམ་མེད་ས་མེད་སེམས་དགའ་ཡི། ཏེ་སྐལ་བ་བཟང་ཡི་ཟེར་ཞུ་ནི་སྦེ་ཨིན་ལགས། ད་ད་ཁྱོད་ར་གི་དྲི་བ་ནང་ཡོད་དོ་བཟུམ་སྦེ་ཏེ་སྐྱེ་བོ་ཉེས་ཚོང་ཟེར་མི་འདི་ག་ཅི་ཨིན་ན་དུམ་གྲ་ཅིག་བཅུད་བསྡུ་བསྡུ་གི་སྦེ་ཞུ་དོ་ཅིག་འབད་བ་ཅིན་ཏེ་སྐྱེ་བོ་ཉེས་ཚོང་ཟེར་མི་འདི་མ་པ་ངོ་མ་ར་ཏེ་ད་ཉེས་ཚོང་ཟེརཝ་ད་ལུ་ཉེས་པའི་གི་ཚོང་ཅིག་ཨིན་པས། ཏེ་ཨིནམ་ད་ལུ་ཨིན་ཅི་མིན་ཅི་མི་གཅིག་ཕར་དང་ཚུར་ཏི་རུ་སྤྲོད་ལེན་གྱི་ཐོག་ལས་སྦེ་བཙོང་དགོ་ག་ཟེར་བ་ཅིན་དེ་སྦེ་མེན་པས། ཨིནམ་ད་ལུ་འདི་སྐྱེ་བོ་ཉེས་ཚོང་ནང་ལུ་བཅའ་མར་གཏོགས་མི་འདི་ཚུ་གིས་ཏེ་མ་དངུལ་གྱི་ཁེ་ཕན་བཟོ་ཚུགས་པའི་གི་གནས་སྟངས་ཅིག་འབདཝ་ལས་བརྟེན་ཏེ་གིས་སྐྱེ་བོ་ཉེས་ཚོང་ཟེར་མི་ནག་ཚོང་ཟེར་སླབ་མས། མི་ཉེས་ཚོང་ཟེར་སླབ་མས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ག་ཅི་བཟུམ་ཅིག་ལུ་སླབ་སྨོ་ཟེར་ཞུ་དོ་ཅིག་འབད་བ་ཅིན་ཏེ་དབང་ཚད་ལོག་སྤྱོད་དེ་ལས་ང་བཅས་ར་གཡོ་སྒྱུ་གི་ཐོག་ལས་དེ་ལས་མི་གཅིག་གིས་གཅིག་ལུ་ཏེ་ལཱ་གཡོག་ནང་ལུ་གསར་བཙུགས་འབད་ནི། དེ་ལས་ང་བཅས་ར་མི་འདི་ཚུ་ས་གནས་ཕར་དང་ཚུར་སྤོ་བསྐྱལ་ནི། ཏེ་དེ་ལས་ང་བཅས་ར་མི་འདི་གཅིག་ཏེ་ང་བཅས་ར་སྦ་གསང་གི་ཐོག་ལས་སྦེ་བཞག་ཞིནམ་ལས་སྦེ་ཏེ་མི་འདི་ལོག་སྤྱོད་འབད་ནི། དེ་ལས་ག་ར་འབད་དེ་གིས་འབད་རུང་ཏེ་གཙོ་བོ་ར་ང་བཅས་ར་འཇིགས་སྐུལ་དང་དབང་བཙོང་གི་ཐོག་ལས་བཙན་ཁྲིད་འབད་ནི། ཏེ་དེ་ཚུ་ཏེ་མ་པ་མང་ཤོས་ཅིག་ཏེ་ང་བཅས་ར་གཡོ་སྒྱུ་དང་མགུ་སྐོར་གྱི་ཐོག་ལས་སྦེ་ར་ཏེ་འབད་མི་འདི་ལུ་ཏེ་སྐྱེ་བོ་ཉེས་ཚོང་ཟེར་སླབ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ནི་སྐྱེ་བོ་ཉེས་ཚོང་འདི་ག་ཅི་གི་དོན་ལུ་ར་འབདཝ་སྨོ་ཟེར་ཞུ་དོ་ཅིག་འབད་བ་ཅིན་ཏེ་ད་ང་བཅས་ར་སྨད་འཚོང་འབད་བཅུག་ནི། ཏེ་ང་བཅས་ར་སྨད་འཚོང་ཟེར་སླབ་མས། ཏེ་ང་བཅས་ར་ལུས་བཙོང་ཟེར་སླབ་མས། དེ་ལས་ང་བཅས་ར་དབང་བཙོང་གི་ཐོག་ལས་ ཏེ་གཡོག་བཀོལ་འབད་བཅུག་ནི་ལགས། ཏེ་ཨིང་སྐད་ནང་ཞུ་དོ་ཅིག་འབད་བ་ཅིན་ཕོརསཌ་ལེ་བར། ཏེ་ཨ་ནི་བཟུམ་འབད་བཅུག་ནི་གི་དེ་ལས་ང་བཅས་ར་ཏེ་ད་ད་རེས་ནངས་པ་ནི་ཏེ་ཇའུ་དང་ཇམ་བཟུམ་སྦེ་ཏེ་བྱ་རོགས་བཀོལ་ནི་འདི་ཚུ་ཏེ་ད་དེང་སང་གི་ལམ་ལུགས་སྐྱེ་བོ་ཉོ་ཚོང་ནང་ལས་ཏེ་ད་རེས་ནངས་པ་ཡང་ཐོན་ཏེ་འདུག། ཏེ་དེ་གནམ་མེད་ས་མེད་ཏེ་ད་སྐྱོ་སི་སི་གི་གནས་སྟངས་ཅིག་ཨིན་པས། ང་བཅས་ར་ཨ་ནི་བཟུམ་མའི་གི་བྱ་རོགས་བཀོལ་ནི་གི་སྲོལ་འདི་ཏེ་སྤྱིར་འཛམ་གླིང་ནང་མ་ཚད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡང་ཏེ་ཨ་ནི་བཀག་དམ་འབད་དེ་གི་ཡོད། ཨིན་དེ་གི་ར་འབད་རུང་ཏེ་ད་དེ་བཟུམ་གྱི་གཡོ་སྒྱུ་གི་ཐོག་ལས་སྦེ་ཏེ་མི་བང་བཙོང་སྟེ་གི་སྦེ་ཏེ་ལཱ་བཀོལ་འབད་ནི་འདི་ལུ་ཡང་ཏེ་སྐྱེ་བོ་ཉོ་ཚོང་ཟེར་ར་བརྩི་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ནང་ལུ་ང་བཅས་ར་སྐྱེ་བོ་ཉོ་ཚོང་ཟེར་བརྩི་ནི་གི་དོན་ལུ་མ་པ་གཙོ་བོ་ར་དེ་ནང་ལུ་གནས་སྟངས་གསུམ་སྦེ་འགྱོ་དགོ་ཟེར་ཞུ་ནི་སྦེ་ཨིན་ལགས། དང་པ་ར་བྱ་བ། བྱ་བ་འདི་བཟུམ་ཅིག་ལུ་ཞུ་དོ་ཅིག་འབད་བ་ཅིན་ཏེ་བྱ་བ་འདི་ཏེ་ང་བཅས་ར་མི་ངོམ་ག་འབད་རུང་ཅིག་ལུ་ཏེ་ལཱ་ནང་ལུ་བཙུགས་ནི་ཟེར། ཏེ་ཡང་ཅིན་ས་ཕར་དང་ཚུར་བསྐྱལ་ནི་གི་དོན་ལུ་ཏེ་ཤོབ་རྐྱབ་མགུ་སྐོར་རྐྱབ་འབདཝ་ད་ལུ་གཙོ་བོ་ར་ལཱ་གི་བྱ་བ་འདི་ཏེ་ང་བཅས་ར་ལཱ་ནང་བཙུགས་བཟོ་བཏབ་ནི། ཏེ་དེ་ལས་ས་གནས་ཕར་དང་ཚུར་བསྐྱལ་ནི་ཨ་ནི་ལུ་བྱ་བ་ཟེར་བརྩི་དགོ་ནི་མས་པ་ལགས། ཨིང་སྐད་ནང་ཞུ་བ་ཅིན་ཨེཀཊ། དེ་ལས་ད་ཐབས་ཤེས་འདི་འབད་བ་ཅིན་ཏེ་ང་བཅས་ར་མིནསི་འདི་མས། ཏེ་མིནསི་འདི་འབད་བ་ཅིན་དབང་ཚད་ལོག་སྤྱོད་ཀྱི་ཐོག་ལས་གཡོ་སྒྱུ་གི་ཐོག་ལས་འཇིགས་སྐུལ་གྱི་ཐོག་ལས་ཏེ་དེ་བཟུམ་སྦེ་འཕྲལ་འཕྲལ་སྐབས་མངོན་སུམ་དུ་བང་བཙོང་སྟེ་གི་སྦེ་དེ་ལས་རྒྱུ་དངོས་ཀྱི་ཁེ་ཕན་ཕུལ་ནི་གི་ཐོག་ལས་སྦེ་ཐབས་ཤེས་རྣམ་པ་སྣ་ཚོགས་སྟོན་མི་འདི་ལུ་ཏེ་ཐབས་ཤེས་ཟེར། ཏེ་གཉིས་པ་འདི་ཨ་ནི་ཨིན་པས་ལགས། ཏེ་གསུམ་པ་འདི་ང་བཅས་ར་དམིགས་དོན་ཟེརཝ་ད་ག་ཅི་གི་དོན་ལུ་མ་པ་ག་ཅི་གི་དོན་ལུ་ཟེརཝ་ད་གཙོ་བོ་གཙོ་བོ་ར་ང་བཅས་ར་ལོག་སྤྱོད་འབད་ནི་འདི་མས་ལགས་མི་འདི། ད་ལོག་སྤྱོད་འདི་ག་ཅི་གི་དོན་ལུ་ཟེར་བ་ཞུ་དོ་ཅིག་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ཨིན། ལུས་བཙོང་གི་ནང་ལུ་ཆ་ལ་ལཱ་འབད་བཅུག་ནི། ཏེ་དེ་བཟུམ་སྦེ་ང་བཅས་ར་དབང་བཙོང་གི་ཐོག་ལས་ལཱ་བཀོལ་ནི། ཏེ་ད་ཅི་ཞུ་དོ་བཟུམ་སྦེ་ཨིན་པས། དེ་ལས་བྱ་རོགས་བཟུམ་སྦེ་བཀོལ་ནི། དེ་ལས་ང་བཅས་ར་གཅིག་འདི་ལུས་ཀྱི་ཆ་ཤས་ང་བཅས་ར་གི་ཨིང་སྐད་ནང་ཞུ་བ་ཅིན་ཀིཌ་ནི་ཨ་ནི་འདི་ཚུ་བཏོན་ཏེ་གི་སྦེ་ཕར་དང་ཚུར་མ་དངུལ་གྱི་ཁེ་ཕན་བཟོ་སྟེ་གི་སྦེ་བཙོང་ནི་གི་ཐབས་ཤེས་ལུ་ཏེ་མི་མགུ་སྐོར་རྐྱབ་སྟེ་གི་སྦེ་ཏེ་ཨ་ནི་སྦེ་འཁྱིད་འགྱོ་མི་གི་སྲོལ་འདུག། ཏེ་འདི་ཚུ་ག་ར་ང་བཅས་ར་སྐྱེ་བོ་ཉོ་ཚོང་གི་གྲངས་སུ་ཚུདཔ་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། ཏེ་ད་མདོ་ཆེན་ངོ་ཚབ་ཁ་ཐུག་ལས་ཁ་གསལ་ཏོག་ཏོ་སྦེ་ར་ཞུ་གནང་སྟེ། ད་ཅི་ནཱ་ང་འཛམ་གླིང་སྤྱི་ཚོགས་ཀྱི་ཡིག་ཚང་ཁ་ཐུག་ལས་ཨམ་རྟ་མགྲིན་ལུ་ལགས། ད་ང་གིས་ད་ང་བཅས་ར་གི་དེ་བཟུམ་མའི་གི་ཉིནམ་བརྩི་སྲུང་འབད་དགོཔ་ད་དེ་གི་ཏེ་དེ་ནི་བརྗོད་དོན་དང་དེ་ཚུ་ག་ཅི་ནང་མ་ཞུ་ཡི་ཧེ་མ་ལུ་ལགས། ཅིག་ང་བཅས་ཀྱིས་ལོ་ལྟར་བཞིན་དུ་དེ་བཟུམ་མའི་གི་ལས་རིམ་ཅིག་འགོ་འདྲེན་འཐབ་འབད་དོ་དེ་སྦེ་ར་ཞུ་དོ་ལགས། ད་འཛམ་གླིང་སྤྱི་ཚོགས་ཟེར་ག་ལས་འབྲུག་རྒྱལ་ཁབ་འདི་ནང་ལུ་ཡང་འཛམ་གླིང་སྤྱི་ཚོགས་ག་ཏེ་ནང་ལུ་ཡང་ཉིནམ་འདི་བརྩི་སྲུང་འབད་བཞུགས་ནི་ང་བཅས་རྒྱལ་ཁབ་ནང་ལུ་ཡང་འབད་དགོཔ་བཟུམ་སྦེ། ཏེ་ལོགས་ཅིག་ཁ་ལས་རྒྱལ་ཁབ་ནང་ལུ་སྟབས་བདེཝ་མ་བདེཝ་ག་ནི་ཡང་མེད་དེ་ར་འབད་རུང་ཉིནམ་འདི་ཨིན་ཅི་མིན་ཅི་བརྩི་སྲུང་འབད་དགོཔ་བཟུམ་འབདཝ་ད་ལུ་ཏེ་ང་བཅས་རྒྱལ་ཁབ་འདི་ཡང་ག་དེ་སྦེ་རྒྱལ་སྤྱི་གི་གནས་ཚད་ཁ་ལུ་བསྐྱལ་ཏེ་གི་སྦེ་ཧེ་མ་མེདཔ་མ་འགྱོ་མི་དང་མེདཔ་ཐོན་བཅུག་ནི་བཟུམ་མའི་གི་གནས་སྟངས་དང་ཧེ་མ་བྱུང་མ་བྱུང་མི་ཚུ་ཡང་བྱུང་བཅུག་ནི་བཟུམ་སྦེ་ཧ་མ་གོ་མི་ཚུ་ར་ཧ་གོ་བཅུག་ནི་བཟུམ་མའི་གི་གནད་དོན་ཡང་ཏེ་དེ་སྦེ་ཐུགས་བཞེད་གནང་མི་ལེ་ཤ་ཅིག་འདུག་པ་ལགས། དེ་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས། ནཱ་གི་ཨ་ནི་དྲི་བ་འདི་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་ཅིག་འདུག་ཟེར་ཞུ་ནི་ཨིན་ལགས། མ་གཞི་ཨ་ནི་བཟུམ་མའི་གི་ཉིནམ་བརྩི་སྲུང་ཞུ་བ་ཅིན་འདི་འཛམ་གླིང་གི་ཉིནམ་ལེ་ཤ་ཅིག་ར་ཡོད། ནཱ་གིས་གསུངས་དོ་བཟུམ་སྦེ་འཛམ་གླིང་གི་ཉིནམ་ཡོད་རུང་ཡོད་ཚད་ཅིག་འབྲུག་རྒྱལ་ཁབ་ཀྱིས་བརྩི་སྲུང་ཞུ་དགོ་ཟེར་ག་ཏེ་མེད་ལགས། ཁྱད་ཁྱད་མེད། ཨིན་རུང་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་ཨ་ནི་བཟུམ་མའི་གི་སྐྱེ་བོ་ཉོ་ཚོང་དང་འབྲེལ་བའི་གི་འཛམ་གླིང་སྤྱི་ཚོགས་ཀྱི་ཁ་ཐུག་ལས་ཉིནམ་བརྩི་སྲུང་འབད་དེ་གི་སྦེ་ལོ་དག་པ་ཅིག་གིས་མ་འགྱོ། དེ་ཨིན་ཅི་མིན་ཅི་འབད་དགོ་ཟེར་མེད་ལགས། ཏེ་འདི་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་ང་བཅས་ཀྱིས་འབད་དེ་ལོ་དག་པ་ཅིག་གིས་མ་འགྱོ། འདི་འབད་དགོ་མི་འདི་གཙོ་བོ་ར་ཏེ་གོ་བ་བརྡ་སྤྲོད་སྤེལ་ནི་གི་ལགས། གོ་བ་བརྡ་སྤྲོད་སྤེལ་ནི་ཟེར་ལོ་དོ་ཞུ་དོ་ལུ་ད་རུང་ནཱ་གིས་གསུངས་དོ་བཟུམ་སྦེ་ར་མ་ཤེས་མི་ལུ་ཡང་ཤེསཔ་བཟོ་ནི་ཅིག། གནས་སྐབས་མ་ཐོབ་པར་སྡོད་མི་འདི་ཚུ་ལུ་གནས་སྐབས་ཐོབ་ནི་བཟུམ་མའི་གི་ཨ་ནི་བཟུམ་མའི་གི་ཏེ་རྒྱུ་མཚན་ག་མི་ཤེས། ཨིན་རུང་ཁག་ཆེཝ་འདི་ང་བཅས་ཀྱིས་ཏེ་གཙོ་བོ་གཙོ་བོ་ར་སྐྱེ་བོ་ཉོ་ཚོང་ཟེར་མི་འདི་རྒྱལ་ཁབ་ནང་ལུ་དཀའ་ངལ་མེད་ག་ཟེར་བ་ཅིན་དངོས་སུ་སྦེ་ཐོན་ཏེ་ཡར་སོ་ཡི། ང་བཅས་འབྲུག་མི་ཡོངས་ག་གིས་ཡང་མཁྱེན་སྨོ་ལགས། ཏེ་ཨ་ནི་བཟུམ་མའི་གི་དཀའ་ངལ་འདི་ཐོནམ་ད་ལུ་དཀའ་ངལ་འབྱུང་མི་གི་ཨ་ནི་སྐྱེ་བོ་ཉོ་ཚོང་གི་དཀའ་ངལ་འབྱུང་མི་གི་ཉམས་རྒུད་པ་འདི་ཚུ་འབད་རུང་འདྲ། འདི་བཟུམ་མའི་གི་བྱ་བ་ངན་པ་འདི་ཚུ་འབད་དེ་འབད་ས་ཅིག་རུང་འདྲ། ང་བཅས་ཀྱིས་འབྲེལ་བ་འཐབ་སྟེ་གི་བལྟཝ་ད་ལུ་རྩ་བ་ར་ཁོང་གིས་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཁོང་གིས་རྩ་དང་སྤུ་ལས་ར་མ་ཐོབ་བཟུམ་སྦེ། སྐྱེ་བོ་ཉོ་ཚོང་ཟེར་མི་འདི་ཧ་ར་མ་གོ་བཟུམ་སྦེ། ཡ་ང་གིས་ཤེས་ར་མ་ཤེས་ཟེར། ང་བཅས་ཀྱིས་སློབ་གྲྭ་འདི་ཚུ་བཤད་དེ་གི་སྦེ་རྒེད་འོག་འདི་ཚུ་ནང་ལས་ཕར་བཤད་དེ་གི་སྦེ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་འབདཝ་ད་ཡང་ས་གནས་གཞུང་གི་འགོ་ཁྲིདཔ་འདི་ཚུ་འབད་རུང་འདྲ། ས་གནས་ནང་ལས་བཞུགས་མི་གི་ཁས་བླངས་པ་འདི་ཚུ་གིས་འབད་རུང་འདྲ། ཨ་ནི་བཟུམ་མའི་གི་ལས་རིམ་འདི་ང་བཅས་ཀྱིས་ཤེས་ར་མ་ཤེས་ཟེར། ང་བཅས་ཀྱིས་གོ་ར་མ་གོ། གནམ་མེད་ས་མེད་ཁག་ཆེ་བའི་གི་གོ་བ་བརྡ་སྤྲོད་ཀྱི་ལས་རིམ་ཅིག་མས། ཁྱེད་ཀྱིས་ང་བཅས་རྐྱངམ་ཅིག་ལུ་བཞག་མ་ད་པར་ཞིནམ་ན་རྒྱལ་ཁབ་ཡོངས་ལུ་མི་སེར་ཡོད་རིགས་ཡོད་ཚད་ཀྱིས་ཤེས་དགོ་པའི་གི་གནས་ཚུལ་ཅིག་མས། ཁྱེད་ཀྱིས་ཨ་ནི་བཟུམ་འབད་གནང་ཟེར། ང་བཅས་སྦྱོང་བརྡར་འདི་ཚུ་འབད་དེ་གི་འབད་ས་ཅིག་རུང་སྦྱོང་བརྡར་ནང་བཅའ་མར་གཏོགས་མི་འདི་ཚུ་ལས་ཁོང་གིས་ཨ་ནི་བསམ་འཆར་འདི་ཚུ་བསྡུ་ལེན་འབདཝ་ད་མང་ཤོས་ཅིག་ཨ་ནི་སྦེ་ར་ཐོནམ་མས་ལགས། ག་དེ་དྲག་དྲག་རྒྱལ་ཁབ་ནང་ལུ་གནས་ཚུལ་འདི་སྤེལ་གནང་ཟེར། ད་ཨ་ནི་བཟུམ་མའི་གནས་ཚུལ་འདི་སྤེལ་དགོ་པ་ཅིན་ཏེ་ནཱ་བརྡ་བརྒྱུད་འདི་ཚུ་གནམ་མེད་ས་མེད་ཁག་ཆེ་ལགས། ར་རྒྱུ་འདི་ཚུ་ཁག་ཆེཝ་ལས་བརྟེན་ཏེ་གིས་སྦེ་ཨ་ནི་བཟུམ་མའི་གི་ཉིནམ་ཅིག་བརྩི་སྲུང་འབདཝ་ད་ལུ་ཏེ་ཚར་གཅིག་ལུ་ང་བཅས་མི་དག་པ་ཅིག་གིས་རྒྱལ་ཁབ་ནང་ལུ་ག་ཏེ་ཁྱབ་སྟེ་འགྱོ་ནི་གི་གནམ་མེད་ས་མེད་ལཱ་ཁག་འདུག། ཏེ་ག་ར་ང་བཅས་ར་འབྲུག་གི་རྒྱང་བསྒྲགས་གཟིགས་མི་ཙང་ཙང་ཡོདཔ་ལས་བརྟེན་ཏེ་གིས་སྦེ་གོ་སྐབས་ལེན་ཏེ་གིས་སྦེ་ཏེ་ཨ་ནི་བཟུམ་མའི་གི་ཉིནམ་བརྩི་སྲུང་འབད་དེ་གིས་སྦེ་ག་དེ་དྲག་དྲག་གོ་བ་བརྡ་སྤྲོད་འདི་མི་སེར་ཡོད་རུང་ཡོད་ཚུགསཔ་ལུ་སྤེལ་ཚུགསཔ་འོང་མནོ་བའི་གི་རེ་བ་བསྐྱེད་དེ་གིས་སྦེ་གོ་བ་བརྡ་སྤྲོད་འབད་ནི་གི་དོན་དག་ལས་ཉིནམ་འདི་བརྩི་སྲུང་འབདཝ་མ་གཏོགས་ཅིག་ཏེ་མ་ཤེས་མི་ལུ་ཤེསཔ་བཟོ་ནི་ལོ་གནས་སྐབས་མ་ཐོབ་མི་ལུ་གནས་སྐབས་ཐོབ་ཅི་གེ་ལོ་ཟེར་བའི་འདི་ཏེ་ད་རེ་རེ་གཉིས་གཉིས་འདི་འབྱུང་འོང་ག་མི་ཤེས། ཨིན་རུང་ཡང་ཁེ་ཕན་འདི་ལུ་མནོ་བསམ་བཏང་སྟེ་གིས་སྦེ་ཉིནམ་བརྩི་སྲུང་ཞུ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལགས། ད་ཅི་ནཱ་འཕྲོ་མཐུད་དེ་སྦེ་ང་ནཱ་ལུ་ར་ཞུ་གེ་ལགས། ད་ཅི་ད་ནཱ་བུ་གིས་འདི་བཟུམ་མའི་གི་ཕྱག་ལཱ་རེ་མཛད། ད་གོ་བ་བརྡ་སྤྲོད་ཀྱི་ལས་རིམ་ཚུ་འབད་འབདཝ་ད་ལུ་ད་དཔུང་པོ་གུ་ལས་ཐུགས་འདོད་ཀྱིས་འདི་མི་མཛདཔ་འོང་། ཏེ་ཞིབ་ཕྱག་ལཱ་རེ་མཛད་དོ་འོང་། ཨ་ནི་འབདཝ་ད་ལུ་རོགས་ཤེས་ཚད་ཡོད་མི་ལོ་དེ་བཟུམ་སྦེ་གི་རོགས་འབྱོར་པ་ཡོད་མི་གི་ཕམ་གྱི་ཨ་ལུ་འདི་ཚུ་འདི་བཟུམ་གྱི་གནས་སྟངས་ནང་མི་ཐུག་དོ་འོང་། ད་ཨ་ནི་འབདཝ་ད་ལུ་མང་ཆེ་བ་ཅིག་ད་གཡུས་ཁ་གི་སྡོད་མི་གི་ཕམ་འདི་ཚུ་གི་ཨ་ལུ་ཡང་ན་རང་འབྱོར་པ་མ་ལྡན་མི་གི་ཨ་ལུ་འདི་ཚུ་ཨ་ནི་བཟུམ་གྱི་དབྱེ་བ་འདི་ཚུ་མང་ཤོས་ཅིག་ག་ཅི་བཟུམ་གྱི་གནས་སྟངས་འདི་ཚུ་འདི་ཚུ་གི་ཉམས་རྒུད་སྦེ་ཚུད་དེ་གི་ཡོད་ག་འདི་ཚུ་ཡང་བལྟ་ཡི་ག་ལགས་ནཱ་བུ་གིས་མ་པ་ལགས། ད་རྒྱལ་སྤྱི་ནང་ལུ་འཛམ་གླིང་ང་བཅས་ར་རྒྱལ་སྤྱི་ནང་ལས་ཀྱི་ཞིབ་འཚོལ་འདི་ཚུ་མཇལ་ཏེ་བལྟ་བ་ཅིན་འདི་ཏེ་སྐྱེ་བོ་ཉོ་ཚོང་གི་ནང་ལས་བརྒྱ་ཆ་ལས་འབད་བ་ཅིན་ཏེ་བརྒྱ་ཆ་70་འདི་ཨམ་སྲུ་འདི་ཚུ་སྦེ་ར་སྐྱེ་བོ་ཉོ་ཚོང་གི་ཉམས་རྒུད་པ་སྦེ་ཚུདཔ་མས་ལགས། བརྒྱ་ཆ་ལས་བརྒྱ་ཆ་70་ཨམ་སྲུ་འདི་ཚུ་ཚུདཔ་ད་ལུ་ཨ་ནཱ་ལས་ཏེ་བརྒྱ་ཆ་5་འདི་ཨམ་སྲུ་སྐྱེས་ལོ་24་ལས་ཡན་ཆད། དེ་ལས་བརྒྱ་ཆ་50་འདི་24་ལས་མན་ཆད་བུམོ་ཅིག་འདི་ཚུ་སྦེ་ཐོན་ཏེ་གི་ཡར་སོ་ཡི་ལགས། ད་ང་བཅས་འབྲུག་རྒྱལ་ཁབ་ཀྱི་གནས་སྟངས་ནང་ལུ་བལྟ་སྟེ་འབད་ས་ཅིག་རུང་ད་ལོ་གམ་མ་འགྱོ་སྨོ་ལགས། ང་བཅས་ལོ་གཉིས་གསུམ་ཅིག་གི་ནང་འཁོད་ནང་གི་གནས་སྟངས་འདི་བལྟ་སྟེ་འབད་ས་ཅིག་རུང་ཏེ་སྐྱེ་བོ་ཉོ་ཚོང་གི་ཉམས་རྒུད་པ་འདི་མང་སུ་ཅིག་ཨམ་སྲུ་འདི་ཚུ་ཐོན་འགྱོ་དོ་བཟུམ་སྦེ། ཨམ་སྲུ་ག་ཅི་བཟུམ་འདི་ཚུ་ཨ་ནི་བཟུམ་མའི་གི་གནས་སྟངས་ནང་ལུ་ཚུད་ནུག་ཟེར་བ་ཅིན་ཏེ་དང་པ་ཅིག་ལུ་རང་གི་གཡུས་ཁ་ལུ་དབུལ་ཕོངས་ཀྱི་དཀའ་ངལ་ཡོད་མི། ཏེ་གཉིས་པ་སོངམ་ད་ལུ་ཏེ་རང་གི་ཤེས་ཚད་གནམ་མེད་ས་མེད་མེད་མི་ཤེས་ཚད་མཐོ་རིམ་ཤེས་མཐར་ཕྱིན་ཏེ་འགྱོ་མི་གི་རེ་རེ་གཉིས་གཉིས་མ་གཏོགས་ཅིག་མང་ཤོས་ཅིག་སློབ་རིམ་བརྒྱད་པ་དགུ་པ་10པ་ནང་ལས་ཐོན་ཏེ་ལུས། དེ་ལས་ལ་ལུ་ཅིག་གཉེན་ཡར་འདྲེན་འགྱོ་འགྱོ། གཉེན་ཡར་འདྲེན་འགྱོ་ཡི་ས་བུ་གཞི་གི་ཡོད། བུ་གཞི་གི་ཨ་པ་གི་ཁ་ཐུག་ལས་ངོས་ལེན་མེད་རྒྱབ་སྐྱོར་མེད། གཡུས་ཁར་སྡོད་སྦེ་སྦེ་ལཱ་འབད་གེ་ས་ལ་ལུ་ཅིག་ཧེ་མ་ལས་འབད་འབདཝ་མེད་འབད་མ་ཚུགས། ལ་ལུ་འབད་ཚུགསཔ་དེ་འབད་རུང་བསམ་ས་གཞི་མེད། ཨ་ནི་བཟུམ་མའི་གི་དཀའ་ངལ། ཏེ་ལ་ལུ་ཅིག་ཏེ་རང་སོ་སོ་གི་བཟའ་ཚང་ནང་ལུ་སྟབས་བདེཝ་མ་བདེ་བའི་གི་དཀའ་ངལ། ཕམ་དང་སྤུན་ཆ་འདི་ཚུ་གི་ཁ་ཐུག་ལས་རྒྱབ་སྐྱོར་མེད། རང་རྐྱངམ་ཅིག་གིས་འབད་གེ་ཟེར་བ་འབད་མ་ཚུགས། ཨ་ལུ་འདི་ཏེ་གསོ་སྐྱོང་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་བྱམས་སྐྱོང་འབད་ནི་གི་དོན་དག་ལས་ཐོན་ཁུངས་འདི་ཚུ་ལེགས་ཤོམ་མེདཔ་ལས་བརྟེན་ཏེ་གིས་སྦེ་ཏེ་གཡོག་གི་གོ་སྐབས་ཅིག་ག་དེ་སྦེ་ཡོད་ག་ཟེར་སྡོདཔ་ད་ལུ་ཏེ་ཨ་ནཱ་ལུ་མང་ཤོས་ཅིག་ཏེ་བརྡ་བརྒྱུད་ནང་ལས་ཕར་མི་སྡེ་བརྡ་བརྒྱུད་ནང་ལས་ཕར་སྨོ་ལགས། ཕེསི་བུཀ་འབད་རུང་འདྲ་ཝི་ཅེཊ་ཝཊསི་ཨེཔ་ཨ་ནི་འདི་ཚུ་གི་ནང་ལས་ཏེ་ཆ་རོགས་འདི་ཚུ་གཅིག་གིས་གཅིག་ལུ་རྒྱུག་སྟེ་གིས་སྦེ་ཨ་ནི་བཟུམ་མའི་རྒྱལ་ཁབ་ནང་ལུ་གཡོག་གི་གོ་སྐབས་ཨ་ནི་བཟུམ་ཅིག་འདུག་ཟེར་ང་བཅས་འགྱོ་ནི་འབད་དོ་ཁྱེད་མི་འགྱོ་ག་ཟེར་གཅིག་གིས་གཅིག་ལུ་ཨ་ནི་སྦེ་ཝི་ཅེཊ་དང་ཕེསི་བུཀ་མེ་སེན་ཇར་ཨ་ནི་འདི་ཚུ་ནང་ལས་ཕར་གཅིག་གིས་གཅིག་ལུ་ལོ་རྒྱུས་སླབ་སྟེ་གིས་སྦེ་ཨ་ནི་སྦེ་དཀའ་ངལ་འདི་ཚུ་མང་ཤོས་ཅིག་ཏེ་རུང་རང་སོ་སོ་གི་ཧེ་མ་ལས་ར་དཀའ་ངལ་ཡོད་དེ་སྡོད་མི་འདི་ཚུ་ལུ་ཨིང་སྐད་ནང་འབད་བ་ཅིན་ཏེ་ཝལ་ནེ་ར་བི་ལི་ཊི་ཟེར་སྨོ་ལགས། ཨ་ནི་འདི་ཚུ་རང་སོ་སོ་གི་ཧེ་མ་ལས་ར་རང་ལུ་དཀའ་ངལ་ཡོད་མི་འདི་ཚུ་ཨ་ནི་འདི་ཚུ་ལུ་ཏེ་ཨ་ནི་བཟུམ་དཀའ་ངལ་མངམ་ཅིག་བྱུངམ་མས་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་ཁ་ཐུག་ལས་གསལ་ཏོག་ཏོ་སྦེ་ར་ཏེ་མི་མང་ལུ་ཞུ་གནང་མི་འདི་ག་ར་གིས་ཧིང་སངས་ས་སྦེ་ར་གོ་འོང་། ད་ཅི་ནཱ་ལུ་ལཱ་གཡོག་ལྷན་ཁག་ལུ་ཞུ་དགོ་མི་ཅིག་ང་དང་ད་ཤུལ་ལུ་ང་ལོག་སྟེ་ཞུ་དགོཔ་ཡོད་ལགས། ད་ལཱ་གཡོག་ལྷན་ཁག་གི་ཁ་ཐུག་ལས་ཅིག་འདི་བཟུམ་མའི་གི་གནས་སྟངས་བྱུང་བྱུང་མི་འདི་ལཱ་གཡོག་ལྷན་ཁག་མེན་ན་ཟེར་མི་འདི་མི་གིས་ཁ་བཏང་མི་མས་ལགས། དང་པ་འདི་ར་ག་ཅི་སྨོ་ཟེར་ཕྱིའི་རྒྱལ་ཁབ་ཨ་ནི་ནང་ལུ་ཟེར་ཇ་པཱན་ལུ་ཟེར་སིང་ག་པོར་ལུ་ཟེར་ཨོསི་ཊྲེ་ལི་ཡ་ལུ་ཟེར་ལཱ་གཡོག་གི་གོ་སྐབས་ཨ་ནི་སྦེ་ཡོད་ས་ནང་ལུ་ད་ཐོ་བཀོད་འབད་གནང་ཟེར། དེ་དང་འདྲཝ་སྦེ་ར་སྒེར་གྱིས་བཙུགས་ཏེ་ཨ་ནཱ་ལུ་ལག་ཁྱེར་འདི་ང་བཅས་ཀྱིས་ཨ་ནི་སྦེ་སྤྲོད་དོ་ཟེར་སླབ་པའི་སྐབས་ལུ་ལག་ཁྱེར་སྤྲོད་མི་མི་འདི་ལུ་ལག་ཁྱེར་འདི་ཏེ་ཐོབ་ཅི་མ་མི་ག་དེ་སྦེ་འབག་སྟེ་གི་ཕར་འབདཝ་ད་ལུ་ག་དེ་སྦེ་ལྟ་རྟོག་འབད་དོ་ག་མོ་ནི་ཊ་རིང་ལྟ་དཔྱད་འདི་ཚུ་ག་དེ་སྦེ་འབད་དོ་ག་ཡང་འདི་ཡང་ག་ར་ལཱ་གཡོག་ལྷན་ཁག་གི་མཛད་པ་ལས་བརྟེན་ཏེ་ཨིན་མས་ཟེར་མི་འདི་མི་གིས་ཁ་བཏང་ས་འདི་ག་ཏེ་འགྱོཝ་མས་ལགས། ད་ནཱ་གིས་ཨ་ནི་དོགས་སེལ་ཅིག་དང་པ་ར་ལགས། ལགས་སོ་ལགས། བཀའ་དྲིན་ཆེ། དྲི་བ་གསུངས་གནང་མི་ལུ་ལགས། མ་པ་ལཱ་གཡོག་ལྷན་ཁག་གི་ད་ཕྱག་འགན་ངོ་མ་འདི་ར་མ་པ་ང་བཅས་ར་ད་ལྟོ་འབྲུག་རྒྱལ་ཁབ་ནང་ལུ་ལཱ་གཡོག་མ་ཐོབ་པའི་གི་ན་གཞོན་འདི་ཚུ་ལུ་ལཱ་གཡོག་འདི་གོ་སྐབས་ག་དེམ་ཅིག་བྱིན་ཚུགས་ཚུགསཔ་བྱིན་ནི་གི་འགན་ཁུར་འདི་ལཱ་གཡོག་ལྷན་ཁག་ལུ་ཕོག་སྟེ་ཡོད་ཟེར་ལགས། ད་འདི་ནང་ལས་ཐད་ཀར་དུ་ནཱ་གིས་ལན་འདི་ཞུ་བ་ཅིན་ལགས། ལཱ་གཡོག་གི་གོ་སྐབས་འདི་ང་བཅས་ཕར་ཕྱིའི་རྒྱལ་ཁབ་ལས་ཚུར་ང་བཅས་ཀྱི་ལྷན་ཁག་གིས་ཐོབ་འབད་ཞིནམ་ད་ལས་ལགས། ད་ཁོང་གིས་ཨ་ནི་ཁོང་ལུ་དགོཔ་གི་ཨ་ནི་ཌི་མཱནཌ་ལེ་ཊར་ཟེར་སླབ་མས་པ་ལགས། སོ་ཨ་ནི་ཌི་མཱནཌ་ལེ་ཊར་འདི་ནང་ལུ་ང་བཅས་ཀྱི་གཡོག་འཚོལ་མི་གི་ཨ་ལུ་འདི་ཚུ་ལུ་གཡོག་གི་གོ་སྐབས་ག་བཟུམ་ཅིག་ཨིན་ན་གཡོག་ག་བཟུམ་ཨིན་ན་ཏེ་ཟླ་རིམ་གྱི་དངུལ་ཕོགས་འབད་བ་ཅིན་ག་བཟུམ་ཨིན་ན་དེ་དང་འདྲཝ་སྦེ་ཨ་ནི་གཞན་མི་ཨ་དར་ཕེ་སི་ལི་ཊིས་ཟེར་སླབ་མས་པ་ལགས། ཨ་ནི་བཟུམ་འདི་ཚུ་ག་ཅི་ར་ཡོད་ག་ཨ་ནི་ཚུ་ག་ར་ང་བཅས་ཀྱིས་བརྟག་དཔྱད་འབད་དེ་ལགས། ཏེ་ང་བཅས་ཀྱི་གྲངས་འདི་ང་བཅས་ཀྱི་ནང་ལུ་ཁྱབ་བསྒྲགས་མ་འབད་བའི་སྔོན་མ་ལཱ་གཡོག་ལྷན་ཁག་གིས་ ད་ཨ་ནི་འབྲེལ་བ་ཡོད་པའི་གི་གཙུག་སྡེ་ལགས། ད་ལྷག་པར་དུ་ཕར་སྐུ་ཚབ་ཀྱི་ཡིག་ཚང་ལས་བརྒྱུད་དེ་གིས་སྦེ་ད་སྔོན་མ་ལས་ང་བཅས་ཀྱིས་གཅིག་ཁར་ལཱ་འབད་འབདཝ་ཡོད་པ་ཅིན་ཧ་ལམ་ང་བཅས་ཀྱིས་ད་བཟུམ་མས་ལགས། དེ་མེན་ཟེར་བ་ཅིན་ཨ་ནི་ཕར་ལཱ་གཡོག་བྱིན་མི་གི་ཨ་ནི་ལས་སྡེ་འདི་གསརཔ་འབད་བ་ཅིན་ཁོང་སྐུ་ཚབ་ཀྱི་ཡིག་ཚང་གི་ཁ་ཐུག་ལས་མར་ལུ་ཞིབ་དཔྱད་འདི་ཚུ་ག་ར་མཐིལ་ཕྱིན་མཛད་དེ་གིས་སྦེ་ལགས། དེ་ལས་ཁོང་གིས་ང་བཅས་ལུ་བཏང་འབད་ཞིནམ་ད་ལས་ཨ་ནི་ཁར་ལུ་ཆ་བཞག་འབད་ཞིནམ་ད་ལས་ང་བཅས་ཀྱིས་ཕར་སྒེར་སྡེ་གི་ཕྱི་མི་ལཱ་གཡོག་གི་གཡོག་བྱིན་མི་གི་ལས་སྡེ་འབད་ས་ཅིག་རུང་འདྲ་ད་ཕྲང་སྟེ་ང་བཅས་ར་ལཱ་གཡོག་ལྷན་ཁག་དང་གཅིག་ཁར་སྦེ་གཡོག་གི་གོ་སྐབས་སྤྲོད་དེ་འབད་ས་ཅིག་རུང་འདྲ་ད་ཨ་ནི་ཁར་ལུ་སྦེ་ཆ་བཞག་སྟེ་གིས་སྦེ་ང་བཅས་ཀྱིས་ཁྱབ་བསྒྲགས་འབད་ཞིནམ་ད་ལས་ན་གཞོན་འདི་ཚུ་ལུ་གོ་སྐབས་བྱིན་དོ་ཟེར་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ང་བཅས་ཀྱིས་ཁོང་ལུ་ཁྱབ་བསྒྲགས་དང་ཨ་ནི་ཚུ་མ་འབད་བའི་སྔོན་མ་ལུ་ང་བཅས་ཀྱིས་ད་ཕྱི་རྒྱལ་ཁབ་ལུ་འགྱོ་ནི་གི་ལཱ་གཡོག་ཐོབ་ནི་གི་དོན་ལས་ལྷམ་པ་གསུམ་སྦེ་ཡོད་ལགས། གཅིག་འདི་ང་བཅས་ལྷན་ཁག་དང་ཕྲང་སྟེ་ཐད་ཀར་དུ་ཕར་གྱི་ལཱ་གཡོག་བྱིན་མི་གི་ལས་སྡེ་དང་གཅིག་ཁར་སྦེ་ལགས། ད་ཨ་ནི་གི་ཐད་ཁར་སྦེ་འབདཝ་ད་འདི་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ར་ག་ར་སྐུ་ཚབ་ཀྱི་ཡིག་ཚང་གི་ཁ་ཐུག་ལས་སྦེ་བརྒྱུད་དེ་གིས་སྦེ་ང་བཅས་ཀྱིས་ཞིབ་དཔྱད་འདི་ཚུ་ཨ་ནེ་སྦེ་ར་མཛད་དོ་ལགས། ད་གཅིག་འདི་ང་བཅས་ཀྱི་ནཱ་ཐོ་བཀོད་གྲུབ་ཡོད་པའི་གི་ལཱ་གཡོག་ཕྱི་མི་ལཱ་གཡོག་གི་ལས་སྡེ་དང་གཅིག་ཁར་སྦེ་ལགས། ད་ཁོང་གིས་ཕར་ལས་ལཱ་གི་གོ་སྐབས་འདི་ཐོབ་འབདཝ་ཅིན་ཕྲང་ཕྲང་ས་ར་ཁོང་གིས་ཁྱབ་བསྒྲགས་དང་ཨ་ནི་གཡོག་གི་གོ་སྐབས་འདི་ཚུ་ཨ་ལུ་སྤྲོད་མི་ཆོག་ལགས། དེ་སྔོན་མ་ཁྱབ་བསྒྲགས་མ་འབད་བའི་སྔོན་མ་ཡར་ལཱ་གཡོག་ལྷན་ཁག་ལུ་སྤྲོད་འབད་ཞིནམ་ད་ལས་ཏེ་ལཱ་གཡོག་ལྷན་ཁག་གིས་སྦེ་འདི་ཚུ་ག་ར་མཐིལ་ཕྱིན་སྦེ་ཞིབ་དཔྱད་མཛད། དེ་ལས་འདི་ཁར་བཏུབ་མ་བཏུབ་འདི་ཚུ་བལྟ། དེ་ལས་ང་བཅས་ཀྱིས་ལཱ་འབད་བཏུབ་མ་བཏུབ་ལགས། ད་ལཱ་ལ་ལུ་ཅིག་ང་བཅས་ཀྱིས་འབད་མ་བཏུབ་པའི་གྲལ་ཁར་ཚུད་དེ་ཡོད་ལགས། ད་འབད་བཏུབ་པའི་གི་ལཱ་འབད་དེ་ལས་ད་རིམ་གྱི་དངུལ་ཕོགས་འདི་ཚུ་ཡང་ག་ར་ད་རུང་ཚད་གཞི་དང་ལྡན་ཏོག་ཏོ་སྦེ་ཡོད་པ་ཅིན་ད་འདི་དང་འཁྲིལ་ཏེ་སྦེ་གནང་བ་འདི་ང་བཅས་ཀྱིས་སྤྲོད་དོ་ལགས། ད་ལྷམ་པ་གསུམ་ཟེརཝ་ད་ལུ་ད་ལཱ་གཡོག་ལྷན་ཁག་ལས་མེན། དེ་ལས་ལཱ་གཡོག་གི་ལས་སྡེ་ལས་མེན་པར་འབད་ཞིནམ་ད་ལས་ད་མི་རང་རྐྱང་གིས་སྦེ་རང་སོ་སོ་གིས་སྦེ་ཕར་ཕྱི་རྒྱལ་ཁབ་ལུ་སྡོད་མི་གི་ལ་ལུ་ཅིག་ཆ་རོགས་ལ་ལུ་ཅིག་ཕམ་ཨ་ནི་ཁོང་དང་གཅིག་ཁར་འབྲེལ་བ་འཐབ་ཞིནམ་ད་ལས་སྦེ་ཁོང་གིས་གཡོག་གི་གོ་སྐབས་ཐོབ་ནི་ཅིག་ཡང་འདུག་ལགས། དེ་གི་ཐད་ཁར་འབད་དེ་འབད་ས་ཅིག་རུང་ར་ད་ང་བཅས་ཀྱི་རྒྱང་བསྒྲགས་ལས་འཛིན་དེ་ལས་བརྡ་བརྒྱུད་འདི་ཚུ་ནང་ལས་ཨ་རྟག་ར་ང་བཅས་ཀྱིས་ཁྱབ་བསྒྲགས་འབད་ནི་འབད་ས་ར་ཡོད་ལགས། ག་དེམ་ཅིག་སྦེ་ཨ་ནི་བཟུམ་གཡོག་གི་གོ་སྐབས་རེ་ཐོབ་སྦེ་འབད་བ་ཅིན་ད་རང་ལུ་དོགས་པ་ལས་ཡོད་འབད་བ་ཅིན་ད་ཕྲང་ཕྲང་ས་ར་ལཱ་གཡོག་ལྷན་ཁག་ལུ་བརྒྱུད་འཕྲིན་གྱི་ཐོག་ལས་ཨོ་ཡར་འོང་འབད་ཞིནམ་ད་ལས་ང་བཅས་དང་གཅིག་ཁར་འབྲེལ་བ་འཐབ་འབད་བ་ཅིན་ད་ང་བཅས་ཀྱིས་ཐད་ཀར་དུ་ད་ཅི་ཞུ་དོ་བཟུམ་སྦེ་ལགས། འབྲེལ་བ་ཡོད་པའི་གི་ད་ཕྱི་འབྲེལ་ལྷན་ཁག་སྐུ་ཚབ་ཡིག་ཚང་འདི་ཚུ་ལས་བརྒྱུད་དེ་གིས་སྦེ་ཁོ་གིས་ཐོབ་མི་གི་གཡོག་འདི་ཏན་ཏན་ཨིན་ན་རྫུན་མ་ཨིན་ན་ཨ་ནི་ཚུ་ག་ར་ནཱ་ལས་སྦེ་དབྱེ་ཞིབ་མཛད་དེ་གིས་སྦེ་ད་ཨིན་པ་ཅིན་ད་འདི་ནང་ལུ་འགྱོ་བ་ལུ་ཁྱད་ཅིག་མིན་འདུག་ཟེར་ལགས། ད་ག་དེམ་ཅིག་སྦེ་རྫུན་མ་གི་ཨ་ནི་བཟུམ་རྟགས་མཚན་སྟོན་འབད་བ་ཅིན་འདི་ནང་ལུ་མ་འགྱོ་བ་ཅིན་དྲག་པས་ཟེར་ད་ང་བཅས་ཁོང་ལུ་ཨ་ནེ་སྦེ་ར་འབད་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མ་པ་ལཱ་གཡོག་ལྷན་ཁག་ཁ་ཐུག་ལས་འབད་བ་ཅིན་ད་སྒྲིག་གཞི་ལམ་ལུགས་འདི་ཚུ་དེ་ལས་ལྟ་རྟོག་འདི་ཚུ་མ་བཏུབ་བཏུབ་སྦེ་ར་འབད་དོ་ཟེར་བའི་གི་དེ་སྦེ་ར་ཞུ་གནང་སྟེ་ཏེ་ད་མ་མ་ཁ་སྐོང་ཞུ་གེ་ལགས། ད་ལྟ་རྟོག་འབད་ཟེར་བ་ཅིན་མ་འབད་བཟུམ་ཅིག་མ་འབད་ཟེར་བ་ཅིན་འབད་བཟུམ་མའི་གི་ད་སྒེར་འབད་རུང་འདྲ་རང་རྐྱང་འབད་རུང་འདྲ་གཞུང་གི་ཁ་ཐུག་ལས་འབད་རུང་སྟབས་མ་བདེཝ་ལེ་ཤ་ཐོན་ཏེ་ཡོདཔ་འདི་ག་ར་གིས་གསལ་རི་རི་སྦེ་གཟིགས་ས་ཨིན་ལགས། མཁྱེན་གསལ་ཆེ། ད་ཅི་འདི་དང་འདྲཝ་སྦེ་ར་ཅོག་ར་འཐདཔ་སྦེ་ལགས། ནཱ་ལེནྡྲ་ཆོས་རིག་ཤེས་ཡོན་གྱི་ལས་ཁུངས་འདི་ལུ་འགན་ཁུར་འདི་སྦོམ་སྦེ་ར་བཞེས་ཡི་ལགས་ང་གིས་འདི། ད་མང་ཆེ་བ་ཅིག་ནཱ་བུ་གི་ཨ་ལོ་འདི་ཚུ་ཆོས་ཡོན་གྱི་གོ་སྐབས་འབད་རུང་འདྲ་ལཱ་གཡོག་དང་འབྲེལ་ཏེ་གིས་སྦེ་ཤེས་ཡོན་སྦྱང་ནིའི་གོ་སྐབས་འབད་རུང་འདྲ་དེ་བཟུམ་མའི་གི་ལེ་ཤ་གསལ་འདྲ་འདི་མངམ་ནཱ་བུ་གིས་མཛད། དེ་ད་རུང་ད་དེ་སྦེ་ཨིན་ཟེར་བ་ཅིན་ང་ར་གི་རང་རྐྱང་གི་ཉམས་མྱོང་ཅིག་ཡོད་ལགས། ད་ཡར་གྱི་ག་ར་ཡར་གྱི་མཛད་ནི་ཨིནམ་འདྲས་ཟེར་བ་ཅིན་མེནམ་བཟུམ་སྦེ་ཕམ་ལུ་བཀལ་དོ་བཟུམ། ཕམ་གྱིས་འབད་དགོཔ་འདྲས་ཟེར་བ་ཅིན་ད་རུང་གཞན་མི་གི་སྒེར་གྱི་ལས་སྡེ་དང་གཙུག་སྡེ་ཚུ་ནང་འགྱོ་དགོཔ་བཟུམ་མའི་གནས་སྟངས་ཅིག་ལེ་ཤ་ར་བྱུངམ་མས་ལགས། ཨ་ནི་ད་དང་པ་ར་ད་ནཱ་ལེནྡྲ་ཆོས་རིག་ཤེས་ཡོན་གྱི་ཁ་ཐུག་ལས་འདི་ལུ་ད་ག་དེ་ཅིག་ག་དེ་སྦེ་ཅིག་ད་ལྟོ་གི་ནང་ལུ་འབད་ཐངས་བཅའ་ཐངས་ཅིག་ག་དེ་སྦེ་ཡོད་ག་ཟེར་མི་ཅིག་དང་པ་ར་ལགས། ལགས་སོ་ལགས། ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཇལ་ཡི་ཟེར་ཞུ་ནི་ལགས། འདི་ནང་ལུ་ང་བཅས་ཀྱིས་དོགས་སེལ་འབད་ནི་གི་གོ་སྐབས་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནཱ་བུ་གིས་ནཱ་གིས་གསུང་དོ་བཟུམ་སྦེ་ལགས། ང་བཅས་ཀྱི་ད་ལྟོ་གི་གནས་སྟངས་ལུ་གཞི་བཞག་པ་ཅིན་ལགས། ང་བཅས་ཀྱི་ད་འདི་ནང་ལུ་ང་བཅས་ཀྱི་ལས་ཁུངས་འདི་གིས་ག་ཏེ་ལུ་ཡང་ཆ་མ་ཚུགས་ནི་འདི་གིས་ང་བཅས་ཀྱིས་ཨ་ནི་ཤེས་རིག་གྲོས་བསྟུན་ཚོང་ལས་ཟེར་ང་བཅས་ཀྱི་Education Consultancy and Placement Firm ཟེར། ཏེ་ང་བཅས་ཀྱི་འོག་ལུ་ཁོང་ད་ལྟོ་འབད་བ་ཅིན་49དེ་ཅིག་ཡོད་པས་ལགས། ཏེ་ཨ་ནི་འདི་ང་བཅས་ཀྱིས་འགོ་བཙུགསཔ་ད་ལས་འགོ་བཙུགས་ཏེ་ལགས། གཞི་བཙུགས་འབདཝ་ད་ལས་འགོ་བཙུགས་ཏེ་མར་ཨ་ལུ་བཏང་ཚར་གྱི་བར་ན་ང་བཅས་ག་ར་ང་བཅས་ཀྱིས་སྦེ་ཕར་ལས་ལྟ་རྟོག་འབད་འབད་ང་བཅས་ཀྱིས་ཞབས་ཏོག་འདི་དེ་སྦེ་ཕུལ་དགོ་པས། ཨ་ནི་ཞབས་ཏོག་འདི་སྤུས་ཚད་ཅན་གྱི་ཞབས་ཏོག་ཅིག་ཕུལ་ཚུགསཔ་གི་ང་བཅས་ཀྱིས་རྩ་འགེངས་དོ་ཟེར་ཞུ་ནི་ལགས། ཏེ་དེ་ནང་ལུ་ང་བཅས་ཀྱི་Education Consultancy and Placement Firm ཟེར་མི་འདི་གི་ལམ་སྟོན་ཅིག་ང་བཅས་ཀྱི་ཡོད་ཟེར་ཞུ་ནི་ལགས། ཏེ་ཨ་ནི་གི་ལམ་སྟོན་དང་ཆ་འཁྲིལ་ཏེ་གིས་སྦེ་ཁོང་ག་ར་དེ་སྦེ་འབད་དགོ་ཟེར་ཞུ་ནི་ལགས། ད་རུང་ལ་ལུ་ཅིག་འདི་མ་པ་ནཱ་གིས་མཁྱེན་མཁྱེནམ་འོང་། ཏེ་ལ་ལུ་ཅིག་འདི་རུང་ཕམ་གྱིས་སྦེ་ར་ཆ་རོགས་འཚོལ་ཏེ་གིས་སྦེ་ཁོང་ར་གིས་འགྱོ་མི་ཅིག་འདུག་ལགས། ཏེ་དེ་ར་ཅིག་འདུག། ཏེ་ལ་ལུ་ཅིག་འབད་བ་ཅིན་ང་བཅས་ཀྱིས་འབད་བ་ཅིན་ཏེ་ཞབས་ཏོག་འདི་ག་ར་ཨ་ནི་ཀོན་སལ་ཊེན་སི་ཕརམ་འདི་གིས་སྦེ་ལགས། ཨ་ནི་ནང་ལས་ར་བཅོས་གནང་ཟེར་ཞུ་ནི་སྦེ། ང་བཅས་སློབ་གྲྭ་ནང་ཕར་འགྱོ་སྟེ་འབད་དེ་འབད་རུང་ང་བཅས་གསལ་བསྒྲགས་དེ་སྦེ་ར་འབད་དོ་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ཁོང་གིས་ལ་ལུ་ཅིག་རུང་ཏི་རུ་ཨ་ནི་མ་དངུལ་རེ་ལེནམ་མས་ལགས། ད་ཞབས་ཏོག་ཕུལ་ཕུལཝ་གི་དོན་ལས་མ་དངུལ་ལེནམ་མས། དེ་འབདཝ་ད་ལ་ལུ་ཅིག་གིས་ཁོང་ར་རུང་མར་ཕྱི་རྒྱལ་ཁབ་ཀྱི་ཨེ་ཇུ་ཀེ་ཤཱན་གྱི་ཧའི་ཨེ་ཇུ་ཀེ་ཤཱན་གྱི་ཨིན་སི་ཊི་ཊུ་ཤཱན་ཅིག་ཁར་ལུ་འབྲེལ་བ་ཡོད་ནི་དེ་གིས་རོགས་ལ་ལུ་ཅིག་མར་ལས་ཀྱི་ཁོང་ལུ་འཐུས་གནང་ནི་དེ་གིས་ཁོང་ནཱ་ལུ་དེ་ལུ་འཐུས་ཡང་ལེན་ནི་མིན་འདུག་ལགས། ལ་ལུ་ཅིག་ཨ་ནི་སྦེ་འབདཝ་ད་ང་བཅས་ཀྱིས་དེ་ཞབས་ཏོག་དེ་ཨིན་ཅི་མིན་ཅི་ཁོང་གིས་ག་ར་འགོ་ལས་མཇུག་ཚུན་ཚོད་ཨ་ལུ་དེ་མར་ལུ་བཏང་མི་གི་ནང་ལས་མ་བཏང་ཚུན་ཚོད་ཀྱི་བར་ན་གི་ཞབས་ཏོག་དེ་ག་ར་ཁོང་གི་ལས་ར་ལེན་གནང་ཟེར་ང་བཅས་ཀྱིས་དེ་དེ་སྦེ་ར་ཞུ་བ་དེ་སྦེ་ར་འབད་དོ་ཟེར། ཏེ་ང་བཅས་ར་ཧ་གོ་དོ་བཟུམ་སྦེ་འབད་བ་ཅིན་ཏེ་ཕམ་གིས་དེ་དེ་ནང་ལུ་གནམ་མེད་ས་མེད་འབད་དགོཔ་སྦེ་མ་མཇལ་ལགས། ད་ཞབས་ཏོག་དེ་ག་ར་ཁོང་གི་ཁ་ཐུག་ལས་སྦེ་ཕུལ་དགོཔ་སྦེ་ཨིན་ཟེར་ཨ་ནི་ཅིག་ཞུ་ནི་སྦེ་ཨིན། ཅིག་ང་ད་ལྟོ་ཁ་སྐོང་ཞུ་དགོ་མི་དེ་ཅིག་ཨ་ནི་སྦེ་ལགས། ད་ནཱ་བུ་གི་གཞུང་གི་ཁ་ཐུག་ལས་འབད་རུང་འདྲ་ཡ་པ་ལགས། ནཱ་ལེནྡྲ་ཆོས་རིག་ཤེས་ཡོན་ལས་ཁུངས་ཀྱིས་བཏང་མི་གི་ཨ་ལུ་དེ་ཚུ་དེ་རོགས་ཕར་ལྷོད་ཞིནམ་ལས་མཐོ་རིམ་སློབ་གྲྭ་ནང་འཛུལ་ཞུགས་འབད་ཡི་ག་མ་འབད་ག། འབད་ཞིནམ་ལས་རང་གི་དུས་ཡུན་གྱི་ད་སློབ་ཡུན་དེ་འགོ་བཙུགས་ཡི་མ་བཙུགས་ག། དེ་ལས་ད་སེ་མི་སི་ཊར་དེ་ཆ་ཞིནམ་ལས་དེ་རྒྱུན་དུ་རོགས་ཐོ་བཀོད་འབད་ནཱ་ལུ་སྙན་ཞུ་ཕུལ་དགོ་པས་ལགས། ད་ཨ་ནི་བཟུམ་སྦེ་ད་སྒེར་གྱི་ལས་སྡེ་ལུ་སྤྲོད་ཞིནམ་ལས་དེ་ཚུ་གིས་ཕར་བཏང་ཞིནམ་ལས་དེ་ནང་ལུ་དུས་ཐོག་གི་སྙན་ཞུ་ཅིག་ག་ནི་ཡང་མིན་འདུག་པ་ལགས། ཕར་གཙུག་ལག་སློབ་སྡེ་འབད་རུང་འདྲ་ག་ཅི་ནང་འབད་རུང་འཛུལ་ག་མ་འཛུལ་ག་ག་དེ་སྦེ་ཤེས་ཡོན་སྦྱང་དོ་ག་དེ་ནང་ཡོད་ག་མེད་ག། ད་དེ་ནང་ལུ་ར་ད་ནཱ་བུ་གི་སྒེར་གྱི་ལས་སྡེ་ལུ་བློ་གཏད་ཟེར་སླབ་སྦེ་དེ་ནང་སྤྲོད་བཞག་པ་ཅིན་དེ་གིས་དེ་ཧེང་སྐལ་ང་གིས་དེ་དེ་ལས་བརྟེན་ཏེ་གིས་སྦེ་དཀའ་ངལ་འབྱུང་དོ་བཟུམ་སྦེ་ར་ཚོརཝ་མས་ལགས། ལ་ལུ་གིས་ཨོསི་ཊེ་ལི་ཡ་ཨིན་ཟེར་སླབ་སྦེ་ཟླཝ་གཅིག་གཉིས་དེ་ཅིག་ཡུ་ཨེསི་འགྱོ་ཡི་ལོ་ཀེ་ན་ཌ་འགྱོ་ཡི། དེ་བཟུམ་སྦེ་ད་ང་བཅས་ཀྱི་ཤར་ལྷོ་ཨེ་ཤི་ཡ་ནང་གི་ད་རེས་སྟབས་མ་བདེཝ་ར་ཨ་ནི་མས། ཨ་ནི་བཟུམ་འདི་ག་ར་དེ་ལས་འབྱུང་འབྱུངམ་བཟུམ་སྦེ་ཨ་ནི་ག་དེ་སྦེ་ཨིན་ན། ད་ཨ་ནི་མ་པ་དྲི་བ་འདི་གནམ་མེད་ས་མེད་ཁག་ཆེཝ་བཟུམ་སྦེ་ར་མཇལ་ཡི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ལས་ཁུངས་ཀྱི་ཁ་ཐུག་ལས་ལགས་ང་བཅས་ཀྱིས་ད་ཁོང་གིས་ཨ་ལུ་ག་དེམ་ཅིག་བཏང་ཡི་ག་ལོ་རེ་ནང་ལུ་ཐོ་ཚར་གཉིས་གཉིས་རེ་ལྷོད་དགོ་ལགས། ད་མར་བཏང་སྟབས་ཀྱིས་འདི་གཅིག་འདི་དབྱིན་ཟླ་3་པ་ནང་ལུ་ལྷོད་དགོ་ལགས། གཅིག་འདི་མར་དབྱིན་ཟླ་10་པ་ནང་ལྷོད་དགོ་ལགས། སོ་ཨ་ནི་གི་ཐོ་འདི་ང་བཅས་འབད་སར་ལྷོད་འོང་ལགས། ག་དེམ་ཅིག་བཏང་ཡི་ག། དེ་འབདཝ་ད་མར་ལྷོདཔ་ད་ལུ་རོགས་ད་དེ་རང་རང་གི་རང་དབང་དབང་ཆ་ཟེར་སླབ་མས་སྨོ་ལགས། རང་གི་རའིཊ་ཨིན་མས་པ་ལགས། ད་མར་ལྷོདཔ་ད་ཨིན་ཅི་མིན་ཅི་ཀོན་སལ་ཊེན་སི་ནང་ང་བཅས་ཀྱི་ཀོན་སལ་ཊེན་སི་ཕརམ་འདི་ཚུ་གིས་ད་ཨིན་ཅི་མིན་ཅི་ཁྱོད་དེ་ནང་ལུ་པྲོ་གརམ་འདི་སོར་འགྱོ་མི་ཆོག་ཟེར་སླབ་ནི་གི་དབང་ཚད་མིན་འདུག་ལགས། ད་རོགས་རོགས་ར་ཨ་ནི་སྦེ་མས་ལགས། ད་ནཱ་གནས་སྟངས་ཅིག་གཟིགས་པ་ཅིན་ལགས་ད་དཔེ་ཆ་ལྟ་བར་ངོ་མ་འགྱོ་མི་སྦེ་ཆ་ཅིག་ལགས། དེ་དང་འདྲ་འདྲ་སྦེ་རོགས་མར་སོ་སོ་གི་དོན་ལས་འགྱོ་མི་གི་སོ་སོ་ར་འདུག་ལགས། ད་ང་བཅས་ཀྱིས་དེ་གི་ཁ་ཐུག་ལས་གནམ་མེད་ས་མེད་ཞུ་མི་ཤེས་པས་ལགས། ད་ང་བཅས་ཀྱིས་ཁོང་ལུ་འདི་ག་ཅི་ཞུ་དོ་ཟེར་བ་ཅིན་ད་ཨིན་ཅི་མིན་ཅི་རོགས་བཏང་མི་འདི་ཨ་ནེམ་ཅིག་བཏང་ཡི་ཟེར་ཐོ་བཀོད་འདི་ང་བཅས་འབད་སར་ལྷོད་དོ་ལགས། ད་ཨ་ནི་ང་ད་ཞུ་དོ་བཟུམ་སྦེ་ཚར་གཉིས་ང་བཅས་འབད་སར་ལྷོད་དོ། དེ་འབདཝ་ད་ལུ་ཨ་ལུ་ནཱ་ང་བཅས་ཀྱི་ཨ་ནི་སི་ཀོ་ལར་ཤིཔ་ཀྱི་ཨ་ལུ་བཟུམ་སྦེ་ག་དེ་སྦེ་འབད་དོ་ག་ཨ་ནི་ཚུ་འདི་ང་བཅས་ཀྱིས་དེ་ཚུན་ཚོད་འདི་ཞིབ་དཔྱད་འབད་མི་ཚུགས་པས། འབད་ནི་གི་རོགས་ཕྱི་ཁ་ལས་ད་པ་རའི་ཝེ་སི་ཟེར་སླབ་མས་པ་ལགས། རོགས་རྒྱལ་ཁབ་རོགས་ར་ར་གི་ཨ་ནི་འདུག་ལགས་ཁྲིམས་བཟུམ་སྦེ། ད་པ་རའི་ཝེ་སི་ཨེཀཊ་གི་འབད་བ་ཅིན་རོགས་ཨེ་ཇུ་ཀེ་ཤཱན་ཀོན་སལ་ཊེན་སི་གིས་རོགས་ཨ་ལུ་གི་རི་ཛལཊ་འདི་ཚུ་ལེན་ནི་གི་ལ་ལུ་རྒྱལ་ཁབ་ཀྱིས་འདི་བཏུབ་ར་མི་བཏུབ་པས་ལགས། ད་ཨོསི་ཊྲེ་ལི་ཡ་བཟུམ་ཀེ་ན་ཌ་བཟུམ་ཡུ་ཨེསི་བཟུམ་འབད་བ་ཅིན་ང་བཅས་ཀྱི་ཨ་ལུ་གི་ཨ་ནི་ཨིན་ཕོར་མེ་ཤཱན་ཅིག་གནང་མས་ཟེར་སླབ་ད་ལུ་རོགས་དེ་དང་བསྟུན་ཏེ་གིས་ཁོང་གིས་ཕར་བྱིན་ཆོག་མ་ཆོགཔ་གི་འདུག་ལགས། ཏེ་ཨ་ལུ་འདི་ལས་གནང་བ་མེད་པ་ཅིན་ཁོང་གིས་ལེན་མི་ཆོག་པས་པ་ལགས། སོ་ཨ་ནི་བཟུམ་གྱི་དཀའ་ངལ་འདུག་ལགས། ཏེ་ཨ་ནི་བཟུམ་ཅིག་ཚུན་ཚོད་ཀྱི་ནང་འདི་ང་བཅས་ཀྱིས་འབད་མི་ཚུགས་པས་ལགས། ད་ང་བཅས་ཀྱིས་འབད་ཚུགས་ཚུགསཔ་འདི་ལགས། ག་དེམ་ཅིག་འོང་དོ་མ་ག་དེམ་ཅིག་བཏང་ཡི་ག་ཨ་ནི་འདི་ཐོ་བཀོད་འདི་ཕར་ང་བཅས་དང་གཅིག་ཁར་འབད་ཨ་ནེམ་ཅིག་འབད་དོ་ཟེར་ཞུ་ནི་སྦེ་ཨིན། ལགས། ད་ལྟོ་ད་ང་ད་ལྟོ་ཅིག་སྦེ་ལགས་གནས་ཚུལ་གྱི་བབ་མ་ལེནམ་ཅིག་ཧེ་མ་ནང་ལུ་ད་ཅི་ངོ་ཚབ་ལུ་ཅིག་ལགས། ད་ལྟོ་ང་བཅས་ནཱ་ལུ་ཏེ་ལོ་རྒྱུས་འདི་སླབ་ཅི་སླབ་ཅི་ཏེ་མི་མང་ལུ་ཏེ་བརྡ་སྤྲོད་བཟུམ་སྦེ་གི་ཕུལ་བའི་ནམ་དུས་ལུ་ག་དེ་སྦེ་ང་ལུ་ཚོར་སྣང་བྱུང་འདུག་ཟེར་བ་ཅིན་གཙུག་སྡེ་ལེ་ཤ་འབད་བའི་སྒང་ལས་ད་གཅིག་གིས་གཅིག་གིས་འབད་དོ་འོང་ཟེར། གཅིག་གིས་འབད་བ་ཅིན་གཅིག་གིས་འབད་དོ་འོང་ཟེར། གཅིག་གིས་འབད་བ་ཅིན་ངེ་གི་དལ་བ་ངེ་རང་དབང་ང་གིས་འབད་ནི་ཟེར། ལྷན་ཁག་གིས་འབད་རུང་གཙུག་སྡེ་འབད་རུང་ཨ་ནི་འབདཝ་ད་ར་ང་བཅས་ར་སྟབས་མ་བདེཝ་འདི་སྦོམ་ར་ནང་ལས་ཐོནམ་མས་པ་ལགས། ད་ཨ་ནི་ཐུགས་བཞེད་ཅིག་ག་དེ་སྦེ་གནང་དོ་ན། ད་བཀའ་ཁྲིམས་བཀོད་འཛིན་འདི་ད་གཙོ་བོ་ཅིག་མས་ལགས་གཞུང་གི་ལགས། ཐུགས་བདེན་ལགས། དྲི་བ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ལགས། ཏེ་ང་བཅས་ར་གི་སྐྱེ་བོ་ངན་སོང་གི་ཏེ་གནས་སྟངས་འདི་ང་བཅས་ཀྱིས་གདོང་ལེན་འབད་དགོ་པའི་གི་ཉི་མ་ལས་འགོ་བཙུགས་ཏེ་གིས་སྦེ་གཙོ་བོ་ར་ང་བཅས་ར་གཙུག་སྡེ་དང་ལས་སྡེ་ཁག་གི་བར་ན་ལུ་མཉམ་འབྲེལ་དང་ཏེ་འབྲེལ་མཐུན་འདི་གནམ་མེད་ས་མེད་ལེགས་ཤོམ་དགོཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་སྒྲིག་གཞི་ཅིག་གཞི་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྒྲིག་གཞི་དང་འཁྲིལ་ཏེ་གིས་སྦེ་ང་བཅས་ལས་སྡེ་10་དེ་ཅིག་འདི་ནང་ལུ་ཏེ་དམིགས་བསལ་གྱི་འཐུས་མི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རིས་ནཱ་བྱོན་མི་ཡང་ག་ར་ཏེ་དེ་འཐུས་མི་ནང་ལུ་ཨིན། ཏེ་དེ་སྦེ་འཐུས་མི་གཞི་བཙུགས་དགོ་མི་འདི་གཙོ་བོ་ར་ད་ཅི་ཁྱོད་ར་གིས་ཞུ་དོ་བཟུམ་སྦེ་ཏེ་ང་བཅས་ར་ལས་སྡེ་ཁག་གི་ནང་ལུ་ཏེ་གཅིག་སྒྲིལ་དང་མཉམ་འབྲེལ་འདི་ཏེ་ལེགས་ཤོམ་བཟོ་ནི་གི་དོན་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབད་ནི་དེ་གིས་ཏེ་ད་ལྟོ་ང་བཅས་ལས་སྡེ་ཁག་གི་ནང་ལུ་ཏེ་སྐྱེ་བོ་ངན་སོང་གདོང་ལེན་འབད་ནི་གི་དོན་ལུ་ཏེ་ང་བཅས་རའི་ཁ་ཐུག་ལས་ཐབས་ཤེས་སྒྲིག་པའི་གི་ནམ་དུས་ལུ་ཏེ་གཅིག་སྒྲིལ་དང་གཅིག་མཐུན་དེ་ལས་མཉམ་འབྲེལ་འདི་གནམ་མེད་ས་མེད་སྒྲིང་སྒྲིང་ཏེ་དམ་ཟབ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་ནཱ་བཀའ་ཁྲིམས་བཀོད་འཛིན་ལས་ཁུངས་ཏེ་སྐྱེ་བོ་ངན་སོང་གི་ཏེ་ཉེས་འགེལ་ དེ་གི་ནང་ལུ་ཏེ་བཅའ་མར་གཏོགས་མི་ངོ་མ་ཅིག་ང་བཅས་བཀའ་ཁྲིམས་བཀོད་འཛིན་ལས་ཁུངས་འབདཝ་ལས་བརྟེན་ཏེ་གིས་ཏེ་བདའ་སེལ་ནི་གི་གོ་སྐབས་ཅིག་ལེནམ་འདྲཝ་ཅིག་འབད་བ་ཅིན་ཏེ་ད་ཅི་རུང་ང་བཅས་ར་ལཱ་གཡོག་ལྷན་ཁག་གི་ཁ་ཐུག་ལས་ཞུ་དོ་བཟུམ་སྦེ་ཨིན། ཏེ་ང་བཅས་ར་ཨ་ལུ་འདི་ཚུ་ག་ར་འབད་དེ་གིས་འབད་རུང་ཏེ་གཡོག་འདི་འཚོལ་བའི་གི་ནམ་དུས་ལུ་རིགཔ་གནམ་མེད་ས་མེད་སྒྲིམ་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་འབྱུང་ཐོ་ཡོད་པ་ཅིན་ཏེ་ང་བཅས་ར་ལཱ་གཡོག་ལྷན་ཁག་གིས་ངོས་འཛིན་འབད་བཞག་མི་གི་ཏེ་ལས་སྡེ་ཚུ་ནང་ལས་བྱོན་པ་ཅིན་ཏེ་ཉེན་ཁ་གནམ་མེད་ས་མེད་ཆུང་ཟེར་ཞུ་ནི་སྦེ་ཨིན་ལགས། ཏེ་འདི་མེན་པར་རང་གིས་སྦེ་འཚོལ་ཏེ་གིས་འགྱོཝ་འདྲཝ་ཅིག་འབད་དེ་གིས་འབད་རུང་ཏེ་རོགས་ཀྱི་གཡོག་གི་གོ་སྐབས་འདྲཝ་ང་བཅས་ར་མི་སྡེ་བརྡ་བརྒྱུད་བརྒྱུད་དེ་གིས་སྦེ་གནངམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ཡང་ག་ར་ང་བཅས་ར་དོགས་པ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ལཱ་གཡོག་ལྷན་ཁག་དང་ཏེ་བཀའ་ཁྲིམས་བཀོད་འཛིན་ལས་ཁུངས་ཚུ་ནང་ལུ་ཏེ་གྲོས་བསྟུན་མཛད་གནང་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་མ་པ་ང་བཅས་ར་ད་ལྟོ་ཚུན་ཚོད་ང་བཅས་ར་རྒྱལ་ཁབ་ནང་གི་སྟབས་མ་བདེཝ་ཅིག་འདི་ཏེ་གཙོ་བོ་ར་ང་བཅས་ར་ད་སི་ཀོ་ལར་ཤིཔ་གི་ཁ་ཐུག་ལས་འདི་མ་ཐོན་ཟེར་ཞུ་ནི་སྦེ་ཨིན་ལགས། མང་ཆེ་བ་ཅིག་ང་བཅས་ར་ལཱ་གཡོག་ལྷན་ཁག་གིས་ངོས་འཛིན་འབད་ཡོད་མི་གི་གཙུག་སྡེ་ནང་ལས་བརྒྱུད་དེ་གིས་མ་འགྱོ་བར་རང་རྐྱང་གིས་སྦེ་ཏེ་ང་བཅས་ར་ཝི་ཅེཊ་གི་ཐོག་ལས་གཅིག་གིས་གཅིག་ལུ་གནས་ཚུལ་འདི་ཚུ་བཀྲམ་སྤེལ་འབད་དེ་ཁྱབ་སྤེལ་འབད་དེ་གིས་སྦེ་ཏེ་འགྱོ་མི་འདི་ཚུ་ནང་ལས་འབད་བ་ཅིན་ཏེ་ལེ་ཤ་ཅིག་ར་ཏེ་ང་བཅས་དཀའ་ངལ་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ཨ་ནི་འདི་བརྗེད་དེ་འདི་ཡང་ཏེ་དེ་སྦེ་འབདཝ་ད་ལུ་ང་ལྟ་བ་འདི་ཚུ་འདི་ཚེ་རེ་རེ་སྦེ་ར་གོ་སྐབས་ཕུལ་གེ་ལགས། ནཱ་བུ་ལུ་ད་ཨ་ནི་འབདཝ་ད་ལུ་ཏེ་ད་ལྟོ་གི་ནང་ཏེ་ང་བཅས་ཀྱི་གནས་ཚུལ་གྱི་སྦོམ་ཅིག་ཏེ་ལས་འགོ་ལས་བརྟེན་ཏེ་གིས་སྦེ་ད་ལྟོ་གི་ནང་ལས་རིམ་གཟིགས་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། མིའོད་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མིའོད་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མིའོད་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མིའོད་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧི་མ་ལ་དྭགས་ལུ་གནས་སྐོར་ཐེངས་མང་རབས་ཅིག་འཁེལ་ཡོདཔ་བཞིན་དུ་ད་རུང་ཡང་ཧེ་མ་བ་ལྷགཔ་སྦེ་ལ་དྭགས་ཀྱི་གནས་ཁག་མ་འདྲཝ་19་དེ་ཅིག་ནང་གནམ་གྲུ་གི་ཐོག་ལས་ཉིནམ་11་གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་འགྱོ་ནི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་9་པའི་སྤྱི་ཚེས་8་ཀྱི་ནང་འཁོད་ཐོ་བཀོད་འབད་དགོཔ་དང་ཁ་གསལ་དོན་ལུ་17558396་གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10་པ་དང་12་པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་60%་ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8་པའི་གི་སྤྱི་ཚེས་19་ཕྱི་རུ་ཆུ་ཚོད་5་གི་ནང་འཁོད་ལུ་བཙུགས་གནང་ཟེར་ཞུ་ནི། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8་པའི་གི་སྤྱི་ཚེས་27་ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8་པའི་གི་སྤྱི་ཚེས་24་ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23260000་ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt་གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་8་པའི་སྤྱི་ཚེས་23་གྱི་དྲོ་པ་ཆུ་ཚོད་10་ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏེ་དངུལ་10000་དང་ཐོ་བཀོད་འཐུས་དངུལ་ཀྲམ་300་སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000་གི་ཐོག་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022་དང་2023་ལོའི་དོན་ལུ་ཡིག་ཚང་གི་སྣུམ་འཁོར་བཅོ་ཁ་དང་དེ་ལས་སྣུམ་འཁོར་གསོ་བཅོས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་23་དྲོ་པ་ཆུ་ཚོད་10:30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགསཔ་ད་ཁ་གསལ་གྱི་དོན་ལུ་ཀླད་ཀོར་2322600་ཡང་ན་གློག་འཕྲིན་ཁ་བྱང་ procurement.bbs.bt@gmail.com་གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022་དང་2023་ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་23་དྲོ་པ་ཆུ་ཚོད་10:30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000་ཡང་ན་གློག་འཕྲིན་ཁ་བྱང་ bbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཝ་ཧ་ཁུ་རུ་འགྲན་བསྡུར་2022འདི་སྤྱི་ཟླ་དགུ་པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་དང་འདོད་ཡོད་མི་ཚུ་གིས་སྡེ་ཚན་རེ་ནང་རྩེད་འགྲན་པ་ལྔ་དང་འཐུས་དངུལ་ཀྲམ་7,500སྦེ་སྤྱི་ཟླ་བརྒྱད་པའི་སྤྱི་ཚེས་25གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། རྒྱལ་ཁ་ཐོབ་མི་ལུ་གསོལ་རས་ཨིནཆ་40འབད་མི་ཊི་ཝི་དང་ཨང་གཉིས་པ་ལུ་ཨིནཆ་32འབད་མི་ཊི་ཝི། ཨང་གསུམ་པ་ལུ་འོད་ཀྱི་ཐགཔ། དེ་ལས་ཉིནམ་གཅིག་ནང་སྐར་རིས་མཐོ་ཤོས་ཕོག་མི་ལུ་དངུལ་ཀྲམ་5,000དང་རྡོབ་ལྗིད་མཐོ་ཤོས་ལུ་དངུལ་ཀྲམ་4,000ཡོད་ཟེར་ཨིན་མས། ཁ་གསལ་དོན་ལུ་7780083དང་77380077གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་3226000དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་གནང་ཟེར་མས། ཨོཾ་སྭསྟི། ཡུམ་ལས་སེམས་ཀྱི་གནས་ལུགས་ཕྱག་རྒྱ་ཆེ། རང་བབས་རང་ངོ་ཤེས་པའི་ཉམས་ལེན་གྱིས། ཟུང་འཇུག་གྲུབ་པའི་ས་ལ་གཤེགས་མཛད་པ། འདྲེན་མཆོག་ཨོ་རྒྱན་བསྟན་འཛིན་ཞབས་བརྟན་གསོལ། སྐུ་བཞི་སེམས་ལ་རྫོགས་པའི་བྱིན་ཆེན་གྱིས། སྐལ་ལྡན་གདུལ་བྱའི་ཚོགས་ཀྱི་རྒྱུད་སྨིན་ཏེ། ཅི་བཞེད་ཀུན་འགྲུབ་ལམ་བཟང་སྟོན་བཞིན་དུ། གསང་གསུམ་རྡོ་རྗེའི་ངོ་བོ་ཞབས་བརྟན་གསོལ། དེ་ལྟར་གསོལ་བཏབ་བསླུ་མེད་རྟེན་འབྱུང་མཐུས། བདག་ཅག་རང་བཞིན་ཡོངས་ཤེས་རྣལ་འབྱོར་མ། སྣང་སྲིད་བླ་མར་ཤར་བའི་མོས་གུས་ཀྱིས། འཕོ་མེད་བདེ་བ་ཆེན་པོའི་ས་ཐོབ་ཤོག། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་དེ་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་དེ་གི་རྒེད་འོག་བཞི་ཆ་ར་ཨིན་ན་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་དེ་ཚུ་སྐྱིད་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཆུ་ཚོད་8ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ད་ལྟོ་ཚུན་ཚོད་རྫོང་ཁག་11ནང་ལས་མི་230ལྷགཔ་ཅིག་ལུ་ཁ་ས་ག་ནི་ཐོབ་ཡོད་པའི་སྙན་ཞུ་འབད་ནུག། བསམ་རྩེ་ལུ་ཌའི་ན་དང་དི་པུ་གཙང་ཆུའི་མཐའམ་བདའ་སྟེ་ཆགས་ཡོད་པའི་གཡུས་ཚན་ཚུ་ཆུ་རུད་མི་ཐོན་ག་མནོ་ཚ་གྱང་ལང་སྟེ་ར་སྡོད་དགོཔ་ཐོན་ཏེ་འདུག། སྨན་ཁབ་བཟོ་མི་ལས་སྡེ་མོ་ཌར་ན་གིས་ནད་གཞི་ཀོ་བིཌ་ཀྱི་ནད་འབུབ་ངོ་མ་འདི་དང་ནད་འབུབ་ཨོ་མི་ཀྲོན་གྱི་རྣམ་པ་གསརཔ་གཉིས་ཆ་ར་བཀག་ཚུགས་པའི་ནུས་པ་ཡོད་པའི་སྨན་ཁབ་གསརཔ་ཅིག་བཟོ་ནུག། ད་གནས་ཚུལ་ཁ་གསལ། རྒྱལ་ཁབ་ནང་ད་ལྟོ་ཚུན་ཚོད་རྫོང་ཁག་11ནང་ལས་ཁ་ས་ག་ནི་གནད་དོན་230ལྷགཔ་ཅིག་སྙན་ཞུ་འབད་ཡོདཔ་ཨིན་མས། ཏེ་གསོ་བའི་འགོ་དཔོན་ཚུ་གིས་བཀོད་མི་ནང་ལུ་ད་རུང་སྙན་ཞུ་མ་འབད་བར་ལུས་མི་ཡང་ཏེ་དེ་གིས་མ་དོ་ཅིག་ཡོདཔ་འོང་ཟེར་བཤད་ཅི། ཏེ་ནད་གཞི་འདི་གཅིག་ལས་གཅིག་ལུ་འབུ་བའི་ནད་གཞི་ཅིག་ཨིནམ་ད་དེ་ཡང་མང་སུ་ཅིག་ཨ་ལུ་ཆུང་ཀུ་ཚུ་ལུ་ཐོབ་དོ་ཡོདཔ་ཨིན་མས། གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་ནད་གཞི་འདི་འགོ་ཐོག་ར་དབང་འདུས་ཕོ་བྲང་ལས་ཐོན་ཡི་ཟེར་ཨིན་མས། ད་རེས་ནད་གཞི་འདི་རྫོང་ཁག་11ནང་ཁྱབ་སྟེ་ཡོདཔ་ད་ནད་གཞི་ཐོབ་མི་མཐོ་ཤོས་ར་གསར་སྤང་ལས་100ལྷགཔ་ཅིག་དང་དེ་གི་འོག་ལས་ར་དར་དཀར་ན་ལས་60ཐོན་ནུག། ཧེ་མའི་བདུན་ཕྲག་ནང་དབང་འདུས་ཕོ་བྲང་དང་སྤུ་ན་ཁ་དེ་ལས་གཞལམ་སྒང་ལས་ནད་གཞི་འདི་ཐོབ་མི་50མ་ལངམ་ཅིག་ཐོན་ནུག། ཏེ་གསོ་བའི་འགོ་དཔོན་ཚུ་གིས་སླབ་མི་ནང་ནད་གཞི་འདི་གཅིག་ལས་གཅིག་ལུ་འབུ་དོ་ཡོདཔ་ཨིན་རུང་ཉེན་ཁ་དེ་ཅིག་ར་མེད་ཟེར་ཨིན་མས། It's a mild infection actually. ཏེ་ནད་གཞི་འདི་ཐོབ་སྟེ་ཉིནམ་བདུན་དང་10གྱི་བར་ན་དྲགཔ་ཨིན། དེ་གི་སྐོར་ལས་ཚ་གྱང་ལང་དགོཔ་མེད་རུང་གནད་དོན་ལ་ལུ་ཅིག་ནང་ཧེ་མ་ལས་ནད་གཞི་ཡོད་མི་ཚུ་འབད་བ་ཅིན་ཨ་ཙི་ལཱ་ཁག་བཏང་འོང་། Then, you know, it's a matter of concern. ད་ལྟོ་ཚུན་ཚོད་ནད་གཞི་ཐོབ་མི་ཚུ་གི་གྲས་ལས་བརྒྱ་ཆ་80དེ་ཅིག་ར་ལོ་10མན་ཆད་འབད་མི་ཨ་ལུ་ཚུ་ཨིནམ་ད་ཁོང་ག་ལུ་ཡང་སྟབས་མ་བདེཝ་ཚུ་མ་ཐོན་ཟེར་ཨིན་མས། Parents have to also ensure that, you know, ནད་གཞི་འདི་མང་སུ་ཅིག་ཨ་ལུ་ཚུ་ལུ་ཐོབ་དོ་ཡོདཔ་ལས་ཕམ་ཚུ་དྲནམ་བསྟེན་དགོཔ་ཨིན། དེ་ཡང་ཨ་ལུ་ཚུ་ལུ་ཆབ་གསང་བཏང་བའི་ཤུལ་ལགཔ་འཁྱུ་བཅུག་དགོ། ད་རུང་ཨ་ལུ་ཚུ་གིས་གཞན་དང་ཆ་རྩེདམོ་རྩེ་བའི་སྐབས་ཁོང་རའི་གོ་ལ་དང་ཅ་ལ་ཕར་ཚུར་སོར་དོ་ཡོདཔ་ལས་འདི་ཚུ་གཙང་སྦྲ་བསྟེན་དགོཔ་འདི་ཡང་ཁག་ཆེ། They tend to share the things. ནད་གཞི་འདི་གི་རྟགས་མཚན་ཚུ་ཡང་ཁ་ནང་རྨ་ཐོན་ནི་དང་རྐངམ་དང་ལགཔ་གུ་སྤ་རོ་ཐོན་ནི་དེ་ལས་ཧ་ཆུ་འཛག་ནི་དང་དྲོད་པ་ཨ་ཙི་རེ་རྐྱབ་དོ་ཡོདཔ་ཨིན་མས། ཏེ་སྤྱི་ལོ་2016ལུ་ཡང་ནད་གཞི་འདི་རྫོང་ཁག་10དེ་ཅིག་ནང་ཐོན་ཡོདཔ་ཨིན་རུང་དེ་སྒང་ནད་གཞི་ཐོབ་མི་ད་རེས་བཟུམ་ཅིག་མ་ཐོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། བུམ་ཐང་ལུ་ཧེ་མའི་སྒྲ་དབྱངས་ཀྱི་ཇོ་བདག་འབྲུག་གིས་ད་ལས་ཕར་ཀ་ར་ཨོ་ཀེ་གི་ཚོང་ལཱ་འབད་ནི་སྦེ་གདམ་ཁ་རྐྱབ་སྟེ་འདུག། ཏེ་བར་ཁམས་ཅིག་ཁར་ཚོགས་ཡོད་པའི་བུམ་ཐང་རྫོང་ཁག་ཚོགས་འདུ་གིས་ཁོང་ཆ་ཁྱབ་ལུ་ཀ་ར་ཨོ་ཀེ་གི་ཚོང་ལཱ་འབད་ཆོག་པའི་གི་ཆོག་ཐམ་གསརཔ་བྱིན་ནི་སྦེ་གྲོས་ཐག་བཅད་ནུག། ཏེ་སྤྱི་ལོ་2017ལུ་རྫོང་ཁག་ཚོགས་འདུ་གིས་རྫོང་ཁག་འདི་ནང་སྤྲོ་སྟོན་ཁང་གསརཔ་བཙུགས་ནི་གི་དོན་ལས་ཆོག་ཐམ་མི་བྱིན་ནི་སྦེ་གྲོས་ཆོད་བཏོན་ཏེ་ཡོདཔ་ཨིན་མས། ཨིན་རུང་ཆོག་ཐམ་འདི་འཚོ་བ་སྐྱོང་ནི་གི་དོན་ལས་སྤྲོ་སྟོན་ཁང་གི་ཚོང་ལཱ་ལུ་རེ་སྒུག་ཐོན་མི་ཚུ་ལུ་རྐྱངམ་ཅིག་བྱིན་ནི་ཨིན་མས། བུམ་ཐང་གི་དཔལ་འབྱོར་གོང་འཕེལ་འགོ་དཔོན་གྱིས་རྫོང་ཁག་ཚོགས་འདུ་ནང་ཧེ་མའི་སྒྲ་དབྱངས་ཀྱི་ཇོ་བདག་ཚུ་གིས་ཞུ་ཡིག་ཕུལ་ཡོད་པའི་སྐོར་ལས་ཞུ་བ་ཕུལ་ནུག། སྤྲོ་སྟོན་གྱི་ལག་ཁྱེར་གྱི་ཚོགས་ཆུང་ཅིག་ཡོད་ལགས། ཨ་ནཱ་ལུ་གསུང་གྲོས་བྱུང་མི་སྐབས་ལུ་ད་ང་བཅས་ཧེ་མ་ས་གནས་གཞུང་གཉིས་པ་གི་རྫོང་ཁག་ཚོགས་འདུ་གི་ཐེངས་གཉིས་པ་འདི་ནང་ལུ་སྤྲོ་སྟོན་ཁང་འདི་ཚུ་འདི་ཚད་གཞི་འབད་བ་ཅིན་གསརཔ་ལུ་འདི་མཚམས་འཇོག་སྦེ་བཞག་དགོཔ་གི་དེ་སྦེ་ཐོན་ཏེ་འདུག་ཟེར་ཞུ་ནི་ལགས། ཏེ་ད་རིས་གོ་སྐབས་ཅིག་ལེན་ཏེ་གིས་སྦེ་ཏེ་ལམ་སྟོན་ཅིག་འབད་དེ་འབད་ཟེར་ཅི་རུང་ཐོབ་ཚུགས་པ་ཅིན་དེ་གིས་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་ནི་མས་ཟེར་དེ་སྦེ་ཞུ་ནི་ལགས། འདི་ལུ་རྫོང་ཁག་ཚོགས་འདུའི་འཐུས་མི་མང་ཤོས་ཅིག་གིས་ར་རྒྱལ་ཁབ་ནང་སྒྲ་དབྱངས་ཚུ་སྒོ་བསྡམས་པའི་ཤུལ་མ་ཇོ་བདག་ཚུ་གི་འཚོ་བའི་གནས་སྟངས་ལུ་ཐོ་ཕོག་མི་ལུ་གཞི་བཞག་སྟེ་ཧེ་མ་བཏོན་ཡོད་པའི་གྲོས་ཆོད་འདི་ལུ་ལོག་སྟེ་ར་བལྟ་དགོཔ་འདུག་ཟེར་ཞུ་ཡི། ཨིན་རུང་འཐུས་མི་ཚུ་གིས་ཞུ་མི་ནང་ཀ་ར་ཨོ་ཀེ་གི་སྤྲོ་སྟོན་ཁང་ཚུ་ལྕམ་མཁར་ཁྲོམ་གྱི་ཕྱི་ཁ་ལས་ཕར་བཙུགས་དགོཔ་སྦེ་ཨིནམ་ད་དེ་ཡང་ཁྲོམ་འདི་ནང་ཧེ་མ་ལས་ར་ཀ་ར་ཨོ་ཀེ་གི་སྤྲོ་སྟོན་ཁང་གསུམ་དང་ཕྱི་རུའི་སྤྲོ་སྟོན་ཁང་གསུམ་དེ་ལས་སི་ནུ་ཀར་རྩེ་སའི་ས་གོ་15ཡོདཔ་སྦེ་ཨིན་མས། ད་རེས་རྒྱལ་ཁབ་ནང་སྤྲོ་སྟོན་ཁང་མང་སུ་ཅིག་ཐིམ་ཕུག་གི་འོག་ལས་ར་བུམ་ཐང་ལུ་ཡོདཔ་ཨིན་མས། སྤྲོ་སྟོན་ཁང་ག་ར་ས་གོ་གཅིག་ནང་ལུ་ དབུ་འཛུགས་འབད་སྦེ་ཏེ་སྟག་དང་ནོར་ཚུ་དེ་བཟུམ་སྦེ་འགྱོ་ནི་གི་ཉེན་ཁ་འདུག་ལགས། ཏེ་ད་ལྟོ་མེད་སའི་གི་ས་ཁོངས་ཚུ་ནང་ལུ་ཏེ་གོ་ཡངས་ཏོག་ཏོ་ཡོད་ས་དེ་ལུ་ཁེ་ཕན་ཅིག་མི་འབྱུང་ག་ཟེར། ཏེ་ཟླ་བ་དྲུག་པའི་གི་ཤུལ་ལས་ཡང་ཏེ་ཚུལ་མཐུན་སྦེ་ལག་ལེན་འཐབ་དོ་ག་མི་འཐབ་དོ་ག་དབྱེ་ཞིབ་ཁྲིག་ཁྲི་སྦེ་ར་མཛད་སྦེ་འབད་བ་ཅིན་ང་བཅས་ར་གི་མ་འོངས་པའི་གི་བཀག་ཐབས་དང་ཏེ་དེ་ཚུ་ཚུལ་མིན་ལུ་མི་འགྱུར་ནི་གི་གོ་སྐབས་འདི་དེ་སྦེ་བྱུང་མས་ཟེར་ཞུ་ནི། ཏེ་ག་ར་མ་བྱོན་ཏེ་འབད་ཞུ་ཡ། ཏེ་ཨ་ནི་ལེབ་གསུམ་ནང་ལུ་ཏེ་ཁོ་ར་ག་ཏེ་འགྱོ་ཅི། ཏེ་ཨ་ནི་ནང་ལུ་བྱོན་པ་ཅིན་ཏེ་སྟབས་ག་དེ་སྦེ་ཏེ་འོང་ག་ཟེར་ཞུ་ནི། ལཱ་ཤུགས་སྦེ་འབད་དེ་སྦེ་ཏེ་འོང་འབབ་བཟོ་ནི་གི་མེན་པར་དུམ་གྲ་ཅིག་དང་དེ་ནང་སེམས་ཤུགས་བསྐྱེད་དེ་སྦེ་དེ་སྦེ་ཏེ་སྡོད་མི་འདི་ཏེ་འཚོ་བ་གི་དོན་ལུ་ཅིག་ར་འབད་ར་ཨིན་མོ། ཏེ་ཨ་ནི་འབད་ནི་འདི་གིས་ཏེ་ད་གཞུང་ལས་གཞུང་གི་ཁ་ཐུག་ལས་ར་ངལ་རྩོལ་ཚེ་བཀག་དམ་ཅིག་མེད་པ་ཅིན་ཏེ་ང་བཅས་ར་རྫོང་ཁག་ཚོགས་འདུ་ནང་ལས་ར་ཏེ་ང་བཅས་ར་མི་སེར་གྱི་སྐྱིད་སྡུག་མི་སེར་གྱིས་མ་མཐོང་པར་ཏེ་དེ་སྦེ་བཀག་འཛིན་ཅིག་འབད་དགོཔ་འདུག་ག་ཟེར་མི་གི་བསམ་འཆར་ཅིག་ཞུ་དོ་ལགས། ད་རུང་ས་གནས་གཞུང་གི་འགོ་ཁྲིདཔ་ལ་ལུ་ཅིག་གིས་ཞུ་མི་ནང་ལྕམ་མཁར་ཁྲོམ་ཁར་སྤྲོ་སྟོན་ཁང་ཚུ་བཙུགས་ནི་ལས་བཀག་ཆ་འབད་མི་འདི་གོ་བ་ད་ལོག་སྦེ་ལེན་ཏེ་ལམ་ལུགས་འདི་རྒེད་འོག་ཚུ་ནང་ཡང་ལག་ལེན་འཐབ་ནུག་ཟེར་ཨིན་མས། ཏེ་འགོ་ཁྲིདཔ་ཚུ་གིས་འབད་བ་ཅིན་རྫོང་ཁག་ཚོགས་འདུ་གིས་སྤྲོ་སྟོན་ཁང་ཚུ་རྒེད་འོག་ནང་ཡང་བཙུགས་བཅུག་དགོཔ་འདུག་ཟེར་ཨིན་མས། ད་ང་བཅས་ཡང་ན་གཞོན་ཅིག་གིས་ཏེ་ད་སི་ནུ་ཀར་ཅིག་བཙུགས་དགོ་པས་ཟེར་ཏེ་ཞུ་བ་ང་བཅས་རྒེད་འོག་ཁ་ཐུག་ལས་རྒྱབ་སྐྱོར་ཕུལ་བའི་ད་ལུ་ཏེ་ད་ང་བཅས་ཀྱི་ཊེ་རེཌ་ཁ་ཐུག་ལས་ད་རྫོང་ཁག་ཚོགས་འདུ་ནང་ལུ་གྲོས་གཞི་བཏོན་སྦེ་ཏེ་ད་བཀའ་རྒྱབ་སྦེ་ཏེ་ད་རྒྱབ་སྐྱོར་མ་ཐོབ་པས་ཞུ་ནི། ཨ་ནི་འབདཝ་ད་ད་རིས་ང་བཅས་ཀྱི་གྲོས་གཞི་འདི་བསྐྱར་ཞིབ་འབདཝ་ད་ལུ་ཏེ་ང་བཅས་ཀྱི་རྒེད་འོག་འདི་ཚུ་ནང་ལུ་ཡང་སྤྲོ་བ་དང་དང་འདོད་ཀྱི་འོང་འབབ་ཅིག་འོང་ནི་མས་ཟེར་ཐུགས་བསམ་བཞེས་ཏེ་སྦེ་ཏེ་བཀལ་བ་ཅིན་ལེགས་ཤོམ་ཅིག་འོང་ནི་མས་ཞུ་ནི། རྒེད་འོག་གི་ས་གནས་ཁག་སོ་སོ་ལས་ཕར་ཡང་ཏེ་ད་དེ་བཟུམ་སྤྲོ་བ་ཡོད་དེ་གིས་སྦེ་ཏེ་ད་བཙུགས་ནི་གི་ཏེ་ལས་རིམ་རེ་སྒྲིག་སྟེ་གིས་ཡོདཔ་འདྲཝ་ཅིག་འབད་བ་ཅིན་དེ་ནང་ལས་ཤོ་སོང་སྦེ་ར་རྒྱབ་སྐྱོར་ཐོབ་ཐབས་ཅིག་ཏེ་ཐོག་མ་ལས་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་དགོ་ཞུ་ནི། ད་རུང་རྫོང་ཁག་ཚོགས་འདུ་ནང་ག་དེམ་ཅིག་སྦེ་ལྕམ་མཁར་ཁྲོམ་འདི་སང་ཕོད་སྤྱི་ཟླ་དགུ་པའི་ནང་ལས་སྟོངམ་བཏོན་དགོ་པ་ཅིན་ད་རེས་ཡོད་པའི་སྤྲོ་སྟོན་ཁང་ཚུ་ས་གོ་ག་ཏེ་ལུ་སྤོ་ནི་ཨིན་ན་ཟེར་བའི་གསུང་གྲོས་ཡང་བྱུང་ནུག། ཏེ་རྫོང་ཁག་བདག་སྐྱོང་གིས་དུས་ཅི་སྤྱི་ཟླ་གསུམ་པའི་ནང་ལྕམ་མཁར་ཁྲོམ་ཁར་ཚོང་ལཱ་འབད་དེ་སྡོད་མི་ཚུ་སང་ཕོད་ལས་ཐོན་འགྱོ་དགོ་པའི་ཁྱབ་བསྒྲགས་ཅིག་བཏང་སྟེ་འདུག། ད་རེས་ཁྲོམ་འདི་ནང་ཚོང་ལཱ་འབད་མི་མང་ཤོས་ཅིག་ར་གཞུང་ས་གླ་ཁར་ལེན་ཏེ་སྡོད་དོ་ཡོདཔ་ཨིན་མས། ཧེ་མ་ཡང་ང་བཅས་ར་གི་སྒྲ་དབྱངས་འབྲུག་ཀེ་རོ་ཀི་མང་ཁྲོམ་གཅིག་པོ་ཅིག་ནང་ལུ་མ་གནས་ཏེ་གིས་ད་ང་བཅས་ནཱ་ལས་ཕར་ལུ་སྤྲོད་ནི་མེད་ཟེར་གསུང་གྲོས་གནང་སྟེ་གིས་སྦེ་བཀག་མི་འདི་ར་ཏེ་དེ་ལས་བརྟེན་ཏེ་བཀག་བཀགཔ་ཨིན་ཟེར། སྒྲ་དབྱངས་དང་ཀེ་རོ་ཀི་ནའིཊ་ཀ་ལབ་12དེ་ཅིག་ཡོད་མི་འདི་ཏེ་ང་བཅས་ར་གི་ལེབ་གསུམ་ནང་ལུ་གནང་བ་གནང་ནི་ཟེར་ཨིན་པ་ཅིན་ཏེ་འདི་ག་ར་ཏེ་ཐུགས་ཐག་བཅད་ནི་ཨིན་ན་ཚར་གཅིག་ནཱ་བུ་གིས་གཏན་འཁེལ་ཞུ་གནང་དགོ་ནི་མས། ཏེ་རྫོང་ཁག་ཚོགས་འདུ་ནང་གསུང་གྲོས་རྒྱས་ཤིང་རྒྱསཔ་སྦེ་གནང་བའི་ཤུལ་ལུ་ཀེ་རོ་ཀི་གསརཔ་ཚུ་ས་གནས་ས་ཁོངས་འཆར་གཞི་གསུམ་པའི་ནང་བཙུགས་བཅུག་ནི་སྦེ་ཐག་བཅད་ནུག། དེ་ལས་ད་རེས་ཡོད་པའི་སྤྲོ་སྟོན་ཁང་ཚུ་གིས་ཁོང་རའི་ཚོང་ལཱ་ཚུ་སྐབས་ཅིག་གི་དོན་ལས་ས་གོ་འདི་ནང་ར་འབད་བཅུག་ནི་ཨིན་མས། འདི་དང་གཅིག་ཁར་ད་རེས་ཡོད་པའི་ཀེ་རོ་ཀི་གི་ཇོ་བདག་ཚུ་གིས་ཆོག་ཐམ་གསརཔ་བྱིན་ནི་སྦེ་ཐག་བཅད་མི་འདི་གིས་ཁོང་རའི་ཚོང་ལཱ་ལུ་ཐོ་ཕོག་འོང་ཟེར་བཤད་ཅི། ད་རུང་ཁོང་ཆ་ཁྱབ་ཀྱིས་བཤད་མི་ནང་རྒྱལ་ཁབ་ནང་འཁོད་སྒྲ་དབྱངས་ཚུ་སྒོ་བསྡམས་པའི་སྐབས་ཧེ་མའི་སྒྲ་དབྱངས་ཀྱི་ཇོ་བདག་ཚུ་གིས་གཞུང་གི་དངུལ་འབྲེལ་ཐབས་ལམ་བརྒྱུད་དེ་གཞན་མི་ཚོང་ལཱ་ཚུ་འགོ་བཙུགས་ཏེ་ཡོདཔ་ཨིན་མས། ཨིན་རུང་འདི་ལུ་ཧེ་མའི་སྒྲ་དབྱངས་ཀྱི་ཇོ་བདག་ཚུ་གིས་ག་ནི་ཡང་སླབ་མ་བཏུབ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་སྐྱིད་ཆུ་གི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། གཞལམ་སྒང་ཁྲོམ་ཁར་ཕྱགས་སྙིགས་ལས་འགོ་བཙུགས་ཏེ་སྦེ་ཕྱགས་བདའ་རྐྱབ་མི་ལངམ་སྦེ་མེད་མི་དང་ཁྲོམ་གྱི་གཞི་རྟེན་མཐུན་རྐྱེན་ཚུ་མེད་མི་ལས་མེད་མི་གིས་ཏེ་སྟབས་མ་བདེཝ་ལེ་ཤ་ཐོན་དོ་ཡོདཔ་ཨིན་མས། ཏེ་ཁྲོམ་འདི་ཡང་སྤྱི་ལོ་2015ལུ་སྤྱི་ཚོགས་ཀྱི་རྫོང་ཁག་ཁྲོམ་སྡེ་སྦེ་ཆ་འཇོག་གནང་སྟེ་ཡོདཔ་ཨིན་མས། ཀོ་ཏ་བོང་ལས་སོ་ནམ་བླུག་སའི་ས་གོ་ཚུན་ཨིན་མི་གཞལམ་སྒང་ཁྲོམ་གྱི་ས་གོ་ངོ་མ་འདི་ཚལ་མ་གིས་སྤུབས་ཏེ་ཡོདཔ་སྦེ་མཐོངམ་ཨིན་མས། ཏེ་མི་ཚུ་གིས་ཚལ་མ་ནང་ལས་ཕར་ལུ་ཕྱགས་སྙིགས་ཀྱི་རིགས་མ་འདྲཝ་ཚུ་བཀོ་དོ་ཡོདཔ་ལས་ཁྲོམ་འདི་ཁ་ལས་བདུན་ཕྲག་རེ་ནང་ལུ་ཕྱགས་སྙིགས་སྣུམ་འཁོར་ཊཱག་བཞི་དེ་རེ་བཏོན་དོ་ཡོདཔ་ཨིན་མས། རྫོང་ཁག་ཁྲོམ་སྡེ་ཡིག་ཚང་དང་ཁྲོམ་སྡེ་ངོ་ཚབ་ཀྱིས་འདས་པའི་བདུན་ཕྲག་ངལ་གསོའི་སྐབས་ལུ་ཕྱགས་བདའ་རྐྱབ་ནི་གི་ལས་རིམ་ཅིག་འགོ་འདྲེན་འཐབ་ཡོདཔ་ད་དེ་སྒང་མི་ཚུ་ལུ་ཚལ་མ་ཚུ་ཡང་བསལ་བཅུག་སྟེ་འབད་འདུག། ཨིན་རུང་ཁྲོམ་འདི་ནང་སྡོད་མི་ཚུ་གིས་སླབ་མི་ནང་ཁོང་རའི་ཁྱིམ་གྱི་མཐའ་འཁོར་འདི་གཙང་སྦྲ་དང་ལྡནམ་སྦེ་བཞག་ནི་མ་གཏོགས་དེ་སྦེ་ཚལ་མ་བསལ་ནི་གི་འགན་ཁུར་འདི་ཁོང་ལུ་མི་ཕོག་ཟེར་བཤད་ཅི། རང་རང་སོ་གི་ཁྲོམ་ནང་ཡོད་མི་འདི་ཁྲོམ་སྡེ་གི་མི་འདི་ཚུ་གིས་སྦེ་ཁྲོམ་གྱི་སྦྱིན་བདག་འདི་ཚུ་ར་བཀལ་དགོ་ཟེར། ང་བཅས་ལཱ་འབད་ནི་མེན་ཟེར། ང་བཅས་ར་རང་སོ་གི་ཁྱིམ་གྱི་མཐའ་འཁོར་རང་སོ་ཁྲོམ་ནང་ཡོད་མི་འདི་ང་བཅས་ཀྱིས་འབད་འོང་ཟེར། ང་བཅས་འདི་ཨ་ནཱ་ལས་འཇམ་ཅིག་མར་ལས་མར་ནི་མི་འགྱོ་མི་ཟེར་ང་བཅས། ད་བུ་ར་ཨ་ནཱ་ལས་ཨིན་ང་བཅས། ཁོང་ནཱ་ལེ་བར་ཡོད་པ་ཏེ་ལཱ་འབད་མི་ཏོ་ལོབ་རྐྱབ་སྟེ་ཡོད། ཡང་འདི་ཁོང་གིས་སེལ་དགོ་མེན་ན་ལགས། ཐམ་བདའ་སྟེ་འདི་ག་ར་འདི་ཊའུན་ཨེ་རི་ཡ་འདི་པུ་ར། ཨ་ནི་ལོ་ཨིན་ལགས། དེ་འབདན་འདི་ང་བཅས་ཚོང་པ་ར་ཚོང་པ་གིས་འོང་མེན་པ་ཏེ་ལགས། ད་རུང་ཁྲོམ་འདི་ནང་གཡུར་བ་ཚུ་ཡང་ལེགས་ཤོམ་སྦེ་བསལ་ཏེ་མེདཔ་ལས་ཁྱིམ་ནང་ལས་ཐོན་པའི་བཙོག་ཆུ་ཚུ་གཞུང་ལམ་བདའ་སྟེ་བཏང་བཞག་སྟེ་ཡོདཔ་ལས་འཕྲལ་འཕྲལ་ར་འཁོར་ལམ་ཁ་ལུ་འོང་དོ་ཡོདཔ་ཨིན་མས། ཏེ་ཁྲོམ་ནང་སྦུག་ན་ར་ཏེ་ཨ་ནི་བཟུམ་ད་ག་ར་ཆུ་འདི་ཚུ་ག་ར་རིལ་རིལ་དེ་ལས་ནི་ལྷམ་ཆག་ཆག་དེ་ལས་ཨ་ནི་འདི་ཚུ་གིས་ད་ཅི་ལས་འབད་བ་ཅིན་ཏེ་ད་ཨ་ནི་ཏེ་གནམ་མེད་ས་མེད་ཏེ་ ཏེ་ནད་གཞི་འདི་གི་འབྱུང་ནི་གི་ཅིག་ར་ཅིག་ཨིན་པས་ཟེར་མནོཝ་མས་ལགས། ཏེ་རྫོང་ཁག་ཁྲོམ་སྡེ་ཡིག་ཚང་གིས་བཀོད་མི་ནང་ལུ་ཁོང་ལུ་ཕྱག་རྟགས་རྐྱབ་མི་ཚུ་ལངམ་སྦེ་མེདཔ་ལས་ཚལ་མ་སེལ་ནི་གི་དོན་ལུ་མི་ཚུ་ལུ་སླབ་དགོཔ་ཐོན་ཡི་ཟེར་བཤད་ཅི། འཕྲལ་མགྱོགས་ར་མི་རྩི་ཞིནམ་ལས་ཏེ་ཧིང་སངས་ས་སྦེ་ཏེ་བུ་ཤི་བཟོ་ས་ཧིང་སངས་ས་སྦེ་ཟམ་ཆུ་དེ་ལས་ཌྲེན་ཨིན་མི་ཚུ་ག་ར་ཧིང་སངས་ས་སྦེ་ཏེ་ང་བཅས་ཀྱིས་མཱསི་ཊར་རོལ་ནང་སྦེ་མི་རྩི་ཞིནམ་ལས་དེ་ཚུ་ག་ར་ཏེ་མཱསི་ཊར་རོལ་ནང་འབད་བཅུག་སྦེ་ཏེ་ཨ་ནི་ཚུ་གི་ཏེ་ཨ་ནི་ཚུ་གི་དཀའ་ངལ་འདི་ཏེ་ཨ་ནི་ནང་ལུ་ང་བཅས་ཀྱིས་སེལ་ཚུགས་ཟེར་བའི་རེ་བ་ཨིན་ལགས། གཞལམ་སྒང་ཁྲོམ་ཁ་ལུ་མི་རློབས་2030 ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱིས་གནས་ཚུལ་འདི་ཕུབ་རྒྱལམ་གྱིས་སྙན་ཞུ་ཕུལཝ་ཨིན། བསམ་རྩེ་ལུ་དཱ་ཡི་ན་དང་ཌི་པུ་གཙང་ཆུའི་མཐའམ་བདའ་སྟེ་ཆགས་ཡོད་པའི་གཡུས་ཚན་ཚུ་ཆུ་རུད་མི་ཐོན་ག་མནོ་ཚ་གྱང་ལང་སྟེ་ར་སྡོད་དགོཔ་ཐོན་ཏེ་འདུག། ཏེ་ན་ཧིང་སྐྱིད་ས་དང་སྐྱིད་ས་གླིང་གཡུས་ཚན་ནང་ལུ་ས་གཞི་དག་པ་ཅིག་ཆུ་རུད་ཀྱིས་ཁྱབ་པ་ཡོད་པའི་གི་ཁར་ལུ་མི་ཚུ་ད་རེས་དུས་ཚོད་ཨ་ནེམ་ཅིག་ཁར་དོ་རུང་ཆུ་རུད་ཐོན་ཏེ་ཁོང་རའི་གཡུས་ཚན་འདི་ཁྱབ་མི་འབག་ག་མནོ་བའི་ཚ་གྱང་ལང་སྟེ་ར་ཡོདཔ་ཨིན་མས། རྒེད་འོག་བདག་སྐྱོང་གིས་བར་སྐབས་ཅིག་ཁར་གཙང་ཆུ་འདི་ཁ་བསྒྱུར་བཏང་སྟེ་ཡོད་རུང་སྐྱིད་ས་གླིང་གི་མི་ཚུ་སྐྱིད་ཏོང་ཏོ་སྦེ་ཉལ་མ་ཚུགས་པར་འདུག། དེ་ཡང་ཆརཔ་རྐྱབ་པའི་སྐབས་ལུ་མི་ཚུ་ཁོང་རའི་ས་གཞི་དང་ཁྱིམ་ཚུ་གི་སྐོར་ལས་ཚ་གྱང་ལང་དོ་ཡོདཔ་ཨིན་མས། ང་བཅས་གཡུས་ཀྱི་འོག་ལུ་ཡོད་པའི་གཙང་ཆུ་འདི་གིས་སྟབས་མ་བདེཝ་ལེ་ཤ་བཟོཝ་མས། ཏེ་གཙང་ཆུ་འདི་གིས་ང་བཅས་ཀྱི་ས་གཞི་དང་ཁྱིམ་རྐྱངམ་ཅིག་ལུ་མེན་པར་སློབ་གྲྭ་ལྟེ་བ་ལུ་ཡང་ཉེན་ཁ་སྦོམ་སྦེ་ར་འདུག། पानीको बारेमा चाहिँ यो एकदम གནམ་བྱཱར་ལུ་འཕྲལ་འཕྲལ་ར་ཆུ་རུད་ཐོནམ་མས། དེ་འབདཝ་ལས་ང་བཅས་ཆ་ཁྱབ་ནཱ་ལུ་སྡོད་ནི་མེན་མས་ཟེར་ཡང་མནོཝ་མས། ཏེ་ཆུ་རུད་ཐོན་པའི་སྐབས་འབད་ཐབས་ག་ནི་ཡང་མེད་པར་ང་བཅས་མང་ཤོས་ཅིག་ར་ཁྱིམ་གྱི་ཕྱི་ཁར་ཐོན་སྡོད་དོ། निस्केर जान्छ नि। དེ་བཟུམ་སྦེ་མི་ལ་ལུ་ཅིག་གིས་ཁོང་རའི་ལོ་ཐོག་ཚུ་ཆུ་རུད་ཀྱིས་ཁྱབ་འབག་འོང་ཟེར་བའི་ཚ་གྱང་གིས་སྦེ་ལྕང་ལ་རྐྱབ་ནི་ཡང་བཤོལ་བཞག་སྟེ་འདུག། पोहोर साल त हामीले अब ན་ཧིང་ལྕང་ལ་རྐྱབ་ནི་གི་དོན་ལུ་ག་ར་གྲ་སྒྲིག་དོ་ཡི། ཨིན་རུང་ཆུ་རུད་ཀྱིས་ས་གཞི་དག་པ་ཅིག་ཁྱབ་འབག་ཡོདཔ་ལས་ལྕང་ལ་རྐྱབ་ནི་ལས་བཤོལ་བཞག་ཡི། དུས་ཅི་ཡང་ས་གཞི་ཚུ་ས་བཅུད་མ་འབད་བར་བཞག་སྟེ་ཡོད། यसपालि चाहिँ अनि त्यसै छोडिदिएको। ལ་ལུ་ཅིག་གིས་སླབ་མི་ནང་དཱ་ཡི་ན་དང་ཌི་པུ་གཙང་ཆུ་གི་མཐའམ་བདའ་སྟེ་རྡོ་དང་བྱེམ་བཏོན་ནི་གི་ལཱ་ཚུ་ལེགས་ཤོམ་སྦེ་ལྟ་རྟོག་འབད་བ་ཅིན་དེ་བཟུམ་གྱི་ཚ་གྱང་ལང་དགོཔ་མེད་ཟེར་བཤད་ཅི། खोलाले चाहिँ एकदमै डेन्जरै बनाएको छ। གཙང་ཆུ་འདི་གིས་ང་བཅས་ལུ་ཉེན་ཁ་སྦོམ་འདུག། མི་ལེ་ཤ་ཅིག་གིས་ར་དཀའ་ངལ་སེལ་ནི་གི་རྩིས་རྐྱབ་ཡོདཔ་ཨིན་རུང་ད་ལྟོ་ཚུན་ཚོད་ཐབས་ལམ་ཅིག་སྟོན་མ་ཚུགས། ढुङ्गाहरू उठाइदियो, त्यत्तिकै खोला। ཏེ་གནད་དོན་དེ་གི་སྐོར་ལས་ཁ་ཙ་ཁ་ཉིནམ་ཚོགས་ཡོད་མི་རྫོང་ཁག་ཚོགས་འདུ་ནང་ལུ་ཡང་གསུང་གྲོས་གནང་ནུག། ལོ་ལུ་གི་ལཱ་འབད་ལོ་ལུ་གི་མ་འབད་བར་ཆུ་ག་མནོ་ས་ཕར་འགྱོ་ནི་དེ་གིས་དེ་གིས་གནོདཔ་མང་མང་སྦེ་བཀལ་འགྱོ་མས་པ། ཏེ་ཨ་ནི་གིས་གལ་སྲིད་ག་ཅི་སྦེ་ལཱ་འབད་ནི་འབད་བ་ཅིན་ཨ་ནི་སྒེར་སྡེ་ཀམ་པ་ནི་ག་11ར་གཅིག་ཁར་སྦེ་སྟབས་གཅིག་སྦེ་ལཱ་འབད་སྦེ་ནཱ་བུ་གིས་ག་དེ་སྦེ་པི་ལཱན་རེ་ཡོད་པ་ཅིན་པི་ལཱན་དང་འཁྲིལ་ཏེ་ག་དེ་སྦེ་འབད་དགོཔ་ཨིན་ན། ཁྱེད་ཚུ་ལ་ལུ་ལུ་ཇི་སྦེ་བལྟ་སྦེ་འབདཝ་ད་ལུ་འདི་ནང་ལུ་ལཱ་འབད་བའི་གི་ས་གོ་ནང་ཙམ་ཅིག་མེན་པར་འབད་ཞིནམ་ལས་ཡར་དང་མར་གྱི་ས་གོ་ནང་གནོདཔ་གནམ་མེད་ས་མེད་སྦོམ་སྦེ་ར་བཀལ་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཁག་ཁོང་ལུ་བཀལ་བཀལ་ས་ཏེ་ཁོང་ར་གི་ས་གོ་ནང་གནོདཔ་འབད་ཞིནམ་ལས་ཏེ་ཡར་དང་མར་འདི་གནོདཔ་སྦོམ་སྦེ་ར་བཀལ་ཏེ་ཡོད་ཟེར་ཞུ་ནི་ལགས། ནཱ་ལས་ཕར་ཆུ་ཟམ་འདི་བསལ་ཚར་ཞིནམ་ལས་ད་ཁ་བ་འབད་རུང་འདྲ། ད་གཞུང་གི་ལས་ཁུངས་ཅིག་གིས་འབད་རུང་འདྲ། ད་འདི་ནང་གི་མཐུན་རྐྱེན་འདི་ཚུ་འདི་ད་བཏོན་ཚར་ཞིནམ་ལས་ཏེ་ལོག་མི་སེར་ལུ་གནོད་པ་མེད་པའི་གི་ཐབས་ལམ་འདི་ཚུ་ཏེ་ཁོང་ར་གི་ཁ་ཐུག་ལས་སྒྲིག་དགོཔ་འདི་ཏེ་ནཱ་ལས་ཕར་གན་རྒྱ་འདི་ཚུ་བཟོ་འབདཝ་ད་ལུ་ཨ་ནི་འདི་ཚུ་བཙུགས་པ་ཅིན་མི་དྲག་ག་ཟེར། དེ་ལུ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནང་ལས་ངོ་ཚབ་ཚུ་གིས་ཞུ་མི་ནང་ནད་གཞི་ཀོ་བིཌ་19ལས་བརྟེན་འདས་པའི་ལོ་དག་པ་ཅིག་གི་རིང་ལུ་རྡོ་དང་བྱེམ་བཏོན་ནི་གི་ལཱ་ཚུ་ལེགས་ཤོམ་སྦེ་ལྟ་རྟོག་འབད་མ་ཚུགས་ཟེར་ཨིན་མས། ཨིན་རུང་ད་ལས་ཕར་ཁོང་གི་ཁ་ཐུག་ལས་རྡོ་དང་བྱེམ་བཏོན་ས་གི་ས་གོ་ག་ར་ནང་ལྟ་རྟོག་དང་ཞིབ་དཔྱད་ཚུ་དམ་དམ་སྦེ་ར་འབད་འོང་ཟེར་ཨིན་མས། ཏེ་དཀའ་ངལ་འདི་སེལ་ནི་གི་དོན་ལས་ཐབས་ལམ་རྡོག་རྡོག་རིལ་རི་ཅིག་སྟོན་མ་ཚུགས་རུང་རྫོང་ཁག་ཚོགས་འདུ་གིས་ལྟ་རྟོག་དང་ཞིབ་དཔྱད་ཚོགས་ཆུང་ལུ་ཁ་གསལ་གྱི་ཞིབ་འཚོལ་ཅིག་འབད་དེ་ཤུལ་མའི་ཚོགས་འདུ་ནང་གསལ་ཞུ་ཕུལ་དགོ་པའི་གི་བཀོད་རྒྱ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་ལུ་རྐང་རྩེདཔ་ཚུ་གི་གྲས་ལས་སྐད་ཅིག་མིང་ཅན་ཅིག་ཨིན་མི་བཙན་སྐྱོགས་རྒྱལ་མཚན་གྱིས་ལོ་གསུམ་གྱི་རྒྱབ་ལས་ད་རེས་BOB Bhutan Premier League ནང་ལོག་སྟེ་རྩེད་དོ་ཡོདཔ་ཨིན། ཏེ་དུས་ཅི་གི་འགྲན་བསྡུར་འདི་འགོ་མ་བཙུགས་པའི་ཧེ་མ་རྐང་རྩེདཔ་བཙན་སྐྱོགས་འདི་སྡེ་ཚན་སོ་སོ་ཅིག་ནང་འཛུལ་ནི་ཨིན་མས་ཟེར་བའི་མ་བདེན་པའི་གི་ལོ་རྒྱུས་དར་ཁྱབ་སོང་སྟེ་འབད་རུང་ཏེ་མཐའ་མཇུག་ཁར་ལུ་སྤ་རོ་FC སྡེ་ཚན་ནང་ལུ་འཛུལ་ཡོདཔ་ཨིན། ཏེ་ཁོ་གིས་ད་རེས་སྡེ་ཚན་འདི་ནང་འཛུལ་མི་འདི་ཐེངས་གཉིས་པ་ཨིནམ་ད་དེ་ཚེ་FC ཏ་ཀིན་དང་གཅིག་ཁར་རྩེད་འགྲན་དང་པའི་ནང་ལུ་ཁོ་གིས་གོལ་གསུམ་བཙུགས་ཡོདཔ་ཨིན་མས། བཙན་སྐྱོགས་རྒྱལ་མཚན་གྱིས་Indian Super League གི་འགྲན་བསྡུར་ནང་Kerala Blasters ཟེར་མི་རྐང་རྩེད་སྡེ་ཚན་གྱི་ཧོངས་ལས་རྩེད་ཡོདཔ་ཨིན། He had time to measure that cross. The acrobatics, the goal! It is unbelievable! Chencho! He's been དེ་གི་ཧེ་མ་སྤྱི་ལོ་2018ལས་2019གི་བར་ན་ISLགི་རྒྱལ་རྟགས་ཐོབ་མི་བེང་ག་ལུ་རུFCགི་སྡེ་ཚན་ནང་རྩེད་ཡོདཔ་ད་སྤྱི་ལོ་2017ལས་2018ཀྱི་བར་ན་I-Leagueགི་འགྲན་བསྡུར་ནང་རྒྱལ་ཁ་ཐོབ་མི་སྡེ་ཚན་མི་ནར་བ་པན་ཇབFCགི་ཧོངས་ལས་རྩེད་ཡོདཔ་ཨིན། ཏེ་བེང་ག་ལུ་རུFCགི་སྡེ་ཚན་དང་རྩེད་ཚར་བའི་ཤུལ་སྤྱི་ལོ་2021ལུ་བཙན་བྱོལ་གྱི་སྤ་རོFCསྡེ་ཚན་ནང་འཛུལ་ཏེBOB Bhutan Premier Leagueགི་འགྲན་བསྡུར་ནང་རྩེད་ཡོདཔ་ད་དེའི་སྒང་རྩེད་འགྲན་ཁག་དྲུག་ནང་གོལ་10བཙུགས་ཏེ་ཡོདཔ་ཨིན། ཨིན་རུང་འགྲན་བསྡུར་ཕྱེད་ཀ་ལས་RoundGlass Punjab ཟེར་མི་སྡེ་ཚན་ནང་ཡར་སོངམ་ཨིན་མས། ཁ་ཙ་ཁ་ཉིནམ་སྤ་རོFCསྡེ་ཚན་ནང་འཛུལ་བའི་ཤུལ་བཙན་བྱོལ་རྒྱལ་སའི་གི་མི་སྡེ་བརྡ་བརྒྱུད་ནང་སྤྱི་ལོ་2021ལུ་ཧང་སྟོང་མ་སྦེ་I-League རྩེད་པར་འགྱོ་དགོཔ་ཐོན་ཡོདཔ་ལས་སྤ་རོFCསྡེ་ཚན་ནང་ལུ་ཁོ་རའི་ལཱ་འབད་འཕྲོ་སྦེ་ཡོད་ཟེར་བྲིས་ནུག། སྤ་རོFC ཅིག་ཁར་སའིན་མ་འབད་བའི་ཧེ་མ་འདི་མར་ཨིན་ཌི་ཡ་ར་འགྱོ་ནི་སྦེ་ཨ་ནི་སྦེ་སྡོད་ཡི་ལགས། ཏེ་ཨོ་ཕར་རེ་ཁོང་ཀ་ལབ་གསུམ་དེ་ཅིག་ལས་ར་འོང་སྟེ་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། ང་ར་ཨ་ལུ་ཅིག་ཡོད་ཏེ་ཕེ་མི་ལི་ཅིག་ཡོད་པ་ལས་ཏེ་ཕིའུ་ཅར་འདི་ལྟ་ར་ལྟ་དགོ་པས་ཟེར་ཞུ་ནི་སྦེ་ཨིན་ལགས། སོ་ཨིན་ཌི་ཡ་གི་ཨོ་ཕར་འདི་ད་ཨིན་ཌི་ཡ་ལུ་སའིན་འབད་དོ་བ་ཅིན་ད་ལོ་གཅིག་གི་སའིན་འབད་དགོ་པས་ལགས། སྤ་རོFCགི་དོན་ལས་བཙན་བྱོལ་རྒྱལ་ས་འདི་རྒྱལ་ཁབ་ཀྱི་ཧོངས་ལས་གོལ་མཐོ་ཤོས་བཙུགས་ཏེ་ཡོད་མི་ཅིག་ཨིན་པའི་ཁར་ཧེ་མའི་ལོ་ཚུ་ནང་རྒྱལ་སྤྱིའི་གནས་ཚད་ཁར་སྡེ་ཚན་མ་འདྲཝ་ཚུ་ནང་རྩེད་པའི་ཉམས་མྱོང་ཡོད་པའི་རྐང་རྩེདཔ་ཅིག་ཨིན་མས། Initially, when he came back from India, འགོ་ཐོག་ལུ་ཁོ་ར་རྒྱ་གར་ལས་ལོག་ལྷོད་པའི་སྐབས་ང་བཅས་ཀྱིས་ཁོ་དང་གཅིག་ཁར་བསྟུན་གྲོས་འབད་ཡི། དེ་སྒང་ཁོ་གིས་གོ་སྐབས་ར་ཐོབ་པ་ཅིན་དགའ་ཚོར་ཡོད་ཟེར་སླབ་དེས། དེ་གུ་དོན་དག་ཅིག་འདི་ཁོ་ར་གཡུས་ཡང་སྤ་རོ་ལས་འབད་ནི་འདི་གིས་མི་སྡེ་ཁ་ཐུག་ལས་ཨུ་ཚུགས་ཅིག་བསྐྱེདཔ་མེན་ན། Something that I can sense for him. བཙན་བྱོལ་གྱིས་སླབ་མི་ནང་ད་རེས་ཀྱི་སྐབས་རྒྱལ་སྤྱིའི་རྐང་རྩེད་སྡེ་ཚན་ཚུ་ལས་མཁོ་འདོད་བསྐྱེད་མི་མ་ཐོན་པ་ཅིན་འགྲན་བསྡུར་མཇུག་བསྡུ་བསྡུ་སྤ་རོFCགི་ཧོངས་ལས་རྩེད་ནི་ཨིན་ཟེར་བཤད་ཅི། ད་ཐེངས་མ་ཅིག་སོ་སོ་གི་ལིག་ནང་ཊའི་འབད་ནི་སྦེ་སྦེ། ད་སོ་སོ་ལིག་གི་འབད་བ་ཅིན་མང་ཤོས་ར་འབད་བ་ཅིན་ཌི་སེམ་བར་ཨེམ་ཅིག་ལས་ཨོ་པཱན་འདུག་པ་ལགས། ད་ལྟོ་མ་གི་སོ་སོ་གི་གོ་སྐབས་འདུག་ཟེར་ད་དེ་འབདཝ་ད་ཐད་རི་བ་རི་སྦེ་ཏེ་མེད་ལགས། ད་ཨ་ནི་འདི་ང་ག་ར་ང་ར་གི་སེ་ཀི་རི་ཕའིསི་ལགས། ཏེ་རིསཀ་ཊེཀ་འབད་སྦེ། ཏེ་ཨ་ནི་སྦེ་ཟླཝ་ལྔ་ད་ང་བཅས་བྷུ་ཊཱན་གྱི་BOB ལིག་ཏེ་ཟླཝ་ལྔ་གི་རིང་མས་ལགས། ཏེ་ང་ར་གིས་ཨ་ནི་སྦེ་རྩིས་རྐྱབ་སྦེ་བལྟཝ་ད་ཏེ་ཟླཝ་ལྔ་དེ་ཅིག་ཏེ་ནཱ་ཐད་རི་བ་རི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། སྤ་རོFCགི་རྩེད་འགྲན་དང་པའི་ནང་བཙན་བྱོལ་རྒྱལ་མཚན་དང་ཇ་པཱན་གྱི་རྐང་རྩེདཔ་ཀ་ཛུ་ཧོ་མ་གཉིས་བསྡོམས་ཏེFC ཊ་ཀིན་ལུ་གོལ་བརྒྱད་བཙུགས་ནུག། ཏེ་ཁོང་གི་སྡེ་ཚན་གྱི་ཤུལ་མའི་རྩེད་འགྲན་འདི་གཟའ་ཟླཝ་གི་ཚེ་བསྟན་སྲུངFC་དང་གཅིག་ཁར་ཕོགཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། ནད་གཞི་ཀོ་བིཌ་ཀྱི་ནད་འབུབ་ངོ་མ་འདི་དང་ནད་འབུབ་ཨོ་མི་ཀྲོན་གྱི་རྣམ་པ་གསརཔ་གཉིས་ཆ་ར་བཀག་ཚུགས་པའི་ནུས་པ་ཡོད་པའི་སྨན་ཁབ་གསརཔ་ཆ་འཇོག་འབད་མི་རྒྱལ་ཁབ་དང་པ་ར་ཡུ་ནའི་ཊེཌ་ཀིང་ཌམ་ཨིན་མས། ཁ་ཙ་UKགི་སྨན་རིན་རྒྱུན་སྐྱོང་དབང་འཛིན་གྱིས་USགི་སྨན་ཁབ་བཟོ་མི་ལས་སྡེ་མོ་ཌར་ན་གིས་བཟོ་ཡོད་མི་གི་སྨན་ཁབ་གསརཔ་བའི་ཝེ་ལེནཊ་ཟེར་མི་འདི་མི་རྒན་ཤོས་ཚུ་གུ་ལུ་སྨན་ཁབ་ཁ་སྐོང་སྦེ་རྐྱབ་ནི་གི་གནང་བ་བྱིན་ཡོདཔ་ཨིན་མས། རྒྱལ་ཁབ་དེ་གི་སྨན་ཁབ་ཀྱི་མཉམ་འབྲེལ་ཚོགས་ཆུང་དེ་གིས་སྨན་ཁབ་གསརཔ་དེ་ཤུལ་མའི་ཟླཝ་ནང་ལས་འགོ་བཙུགས་ནི་ཨིན་མི་སྨན་ཁབ་ཁ་སྐོང་གི་ལས་རིམ་ནང་ལུ་ལག་ལེན་འཐབ་ནི་སྦེ་རྒྱབ་སྐྱོར་འབད་ནུག། དེ་ཡང་མོ་བཏབ་ཀྱིས་བརྟག་དཔྱད་འབད་བའི་སྐབས་ལུ་སྨན་ཁབ་གསརཔ་དེ་གིས་ཀོ་བིཌ་ཀྱི་ནད་འབུབ་ངོ་མ་དེ་དང་ནད་འབུབ་ཨོ་མི་ཀྲོན་གཉིས་ཆ་ར་སྒྲིང་སྒྲི་སྦེ་བཀག་ཚུགས་པའི་ནུས་པ་བྱིན་དོ་ཡོདཔ་སྦེ་མཐོང་བའི་ཤུལ་ལུ་ཐག་བཅད་དེ་ཡོདཔ་ཨིན་མས། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་མོ་ཌར་ན་ལས་སྡེ་གིས་སྤྱི་ཟླ་དྲུག་པའི་ནང་ལུ་སྨན་ཁབ་ཀྱི་བརྟག་དཔྱད་འབད་བའི་སྐབས་སྨན་ཁབ་དེ་ཁབ་ཐེངས་བཞི་སྦེ་རྐྱབ་པའི་སྐབས་ལུ་ནད་འབུབ་ཨོ་མི་ཀྲོན་བཀག་ནིའི་ནུས་པ་དེ་ཚེག་བརྒྱད་ཀྱིས་ཡར་སེང་འབད་དོ་ཡོདཔ་སྦེ་མཐོང་ཅི་ཟེར་སླབ་ཡོདཔ་ཨིན་མས། ད་རུང་UKགི་སྨན་རིགས་རྒྱུན་སྐྱོང་དབང་འཛིན་གྱིས་སྨན་ཁབ་གསརཔ་དེ་གིས་ནད་འབུབ་ཨོ་མི་ཀྲོན་གྱི་རྣམ་པ་BA.4དང་BA.5ཚུ་བཀག་ནི་ནང་ལུ་ནུས་པ་ལེགས་ཤོམ་བཟོ་ཚུགས་དོ་ཡོདཔ་སྦེ་བཤད་ནུག། ཁོང་ཆ་ཁྱབ་ཀྱིས་བཀོད་མི་ནང་མོ་ཌར་ན་གི་སྨན་ཁབ་གསརཔ་དེ་ལུ་ཉེན་སྲུང་གི་ཚ་གྱང་ག་ནི་ཡང་མིན་འདུག་ཟེར་ཨིན་མས། ཏེ་འགོ་དཔོན་ཅིག་གིས་སླབ་མི་ནང་ནད་འབུབ་དེ་རྣམ་པ་འགྱུར་ཡི་ར་འགྱོ་དོ་ཡོདཔ་ལས་སྨན་ཁབ་གསརཔ་དེ་གིས་ནད་གཞི་དེ་ལས་ཉེན་སྲུང་འབད་ནི་ནང་ལུ་ཕན་ཐོགས་འབྱུང་ཟེར་བཤད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཞུ་གེ། རྒྱལ་ཁབ་ནང་ད་ལྟོ་ཚུན་ཚོད་རྫོང་ཁག་11ནང་ལས་མི་230ལྷགཔ་ཅིག་ལུ་ཁ་ས་བཀག་ནི་ཐོབ་ཡོད་པའི་སྙན་ཞུ་འབད་ནུག། བསམ་རྩེ་ལུ་ཌའི་ན་དང་ཌི་པོ་གཙང་ཆུའི་མཐའམ་བདའ་སྟེ་ཆགས་ཡོད་པའི་གཡུས་ཚན་ཚུ་ཆུ་རུད་མི་ཐོན་ག་མནོ་ཚ་གྱང་ལང་སྟེ་ར་སྡོད་དགོཔ་ཐོན་ཏེ་འདུག། སྨན་ཁབ་བཟོ་མི་ལས་སྡེ་མོ་ཌར་ན་གིས་ནད་གཞི་ཀོ་བིཌ་ཀྱི་ནད་འབུབ་ངོ་མ་འདི་དང་ནད་འབུབ་ཨོ་མི་ཀྲོན་གྱི་རྣམ་པ་གསརཔ་གཉིས་ཆ་ར་བཀག་ཚུགས་པའི་ནུས་པ་ཡོད་པའི་སྨན་ཁབ་གསརཔ་ཅིག་བཟོ་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་ཡོད་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་འབྲུག་གོང་འཕེལ་དངུལ་ཁང་གིས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཨིན་མས། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་གི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་གི་དངུལ་ཁང་གི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཞུཝ་ཨིན་མས། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་གི་རྒྱལ་ཡོངས་དངུལ་ཁང་གི་བཀོད་ཚོགས་དང་འཛིན་སྐྱོང་ལཱ་འབད་མི་ག་ར་གི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཞུཝ་ཨིན་མས། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་ལྟ་བཤལ་ཚོགས་སྡེའི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་འཚེ་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་འབྲུག་མི་སེར་རྒྱུ་ནོར་གཞི་བཟུང་རྩིས་དང་དེའི་ལས་སྡེ་ཡོངས་ཀྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་འཚེ་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདུན་ཕུལཝ་ཨིན་མས། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལཱ་འབད་མི་ག་རའི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་དགའ་སྐྱིད་དང་ཞི་བདེ་འཚེ་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདུན་ཕུལཝ་ཨིན། མིའོད་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མིའོད་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མིའོད་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མིའོད་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཐེངས་མང་རབས་ཅིག་འཁེལ་ཡོདཔ་བཞིན་དུ་ད་རུང་ཡང་ཧེ་མ་བ་ལྷགཔ་སྦེ་ལ་དྭགས་ཀྱི་གནས་ཁག་མ་འདྲཝ་19དེ་ཅིག་ནང་གནམ་གྲུ་གི་ཐོག་ལས་ཉིནམ་11གི་རིང་གནས་སྐོར་འཁེལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་འགྱོ་ནི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་ཐོ་བཀོད་འབད་དགོཔ་ད་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་8པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏེ་དངུལ་10000དང་ཐོ་བཀོད་འཐུས་དངུལ་ཀྲམ་300སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ཐོག་ལུ་འབྲེལ་བ་མཛད་གནང་། ཝ་ཧ་ཁུ་རུ་འགྲན་བསྡུར་2022འདི་སྤྱི་ཟླ་དགུ་པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་དང་འདོད་ཡོད་མི་ཚུ་གིས་སྡེ་ཚན་རེ་ནང་རྩེད་འགྲན་པ་ལྔ་དང་འཐུས་དངུལ་ཀྲམ་7500སྦེ་སྤྱི་ཟླ་བརྒྱད་པའི་སྤྱི་ཚེས་25གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། རྒྱལ་ཁ་ཐོབ་མི་ལུ་གསོལ་རས་ཨིནཆ་40འབད་མི་ཊི་ཝི་དང་ཨང་གཉིས་པ་ལུ་ཨིནཆ་32འབད་མི་ཊི་ཝི། ཨང་གསུམ་པ་ལུ་འོད་ཀྱི་ཐགཔ། དེ་ལས་ཉིནམ་གཅིག་ནང་སྐར་རིས་མཐོ་ཤོས་ཕོག་མི་ལུ་དངུལ་ཀྲམ་5000དང་རྡོབ་ལྗིད་མཐོ་ཤོས་ལུ་དངུལ་ཀྲམ་4000ཡོད་ཟེར་ཨིན་མས། ཁ་གསལ་དོན་ལུ་77808083དང་77388077གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་རིམ་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཞུ་གེ་ལགས། ད་མ་པ་ད་ཅི་གི་ནང་མང་ཆེ་བ་ཅིག་གིས་གཟིགས་གཟིགསཔ་འོང་། ཨིན་ཏེ་ར་འབད་རུང་མ་གཟིགས་མི་ཚུ་ལུ་དྲན་གསོ་བཟུམ་ཅིག་ཨིན་ལགས། ད་རེས་ང་བཅས་ཀྱི་དམིགས་བསལ་གྱི་ལས་རིམ་འདི་གནམ་མེད་ས་མེད་ཁག་ཆེ་བའི་གི་དོན་ཚན་ཏེ་སྐྱེ་བོ་ཉོ་ཚོང་དང་འབྲེལ་བའི་གི་གནད་དོན་གྱི་ཐོག་ལུ་དེ་སྦེ་ཕུལ་དོ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཅི་ད་ལྟོ་གི་ད་འཕྲོ་ཅིག་ནང་འབདཝ་ད་ལུ་ང་ད་འཛམ་གླིང་སྤྱི་ཚོགས་ཏེ་སྨྱོ་རྫས་དང་ཉེས་འགེལ་གྱི་ཚང་གི་ཨམ་ཐང་འདི་ལུ་ཞུ་གེ་ལགས། ད་ན་བུ་གིས་དེ་སྦེ་ཕྱག་ལཱ་གནང་འབདཝ་ད་ལུ་ད་ཅི་གི་ད་ཉིནམ་བརྩི་སྲུང་འབད་དགོཔ་ག་ཅི་ཨིན་ན། མི་སེར་གྱིས་མཁྱེན་དགོཔ་ག་ཅི་ཨིན་ན། ད་ཞིབ་འཚོལ་འབདཝ་ད་ལུ་ག་དང་ག་འདི་ནང་ལུ་ཚུད་དེ་གིས་ག་མ་བཏུབ་བཏུབ་སྦེ་ར་ཞུ་གནང་སྟེ། ཨིན་ཏེ་ར་འབད་རུང་ད་དུས་ཅི་གི་ཐད་ཁར་འབདཝ་ད་ལུ་ཉིནམ་བརྩི་སྲུང་གི་བརྗོད་དོན་འདི་ར་མ་འདྲཝ་ཅིག་སྦེ་ལགས། Use and abuse of technology ཟེར་བ་ཅིན་ང་བཅས་ཀྱིས་འཕྲུལ་རིག་འདི་ལག་ལེན་འཐབ་ད་ལུ་དེ་ཁྲིམས་འགལ་གྱི་ཐོག་ལས་སྦེ་ཚུལ་མིན་དང་ཚུལ་མིན་ཅན་གྱི་ཐོག་ལས་སྦེ་མེན་པར་འབད་ཞིན་ན་ད་ཚུལ་མཐུན་སྦེ་མེན་པར་འབད་ཞིན་ན་ཚུལ་མིན་ཅན་དང་ཏེ་ཁྲིམས་འགལ་གྱི་ཐོག་ལས་ལག་ལེན་འཐབ་སྟེ་གིས་འབདཝ་ད་ར་ཏེ་སྐྱེ་བོ་ཉོ་ཚོང་དང་འབྲེལ་བའི་གནད་དོན་མང་ཆེ་བ་ཅིག་འདི་ནང་ལས་ཐོན་མས་ཟེར་བའི་གི་ལོ་རྒྱུས་བཟུམ་ཅིག་གོ་ཡི་པ་ལགས། ཏེ་ག་དེ་སྦེ་ཨིན་ན་ད་མི་མང་ལུ་ཨ་ཙི་གསལ་ཏོག་ཏོ་ཅིག་སྦེ་ལགས། ད་བརྗོད་དོན་བཞག་དགོ་མི་ཅིག། ད་ང་བཅས་ཀྱི་བརྗོད་དོན་འདི་ཨ་ནི་སྦེ་བཞགཔ་ད་ལུ་ཊེཀ་ནོ་ལོ་ཇི་ཟེར་བརྡ་བརྒྱུད་འདི་ཚུ་བཟུམ་སྦེ་ཨིན་ཊར་ནེཊ་གི་ཨིན་པས་སྨོ་ལགས། སའི་བར་སི་པེསི་འདི་ཚུ་ཨ་ནི་འདི་ཏེ་ལེགས་ཤོམ་མེན་ཟེར་ཞུ་རྩ་དང་སྤུ་ལས་མེན་ལགས། Use and abuse ཟེར་སྨོ་ལགས། འདི་ལུ་ཕན་པ་གནམ་མེད་ས་མེད་ཕན་པ་ཡོད། ང་བཅས་ར་གིས་ལག་ལེན་འདི་ལེགས་ཤོམ་སྦེ་འཐབ་ཚུགས་པ་ཅིན་ཕམ་འདི་ཚུ་གིས་འབད་རུང་ཨ་ལུ་འདི་ཚུ་ལུ་བརྒྱུད་འཕྲིན་འདི་ཚུ་བརྒྱུད་འཕྲིན་མོ་བཱའིལ་འབད་རུང་འདྲ་ལེབ་ཊོབ་འབད་རུང་འདྲ་འདི་ཚུ་སྤྲོད་དེ་གིས་སྦེ་ཨ་ལུ་འདི་ཚུ་ལུ་ལག་ལེན་འཐབ་ནི་གི་དོན་དག་ལས་མི་ཐབས་མེདཔ་བཟུམ་ཅིག་ཡར་སེང་སྤྲོད་ར་སྤྲོད་དགོ་པས་སྨོ་ལགས། ད་རེས་ནངས་པ་གི་དུས་ཚོད་དང་བསྟུནམ་ད་ལུ་སྤྲོད་དེ་གིས་འབདཝ་ད་ལུ་ཨ་ལུ་འདི་ཚུ་གིས་འདི་ལེགས་ཤོམ་སྦེ་ལག་ལེན་འཐབ་ཚུགས་པ་ཅིན་འདི་ནང་ལུ་འཛམ་གླིང་ནང་གི་ཡོན་ཏན་ག་ར་འདི་ནང་ཚངམ་སྦེ་ཐོབ་ལགས། དེ་འབདཝ་ད་ང་བཅས་ར་ཕམ་འདི་ཚུ་གིས་ཨ་ལུ་འདི་ཚུ་ག་ཅི་བཟུམ་མའི་གི་བརྡ་བརྒྱུད་ནང་ལས་ཕར་ཡོད་ག། ཏེ་བློ་སླབ་སྟེ་འབད་བ་ཅིན་ཅེཊ་ཟེར་སླབ་མས་ཨིང་སྐད་ནང་ལུ། མི་ངོ་ཤེསཔ་དང་གཅིག་ཁར་ཨིན་ན་འབྲེལ་བ་ཡོད་མི་དང་གཅིག་ཁར་ཨིན་ན་ག་ཅི་བཟུམ་མའི་གི་ཅེཊ་འབད་དོ་ག། ཨ་ནི་འདི་ཚུ་ང་བཅས་ར་ཕམ་འདི་ཚུ་གིས་འགན་ཁུར་འབག་སྟེ་གིས་སྦེ་རང་གི་ཨ་ལུ་འདི་ཚུ་བརྡ་བརྒྱུད་ནང་ལས་ཕར་ག་ཅི་ར་འབད་དོ་ག། ཨ་ལུ་འདི་ཚུ་གིས་ཕོན་འབད་རུང་ལེབ་ཊོབ་འབད་རུང་འདི་ཚུ་ནང་ལུ་བྲའུ་ཛར་ཟེར་འོང་མི་ལགས། འདི་ཚུ་ག་ཅི་ག་ཅི་བལྟ་དོ་ག། ཕམ་འདི་ཚུ་གིས་ཏེ་ལེགས་ཤོམ་སྦེ་མཁྱེན་ག་མི་མཁྱེན་ག་ཟེར་བའི་གི་དྲི་བ་འདི་ང་བཅས་ཕམ་འདི་ཚུ་ལུ་བཀོད་དོ་ཟེར་ཞུ་ནི་ཨིན་ལགས། ཏེ་ཨ་ལུ་འདི་ཚུ་གིས་ཉིནམ་གཅིག་ད་ཕམ་འདི་ཚུ་ལུ་ཨ་ལུ་ག་ཅི་འབད་དོ་ཟེར་དཔེ་འབད་བ་ཅིན་ལོག་ཌའུན་གྱི་སྐབས་ལུ་ཨ་ལུ་ག་ཅི་འབད་དོ་ཟེར་བ་ཅིན་ཕར་ནང་ན་ཡོད། ཁོ་ར་གིས་ཡང་མོ་ར་གིས་ཏེ་གུ་གཱལ་ཀི་ལཱསི་རུམ་ཅིག་ནང་ལུ་ཨེ་ཊེནཌ་འབད་དེས་ཟེར། སློབ་དཔོན་འདི་ཚུ་གཅིག་ཁར་ལུ་ཏེ་འབད་དེས་ཟེར་དཔེ་ཆ་ལྟ་དེས་ཟེར། དེ་འབདཝ་ད་ཨ་ལུ་འདི་ཚུ་ལུ་དྲིས་ཏེ་གིས་སྦེ་ཁྱོད་དྲོ་པ་ཆུ་ཚོད་8ལས་ཉིན་མ་ཆུ་ཚོད་3ཚུན་ཚོད་ར་ཁྱོད་དཔེ་ཆ་ནང་ར་སྡོད་ཡི་ག་ཟེར་བ་ཅིན་ཨ་ལུ་འདི་ཚུ་གིས་མ་སྡོད་ཟེར་སླབ་མས་ལགས། ཕྲང་སྟེ་ར། ཏེ་ག་ཅི་འབད་སྡོད་ཡི་ཟེར་བ་ཅིན་ཅེཊ་འབད་ཡི་ཟེར། ཅེཊ་ག་དང་གཅིག་ཁར་འབད་ཡི། མི་ངོ་ཤེས་མི་གཅིག་ཁར་རྐྱངམ་གཅིག་ཅེཊ་འབད་ག་ངོ་མ་ཤེས་མི་གཅིག་ཁར་ཅེཊ་འབད་ག་ཟེརཝ་ད་ཏེ་ཨ་ལུ་འདི་ཚུ་གིས་ཕྲང་སྟེ་སླབ་ནི་འདུག་ལགས། ཏེ་ཨོམ་ངལ་ཏེ་གིས་སྦེ་ཏེ་ཕམ་འདི་ཚུ་གིས་ཁྲེ་ཁྲེ་སྦེ་ཁྱོད་ལུ་ལྟ་རྟོག་འབད་མི་འདུག་ག་ཟེར་བ་ཅིན་ཨ་ནི་འབད་མི་འདི་ཉུང་སུ་ཉུང་སུ་ཅིག་ང་བཅས་ཕམ་འདི་ཚུ་གི་འགན་ཁུར་ནང་ལུ་ཨ་ཙི་ཅིག་འཐུས་ཤོར་མེན་ན་ཟེར་བའི་གི་ཚ་གྱང་ལང་དགོ་པའི་གི་དུས་ཚོད་ཅིག་ག་ལྷོད་ནུག་ཟེར་ལགས། ལག་ལེན་འདི་ལེགས་ཤོམ་སྦེ་འཐབ་སྟེ་ཡར་སོང་པ་ཅིན་འདི་ལུ་ཁེ་ཕན་གནམ་མེད་ས་མེད་འདུག་ལགས། དེ་འབདཝ་ད་ལུ་འདི་དང་འདྲ་བའི་གི་ལགས་ང་བཅས་ར་མི་ངན་པ་འདི་ཚུ་གིས་ཏེ་ད་རུང་སའི་བར་སི་པེསི་ཊེཀ་ནོ་ལོ་ཇི་ལག་ལེན་འཐབ་སྟེ་གིས་ར་ཏེ་ལོག་སྤྱོད་འབད་ཚུགས་པས་པ་ལགས། དཔེ་འབད་བ་ཅིན་ད་རང་གི་ཨ་ལུ་འདི་ཕར་ཁྱིམ་ནང་ན་ལུ་ག་ཅི་འབད་དོ་ག་ཕམ་གྱིས་ལྟ་རྟོག་མ་འབད་བར་དགའ་དགའཝ་སྦེ་བཞག་ད་པ་ཅིན་ད་ཨ་ནི་ཨ་ལུ་འདི་གིས་འཛམ་གླིང་ག་ཏེ་གི་མི་དང་གཅིག་ཁར་ཨིན་ན་ངོ་ཤེས་མ་ཤེས་ག་ཅི་བཟུམ་མའི་གི་མི་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ལོ་རྒྱུས་འདི་ཚུ་སླབ་དོ་ག་ཅེཊ་འབད་དོ་ག། ཡང་ཅིན་མ་ཅེཊ་འདི་ང་བཅས་ར་གི་བི་ཌིའོ་ཀེ་མེ་ར་ཟེར་མས་སྨོ་ལགས། བི་ཌིའོ་ཀེ་མེ་ར་ཨོན་འབད་དེ་གིས་སྦེ་ག་ཅི་བཟུམ་ཅིག་འབད་དོ་ག། ད་སྐྱེ་བོ་ཉོ་ཚོང་གི་ལོ་རྒྱུས་ཐོནམ་ད་ལུ་ཨིན་ཅི་མིན་ཅི་འབྲུག་རྒྱལ་ཁབ་ནང་ལས་སྤོག་སྟེ་གིས་སྦེ་ང་བཅས་ར་རྒྱལ་ཁབ་ཀྱི་ས་མཚམས་བརྒལ་ཏེ་གིས་སྦེ་ཕྱི་རྒྱལ་ཁབ་ལུ་འགྱོ་སྟེ་སྐྱེ་བོ་ཉོ་ཚོང་འཐབ་དགོཔ་མིན་ནུག་ལགས། ཨ་ལུ་འདི་རང་གི་ཕམ་གྱི་ཁྱིམ་ནང་ར་སྨོ་ལགས། རང་གི་ཁྱིམ་ནང་སྡོད་སྡོད་ས་ར་ཕྱི་མི་ཅིག་གིས་བི་ཌིའོ་ཀེ་མེ་ར་གི་ཐོག་ལས་སྦེ་ཨ་ལུ་འདི་ལོག་སྤྱོད་འབད་ཚུགས་ལགས། ཕམ་གིས་མི་ཤེས་ཨ་ལུ་ག་ཅི་འབད་དཔ་ཨིན་ན། ཨ་ལུ་གིས་མི་ཤེས་ག་ཅི་འབད་དཔ་ཨིན་ན། དེ་འབདཝ་ད་ཕར་ལུ་མི་ངན་པ་འདི་གིས་ལོག་སྤྱོད་འབད་དེ་གིས་སྦེ་ག་ཅི་འབད་རུང་འབད་ཚུགས་པའི་གི་གནས་སྟངས་ཅིག་ལུ་འགྱོ་དགོ་ནི་འདི་གིས་ཏེ་ང་བཅས་དུས་ཅི་གི་ཉིནམ་གི་ཏེ་བརྗོད་དོན་འདི་ཨ་ནི་ལུ་བཞག་སྟེ་གིས་སྦེ་གོ་བརྡ་སྤྲོད་འབད་ནི་གི་དོན་དག་ལས་ཏེ་ཨ་ནི་ཁེ་ཕན་ཡོད་པའི་གི་ཁ་ལུ་ལོག་སྤྱོད་འབད་ནི་གི་གནམ་མེད་ས་མེད་ཉེན་ཁ་ཡོད། ཨ་ནི་གི་ལས་བརྟེན་ཏེ་གིས་སྦེ་ང་བཅས་གོ་བརྡ་སྤྲོད་འབད་ནི་གི་ཏེ་དོན་ལས་དུས་ཅི་གི་ཉིནམ་གི་བརྗོད་དོན་འདི་ཨ་ནི་སྦེ་བཞག་བཞགཔ་ཨིན་ཟེར་ཞུ་ནི་ལགས། ལགས་སོ། ད་ཅི་ཏེ་ཁ་ལྷོདཔ་ད་ལུ་ད་ཅི་ལཱ་གཡོག་ལྷན་ཁག་ལུ་ང་གིས་འཕྲོ་མཐུད་དེ་ཞུ་གེ་ལགས། ད་མ་པ་རོགས་ད་ཅི་ཛམ་ཐང་འདི་གི་མི་མང་ལུ་ཞུ་དོ་བཟུམ་སྦེ་ཨིན་མས་ལགས། ད་ང་བཅས་ད་འཛམ་གླིང་གཅིག་གྱུར་ཟེར་ཏེ་ད་གོ་ལོ་བ་ལའི་ཟེ་ཤཱན་ཟེར་གི་ཏེ་འདི་ནང་ལུ་སྨོ་ལགས། ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཡང་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་འདི་ཡང་ཏེ་ང་བཅས་ཀྱི་སྨོ་ད་འཕྲུལ་རིག་གོང་འཕེལ་ཏེ་ཏེ་ད་ལག་ལེན་འདི་ག་དེམ་ཅིག་ཁག་ཆེ་ཏེ་དེ་སྦེ་ར་ཏེ་གསུང་གནང་མི་མས། དེ་འབདཝ་ད་ལུ་ལག་ལེན་འཐབ་མ་ཤེསཔ་འདྲཝ་ཅིག་འབད་བ་ཅིན་འདི་གིས་སྐྱེ་ས་སྐྱེ་བ་ག་ཏེ་འགྱོ་མི་འོང་ཟེརཝ་ད་ལུ་ག་ཏེ་གི་འབད་རུང་མཐའ་མཇུག་ཁར་འབདཝ་ད་ལུ་ལཱ་གཡོག་གི་གོ་སྐབས་ལུ་ལྷོད་ནི་མས་པ་ལགས། ལཱ་གཡོག་གི་གོ་སྐབས་མ་ཐོབ་མི་དང་ཏེ་རང་གི་མི་ཚེ་འཚོ་སྐྱོང་འབད་མ་ཚུགས་མི་འདི་ག་སྨོ་ཟེར་བ་ཅིན་ཕམ་ཉམ་ཆུང་དབུལ་ཕོངས་ཡོད་མི་གི་ཏེ་ཕམ་དེ་ལས་ཏེ་ཕམ་ཡ་བྲལ་འགྱོ་མི་གི་ཨ་ལུ་ཚུ་ཨིན་མས་པ་ལགས། ད་འདི་ཚུ་ཏི་རུ་ཅིག་ཐོབ་ནི་རང་གི་ད་རེས་ཉིནམ་གཅིག་གི་ལྟོ་འདི་ཕུན་སུམ་ཐོབ་ནི་ག་ཅི་འབད་ནི་མས་པ་ལགས། ཏི་རུ་གི་དོན་ལས་ཏེ་ད་ཨ་ནི་འབདཝ་ད་ལུ་ད་ལཱ་གཡོག་ལྷན་ཁག་ལུ་ཏེ་འགན་ཁུར་སྦོམ་ཅིག་བྱིན་ཡི་ལགས། དེ་འབདཝ་ད་ལུ་གཞུང་དང་ལྷན་རྒྱས་ཚུ་གི་ཁ་ཐུག་ལས་སྤྱི་ཚོགས་ནང་ལུ་ད་རྒྱལ་ཁབ་ནང་ལུ་ད་ལཱ་གཡོག་ལྷན་ཁག་གིས་ལཱ་གཡོག་བཟོ་ནི་གི་འགན་ཁུར་ཡང་མེན་བཟོ་ཡང་མི་ཚུགས་ཟེར་བ་ལས་ད་ད་ལས་ཕར་ཨ་ནི་གི་དཀའ་ངལ་འདི་ཚུ་སེལ་ཚུགས་ནི་གི་འོས་འབབ་ཅིག་འབྱུངམ་མས་ག་ཐབས་ལམ་ཅིག་ཡོད་ག་ཟེར་མི་ཅིག། ལགས་སོ། མ་པ་ད་ཅི་གི་དྲི་བ་གི་འཕྲོ་མཐུད་དེ་ལན་ཅིག་ཞུ་བ་ཅིན་ལགས་ཨ་ནི་མ་པ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ལགས་ང་བཅས་ར་རྒྱལ་ཁབ་ནང་འཁོད་ལུ་འབད་བ་ཅིན་ལཱ་གཡོག་གི་གོ་སྐབས་འདི་དམ་ཅིག་ལུ་ན་གཞོན་འདི་ཚུ་ལུ་སྤྲོད་ཡང་མི་ཚུགས་པས་ཟེར་ལགས། ཏེ་ག་དེམ་ཅིག་སྦེ་ཕར་སྦྱིན་བདག་འདི་ཚུ་གིས་སྤྲོད་དེ་མཐོང་སྟེ་འབད་ཟེར་ཅི་རུང་ར་ན་གཞོན་འདི་ཚུ་གི་གདམ་ཁ་འདི་གཉིས་པ་སྦེ་བཞགཔ་མས་པ་ལགས། ཁོང་གི་གདམ་ཁ་དང་པ་འདི་མ་པ་ཕྱི་རྒྱལ་ཁབ་འགྱོ་ཞིནམ་ད་ལས་ཕར་ལུ་ལཱ་ཅིག་འབད་དེ་ལས་ཏི་རུ་ཅིག་བསགས་སྦེ་ནཱ་རྒྱལ་ཁབ་ནང་འོང་ནི་གི་འཆར་གཞི་ཙང་ཙ་ར་ཨིན་མས་ལགས། ད་ཨ་ནི་སྦེ་འབདཝ་ད་ད་ང་བཅས་ཀྱིས་ད་ང་བཅས་རའི་ན་གཞོན་འདི་ཚུ་ཕར་མ་འགྱོ་བའི་སྔོན་མ་ཕར་ཁོང་གི་དམིགས་ཡུལ་སྒྲུབ་ནི་གི་དོན་ལས་ལགས། ད་ཕར་འགྱོ་ལཱ་འབད་ཞིནམ་ད་ལས་ད་ཁོང་ར་གི་དམིགས་ཡུལ་འདི་སྒྲུབ་ཚུགས་ནི་གི་དོན་ལས་ཏི་རུ་འདི་ཚུ་ཡང་ད་འབོར་ཆེ་ཏོག་ཏོ་སྦེ་བཟོ་མ་ཚུགས་པའི་གོ་ལུ་ལགས། ཉིན་ལྟར་རང་གིས་རང་ལང་ཚུགསཔ་ཅིག་ལགས། དེ་ལས་མང་ཤོས་ར་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ལགས། ག་ར་ཕམ་འདི་ཚུ་གི་དམིགས་ཡུལ་འབད་རུང་ཡང་ད་ཨ་ལུ་འདི་ཕར་ཕྱི་རྒྱལ་ཁབ་བཏང་འབད་ཞིནམ་ད་ལས་ཕར་ལུ་ཏི་རུ་ཅིག་བཟོ་སྦེ་ལོག་ནཱ་ཁོང་ར་ནཱ་འབྲུག་རྒྱལ་ཁབ་ནང་སྡོད་མི་གི་ཕམ་སྤུན་ཆ་འདི་ཚུ་ཆ་རོགས་འབད་དགོ་པའི་མནོ་བསམ་འདི་འདི་ཨིན་མས་ལགས། ཨ་ནི་གི་ཐད་ཁར་འབདཝ་ད་ང་བཅས་ཀྱིས་དེ་གི་ཐད་ཁར་འབདཝ་ད་ད་ཁོང་གིས་ལཱ་གཡོག་ག་བཟུམ་བྱིན་ཏེ་འབད་ཟེར་ཅི་རུང་ལགས། ད་འབད་ཆོགཔ་གི་ལཱ་གཡོག་གི་ཁ་ཐུག་ལུ་འབདཝ་ད་ང་བཅས་ཀྱིས་ཉུང་མཐའ་ཟེར་ད་ཨ་ནི་མི་ནི་མམ་ཝེཇ་ཅིག་ད་ཕར་རྒྱལ་ཁབ་ཀྱི་ཕར་ལུ་ཆ་མ་བཞག་པར་ལགས། ད་ང་བཅས་ཀྱིས་ཨ་ནེམ་ཅིག་ཕར་ལུ་སྡོདཔ་ད་ལུ་བཟོ་ཚུགས་འབད་བ་ཅིན་ད་ཁོ་གིས་ཕར་ལུ་ཁོ་ར་གི་འཚོ་སྐྱོང་ཡང་འཐབ་ཚུགས་ནི་མས། ནཱ་རྒྱལ་ཁབ་དང་ཨ་ནི་ཁོ་ར་རྒྱལ་ཁབ་ནང་ཡོད་མི་ཁོ་ར་ཕམ་སྤུན་ཆ་འདི་ཚུ་ལུ་ཡང་གྲོགས་རམ་ཅིག་འབད་ཚུགས་ནི་མས་ཟེར་ལགས། ཨ་ནེམ་ཅིག་ག་ར་ཉུང་མཐའ་འདི་ཚུ་བཟོ། ད་འདི་དང་བསྟུན་ཏེ་སྦེ་གི་ད་ཨ་ནི་ངལ་གསོ་ལོ་དེ་ལས་ག་དེམ་ཅིག་སྦེ་ནཱ་འོང་དགོཔ་ཕར་དང་ཚུར་འགྱོ་དགོཔ་དོན་འདྲཝ་ཨ་ནི་བཟུམ་ཚུ་ག་ར་ང་བཅས་ཀྱིས་ཨ་ནི་དམིགས་བསལ་དུ་ག་ར་ཐོ་བཀོད་འབད་དེ་ལགས། ད་ཕྱི་མི་ལཱ་གཡོག་སྤྲོད་མི་གིས་ནཱ་ང་བཅས་རྒྱལ་ཁབ་ནང་ལས་ང་བཅས་འབྲུག་གི་མི་ཁུངས་འདི་ཕར་ཁོང་དང་གཅིག་ཁར་ལཱ་འབད་དགོ་པ་ཅིན་ཨ་ནི་ཚུ་ག་ར་ཁྱད་ཆོས་འདི་ཚུ་ག་ར་ཚང་དགོ་ཟེར་ལགས། ད་ཨ་ནི་ཚང་འབད་ཞིནམ་ད་ལས་དེ་ལས་ང་བཅས་ཁོང་ལུ་གོ་སྐབས་འདི་སྤྲོད་དོ་ཟེར་ལགས། ཏེ་གོ་སྐབས་སྤྲོད་འབད་ཞིནམ་ད་ལས་ད་ང་བཅས་ཀྱིས་ཨ་ནི་རི་ཁ་ཨ་ནི་མོ་ནི་ཊ་རིང་དང་ཨི་ཝེ་ལུ་ཨེ་ཤཱན་གྱི་ལགས། ད་སྔོན་མ་འབད་བ་ཅིན་ང་བཅས་ཀྱིས་ག་དེམ་ཅིག་ད་ལྷམ་པ་གཉིས་སྦེ་འགྱོ་དོ་ལགས། ཏེ་སྐབས་ཨ་ནི་ཁོང་ལུ་ཁྱབ་བསྒྲགས་ཨ་ནི་པི་ལཱན་འབད་ཁྱབ་བསྒྲགས་ཀྱི་ཐོག་ལས་འབད་ཞིནམ་ད་ལས་ཕར་ལུ་འགྱོ་ཕར་ཁོང་ལུ་ཕར་འགྱོ་ཞིནམ་ད་ལས་ཁོང་གི་ལས་སྡེ་འདི་ཚུ་ནང་ལས་ཞིབ་དཔྱད་འབད་དོ་ལགས། ཏེ་ཏེ་སྐབས་ད་ང་བཅས་ཀྱིས་ཨ་ནི་བཟུམ་ལོ་འདྲཝ་མ་འདྲཝ་རེ་ད་ཨ་ནི་བཟུམ་ཁོང་གི་ཨ་ནི་འབད་ཆོག་མ་ཆོག་གི་ལཱ་རེ་བཀོད་དེ་ཡོད་མི་གི་གནས་ཚུལ་རེ་གོ་འབདཝ་ད་ད་ཧང་སྟོང་མ་ཁོང་གིས་ཕར་ལུ་འགྱོ་འབད་ཞིནམ་ད་ལས་ཞིབ་དཔྱད་འདི་ཚུ་ག་ར་རྐྱབ་དོ་ལགས། ཏེ་ལྷག་པར་དུ་ཨ་ནི་ང་བཅས་ཨ་ནི་ནད་ཡམས་ཀྱི་ཤུལ་ལས་འབད་བ་ཅིན་འདི་ང་བཅས་ཧ་ལམ་ད་རིམ་བཞིན་དུ་ཚར་རེ་རྐྱབ་དོ་བཟུམ་སྦེ་ར་མཇལ་ཡི་ལགས། ང་བཅས་ཀྱིས་ཏེ་ད་ལྟོ་བརྡ་བརྒྱུད་ཀྱི་ཐོག་ལས་སྦེ་ལགས། ད་སར་ཝེ་ཡར་ཀོ་ཤ་ནར་འདི་ཚུ་བཟོ། དེ་ལས་ཕེསི་བུཀ་གི་གུ་རུབ་འདི་ཚུ་ཝཊས་ཨེཔ་གི་གུ་རུབ་འདི་ཚུ་ཨ་ནཱ་ལས་ཕར་འབད་ཞིནམ་ད་ལས་ད་ང་བཅས་ཕར་ལུ་ཨ་ལུ་ག་དེམ་ཅིག་བཏང་སྟེ་ཡོད་ག་ཨ་ནི་ཚུ་ག་ར་ཐོ་བཀོད་ང་བཅས་ནང་ཡོད་ཟེར་ལགས། ཨ་ནི་འབད་ནི་འདི་གིས་ད་ང་བཅས་ཁོང་ལུ་ཕར་ལུ་སྟབས་བདེཝ་མ་བདེཝ་ག་དེ་སྦེ་ཡོད་ག་ད་ཨ་ནི་བཟུམ་དབང་ཚད་ལོག་སྤྱོད་འབད་དེ་གིས་སྦེ་ཁོང་ལུ་ཨ་ནི་བཟུམ་དབང་བཙོང་སུ་ཙམ་ཅིག་སྦེ་ལཱ་འདི་ཚུ་ག་དེ་སྦེ་བཀོད་དོ་ག་ཨ་ནི་ཚུ་ཡོད་པ་ཅིན་ད་ཕྲང་ཕྲང་ང་བཅས་ལཱ་གཡོག་ལྷན་ཁག་ལུ་གསུང་གནང་ཟེར་ལགས། ད་ང་བཅས་ཀྱིས་འབད་ཚུགསཔ་ཡོད་པ་ཅིན་ང་བཅས་ནཱ་ལས་ར་ཨ་ནི་དཀའ་ངལ་འདི་སེལ་དོ་ལགས། ད་འབད་མ་ཚུགསཔ་ཨ་ནི་ཏེ་སྐབས་ཕར་དང་ཚུར་མཇལ་དགོཔ་ཨ་ནི་ཆ་རོགས་འབད་དགོཔ་ཡོད་པ་ཅིན་ལགས། འབྲེལ་བ་ཡོད་མི་གི་དབང་འཛིན་ད་འདི་ནང་ལས་སྐུ་ཚབ་ཀྱི་ཡིག་ཚང་དེ་ལས་ཡར་ལོ་ཨེནཌ་ཨོར་ཌར་དེ་ལས་རྒྱལ་གཞུང་འབྲུག་གི་འགག་སྡེ་འདི་ཚུ་དང་གཅིག་ཁར་ག་ར་ མཉམ་རུབ་ཀྱི་ཐོག་ལས་སྦེ་ར་འདི་ཚུ་ག་ར་སེལ་དོ་ཟེར་ཞུ་ནི་ལགས། ལགས། དེ་བཟུམ་སྦེ་ར་ལགས། ད་ནཱ་ལས་ད་ཆེ་རིམ་ཤེས་ལས་ཁུངས་ར་ད་དེ་བཟུམ་ད་ཧ་ལམ་དྲག་ཤོས་བྱུང་ནི་མས་པ་ལགས། ག་ར་ཤེས་ཡོན་དང་གོ་སྐབས་ཀྱི་དོན་ལས་འབདཝ་ད་ཨ་ནི་ད་ཅིག་ནཱ་གི་ཁ་ཐུག་ལས་ད་ང་བཅས་ཀྱི་ན་གཞོན་ཟེར་རུང་ནཱ་ལས་ཟེར་རུང་ལུ་ད་ཅིག་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ད་ང་བཅས་ཀྱི་འཕྲུལ་རིག་དེ་ལག་ལེན་འཐབ་ཤེས་མ་ཤེས་ཀྱི་ཁྱད་པར་ལས་བརྟེན་ཏེ་གིས་སྦེ་སྟབས་མ་བདེཝ་བྱུང་སྟེ་ཡོདཔ་ནཱ་གིས་མཁྱེན་མས། དེ་ཚུ་ཡང་ད་ང་བཅས་ན་གཞོན་ཚུ་ལུ་ག་དེ་སྦེ་ད་གོ་བ་དང་འཁྲིལ་འབད་ནི་དང་དེ་ནང་ལུ་ལྷན་ཐབས་ཚུ་གི་ད་ལས་རིམ་ཚུ་ག་དེ་སྦེ་བརྩམ་དོ་ག་ཟེར་མི་ཅིག་དང་ལགས། ད་ལན་ཅིག་ད་ཅི་ཞུ་དོ་བཟུམ་སྦེ་ར་ད་ནཱ་གི་ལྟ་རྟོག་ཡང་ལེགས་ཤོམ་འབད་དོ། ད་རུང་སྒེར་གྱི་ཏེ་ལས་སྡེ་འདི་ཚུ་ལུ་ཡང་ཏེ་ནཱ་བུ་གིས་ཏེ་བཅའ་ཁྲིམས་དང་སྒྲིག་གཞི་འཁྲིལ་ཏེ་གིས་སྦེ་ར་ཁོང་གིས་ལས་དེ་སྦེ་ར་ལག་ལེན་འཐབ་དོ་ཟེརཝ་ད་ལུ་ཏེ་ཅིག་ལས་འབདན་ཨིན་སྨོ། ཏེ་ལོགས་གཅིག་ཁ་ལས་ཏེ་བརྡ་བརྒྱུད་ཚུ་ནང་ལས་ཕར་ཁྲིམས་ཁང་ནང་ལས་ཕར་གནས་ཚད་སྲ་བརྟན་ཚུ་ནང་ལས་འབད་བ་ཅིན་ཏེ་མང་ཤོས་ཅིག་ཏེ་འདི་ནང་ལུ་ཆ་མེད་འབད་བའི་གི་ཏེ་འདི་ཡིག་ཚང་འདི་ལག་ལེན་འཐབ་མ་ཆོག། ག་ཅི་སྨོ་ཟེར་གནད་དོན་འདི་ག་ཅི་སྨོ་ཟེར་བ་ཅིན་ཁོང་གི་ཁ་ཐུག་ལས་ཏེ་ཁྲིམས་ཀྱི་གི་ལཱ་ལེ་ཤ་ཅིག་འབད་དོ་ཟེར་ལེ་ཤ་ཐོན་དོ་བ་ལགས། ཨ་ནི་ཚུ་གི་སྐོར་ལས་ཅིག། ལགས་སོ། ཨ་ནི་ད་ང་བཅས་ཀྱི་ནང་ལུ་མི་སྡེ་བརྡ་བརྒྱུད་ང་བཅས་ཀྱི་ད་ལྟོ་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་ཕརམ་འདི་ཚུ་གིས་ལགས། ད་ཁོང་གིས་ག་ཅི་འབད་དེ་འབད་རུང་ར་གནང་བ་འདི་ང་བཅས་ཀྱིས་ཕར་ལས་འགྱོ་དོ་ལགས། ད་ལྟོ་འདི་ད་མི་སྡེ་བརྡ་བརྒྱུད་ཟེརཝ་ད་ལུ་ལགས་ཨ་ནི་སོ་ཤལ་ཝི་ཅེཊ་དང་ཕེསི་བུཀ་ལས་ཕར་གྱི་འདི་ནང་ད་ལྟོ་ང་བཅས་དཀའ་ངལ་མང་ཤོས་ཅིག་ཨ་ནི་ཨིན་ལགས། ད་ང་བཅས་ཀྱི་ནཱ་ཀུན་གསལ་བཟུམ་སྦེ་པི་རིནཊ་གི་ནང་ལས་འབད་བ་ཅིན་འདི་ད་འབྲེལ་བ་ཡོད་པའི་དབང་འཛིན་དང་གཅིག་ཁར་ང་བཅས་ལཱ་གཅིག་ཁར་འབད་ཞིནམ་ལས་ལགས། ད་དེ་འདི་ཁོང་གིས་མི་རང་རྐྱང་གིས་འབད་རུང་ཡང་ཅིན་ང་བཅས་ཕར་ལུ་ཐོ་བཀོད་མ་འབད་མི་གི་ལས་སྡེ་འདི་ཚུ་གིས་དེ་ནང་ལུ་ཁོང་གིས་ཨེཌ་ཝར་ཊའིཛ་འབད་མི་ཆོགཔ་ལགས། ད་ཨ་ནི་འབདཝ་ད་ཨིན་ཅི་མིན་ཅི་ཨ་ནི་གི་ཁ་ཐུག་ལས་འདི་ང་བཅས་བཀག་ཚུགསཔ་ཅིག་ཟེར་ཞུ་ནི། ད་ནཱ་ལུ་མི་སྡེ་བརྡ་བརྒྱུད་འདི་ང་བཅས་ཀྱི་གདོང་ལེན་ཅིག་འདི་དེ་ར་ཡོད་ཟེར་ཞུ་ནི་ལགས། ད་དེ་ནང་ལུ་ད་རིས་གོ་སྐབས་འབད་མི་ཐད་ཐད་ར་ཨ་ནི་ང་བཅས་ཀྱི་མི་རང་རྐྱང་གིས་སྦེ་ང་ཨ་ནི་གཙུག་སྡེ་འདི་གི་ཨ་ནི་གཙུག་ལག་སློབ་གྲྭ་འདི་གི་ངོ་ཚབ་ཨིན་ཟེར་སླབ། ཨ་ནི་བཟུམ་སྦེ་སི་ཀོ་ལར་ཤིཔ་ཡོད་པས་ལོ་ཟེར་མི་གི་འདི་ཐད་ཐད་མཇལཝ་མས་ལགས། ཏེ་ང་བཅས་ཀྱིས་ཨ་ནི་འདི་ད་ཨ་ལུ་ཚུ་ལུ་ལགས་སློབ་གྲྭ་ནང་ལུ་སེན་སི་ཊའི་ཟེ་ཤཱན་པོ་རོ་གརམ་འབདཝ་ད་ལུ་ང་བཅས་ཀྱིས་ཁོང་ལུ་སླབ་དོ་ལགས། ད་ཨ་ནི་བཟུམ་ལུ་འདི་ཆ་འདི་མ་པ་ལས་ར་མ་བཞག་ཟེར། ཏེ་ཨ་ཕི་ནང་མཐོང་སྟེ་འབད་རུང་ར་དྲི་བ་འདི་ང་བཅས་ལུ་བཀོད་ད་ཟེར། ད་སི་ཀོ་ལར་ཤིཔ་འབད་བ་ཅིན་ཨ་ནི་ཨ་ནེམ་ཅིག་ཏན་ཏན་ཨིན་ན་ཟེར། ཏེ་ཨ་ཕི་འདི་ཧའི་ཨེ་ཇུ་ཀེ་ཤཱན་ཨིན་སི་ཊི་ཊུ་ཤཱན་འབད་བ་ཅིན་ཨ་ནི་འདི་ཐད་རི་བ་རི་ངོས་འཛིན་ཡོད་མི་གི་ཅིག་མས་ག་ཟེར། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཁ་ཐུག་ལས་ཚ་གྱང་ཅིག་འདི་ལགས། ད་ཨ་ཕི་ནང་ལུ་མི་རང་རྐྱང་གིས་སྦེ་ཕར་ལུ་ཕར་གྱི་གཙུག་ལག་སློབ་གྲྭ་ཅིག་དེ་ནང་ལུ་ཁོང་གིས་ཨེཌ་ཝར་ཊའིཛ་འབདཝ་ད་ལུ་ལགས་ཨ་ཕི་འདི་ངོས་འཛིན་ཡོད་ག་མེད་ག་ཟེར། ཨ་ནི་ཚ་གྱང་ཨིན་ལགས་ང་བཅས་ཀྱི་འདི། ད་ག་དེམ་ཅིག་སྦེ་ངོས་འཛིན་མེད་མི་གི་གཙུག་ལག་སློབ་གྲྭ་ཅིག་ནང་ཡར་སོང་པ་ཅིན་ད་ཕམ་གྱི་ཏི་རུ་ཟད་འགྲོ་འགྱོ་མི་འདི་ཆུད་ཟོས་རང་གི་དུས་ཚོད་འགྱོ་མི་འདི་ཆུད་ཟོས་འབདཝ་ད་ལུ་ཨ་ནི་གི་སྟབས་བདེཝ་མ་བདེཝ་ཐོནམ་མས་པ་ལགས། ད་ང་བཅས་ཀྱི་ཁ་ཐུག་ལས་འདི་འབད་ཚུགསཔ་ཟེར་རུང་སེན་སི་ཊའི་ཟེ་ཤཱན་འདི་མས་ལགས། ད་གནམ་མེད་ས་མེད་གོ་བ་བརྡ་སྤྲོད་འབད་ནི་གི་ལས་རིམ་ཅིག་ཏེ་ད་ང་བཅས་ཀྱི་ད་ལྟོ་གི་འདི་ད་སློབ་གྲྭ་ཁག་ནང་ཕར་ལུ་འགྱོཝ་ད་ལུ་ང་བཅས་ཀྱིས་དེ་ར་སེན་སི་ཊའི་ཟེ་ཤཱན་པོ་རོ་གརམ་ཨེབ་རི་ཡར་འབད་ནི་ཡོད་ལགས། ད་ན་ཧིང་དང་གཞེས་ཧིང་འབད་བ་ཅིན་ད་ལོ་གཉིས་དེ་ཅིག་ང་བཅས་ཀྱིས་ཨ་ནི་ནད་ཡམས་འདི་གིས་སྦེ་དེ་འབད་མ་ཚུགས་ལགས། ད་དེ་འབད་མ་ཚུགས་ཏེ་འབད་རུང་ང་བཅས་ཀྱིས་པི་རེ་ཛེན་ཊེ་ཤཱན་ཡོད་མི་འདི་སློབ་གྲྭ་ནང་ཕར་བསྐྱལ་ཏེ་གིས་སྦེ་ང་བཅས་ཀྱིས་དེ་སྦེ་ར་ཁྱབ་བསྒྲགས་འབད་གནང་ཟེར་ང་བཅས་ཀྱིས་ཕར་ལུ་སློབ་གྲྭ་ཚུ་ལུ་དེ་སྦེ་ཞུ་བ་འབད་དོ་ལགས། ཏེ་ཅིག་འདི་ང་བཅས་ཀྱིས་ར་གི་ཕར་ལས་ཁུངས་ཀྱི་ཨ་ནི་ཕེསི་བུཀ་པེཇ་དང་དེ་ལས་ང་བཅས་ཌི་པཱརཊ་མེནཊ་གི་ཝེབ་སའིཊ་ནང་ཕར་ལུ་ང་བཅས་ཀྱིས་གསལ་བསྒྲགས་བཏང་དོ་ལགས། ད་ཨ་ནི་སྦེ་ག་དེམ་ཅིག་སྦེ་མི་སྡེ་བརྡ་བརྒྱུད་ནང་ཕར་ཨ་ནི་བཟུམ་སྦེ་མཐོང་མཐོང་པ་ཅིན་ང་བཅས་འབད་ས་ལུ་ཨ་ཙི་རེ་དྲི་གནང་ཟེར་ལགས། ད་མ་འགྱོ་གི་ཧེ་མ་ལུ་དྲི་བ་འདི་དབྱེ་ཞིབ་ལེགས་ཤོམ་སྦེ་རྐྱབ་ཞིནམ་ལས་ད་ཨིན་ར་ཨིན་པ་ཅིན་ངེས་ཏིག་ཨིན་པ་ཅིན་འདི་འགྱོ་ནི་ཅིག། དེ་ལས་ཅིག་འདི་ང་བཅས་ཀྱིས་ད་ཨ་ནི་བཟུམ་སྦེ་ཐོན་མཐོང་པ་ཅིན་ང་བཅས་ཀྱིས་ནཱ་ལུ་བསྟན་རྒྱས་ལྷན་ཁག་ལུ་སྙན་ཞུ་ཕུལ་དོ་ལགས། ད་ཨ་ནི་བཟུམ་སྦེ་ག་ཅི་སྨོ་ཟེར་བ་ཅིན་ཨ་ཕི་མི་འདི་ཚུ་གིས་ཚོང་རྐྱབ་དགོ་པ་ཅིན་ལག་ཁྱེར་དགོ་པས་པ་ལགས། ད་ཨ་ནི་མི་འདི་ལག་ཁྱེར་མེད་པར་ཚོང་རྐྱབ་སྟེ་ད་ཨ་ནི་བཟུམ་སྦེ་འབད་ནི་གི་འདི་ཞུ་བ་ང་བཅས་ཕར་ཕུལ་དོ་ལགས། དེ་ལས་བརྒལ་ཏེ་གིས་འདི་ང་བཅས་ད་ལྟོ་གནམ་མེད་ས་མེད་ཨ་ནི་སྦེ་འདི་འབད་མ་ཚུགས་ལགས། ད་འབད་ཚུགས་མི་འདི་གསལ་བསྒྲགས་འདི་མས་ལགས། ད་ཨ་ནི་འདི་ཁྱབ་བསྒྲགས་དང་པབ་ལིཀ་ནོ་ཊི་ཕི་ཀེ་ཤཱན་སྨོ་ལགས། ཨ་ནི་བཟུམ་བཏང་ཨ་ནི་བཟུམ་འབད་དེ་ཟེར་མི་ཅིག་ང་བཅས་ཀྱིས་རྩ་འགེངས་དོ་ཟེར་ཞུ་ནི་ཨིན། ལགས། ད་ཅི་ད་ལྟོ་ང་དོ་ཤལ་ངོ་ཚབ་ལུ་ད་གནད་དོན་སྐྱེ་བོ་ཉོ་ཚོང་གི་གནད་དོན་འདི་འབྲུག་རྒྱལ་ཁབ་ཀྱི་དོན་ལུ་ག་ཅི་སྦེ་ཚ་གྱང་ཅན་ཅིག་ཨིན་ན་ཟེར་མ་ཞུ་མ་ཅིག་ཨམ་ད་ལྟོ་ད་ཅི་གི་འཕྲོ་མཐུད་ནང་ཞུ་འབདཝ་ད་ལུ་ད་ང་གིས་རྒྱལ་ཁབ་མིང་བཏོན་ཏེ་ཞུ་དགོཔ་མིན་འདུག་སྨོ་ལགས། དེ་དང་འདྲ་བའི་གནད་དོན་ཧ་ལམ་ཅིག་ཐོན་ནི་གི་མི་ཧ་ལམ་180ལྷགཔ་ཅིག་ད་ལོག་སྟེ་ང་བཅས་ཀྱིས་ཏེ་ངལ་རྩོལ་གྱི་ཐོག་ལས་འབག་འོང་སྟེ་གིས་ད་མ་པ་ད་དུས་ཚོད་ཅིག་ཟེར་རུང་ད་གནད་དོན་འདི་མཇུག་མ་བསྡུ་བས། ཨིན་དེ་ར་འབད་རུང་དེ་ནང་ལུ་འདྲི་གཅོད་འབད་དེ་གིས་ད་འབད་ལ་ལུ་ནི་རོགས་དགའ་ཡི་ཟེར་མས། དེ་ལས་བརྟེན་ཏེ་གིས་ཕམ་དང་བཟའ་ཚང་ཨ་ལུ་ཚུ་ལུ་ཡང་ཏེ་ཕན་ཐོགས་པས་ཟེར་མི་ཡང་སླབ་མི་འདུག། ད་ང་བཅས་ག་ཅི་སྦེ་ཁོང་གི་བར་ན་ལུ་འཛུལ་ཏེ་གིས་སྦེ་གནམ་མེད་ས་མེད་ཨ་ནི་སྦེ་འབད་དགོཔ་འདུག་ག་ཟེར་མི་ཅིག་ལགས། ལགས། ཨ་ནི་དྲི་བ་འདི་གནམ་མེད་ས་མེད་ཨ་ནི་ང་བཅས་མི་གིས་ཧ་གོ་དགོཔ་ཁག་ཆེ་ལགས། ལགས། ག་ཅི་ཟེརཝ་ད་ལུ་ད་ཅི་ཞུ་ཡི་པ་སྨོ་ལགས། ཨ་ནི་བཟུམ་སྐྱེ་བོ་ཉོ་ཚོང་གི་ཉམས་རྒུད་པ་ཚུད་མི་མི་འདི་ཚུ་ཕམ་དྲིན་འདི་ཡོད་མི་རང་གི་འབྲུག་རྒྱལ་ཁབ་རང་གི་གཡུས་ཁ་ལས་ཕར་གནས་སྟངས་ བདེ་ཏོག་ཏོ་ཡོད་མི་འདི་ཚུ་ཨ་ནི་བཟུམ་མའི་གི་ནང་གནམ་མེད་ས་མེད་མི་ཚུད་པས་པ་ལགས། མ་པ་ལས་ནཱ་དཀའ་ངལ་ཡོད་མི་འདི་ད་རུང་ཕར་ལུ་རོགས་རྒྱལ་ཁབ་ནང་ལུ་འགྱོ་རོགས་ཀྱིས་ལོག་སྤྱོད་འབདཝ་ད་ལུ་དང་པ་ཅིག་ལུ་མ་པ་ལས་ར་ནཱ་གནམ་མེད་ས་མེད་དཀའ་ངལ་ཐོན་ཏེ་སྦེ་སྡོད་སྡོདཔ་འབད་ནི་འདི་གིས་ཕར་གྱིས་ལོག་སྤྱོད་འབད་མི་འདི་ཁོང་གིས་ལོག་སྤྱོད་ཨིན་ཟེར་ཧ་མི་གོ་ཡ་ལགས། ལགས། ནཱ་གཡུས་ཁ་ལུ་སྡོདཔ་ད་ལུ་དྲོ་པ་གི་དྲོ་ཟ་འདི་ཟ་བ་ཅིན་ཉིན་མ་གི་མེད། ཉིན་མ་གི་ཟ་བ་ཅིན་ཕྱི་རུ་གི་ཚ་གྱང་ལང་དགོ། ཕྱི་རུ་གི་འདི་ཟ་ཚརཝ་ད་ནངས་པ་གི་ཚ་གྱང་ལང་དགོ་མི་གི་གནས་སྟངས་ཅིག་ལུ་སྡོད་སྡོད་ཀྱི་སྦེ་ཕར་རོགས་ཀྱི་རྒྱལ་ཁབ་ནང་འགྱོ་རོགས་ཅིག་གི་ཁྱིམ་ནང་ལུ་ཆ་རོགས་སྦེ་སྡོད་སྡོད་ཀྱི་སྦེ་འདི་དྲོ་པ་ཆུ་ཚོད་5་ལས་ནུབ་མོ་ཆུ་ཚོད་12 1་ཚུན་ཚོད་ལཱ་བཀོལ་ད་རུང་ཁྱད་མེདཔ་བཟུམ་སྦེ། ཐོབ་ཐང་འདི་རང་ཕར་གྱི་རྒྱལ་ཁབ་ཀྱི་ལཱ་གཡོག་གི་ཁྲིམས་གཞི་དང་ཁྲིམས་དང་འཁྲིལ་ཏེ་གི་སྦེ་ཐོབ་ཐང་འདི་ཚུ་མ་ཐོབ་རུང་ཡང་རང་གི་རྒྱལ་ཁབ་ནང་བ་འདི་ཕར་ཐོབ་ནི་ཅིག་ཡོད་སྨོ་ཤིག་ལགས། དྲང་བདེན་ལོག་སྤྱོད་འདི་ཚུ་ག་ཅི་བཟུམ་འབད་དེ་ཡར་སོ་ཅི་རུང་ཡང་ང་རང་གི་ཁྱིམ་ནང་གི་གནས་སྟངས་བ་འདི་ཕར་གྱི་གནས་སྟངས་འདྲཝ་བཟུམ་སྦེ་འགྱོ་སྟེ་གི་སྦེ་ཁོང་གིས་སྐྱེཝ་ཉོ་ཚོང་ཟེར་མི་འདི་ག་ཅི་བཟུམ་ཅིག་ཨིན་ན་ཧ་མ་གོ། ལོག་སྤྱོད་ཟེར་མི་འདི་ག་ཅི་བཟུམ་ཅིག་ཨིན་ན་ཧ་མ་གོ། ཧ་མ་གོ་བའི་གི་ཁར་ལུ་ཕར་ལུ་ཐོབ་ཐང་ཨ་ཙི་རེ་ཡོད་མི་འདི་རང་གིས་ཏེ་བཞག་སྟེ་གི་སྦེ་ནཱ་གཡུས་ཁ་ལུ་ཕམ་སྤུན་ཆ་ལུ་བསྐྱལ་ཚུགསཔ། ལ་ལུ་ཅིག་ནཱ་ལུ་ཨ་ལུ་ཡོད། ཨ་ལུ་ཨ་པ་གིས་རྒྱབ་སྐྱོར་མེད། ཨ་ལུ་འདི་ནཱ་སྤུན་ཆ་གཅིག་ཁར་བཏམ་སྟེ་གི་བཞག་ཡི། ཨ་ལུ་འདི་སློབ་གྲྭ་ནང་བཏང་ནི་ཨ་ལུ་གི་བཟའ་ཚང་གི་དོན་ལས་བཏང་ཚུགསཔ་བཟུམ་ཅིག་འབདཝ་ད་ལུ་ཁོང་གི་དོན་ལས་ལོག་སྤྱོད་དང་སྐྱེཝ་ཉོ་ཚོང་ཧ་མ་གོ་ནི་འདི་གིས་ཏེ་ཕར་གྱི་གནས་སྟངས་འདི་རང་གི་གཡུས་ཁ་བ་འདྲཝ་སྦེ་ཡོད་ནི་འདི་གིས་ལེགས་ཤོམ་བཟུམ་ཅིག་སྦེ་མནོ་བསམ་བཏང་སྟེ་ཏེ་ལ་ལུ་ཅིག་ལོག་སྟེ་འགྱོ་ནི་ཟེར་སླབ་མི་ཡང་འདུག་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ར་ང་བཅས་ཀྱིས་ཧེ་མ་ར་རང་རང་སོ་སོ་གི་འགྲོ་བ་མི་གི་དབང་ཆ་ལས་བརྟེན་ཏེ་གི་སྦེ་ལོག་སྤྱོད་ཟེར་མི་འདི་ག་ཅི་བཟུམ་ཅིག་ཨིན་ན། ཏེ་རང་གིས་ལོག་སྤྱོད་འབད་དེ་ཡར་སོང་པ་ཅིན་ཏེ་ག་ཏེ་ག་ཏེ་ལས་ཕར་སྙན་ཞུ་འབད་ན་གྲོགས་རམ་ག་ཅི་བཟུམ་ཨིན་ན་ཨ་ནི་གི་གོ་བ་བརྡ་སྤྲོད་འབད་ནི་འདི་གུ་ད་ལྟོ་ང་བཅས་བརྩོན་ཤུགས་བསྐྱེད་དོ་ཟེར་ཞུ་ནི་ཨིན་ལགས། ལགས། ད་ད་ཅི་ངོ་ཚབ་ལགས། ད་ང་གིས་ད་ཅི་གོང་ལུ་ཞུ་བཟུམ་སྦེ་གནད་དོན་འདི་འབྲུག་ཁར་ལྷོདཔ་ད་ལུ་ག་དེམ་ཅིག་ཚ་གྱང་ཅན་ཅིག་ཨིན་ན་ཟེར། དེ་ལས་ག་དེམ་ཅིག་སྦེ་འདི་བཟུམ་མའི་འབད་མི་གི་ཐད་འདི་ད་བཟུམ་ཡར་སོང་འབད་བ་ཅིན་ད་ཁྲིམས་དང་འབྲེལ་བའི་གི་གནད་དོན་གྱི་རིམ་གྱིས་འབད་འདི་ཚུ་ཡང་ག་དེ་སྦེ་ཡོད་ག་ཟེར་མི་ཅིག་མི་གིས་ཧ་གོ་དགོཔ་ཁག་ཆེ་བས་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་དཔྱེ་གཏམ་ལས་བློ་འདི་ཞ་ས་ལས་ཐུག་དགོ་ཟེར་སླབ་དོ་བཟུམ་སྦེ་ཏེ་ད་ཅི་ང་གིས་བློ་འདི་ཏེ་ཕྱེད་ཀ་སྦེ་ལུས་སོ་ཡི། དུས་ཚོད་ཚང་མ་ལས་བརྟེན་ཏེ་གིས་ཏེ་ད་མ་པ་ད་ལྟོ་གི་དྲི་བ་དང་གཅིག་ཁར་ཡང་རྟགས་མཐུན་སྦེ་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་མ་པ་ང་བཅས་སི་ཀོ་ལར་ཤིབ་ཀྱི་ཁ་ཐུག་ལས་འདི་སྟབས་མ་བདེཝ་མ་ཐོན་ཟེར་ཞུ་ནི་སྦེ་ཨིན། ཏེ་དེ་འབདཝ་ད་ལཱ་གཡོག་གི་ཐོག་ལས་འབད་བ་ཅིན་ཏེ་ད་ང་བཅས་ར་མི་འདི་ཚུ་གིས་ཏེ་ད་ཝི་ཅེཊ་གི་ཐོག་ལས་སྦེ་ཏེ་ད་གཅིག་གིས་གཅིག་ལུ་སླབ་སྟེ་གིས་སྦེ་ཏེ་རྒྱལ་ཁབ་ཕྱི་རྒྱལ་ཁབ་འགྱོ་ཏེ་ལ་ལུ་ཅིག་ཨ་ནི་སྦེ་ང་བཅས་ར་སྐྱེཝ་ཉོ་ཚོང་གི་ཉམས་རྒུདཔ་སྦེ་ཐོན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་སྦེ་ཐོན་མི་འདི་ཏེ་གནས་ཚུལ་ནང་ཡང་ཐོན་ཏེ་ཡོད། ང་བཅས་ཀྱིས་ཕར་ལས་འབུམ་200་དེ་ཅིག་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་ལེན་དགོཔ་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབུམ་འདི་ཚུ་ག་ར་ང་བཅས་ར་ཝི་ཅེཊ་གི་ཐོག་ལས་སྦེ་གཅིག་གིས་གཅིག་ལུ་གནས་ཚུལ་བརྡ་བསྐུལ་འབད་དེ་གིས་སྦེ་ཏེ་ཁོང་ཨ་ནི་བཟུམ་མའི་གི་རྒྱལ་ཁབ་ནང་འགྱོ་ཕར་རོགས་ཀྱི་ཁྱིམ་ནང་ལུ་ཏེ་གཡོག་འབད་མི་སྦེ་འགྱོ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་གཡོག་རོགས་ཀྱི་ཁྱིམ་ནང་ལཱ་འབད་བའི་སྒང་ལས་སྒོ་འདི་བསྡམས་ཏེ་བཞག་པའི་སྒང་ལས་ནང་ཟེར་ག་དེ་སྦེ་ལོག་སྤྱོད་འབད་དོ་ག་འདི་ང་བཅས་ཀྱིས་ཧ་མི་གོ་ཟེར་ཞུ་ནི་སྦེ་ཨིན་ལགས། ཁོང་དཀའཝ་སྤྱད་ནུག་ཟེར་ཞུ་ནི་སྦེ་ཨིན་ལགས། ཨིན་དེ་འབད་རུང་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་དམ་དང་གནམ་ལས་བརྟེན་ཏེ་གིས་ཁོང་ག་ར་ང་བཅས་ར་འབྲུག་རྒྱལ་ཁབ་ནང་ལུ་ལོག་ལེན་ཚུགས་ཅི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ད་རིས་ཀྱི་བརྗོད་དོན་འདི་ཏེ་ང་བཅས་ར་འཕྲུལ་རིག་བརྡ་དོན་འཕྲུལ་རིག་ལོག་སྤྱོད་ཟེར་ཞུ་སླབ་ཨིན་པས། ཏེ་ཨ་ནི་བཟུམ་སྦེ་ཏེ་ང་བཅས་ར་ཝི་ཅེཊ་གི་ཐོག་ལས་ང་བཅས་འབུམ་མང་སུ་ཅིག་ཏེ་ཨ་ནི་སྦེ་སྟབས་མ་བདེཝ་ཐོན། ཏེ་དེ་བཟུམ་སྦེ་ད་རིས་ནངས་པ་ང་བཅས་ར་རྒྱལ་ཁབ་ནང་ལུ་ཏེ་བརྒྱུད་འཕྲིན་ལག་ལེན་འཐབ་མི་འགུལ་འཕྲིན་ལག་ལེན་འཐབ་མི་760,000་འདུག། ཏེ་ཨ་ནི་ཚུ་གི་ལག་པ་ལུ་མོ་བཱའིལ་ཡོདཔ་འབདཝ་ད་ལུ་ཏེ་ང་བཅས་ར་མི་ངོ་མ་ཤེསཔ་དང་གཅིག་ཁར་ཏེ་དེ་ནང་ལུ་བཤད་ཐོ་རེ་བཏང་། ཏེ་དེ་བཟུམ་སྦེ་ཏེ་ལ་ལུ་གིས་གོ་སྐབས་མེད་པའི་གི་ཡོདཔ་བཟུམ་བཟོ་སྟེ་གིས་སྦེ་ཏེ་ལཱ་གཡོག་གི་གོ་སྐབས་ཨིན་རུང་འདྲ། འཁྲབ་རྩེད་རྩེ་ནི་གི་གོ་སྐབས་ཨིན་རུང་འདྲ། མོ་ཌེ་ལིང་གི་ནང་ལུ་གོ་སྐབས་ཨིན་རུང་འདྲ། དེ་ལས་ད་རིས་ནངས་པ་འདི་ཏེ་ད་ཊིཀ་ཊོཀ་ནང་ལས་ཕར་ཏེ་རྩེ་ནི་གི་གོ་སྐབས་བྱིན་ནི་ཟེར་ཊིཀ་ཊོཀ་གི་སེན་སེ་ཤ་ནཱལ་པར་སོ་ནཱ་ལི་ཊི་དང་གཅིག་ཁར་ལུ་ཏེ་གོ་སྐབས་ཡོད་ཟེར་སླབ་སྟེ་གིས་སྦེ་ཏེ་ཁོང་ཨ་ནི་སྦེ་མེན་པ་ཨིནམ་བཟོ་སྟེ་གིས་སྦེ་ཏེ་ད་ལྟ་མ་ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་སྐྱེཝ་ཉོ་ཚོང་ནང་ཚུད་ནི་གི་ཉེན་ཁ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ར་ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་བཅས་ར་མི་སེར་ག་ར་གིས་འབད་དེ་འབད་རུང་ཏེ་ང་བཅས་ར་གོ་སྐབས་འདི་ཚུ་ཐོབ་འབདཝ་ད་ལུ་དུས་འཕྲལ་ལས་ཏེ་གོ་སྐབས་འདི་ལེན་མ་གནང་། ཏེ་ཨིན་ཅི་མིན་ཅི་བརྟག་དཔྱད་བཏང་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་ལཱ་གཡོག་འབད་རུང་ད་ཅི་ཞུ་དོ་བཟུམ་སྦེ་སྐྱེཝ་ཉོ་ཚོང་འདི་མང་ཤོས་ར་ཁྱིམ་ནང་ལཱ་འབད་མི་སྦེ་འགྱོ་འགྱོཝ་ཨིན་མས་ལགས། ཏེ་ཁྱིམ་ནང་ལཱ་འབད་མི་སྦེ་ཏེ་ང་བཅས་ནཱ་གཞུང་གི་སྲིད་བྱུས་ནང་ར་འདི་བཏང་མི་ཆོགཔ་སྦེ་ཨིན་ལགས། འགྱོ་ད་ར་མི་ཆོག་ཟེར་ཞུ་ནི་སྦེ་ཨིན་ལགས། འདི་ཉེན་ཁ་ཆེཝ་ལས་བརྟེན་ཏེ་གིས་ཨིན་ཟེར་ཞུ་ནི་སྦེ་ཨིན་ལགས། ཁྱེད་ལཱ་གཡོག་གི་གོ་སྐབས་ཐོབ་སྟེ་གིས་སྦེ་ང་བཅས་མ་དགའ་བ་མེན་པར་ཞིནམ་ལས་ད་ཁྱེད་ཕར་རོགས་ཀྱིས་གདུག་རྩུབ་འབད་འོང་ཟེར་ཁྱེད་ཕར་དཀའ་ངལ་ཐོན་འོང་ཟེར་ཏེ་གིས་སྦེ་ང་བཅས་ར་གི་མི་སེར་འདི་ང་བཅས་ར་གིས་བདག་འཛིན་འབད་དགོ་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་རའི་ཁ་ཐུག་ལས་ཐབས་ཤེས་སྒྲིག་སྒྲིགཔ་ཨིན། ཏེ་ང་བཅས་ར་གཅིག་གིས་གཅིག་ལུ་ཕན་བཏགས་དགོ་པ་ཅིན་ཏེ་དེ་སྦེ་ར་མཛད་གནང་དགོ། ཏེ་ནཱ་བུ་གིས་རྒྱབ་སྐྱོར་དགོ་ཟེར་ཞུ་ནི་སྦེ་ཨིན་ལགས། མི་སེར་ཁ་ཐུག་ལས་འབད་དེ་གིས་འབད་རུང་ང་བཅས་ར་སློབ་ཕྲུག་ཚུ་གི་ཁ་ཐུག་ལས་འབད་དེ་འབད་རུང་གཡོག་འདི་འཚོལཝ་ད་ལུ་རིགཔ་འདི་གནམ་མེད་ས་མེད་སྒྲིམ་དགོཔ་ཁག་ཆེ། ཏེ་ད་ང་བཅས་ འདི་ཀེའུ་ཉོ་ཚོང་འདི་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་གནམ་མེད་ས་མེད་ཁྱབ་ཆེ་དྲགས་སྦེ་ད་ལྟོ་མ་ཐོན། རྒྱལ་སྤྱི་གི་གནས་ཚད་བཟུམ་ཅིག་ལུ་ཆ་བཞག་པ་ཅིན་ང་བཅས་ནཱ་གི་དཀའ་ངལ་འདི་གནམ་མེད་ས་མེད་སྦོམ་ཅིག་མེན་པས། ཨིན་དེ་གིས་འབད་རུང་ད་ཞུ་དོ་བཟུམ་སྦེ་ཨིན། ཏེ་འབུམ་200་དེ་ཅིག་འདི་ཏེ་ང་བཅས་ཀྱིས་ནཱ་ལོག་ལེན་དགོཔ་ཐལ་ཟེར། དེ་བཟུམ་སྦེ་ནཱ་ལས་ཕར་དང་ནཱ་ལས་ཚུར་ཡང་ཏེ་དཀའ་ངལ་ཐོན་ནི་གི་ཉེན་ཁ་འདུག། ཏེ་ནི་ཉེན་ཁ་འདི་གཙོ་བོ་ར་ང་བཅས་ལཱ་གཡོག་དང་གོ་སྐབས་འདི་ཚུ་ཕྱི་རྒྱལ་ཁབ་འཚོལ་མི་འདི་ར་ཨིན་པས་ཟེར་ཞུ་ནི་སྦེ་ལགས། ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན། ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་གོ་སྐབས་འདི་ག་ར་ང་བཅས་ར་ད་རེས་ནངས་པ་མི་སྡེ་བརྡ་བརྒྱུད་བརྒྱུད་དེ་གིས་སྦེ་བྱིན་མི་ཐོནམ་མས། ཏེ་ཐོནམ་ད་ལུ་ག་ར་གོ་སྐབས་ཨིན་ན་ཟེར་བ་ཅིན་མེནམ་ཐལ་འོང་། ལ་ལུ་ཅིག་ལོག་སྤྱོད་འབད་ནི་སྦེ་ར་ཨིནམ་ཐལ་འོང་། ཏེ་ནི་ཚུ་འདི་ང་བཅས་ཀྱིས་ཞིབ་དཔྱད་མ་བཏུབ་བཏུབ་སྦེ་རྐྱབ་སྟེ་ལེགས་ཤོམ་སྦེ་ར་བརྟག་དཔྱད་བཏང་དགོ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། ད་ཅི་ད་གནམ་མེད་ས་མེད་དུས་ཚོད་མིན་འདུག་ལགས། ད་ཅི་ད་འདི་ལུ་ཅིག་ད་ནཱ་གིས་ད་ང་བཅས་ཀྱི་ད་འཕྲུལ་རིག་གི་ད་ལག་ལེན་གྱི་སྐོར་ལས་ཏེ་ལེ་ཤ་ཅིག་མི་མང་ལུ་ཞུ་འབདཝ་ད་ལུ་འདི་ཚུ་ད་ལེགས་ཤོམ་སྦེ་ཏེ་ར་དཔྱད་དེ་ཚུགས་པ་ཅིན་ང་བཅས་ར་གི་འཛམ་གླིང་ཡོངས་ཀྱི་ཏེ་སྨོ་གནས་ཚད་འབད་རུང་ཡོན་ཏན་འབད་རུང་ཤེས་ཡོན་ག་ར་ཐོབ་ཚུགས་པས་ཟེར། དེ་འབདཝ་ད་ལུ་ད་ཚུལ་མིན་གྱི་ཐོག་ལས་དཔྱད་འབདཝ་ད་ལུ་སྟབས་མ་བདེཝ་འདི་ནང་ལས་ཐོན་པས་ཟེརཝ་ད་ལུ་འདི་ནང་ལུ་ད་ལྟ་རྟོག་འབད་མི་བརྟག་དཔྱད་འབད་མི་མོ་ནི་ཊ་རིང་གི་དབང་ཚད་འདི་ག་ལུ་ཡང་མིན་འདུག། ད་ཨ་ནི་འབདཝ་ད་ལུ་ནཱ་བུ་གིས་གོ་བ་བརྡ་སྤྲོད་ལས་རིམ་ཅིག་ད་དེ་སྦེ་འབད་གེ་ཟེར་བ་འདི་ཏེ་ད་རེས་ཞག་ངེ་ཟེར་ད་མདང་ངེ་ཟེར་ཞག་བཟུམ་སྦེ་ད་རེས་འབད་ནངས་པ་བརྗེད་ནི་གི་ཏེ་ང་བཅས་ཀྱི་ཏེ་འཇིག་རྟེན་ཀུན་གྱི་འགྲོ་ལུགས་ཅིག་མས་པ་ལགས། ད་ཨ་ནི་གི་མཐར་འཁྱོལ་ཅན་ཅིག་འགྱོ་འོང་ག་ཟེར་མི་ཅིག་ལགས། ད་མཐར་འཁྱོལ་ཅན་ཅིག་འགྱོ་འོང་ག་ཟེར་བའི་གི་ལན་འདི་ང་གིས་ཞུ་མི་ཚུགས་པས་ཟེར་ཞུ་ནི་ཨིན། ཨིན་རུང་ཏེ་ང་བཅས་ར་གི་ཁ་ཐུག་ལས་འབད་ཚུགས་ཚུགསཔ་ཅིག་རྩ་འགེངས་དགོ། ཏེ་ང་གིས་ནམ་ར་འབད་རུང་འགན་ཁུར་འདི་ང་བཅས་ར་གི་ཕམ་འདི་ཚུ་གིས་ར་འབག་དགོ་ཟེར། ག་ཏེ་ར་གོ་བརྡ་སྤྲོད་འབད་རུང་འགན་ཁུར་འདི་ཏེ་ང་བཅས་ར་གཞུང་གི་གཙུག་སྡེ་དང་ལས་སྡེ་འདི་ཚུ་ལུ་རྐྱངམ་ཅིག་སྦེ་བཞག་མ་ད་པར་ཞིནམ་ན་ཨིན་ཅི་མིན་ཅི་ཕམ་འདི་ཚུ་གིས་འགན་ཁུར་འབག་གནང་ཟེར། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀེའུ་ཉོ་ཚོང་གི་གནས་ཚུལ་ནི་ཞིབ་འཚོལ་འདི་ཚུ་མཇལ་ཏེ་བལྟཝ་ད་ལུ་ཨ་ལུ་འདི་ཚུ་མང་ཤོས་མང་ཤོས་ཅིག་ཉམས་རྒུད་པ་སྦེ་ཐོན་ཏེ་འགྱོ་དོ་ཟེར་ལགས། ཨ་ལུ་འདི་ཚུ་ཉམས་རྒུད་པ་སྦེ་ཐོན་དགོ་མི་འདི་ག་ཅི་སྨོ་ཟེར་བ་ཅིན་ཨ་ལུ་འདི་ཚུ་ཁོང་ལོ་ན་མ་སྨིན་པ་ལས་བརྟེན་ཏེ་གིས་སྦེ་མནོ་ནི་བཏང་མ་ཚུགས། རང་ལུ་ཁེ་ཕན་ག་ཅི་ཨིན་ན་གནོད་པ་ག་ཅི་ཨིན་ན་འདི་མནོ་བསམ་བཏང་མ་ཚུགསཔ་ལས་བརྟེན་ཏེ་གིས་སྦེ་ང་བཅས་ར་ཕམ་འདི་ཚུ་གིས་འཐུས་ཤོར་དོ་ཟེར་ལགས། ཨ་ལུ་འདི་ལུ་རྒྱུན་འཕྲིན་མོ་བཱའིལ་ཅིག་སྤྲོད་ད་རུང་ཕམ་འདི་ཚུ་གིས་ཨ་ལུ་གིས་བལྟ་བཏུབ་པའི་གི་ཀུ་ཀིས་འདི་ཚུ་སྨོ་ལགས། ཀུ་ཀིས་ཟེར་མས། རྫོང་ཁ་ནང་ཞུ་མི་ཤེས་པས། ཀུ་ཀིས་ཟེར་མི་ལགས་འདི་ཚུ་ཨ་ལུ་གིས་བལྟ་བཏུབ་མ་བཏུབ་འདི་ཚུ་ཡོདཔ་སྨོ་ལགས། ཏེ་ཕམ་འདི་ཚུ་གིས་ཨ་ལུ་དང་དཔེ་འབད་བ་ཅིན་ལོ་8་9་10་གྱི་ཨ་ལུ་ཅིག་ལུ་རྒྱུན་འཕྲིན་ཅིག་སྤྲོད་པ་ཅིན་ཨ་ནི་ཨ་ལུ་གིས་བལྟ་མ་བཏུབ་འདི་ཚུ་ཧེ་མ་ལས་ར་ཕམ་གིས་བོ་ལོག་རྐྱབ་སྟེ་གིས་ཨ་ལུ་གིས་བལྟ་མ་བཏུབ་སྦེ་བཟོ་སྟེ་གིས་བྱིན་དོ་ག་ཟེར། དེ་སྦེ་མེན་རུང་ཕམ་འདི་ཚུ་ཕྱི་རུ་ཁྱིམ་ནང་ལྷོད་ཚར་བའི་གི་ཤུལ་ལས་ཉིན་མ་རང་རང་སོ་སོ་གི་ལཱ་ཡོད་ནང་ལུ་སྦེ་ཏེ་ཨ་ཙི་ཅིག་ཉིནམ་གཅིག་ར་ཏེ་ཨ་ལུ་དང་གཅིག་ཁར་སྡོད་མི་ཚུགས་པས། ཨིན་རུང་ཕྱི་རུ་ཁྱིམ་ནང་ལྷོདཔ་ཅིག་ད་རིས་ངེའི་བུ་འདི་གིས་ཡང་ཅིན་མ་ངེའི་བུམོ་འདི་གིས་ག་ཅི་ར་བལྟ་ནུག་ག་རྒྱུན་འཕྲིན་མོ་བཱའིལ་ནང་ལུ་ཟེར་ཕམ་འདི་གིས་ལེན་ཏེ་གིས་སྦེ་བལྟ་དོ་ག་ཟེར། ད་རིས་ནངས་པ་ང་བཅས་ཕམ་འོ་འདི་ཨ་ལུ་འདི་ཚུ་གནམ་མེད་ས་མེད་མཁས་དྲགས་ཡོད་ལགས། ཨ་ལུ་འདི་གིས་མ་བཏུབ་ཅིག་བལྟ་སྦེ་སྦེ་ཧེ་མ་ལས་ར་འདི་བཏོན་བཏང་ཚར་ནི་ཚར་འོང་ལགས་ཨ་ལུ་འདི་ཚུ་གིས། ཨིན་རུང་ཨ་ལུ་བ་འདི་གོམས་འདྲིས་ཅིག་འདི་ཨིན་ཅི་མིན་ཅི་ཧེ་མ་ཕམ་གྱིས་སྤོ་སྟེ་གིས་སྦེ་འགན་ཁུར་འདི་ཕམ་གྱིས་ལེན་ཏེ་གིས་སྦེ་བསླབ་བྱ་བྱིན་ནི་འདི་ཁག་ཆེ། ལམ་སྟོན་འབད་ནི་འདི་ཁག་ཆེ། དེ་འབདཝ་ད་ལུ་ཨ་ལུ་གིས་ཉིནམ་གཅིག་ནང་ལུ་རྒྱུན་འཕྲིན་ནང་ལུ་ག་ཅི་ག་ཅི་ར་འབད་ནུག་ག་ཅེཊ་འབད་བ་ཅིན་ག་དང་གཅིག་ཁར་འབད་དོ་ག་ཕམ་གྱིས་ལྟ་རྟོག་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ལགས། ཏེ་ང་བཅས་ར་གི་འགན་ཁུར་འདི་ཏེ་གཞུང་གི་ལས་སྡེ་དང་ཨ་ནི་འདི་ཚུ་ལུ་རྐྱངམ་ཅིག་བཀལ་ཏེ་སྡོད་ད་པ་ཅིན་ཏེ་ང་བཅས་ཀྱི་འདི་དཀའ་ངལ་འདི་སེལ་བར་གནམ་མེད་ས་མེད་ལཱ་ཁག་འོང་ཟེར་ཞུ་ནི་ཨིན་ལགས། ལགས། ད་ལའིབ་ལའིན་ཁ་ཐུག་ལས་ལགས་ང་རའི་ཁ་ཐུག་ལས་དྲི་བ་མེད་ལགས། གནད་དོན་འདི་དང་རིགས་བསྒྲེས་ཏེ་སྦེ་ག་ཅི་ཞུ་ནི་ཡོད་རུང་མི་མང་ལུ་ལགས། ལགས་སོ། བཀའ་དྲིན་ཆེ་ལགས། ད་ཅི་ཞུ་དོ་བཟུམ་སྦེ་ར་ལགས་ང་བཅས་ཀྱི་ལཱ་གཡོག་ལྷན་ཁག་གི་ཁ་ཐུག་ལས་འབད་བ་ཅིན་ལགས་འབྲུག་མི་ཡོངས་ལུ་ལགས་ད་ལྷག་པར་དུ་གཡོག་འཚོལ་མི་གི་ན་གཞོན་དང་དེ་ལས་ཕམ་འདི་ཚུ་ལུ་ལགས་ད་ང་བཅས་ཀྱིས་དུས་ཨ་རྟག་ར་ཞུ་དོ་བཟུམ་སྦེ་ལགས་ག་དེམ་ཅིག་སྦེ་ད་ང་བཅས་ར་གི་ན་གཞོན་དང་ཁོང་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་གི་གོ་སྐབས་འཚོལ་མི་འདི་ཚུ་གིས་གོ་སྐབས་རེ་ཐོབ། དེ་ལས་ཕར་ད་འགྱོ་ནི་གི་མནོ་བསམ་རེ་ཡོད་པ་ཅིན་ལགས་ལཱ་གཡོག་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་ལགས། ད་འདི་གི་ཐོག་ལས་འབད་རུང་ར་ང་བཅས་ཀྱིས་ད་ཕར་གྱི་ཁོང་ལུ་ལཱ་གཡོག་བྱིན་མི་འདི་ངོ་མ་ཨིན་ན་རྫུན་མ་ཨིན་ན་འདི་ཚུ་ག་ར་ང་བཅས་ཀྱིས་མཐིལ་ཕྱིན་སྦེ་ག་ར་ཞིབ་དཔྱད་འབད་ཞིནམ་ད་ལས་ལགས་ཁོང་ལུ་གོ་བ་བརྡ་སྤྲོད་ལེགས་ཤོམ་སྦེ་སྤྲོད་ཚུགས་པས་ཟེར་ལགས། ད་འདི་མེན་པར་ང་བཅས་ར་གི་ནཱ་ཐོ་བཀོད་གྲུབ་ཡོད་མི་གི་ལཱ་གཡོག་གི་ལས་སྡེ་བཟུམ་ཅིག་འབད་རུང་ར་ལགས་ད་ང་བཅས་ཡར་ལས་གནང་བ་མེད་མི་གི་ད་ཨ་ནི་ལཱ་འབད་མ་ཆོགཔ་གི་ས་གོ་ནང་བཏང་སྟེ་འབད་ཞུ་རུང་ར་ད་ཁོང་གིས་མར་ཐོ་བཀོད་འབད་དེ་ད་མར་ལས་སྦེ་བརྒྱུད་དེ་འགྱོ་ནི་ཨིན་ཟེར་སླབ་རུང་དེ་ལུ་བློ་གཏད་དགོཔ་ཅིག་གནམ་མེད་ས་མེད་མེད་ཟེར་ལགས། ད་ཁྲལ་ཁྲལ་སྐབས་ད་ག་ར་ཚོང་དང་འབྲེལ་བ་གིས་འབད་ནི་དེ་གིས་ལགས། ད་ཁོང་གིས་ཨ་ནི་བཟུམ་ད་ང་བཅས་ཡར་ལྷན་ཁག་དང་གཞུང་གི་ཁ་ཐུག་ལས་འབད་མ་ཆོགཔ་གི་ལཱ་འདི་ཚུ་ནང་ལུ་ག་དེམ་ཅིག་སྦེ་བཏང་འབད་བ་ཅིན་ད་ཁོང་གིས་མི་སེར་འདི་ཚུ་ང་བཅས་ལུ་འབྲེལ་བ་འཐབ་འབད་བ་ཅིན་ང་བཅས་ཀྱིས་འདི་ནང་ལས་བདའ་བཟུང་མས་ཟེར་ལགས། ད་ག་དེམ་ཅིག་སྦེ་ཨ་ནི་སྦེ་ད་ང་བཅས་གཞུང་དང་མི་སེར་དེ་ལས་ད་ལཱ་གཡོག་ན་གཞོན་ལཱ་གཡོག་འཚོལ་མི་འདི་ཚུ་ག་ར་གཅིག་མཐུན་གྱི་ཐོག་ལས་སྦེ་ལཱ་འབད་འབད་བ་ཅིན་ད་ང་བཅས་ཀྱི་ཨ་ནི་ཀེ་བ་ཉོ་ཚོང་གི་དཀའ་ངལ་འདི་འབྱུང་མི་སྲིད་ནི་མས་ཟེར་ལགས། ལགས། ལགས། ད་ནཱ་ལས་ད་ཁྱོད་རའི་མི་ཤེས་ཀྱི་ཁ་ཐུག་ལས་འབད་རུང་ལགས། ལགས། ཨ་ནི་ད་ཅི་ནཱ་གི་ལན་ཅིག་ཞུ་ནི་གི་ལུས་ནུག་ལགས། ད་ཨ་ནི་ང་བཅས་ཀྱི་ད་ལྟོ་ནཱ་ཡོད་མི་གི་ཤེས་རིག་གྲོས་བསྟུན་ཚོང་ལས་ཀྱི་ང་བཅས་ཀྱི་ལམ་སྟོན་གྱི་ལག་དེབ་འདི་ཨ་ནི་གནས་མི་གནས་ཀྱི་ཟེར་གསུངས་དེས་པ་ལགས་ནཱ་གིས། ད་ཨ་ནི་འདི་ད་རུང་ད་བརྒྱ་ཆ་ལས་བརྒྱ་ཆ་གནས་ཅི་ཟེར་བ་ཅིན་འདི་འདི་གུ་ར་འོང་ལགས། དེ་འབདཝ་ད་མང་ཆེ་ག་ར་གིས་ལགས་ང་བཅས་ལུ་གནས་ཏེ་ར་ཡོད་ཟེར་ཞུ་ནི་ལགས། ད་སྟབས་མ་བདེ་མི་གཞུང་གི་ཁ་ཐུག་ལས་འདི་ལགས། ད་ང་བཅས་ཀྱིས་རོགས་ཁོང་ལུ་ཚོང་ཨིན་མས། དེ་རུང་ཕྱག་ལཱ་འབད་བཅུག་དགོ་ཟེར་ལགས། མཛད་བཅུག་དགོ། དེ་འབདཝ་ད་ལྟ་རྟོག་འབད་ནི་འདི་ང་བཅས་ཀྱི་འགན་ཁག་ཨིན་ཟེར་ལགས། ད་ང་བཅས་ཀྱིས་རྩ་འགེངས་ཏེ་ར་ལགས་ལྟ་རྟོག་འབད་ཞིནམ་ལས་སྟབས་མ་བདེཝ་ཆུང་ཀུ་ཅིག་ཐོན་ཏེ་འབད་རུང་ར་ལགས། ད་སཱས་པེནཌ་རྐྱབ་དགོཔ་ལས་ང་བཅས་ཀྱིས་ཨ་ནི་ལམ་སྟོན་འདི་ནང་ལུ་ག་ཅི་བཟུམ་ཅིག་འབད་བ་ཅིན་ཁྲིམས་ག་ཅི་ནང་ཕོགཔ་ཨིན་ན་ཡོད་པས་ལགས། སོ་ཨ་ནི་དང་བསྟུན་ཏེ་གིས་འབད་རུང་སཱས་པེནཌ་རྐྱབ་དགོ་མི་འདི་སཱས་པེནཌ་ཆ་མེད་བཏང་དགོ་པས། ཏེ་ཆ་མེད་ར་བཏང་དོ་ལགས། ད་ཨ་ནི་སྦེ་འབདཝ་ད་ང་བཅས་ར་གི་ཁ་ཐུག་ལས་འདི་ཨ་ནི་སྦེ་འབད་དོ་ཟེར་ཞུ་ནི་སྦེ་ཨིན་ལགས། དེ་ལས་ཅིག་ད་རེས་ནཱ་ད་གོ་སྐབས་ཐོབ་ད་འབྲུག་མི་མི་སེར་ག་ར་ལུ་ཞུ་བཞག་དགོ་པས་ལགས། ལོག་ཅི་ར་གོ་སྐབས་མི་ཐོབ་པས། ད་ང་བཅས་ཀྱི་ཁ་ཐུག་ལས་འདི་ཕྱི་ཁ་ལུ་འགྱོ་ནི་གི་ཨིན་པ་ཅིན་ཤེས་ཡོན་སྦྱང་ནི་གི་དོན་ལས་ཨིན་པ་ཅིན་ང་བཅས་དང་འབྲེལ་བ་འཐབ་གནང་ཟེར་ཞུ་ནི་སྦེ་ཨིན། དེ་ལུ་ཁེ་ཕན་ག་ཅི་ཡོད་སྨོ་ཟེར་བ་ཅིན་གཅིག་འདི་ལགས་ང་བཅས་ཀྱིས་ཕར་ལུ་འགྱོ་མི་གི་དཔེ་ཆ་ལྷབ་ས་གི་ས་གོ་འདི་ལགས་ངོས་འཛིན་ཡོད་མི་གི་ནང་ལུ་དེ་ནང་ལུ་ང་བཅས་ཀྱིས་ངོས་འཛིན་ཡོད་ཞིནམ་ལས་རྐྱངམ་ཅིག་ང་བཅས་གནང་བ་བྱིན་ནི་འདི་གིས་ད་ཕར་ངོས་འཛིན་ཡོད་མི་གི་ས་གོ་འདི་ནང་ལུ་ཁོང་འགྱོ་ཚུགས་ཟེར་ཞུ་ནི་ལགས། གཉིས་པ་ཅིག་འདི་ང་བཅས་ཀྱིས་ག་ཅི་གསོལ་འདེབས་ཕུལ་དོ་ཟེར་བ་ཅིན་ད་ནཱ་ག་ར་འགྱོ་སྟེ་འབད་རུང་ར་ང་བཅས་ཀྱི་ཤེས་རིག་གྲོས་བསྟུན་ཚོང་ལས་འདི་ཚུ་ནང་ལས་ཁོང་གི་ཞབས་ཏོག་འདི་ཚུ་སྤྱོད་གནང་ཟེར་ཞུ་དོ་ལགས། ད་འཐུས་ཨ་ཙི་རེ་འདི་ཆེ་ཆུང་ཆུང་ཆུང་འདི་རུང་ཕུལ་དགོཔ་འོང་ལགས་ཞབས་ཏོག་ཕུལཝ་ད། དེ་འབདཝ་ད་ཁོང་ལས་འགྱོ་བ་ཅིན་ཉེན་ཁ་ཆུང་ཟེར་ཞུ་ནི་སྦེ་ཨིན་ལགས། ད་ག་དེམ་ཅིག་སྦེ་སྟབས་མ་བདེ་བ་ཐོན་སོང་སྟེ་འབད་རུང་ར་ལགས། ཏེ་ང་བཅས་ཀྱི་ད་ཤེས་རིག་ལྷན་ཁག་གི་ཁ་ཐུག་ལས་སྦེ་ལགས། དེ་ནང་ལུ་འཛུལ་ཏེ་གིས་སྦེ་ཁོང་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ག་ཅི་འབད་རུང་སྟབས་བདེ་ཏོག་ཏོ་སྦེ་འགྱོ་བཏུབ་པས་ལགས། ད་ལ་ལུ་ཕམ་ལ་ལུ་ཅིག་གིས་ཏེ་ད་ཨ་ཙི་རེ་ཏི་རུ་ཕྱི་ཁར་སྤྲོད་མི་དགོ་པས་ཟེར་མནོ་སྟེ་ལགས། ཨ་ནི་ང་བཅས་ཀྱིས་འཐུས་སྤྲོད་མི་དགོ་པས་ཟེར་རང་གིས་སྦེ་འབད་བ་ཅིན་སྟབས་མ་བདེཝ་ཐོན་པ་ཅིན་ང་བཅས་ཀྱིས་དེ་ནང་ལུ་ཤུལ་ལས་སྟབས་མ་བདེཝ་སེལ་ནི་འདི་གནམ་མེད་ས་མེད་ཉེན་ཁ་འདུག་ལགས། ལཱ་ཁག་ཡང་འདུག་ལགས། ང་བཅས་ཀྱིས་ཧེ་མ་ཡང་ཨ་ནི་བཟུམ་གྱི་སྟབས་མ་བདེཝ་ཐོན་ཡི་ལགས། དེ་འབདཝ་ད་ད་ཨེ་ཇུ་ཀེ་ཤཱན་ཀོན་སཱལ་ཊེནཊ་ནང་ལས་འགྱོ་མི་འདི་ཨིན་པ་ཅིན་ང་བཅས་ཁོང་ལུ་སླབ་ཅི་དེ་འདི་ཀྲིག་ཀྲི་སྦེ་འགྱོ་བཏུབ་པས་ཟེར་ཞུ་ནི་ལགས། ད་ནཱ་ལུ་གསོལ་འདེབས་ཞུ་དགོ་མི་འདི་ཨིན་ཅི་མིན་ཅི་ད་ཕམ་ག་ར་གིས་རང་གི་ཨ་ལུ་ཕྱི་ཁར་མ་བཏང་མི་ག་ཡང་མིན་འདུག་ལགས། ད་བཏང་རེ་བཏང་ས་ཅིག་འདི་ག་ར་ཨ་ནི་ཤེས་རིག་གྲོས་བསྟུན་ཚོང་ལས་ECPF་ལུ་ལས་བཏང་གནང་ཟེར་ཅིག་ཨ་ནི་ཞུ་ནི་སྦེ་ཨིན་ལགས། ཏེ་གཉིས་པ་ཅིག་ད་ནཱ་ང་བཅས་ཀྱི་ད་རིས་ཀྱི་ནཱ་བརྗོད་དོན་ད་Use and Abuse of Technology་མས་ལགས། ད་ང་བཅས་ད་ཅི་གོང་ལས་ཞུ་ཡི། ང་བཅས་ཀྱི་ད་ལྟོ་མི་སྡེ་བརྡ་བརྒྱུད་འདི་ང་བཅས་ཀྱིས་གནམ་མེད་ས་མེད་འདི་རེ་གུ་ལེཊ་འབད་མི་ཚུགས་པས་ལགས། ང་བཅས་ཀྱིས་ད་དེ་ནང་ལུ་ཉེན་ཁ་ག་ཅི་འདུག་ཟེར་མི་ཨིནམ་མེནམ་གྱི་ག་ར་གིས་ག་ཅི་བཟུམ་བཙུགས་མི་ཐོནམ་མས་ལགས། ད་ཨ་ནི་ནང་ལུ་དེ་བདེན་ག་མི་བདེན་ག་དབྱེ་ཞིབ་འདི་ཕམ་དང་ཁོང་ར་འགྱོ་མི་གིས་ལེགས་ཤོམ་སྦེ་གཟིགས་གནང་ཟེར་ལགས། ཏེ་ང་བཅས་ལུ་དྲི་བ་བཀོད་དེ་ང་བཅས་ཀྱིས་དེ་ནང་ལུ་རྒྱབ་སྐྱོར་ཕུལ་ཚུགས་པ་ཅིན་ཕུལ་འོང་ལགས། ཏེ་ངོ་མ་ཨིན་པ་ཅིན་རུང་ཨ་ནི་སྦེ་ཨིན་མས་ཟེར་རྒྱབ་སྐྱོར་ཕུལ་འོང་། ཏེ་མ་བཏུབ་པ་ཅིན་ང་བཅས་ཀྱིས་ཨ་ནི་སྦེ་ཧེ་མ་ལས་ཞུ་བ་ཅིན་སྟབས་བདེཝ་མ་བདེཝ་འདི་སེལ་ཚུགས་ནི་མས་པ་ལགས། ཧེ་མ་ལས་མ་ཐོནམ་ལས། ད་ཨ་ནི་སྦེ་འབདཝ་ད་ང་བཅས་ཀྱི་ཁ་ཐུག་ལས་འདི་ཞུ་བ་འདི་ཨ་ནི་གཉིས་ཨིན་ཟེར་ཞུ་ནི་ལགས། ད་རུང་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་ཕརམ་ཡང་ཨ་ནི་སྦེ་ཨིན་ལགས། ད་རུང་ཁོང་གི་ཁ་ཐུག་ལས་འབད་དེ་འབད་རུང་ད་ལྟོ་ཚུན་ཚོད་གནས་གནས་ས་ར་ཡོད། ཏེ་ད་ནཱ་ལས་ཕར་ཡང་ང་བཅས་ཀྱི་ལམ་སྟོན་འདི་ལུ་གནས་གནང་ཟེར་ཞུ་ནི་ལགས། ཏེ་ག་ར་ལུ་ཕན་མི་གི་ཅིག་ཨིན། དེ་ལས་ཨ་ལུ་ཕམ་ང་བཅས་ར་ནཱ་ལུ་རྒྱལ་ཁབ་ག་ར་ལུ་སྤྱིར་བཏང་ཕན་མི་གི་ཅིག་ཨིན། ཏེ་འདི་འཕྲོ་མཐུད་དེ་མཛད་གནང་ཟེར་ཨ་ནི་ཅིག་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་འདི་ཚུ་གནམ་མེད་ས་མེད་མིན་འདུག་ལགས། ད་ཨམ་ད་རེས་ད་གདོང་ཞུ་ངོ་ས་ལུ་སྐར་མ་རེ་རེ་ཕུལ་མི་ཚུགས་ནི་མས་ལགས། ལགས་སོ། ཇུ་དང་པ་ར་ཨམ་ད་རེས་ཁ་ཐུག་ལགས། ང་གིས་འདི་ཐེབས་ཅིག་ག་ནི་ཞུ་ནི་མེད་ལགས། ད་ཅི་ཞུ་དོ་བཟུམ་སྦེ་ར་ད་རེས་ང་བཅས་ནཱ་གཟིགས་ཏེ་བཞུགས་མི་ཕམ་འདི་ཚུ་ག་ར་འབད་ས་ཅིག་རུང་རང་གི་ཨ་ལུ་འདི་ཚུ་ལུ་ཏེ་བརྒྱུད་འཕྲིན་རེ་སྤྲོདཔ་ད་ལུ་མི་སྡེ་བརྡ་བརྒྱུད་ནང་ལུ་ཨ་ལུ་ཆུང་ཀུ་འདི་ཚུ་གིས་རང་རང་སོ་སོ་གིས་ག་དེ་སྦེ་སྲུང་སྐྱོབ་འབད་ནི་ཨིན་ན། ག་ཅི་བཟུམ་མའི་གི་ཉེན་ཁ་ཐོན་དོ་ག། ག་ཅི་བཟུམ་མའི་གི་མི་དང་གཅིག་ཁར་འབྲེལ་བ་མ་འཐབ་པར་བཞག་ནི་ཨིན་ན། ཕེསི་བུཀ་ཕྲེནཌསི་ཟེར་སླབ་མི་ཨ་ནི་འདི་ཚུ་ཕྲེནཌསི་འདི་ཚུ་བཟོ་སྟེ་ག་ཅི་བཟུམ་མའི་གི་བཟོ་ནི་ཨིན་ན། ཨ་ནི་འདི་ང་བཅས་ར་ཕམ་འདི་ཚུ་གིས་ར་ཨ་ལུ་འདི་ཚུ་ལུ་ནན་ཏན་སྦེ་བསླབ་སྟོན་འདི་ཚུ་བྱིན་གནང་ཟེར་ལགས། དེ་ལས་ང་བཅས་ཕམ་གཞོནམ་འདི་ཚུ་ལགས་རང་གི་ཨ་ལུ་གསར་སྐྱེས་འབདཝ་ད་ལུ་སྤྲོ་བ་གི་ཐོག་ལས་སྦེ་ཨ་ལུ་འདི་ལོ་ཡང་མ་ལངམ་ལས་ཨ་ལུ་གི་མིང་ནང་ལུ་ཕེསི་བུཀ་གི་པྲོ་ཕའིལ་འདི་ཚུ་བཟོ་ཨ་ནི་འབདཝ་མས། ཨ་ནི་བཟུམ་མ་འབད་ཟེར་འདི་ང་ཞུ་ནི་མེད། དེ་འབདཝ་ད་ལུ་རང་གི་ཨ་ལུ་འདི་ཉེན་ཁ་ག་ཅི་བཟུམ་ཅིག་ནང་འབྱུང་ག་མནོ་བསམ་ནན་ཏན་སྦེ་བཏང་སྟེ་གིས་སྦེ་ཨ་ལུ་ཆུང་ཀུ་གི་པར་འདི་ཚུ་བཙུགསཔ་ད་ག་ཅི་བཟུམ་ཅིག་བཙུགས་དགོཔ་ཨིན་ན། མི་ག་ཅི་བཟུམ་ཅིག་གིས་འདི་མཐོང་ཚུགས་པས་སྨོ་ལགས། ཨ་ནི་མཐོངམ་ད་ལུ་ལོག་སྤྱོད་འགྱོ་ནི་གི་ཉེན་ཁ་འདི་ཚུ་འདུག། ཏེ་རང་གི་ཨ་ལུ་གི་སྲུང་སྐྱོབ་འདི་ཨིན་ཅི་མིན་ཅི་འགན་ཁུར་འདི་ཕམ་གྱིས་ར་འབག་སྟེ་གིས་སྦེ་ད་ཨ་ནི་འགན་ཁུར་འདི་ཕམ་འདི་ཚུ་གིས་ག་དེ་དྲག་དྲག་འབག་ནི་འདི་ཁག་ཆེ་ཟེར་ང་དྲན་གསོ་བཟུམ་ཅིག་སྦེ་ཞུ་ནི་ཨིན་ལགས། ཕམ་འདི་ཚུ་གིས་འགན་ཁུར་མི་འབག་པས་ཟེར་མེན་ལགས། དྲན་གསོ་བཟུམ་ཅིག་སྦེ་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་ཅི་ར་ལགས་མདོར་བསྡུས་ཅིག་སྦེ་ལགས། ལགས་སོ་ལགས། ད་མ་པ་ཨ་ནི་སྐྱེ་བོ་ངན་སོང་ནང་ལུ་ད་ང་བཅས་འབྲུག་རྒྱལ་ཁབ་ནང་ལུ་ཡང་བཅའ་མར་གཏོགས་མི་ཏེ་ཐོན་ཡི་ཟེར་ཞུ་ནི་སྦེ། ཏེ་ད་ལྟོ་ང་བཅས་ཞིབ་དཔྱད་འབད་བའི་བསྒང་ཡོད། ད་ཨ་ནི་འབདཝ་ད་ད་ཅི་ཁྱོད་རའི་གི་དྲི་བ་ནང་ཡང་ཚུད་དེ་གི་ཡོད། ཏེ་ང་བཅས་ར་ག་དེམ་ཅིག་སྦེ་དེ་ནང་ལུ་འབྲེལ་གཏོགས་མཛདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་གིས་སྦེ་ ཏེ་དབྱེ་རིམ་བཞི་པ་ནང་ལུ་ཏེ་ལོ་གསུམ་ལས་ལྔ་ཚུན་ཏེ་ཕོག་ནི་གི་ཉེན་ཁ་ཡོད། ཏེ་དེ་འབདཝ་ལས་བརྟེན་ཏེ་གིས་རང་ལུ་ཚོང་ལཱ་གི་ལག་ཁྱེར་འདི་མེད་འབད་བ་ཅིན་ཏེ་ག་ནི་ཡང་མེད་པར་ཏེ་དེ་ནང་ལུ་ང་བཅས་ར་གི་ལཱ་གཡོག་གི་གོ་སྐབས་སྤྲོད་ནི་མི་འོང་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ང་བཅས་ར་ལཱ་གཡོག་ལྷན་ཁག་གི་ཁ་ཐུག་ལས་འབད་རུང་ཏེ་ཉེས་བྱ་འདི་ཚུ་གནམ་མེད་ས་མེད་སྦོམ་སྦེ་ར་འདུག། ཏེ་ཨ་ནི་འབད་ནི་འདི་གིས་ཏེ་རང་ཚོང་ལཱ་ཅིག་གི་ལག་ཁྱེར་ལེན་ཏེ་གིས་སྦེ་གཞན་མ་ཤེས་དེ་མེན་མི་གི་ཏེ་རོགས་ལཱ་གཡོག་གསར་བཙུགས་འབད་ནི་འདི་ཏེ་གཟིགས་གནང་དགོ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་ཞིབ་ཆ་ར་ལུ་ལགས། ད་འདི་དང་འདྲཝ་སྦེ་ར་ལགས། ད་ད་རེས་ད་ང་བཅས་ཀྱི་གནད་དོན་འདི་གི་ཐོག་ལུ་མ་བཏུབ་བཏུབ་སྦེ་ཏེ་གྲོས་བསྡུར་གྱི་ཐོག་ལས་འབད་རུང་འདྲ་ཏེ་བརྡ་སྤྲོད་ཀྱི་ཐོག་ལས་འབད་རུང་འདྲ་མི་མང་ལུ་ཏེ་ཁྲེ་ཁྲེ་སྦེ་ར་དེ་སྦེ་ར་ཕུལ་དོ་ལགས། ཕུལཝ་ད་ལུ་ད་ཅི་ག་ར་གིས་ཏེ་མི་མང་ལུ་གསོལ་འདེབས་ཞུ་དོ་བཟུམ་སྦེ་ར་ལགས། ད་འབྲུག་གཞུང་ཟེར་ཡང་ན་གཙུག་སྡེ་རེ་རེ་བཞིན་དུ་ཟེར་ཏེ་བཞག་མ་ད་པར་འབད་ཞིན་ན་མི་ངོ་རང་རང་སོ་སོ་ཕམ་རང་རང་ད་རེ་རེ་བཞིན་དུ་གིས་ར་ད་འདི་ནང་ལུ་འགན་ཁུར་བསྣམས་ཏེ་གིས་སྦེ་ད་གཅིག་མཐུན་གཅིག་སྒྲིལ་གྱི་ཐོག་ལས་མཛད་དཔ་འབད་བ་ཅིན་ཏེ་རྒྱལ་ཁབ་ནང་ལུ་དེ་བཟུམ་སྦེ་ད་སྦེ་མི་ཐོན་འོང་། ཏེ་མ་ཐོན་པའི་སྒང་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་བའི་ཞལ་ལས་རྐྱངམ་ཅིག་མེན་པར་ཏེ་དམིགས་ཡུལ་འདི་ཏེ་ངོ་མ་ར་འགྲུབ་ནི་ནང་ལུ་ཁེ་ཕན་བྱུང་། ཨ་ནི་འབདཝ་ལས་བརྟེན་ཏེ་ག་ར་གིས་འདི་ནང་ལུ་རྒྱབ་སྐྱོར་མཛད་གནང་ཞུ་ནི་དང་གཅིག་ཁར་ད་ལས་རིམ་གཟིགས་མི་ཡོངས་ལུ་ཡང་ད་ང་རའི་ཁ་ཐུག་ལས་ད་རེས་ཏེ་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ལས་རིམ་ཕུལ་ནི་ད་རེས་མཇུག་འབདཝ་ལས་བརྟེན་ཏེ་གིས་སྦེ་ཏེ་ག་ར་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། བཀའ་དྲིན་ཆེ། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཐེངས་མང་རབས་ཅིག་འཁེལ་ཡོདཔ་བཞིན་དུ་ད་རུང་ཡང་ཧེ་མ་བ་ལྷགཔ་སྦེ་ལ་དྭགས་ཀྱི་གནས་ཁག་མ་འདྲཝ་19་དེ་ཅིག་ནང་གནམ་གྲུ་གི་ཐོག་ལས་ཉིནམ་11་གི་རིང་གནས་སྐོར་འཁེལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་འགྱོ་ནི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་དགུ་པའི་སྤྱི་ཚེས་8་ཀྱི་ནང་འཁོད་ཐོ་བཀོད་འབད་དགོཔ་དང་ཁ་གསལ་དོན་ལུ་17558396་གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60་ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བརྒྱད་པའི་གི་སྤྱི་ཚེས་19་ཕྱི་རུ་ཆུ་ཚོད་5་གི་ནང་འཁོད་ལུ་བཙུགས་གནང་ཟེར་ཞུ་ནི། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བརྒྱད་པའི་གི་སྤྱི་ཚེས་27་ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་བརྒྱད་པའི་གི་སྤྱི་ཚེས་24་ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23260000་ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt་གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་23་གྱི་དྲོ་པ་ཆུ་ཚོད་10་ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏེ་དངུལ་10000་དང་ཐོ་བཀོད་འཐུས་དངུལ་ཀྲམ་300་སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000་གི་ཐོག་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022་དང་2023་ལོའི་དོན་ལུ་ཡིག་ཚང་གི་སྣུམ་འཁོར་བཅོ་ཁ་དང་དེ་ལས་སྣུམ་འཁོར་གསོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་23་དྲོ་པ་ཆུ་ཚོད་10:30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགསཔ་ད་ཁ་གསལ་གྱི་དོན་ལུ་02326000་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022་དང་2023་ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་23་དྲོ་པ་ཆུ་ཚོད་10:30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་02326000་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཝ་ཧ་ཁུ་རུ་འགྲན་བསྡུར་2022འདི་སྤྱི་ཟླ་དགུ་པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་དང་འདོད་ཡོད་མི་ཚུ་གིས་སྡེ་ཚན་རེ་ནང་རྩེད་འགྲན་པ་ལྔ་དང་འཐུས་དངུལ་ཀྲམ་7500སྦེ་སྤྱི་ཟླ་བརྒྱད་པའི་སྤྱི་ཚེས་25གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། རྒྱལ་ཁ་ཐོབ་མི་ལུ་གསོལ་རས་ཨིནཆ་40འབད་མི་ཊི་ཝི་དང་ཨང་གཉིས་པ་ལུ་ཨིནཆ་32འབད་མི་ཊི་ཝི། ཨང་གསུམ་པ་ལུ་འོད་ཀྱི་ཐགཔ། དེ་ལས་ཉིནམ་གཅིག་ནང་སྐར་རིས་མཐོ་ཤོས་ཕོག་མི་ལུ་དངུལ་ཀྲམ་5000དང་རྡོབ་ལྗིད་མཐོ་ཤོས་ལུ་དངུལ་ཀྲམ་4000ཡོད་ཟེར་ཨིན་མས། ཁ་གསལ་དོན་ལུ་77808383དང་77388077གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་3226000དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་གནང་ཟེར་མས། Kuzuzangpo la, you're watching BBS News with me, Kulawati Guragai. In the headlines. Hand, foot and mouth disease outbreaks reported in 11 districts. Unmonitored dredging works causing frequent floods in Norbugang, Samtse. UK becomes first country to approve dual vaccine for both original COVID virus and Omicron variant. Almost a dozen districts have reported outbreaks of the hand, foot and mouth disease. More than 230 cases have been detected across the country, but health officials say there could be many more that have gone unreported. The disease is a mild, contagious viral infection affecting mostly young children. According to health officials, the first cases were detected from Wangdue Phodrang. Today, the infectious disease has spread to 11 districts. Sarpang has reported the highest with over 100 cases, followed by Dagana with 60. Last week, there were less than 50 such cases detected from Wangdue Phodrang, Punakha and Zhemgang. Health officials say the infection, although very contagious, is not serious. This infection is self-limiting la. It gets resolved by 7 to 10 days of your infections la. So I would say not much of concern la. Some children who are having those comorbidities, meaning that who are having underlying medical conditions, for them probably some complications might happen. About 80% of the reported cases are among children below the age of 10 years. However, none of the cases have had complications. Parents have to be concerned about it. Parents have to ensure that children keep on, you know, washing their hands with soap, especially after using the toilet. Parents have to also ensure that, you know, they keep the personal hygiene of the children, especially when it comes to sharing of their personal belongings. The symptoms of the disease include sores in the mouth and rashes on the hands and feet, with mild fever and runny nose. A similar outbreak was reported in 2016, affecting about 10 districts, but the number of cases was not as high as this time. Kinley Dem for BBS News. Moving on from the dayang business, six former dayang owners in Bumthang are now venturing into karaoke bar business. The Bumthang Dzongkhag Tshogdu recently endorsed the issuance of new karaoke bar licenses to them, lifting the ban imposed on new licenses for all entertainment centers in the district passed in 2017. However, the licenses will be issued only to owners whose livelihoods are entirely dependent on the entertainment business. Bumthang's Economic Development Officer informed the Dzongkhag Tshogdu about the application received from the former drying owners. After receiving the application, the Dzongkhag Entertainment License Committee discussed the matter. However, since there is a ban on new entertainment licenses as per the decision of the second session of the second local government, we couldn't proceed any further. That's why we are tabling the matter for discussion in the Dzongkhag Tshogdu today. Most members of the Dzongkhag Tshogdu expressed the need to reconsider the old resolution, given the impact of the closure of dryings across the country on the livelihoods of the owners. However, they want the new karaoke to be placed outside Chamkhar town, where there are already three karaoke bars, three nightclubs and 15 snooker halls. Today, Bumthang is second only to Thimphu in the number of entertainment establishments in the country. The town will become too crowded with karaoke bars if we allow the new ones to operate in the same area. So I recommend the new ones to be set up in new locations. It is also important that relevant agencies monitor them strictly after they are set up so that unlawful activities don't occur in the future. I think it would be better if the new karaokes are set up in the three local area plans as per their choices. ལཱ་ཤུགས་སྦེ་འབད་དེ་འབད་དེ་འོང་འབབ་བཟོ་ནི་གི་མེན་པར། Karaoke business is not a very lucrative occupation, and those that are in it must generally be the ones who are trying to make a living out of it. So, since there is no ban imposed on karaoke bars so far by the government, I think the Dzongkhag Tshogdu shouldn't stop the people from earning their living. དེ་སྦེ་བཀག་འཛིན་ཅིག་འབད་དགོཔ་འདུག་ག་ཟེར་མི་གི་བསམ་འཆར་ཅིག་ཞུ་དོ་ལགས། Some local leaders also shared that the ban on new entertainment centers in Chamkhar town has been misunderstood and enforced in the gewogs. They said the Dzongkhag Tshogdu has to allow people to operate such businesses in the gewogs as well. We received a proposal from a youth for a snooker hall in Tang as well, but due to the existing ban on new entertainment centers, we couldn't get the license. So it would be better if the ban is lifted in the gewogs as well. རྒེད་འོག་གི་ས་གནས་ཁག་སོ་སོ་ལས་ཕར་ཡང་། If the house is deciding to issue new licenses for the town area, the same should be considered for the gewogs as well. ཕྱོགས་མཚུངས་སྦེ་ར་རྒྱབ་སྐྱོར་ཐོབ་ཐབས་ཅིག་ཏེ་ཐོག་མ་ལས་ར་རྒྱབ་སྐྱོར་གནང་བཀའ་དྲིན་བསྐྱང་དགོ་ཞུ་ནི། The House also discussed on where the existing karaoke bars and nightclubs should be located if Chamkhar town has to be vacated by September next year. The Dzongkhag administration in March issued a notice to the Chamkhar business community, who mostly live on leased state land, to vacate the town by next year. The ban was imposed in the past as there were too many drayangs and karaoke bars in a small town like Chamkhar. The Dzongkhag Tshogdu members have to now decide if we are going to allot spaces for all 12 new and existing entertainment centers in the three local area plans. After a lengthy discussion, the Dzongkhag Tshogdu decided to let the new karaoke operators set up their businesses in the three LAPs. The existing karaoke bars and nightclubs will be kept as it is for the time being. Meanwhile, some owners of the existing karaoke bars say that the decision to issue new licenses could affect their business. They also suggested the ex-drayang owners venture into other businesses with the monetary compensation received from the government during the nationwide closure of drayangs. The former drayang owners did not comment on the matter. For Kipchu in Bumthang, Yeshe Gyaltsuen, BBS News. Zhemgang town is plagued with several urban issues ranging from growing waste concerns, shortage of cleaners to the lack of some urban amenities. The town was declared a Dzongkhag Thromde by the parliament in 2015. These densely grown grasses are a common sight in the core town area of Zhemgang, which stretches from Kotharpong till the fuel depot. Apart from occupying open spaces, the bushes attract snakes to seek shelter, posing risks to the residents. It also serves as an ideal spot to discard waste such as PET bottles and chip packets. The town produces about four truckloads of waste in a week. The district municipal office and the Thromde Ngotsab initiated a cleanup campaign over the weekend. As part of the cleaning exercise, residents in the town were assigned to clear all the bushes within the town locality. However, this did not go down well with the residents. They felt their responsibilities are to maintain cleanliness only around the surroundings of their residences. I think Thromde representative must ask the absent individual tram owners to clean their own areas. We are not going to clean for them. We will do only our part, which is to clean our premises. I will clean only my area. I will not cut the grasses there in the open spaces. It is not my responsibility. It is the municipal's responsibility because they have paid laborers to do all these works. They should clear or clean the entire town area. Otherwise, they will ask the business community to clean the town. The town also does not have proper drainage system, as some of the waste waters from the households are released alongside the highway. This often floods the road. We can see drains are not properly maintained in the middle of the town. It also emits foul smell, which can affect people's health. The district municipal officials said they have acute shortage of cleaners, so had to ask the residents to clear the bushes. We are planning to recruit additional cleaners very soon. By then, we can clear the bushes in and around the town and also clean clogged drains. We are hoping these problems to be solved at the earliest. Zhemgang town has more than 2,300 residents. For Pema Samdrup in Zhemgang, this is Pema Lhaden, BBS News. Fears of flood loom over many villages located along the Daina and Diphu rivers in Samtse today. Besides losing a few lands to a flood last year, residents of Kisa and Kisaling villages still live in constant fear of losing their homes to flood or erosion, especially at this time of the year. Despite the Gewog administration recently diverting the course of the river, villagers of Kisaling village still cannot afford peaceful sleep. Whenever it rains, residents worry about their lands and houses. The river below our village has been causing numerous problems to us. We fear that it would not only wash away our lands and houses, but will also pose a severe threat to the central school. पानीको बारेमा चाहिँ यो एकदम There are constant floods here during the monsoon season. At times, it gives us a feeling that we can no longer stay here. Whenever there is a flood, most of us come out of our homes. We cannot do anything. डरले नै बाहिरहरू निस्केर जान्छ नि। A few villagers have even stopped cultivating paddy out of fear of losing their crops to floods. Last year, we had everything ready. We were about to cultivate paddy, but then the flood took away a few parts of our lands, so we stopped cultivating the crop. This year too, we have left the land uncultivated. Many blame the poor monitoring and evaluation of the dredging works along the Daina and Diphu River for the matter. खोलाले चाहिँ एकदमै danger. The river is posing a great threat to us. Many have come to solve the problems here, but no solution has been found so far. Those who came here have only took all the stones and further swelled the river. झन् झन् बढ्दै आयो। The matter was also discussed during the recent Dzongkhag Tshogdu. Since most of the dredging works are done at a different time, the course of the river changes now and then. Ultimately, it is the people residing along the river who are affected the most. It would be better if all dredging works are done at the same time. When we ask about the dredging works and impact to people residing nearby the dredging areas, many say that the dredging work is not only damaging the sites allotted, but is also severely affecting areas close to the dredging sites, and we find it hard to charge or hold them liable for the damage caused. Whether it is the government or a private individual doing the dredging works, I think they should all be made to sign an agreement and held liable to fix all the problems and damages caused by the dredging works. The representative from the Department of Forest and Park Services said due to COVID-19, the office could not properly monitor and evaluate the dredging works in the last few years. The office, however, assured that henceforth strict monitoring and assessment works will be carried out in all the dredging areas. While no definite solution was found, the Dzongkhag Tshogdu directed its Monitoring and Evaluation Committee to carry out a detailed report on the matter and present it in the next session for further deliberation. For Pasang Dorji in Samtse, Pema Tsaldan Tsering, BBS News. Bhutanese football sensation Tsencho Gyeltshen is back in the BOB Bhutan Premier League after a gap of 3 years. Amid transfer rumours linking the striker to another club before this season, it was Paro FC that finally gained his signature. This is his second stint with the club. He began the season scoring a hat-trick in the opening of the club's match against FC Thakhin recently. Tsencho Gyeltshen played as a forward for Kerala Blasters, a professional Indian football club, in the last season of the Indian Super League. He had time to measure that cross. The acrobatics, the goal! It is unbelievable! Chencho! Tsencho was a part of the ISL title-winning Bengaluru FC team in the 2018 to 2019 season. He was also one of the key players to help Minerva Punjab FC win their first I-League title in the 2017 to 2018 season. After a season with Bengaluru, Tsencho played for Paro FC in 2020 in the BOB BPL. He was then the top scorer of the BPL with 10 goals in just six games before he left for RoundGlass Punjab midway in the BPL season. Taking to social media after signing with Paro FC recently, the striker wrote he has some unfinished business, referring to the 2020 season when he left abruptly to play in the I-League. སྤ་རོ་ཨེཕ་སི་ཅིག་ཁར་སའིན་མ་འབད་གི། I initially thought of going back to India before signing with Paro FC. I received offers from around three clubs from there. But I have a family to raise and a child to care for, so I need to look at the future as well. To sign with a club in India, I have to sign for a year. ཨིན་ཌི་ཡ་ལུ་སའིན་འབད་དོ་བ་ཅིན་ད་ལོ་གཅིག་གི་སའིན་འབད་དགོ་པས་ལགས། And for Paro FC, Tsencho, who is the leading goal scorer for the country, joins with the experience of having played in various clubs at the international level over the years. Initially, when he came back from India, we already had a discussion with him, and then, by definite measures, he had already said that if ever an opportunity, he'll always love to. But I never know, maybe the other reason could be because he's from Paro itself, and then he might have community pressure, but that is something that I can sense for him. The striker and winger said he will play for Paro FC full season if there are no major offers from international clubs this time. ད་ཐེངས་མ་ཅིག་སོ་སོ་གི་ལིག་ནང་ཊའི་འབད་ནི་སྦེ། I am planning to try a different league this time because the other league signings happen usually around December. The opportunity is there, but it is not definite. I am taking a risk and trying. The BPL season is around 5 months, so I have a full time to play in the BPL. ཟླཝ་ལྔ་དེ་ཅིག་དེ་ནང་ཐད་རི་བ་རི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། During the club's opening match of the BPL, Tsencho Gyeltshen and the newly signed Japanese forward Kazuo Homma stole the show, finding the back of the net eight times in between them against FC Thakhin. In the next match, Paro FC will take on the military squad Tensung FC on Sunday. Tsering Dendup, BBS News. The United Nations says it has the logistics and security capacity to support a visit by the International Atomic Energy Agency, or IAEA, inspectors to Ukraine's Zaporizhzhia nuclear power plant. But a Russian diplomat imposed conditions, saying routing any mission through Ukraine's capital was too dangerous. A UN spokesman said on Monday that the UN Secretariat has no authority to block or cancel any IAEA activities. He was responding to an accusation by Russia that the UN security had blocked a visit by IAEA inspectors to Europe's largest nuclear power plant, which Russia seized in March. Speaking on UN's support to the nuclear plant visit, the spokesman said both Russia and Ukraine would have to agree to it. According to media reports, both countries have said they want IAEA inspectors to visit. Russia invaded Ukraine on 24th February in what it describes as a special military operation and accuses Kyiv's military and much of its political structures as being beholden to nationalists and Nazis. The UN on Thursday called for an end to all military activity around the Zaporizhzhia nuclear power complex as the two countries blamed each other for shelling in the area. Phupgim for BBS News. The United Kingdom has become the first country to approve a dual vaccine which tackles both the original COVID virus and the newer Omicron variant. The UK medicines regulator gave the so-called bivalent vaccine made by US drug company Moderna conditional approval as a booster for adults yesterday. The country's Joint Committee on Vaccination and Immunization has backed the use of the variant-adapted shot in the booster campaign, which starts next month. The decision was based on clinical trial data that showed that the booster triggers a strong immune response against both the Omicron and the original virus. According to media reports, Moderna had said in June trial data showed that when given as a fourth dose, the variant-adapted shot raised virus-neutralizing antibodies by eightfold against the Omicron. The UK medicines regulator also cited an explanatory analysis in which the shot was found to generate a good immune response against the currently dominant Omicron offshoots BA4 and BA5. They added there were no safety concerns identified with the new Moderna formulation. An official said the bivalent vaccine will provide a sharpened tool to help protect against the disease as the virus continues to evolve. Yeshe Gyaltsuen, BBS News. Reminder of the headlines. Hand, foot and mouth disease outbreaks reported in 11 districts. Unmonitored dredging works causing frequent floods in Norbugang, Samtse. UK becomes first country to approve dual vaccine for both original COVID virus and Omicron variant. And in the weather, the next 3 days will be partly to mostly cloudy with light rain towards the evening and night hours over isolated places. That is all we have from the news studio. Visit us at bbs.bt to read our stories. We're also on Facebook, Twitter, Instagram, and YouTube. Thank you for joining us. Be well. The Bonda Institute in Paro announces vacancy for a trained chef instructor for immediate recruitment. Therefore, interested candidates with minimum qualification of diploma in hospitality may apply. For details, please call Sonam Tsering at 17607852. As India celebrates its 76th Independence Day on 15th of August, the Bhutan Broadcasting Service would like to extend our heartfelt felicitations and greetings to the government and the people of India. May the bonds of friendship between Bhutan and India become ever stronger. On the happy occasion of the celebration of 76th Independence Day of India, DHI companies extend warm felicitations to the government and the people of the Republic of India. May the bond of friendship between the two nations grow from strength to strength. The Tourism Council of Bhutan joins the nation in offering the best wishes to the people and the government of India on the happy occasion of their 76th Independence Day. May Bhutan and India continue to enjoy close bonds of friendship, goodwill and cooperation. The board, management, shareholders and employees of Bhutan National Bank wishes the people of India perpetual harmony and happiness. They join in joy as India celebrates the Independence Day. On the joyous and historic occasion of the Independence Day of India on 15th of August, the management and the employees of the Bank of Bhutan Limited extend their heartfelt felicitation and greetings to the government and the people of India. May the bond of friendship between the two nations grow from strength to strength. The Board of Directors, management and the employees of the Bhutan Development Bank Limited extend their heartfelt felicitations and greetings to the Government of India and its people for the celebration of 76th Independence Day of India. The Bhutan Broadcasting Service would like to re-invite sealed quotations from eligible firms for the supply of printing works for the financial year 2022 to 2023. The tender documents must be submitted within 23rd of August 2022 before 10:30 AM, and it will be opened on the same day at 11 AM. For further clarification, contact the procurement section at 02322600 or email at procurementbbs.bt@gmail.com during office hours. How to register Biñol services. You can either submit the registration form at BT counter or register via MyBT app. BT then verifies all the details on the form, enters the detail into the system, and then uploads the documents. BT checks the customer's registration status after 2 days of registration. If registered, customer can use the service by receiving OTP within 1 minute. If not registered, BT will follow up with the bank for validation. Once registered at BT, it is then forwarded to the bank. It will take one working day at the bank side. Enjoy the bonus on every recharge through Biñol. Bhutan Telecom, always there for you. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT's super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. The Bhutan Broadcasting Service is looking for two business reporters and two Dzongkha anchors. Interested applicants must have a minimum qualification of bachelor's degree with minimum of 60% in class 10, 12 and college. The deadline for submitting your application is on 19th of August before 5 PM. The written test for the post of business reporter will be held on 27th of August 2022. The spoken language proficiency test for the post of Dzongkha anchors will be held on 24th of August 2022. For any inquiry, please contact HR section at 02322600 during office hours, or you may log on to www.bbs.bt for further information. Kuzuzangpo and welcome to this program. Well, over the years, with many Bhutanese, our fellow Bhutanese citizens, going abroad for studies and works, we also have this issue, how they go there or in what circumstances they are being employed or studying there. So there are times you must have heard from news and reports that there are people are being trafficked or smuggled in the way that what we call is trafficking in persons. So this discussion, we will be talking about trafficking in persons, since 30th of July is observed as a World Day Against Trafficking in Persons. So to discuss further on this, I have here with me Karma Dorji, who is the Officing Director of Department of Law and Order. Then I have Madam Tandin Wangmo, who is the project coordinator for trafficking in persons from UNODC, that is the Office of Drugs and Crime. Then I have Tshering Dorji, Employment Officer from Department of Employment. Then I have Madam Sangay Choden, who is the Chief Department of Adult and Higher Education. So we'll be discussing on trafficking in persons. So if I may start with the Officing Director here, if you can tell us what is trafficking in persons and why is it a concern for our country? Yes, thank you. In fact, 30th July will be the World Day Against Trafficking in Person. And today we are here to discuss about this issue, which is, you know, upcoming issue in this day and age, just before the World Day Against Trafficking in Person, as a kickoff sort of program. So, well, I think I really do not know whether I can justify in this very little time to talk about what trafficking in person is, but nonetheless, I'll try to attempt to answer your question. In fact, there are three elements in trafficking in person. That's the act. So act would actually comprise of or mean the recruitment of a person into a job or any kind of opportunities, and transportation of person from one place to the other place, and transfer is also the same. And also at the same time, we might also harbor some of the people in our captivity in trying to exploit that person, you know. And sometimes we might receive people from others for the purpose of exploitation. So that's the act. So in the case of means, usually the traffickers use a lot of means, and one being the important is the deception. So basically, people try to deceive the potential victims by trying to offer them a fake job opportunities, or for that matter, other exciting opportunities, like maybe in the acting field, maybe in the modeling field. So there have been people who have been trafficked through this kind of offer of fake opportunities. And also, some people might also engage in the, you know, violent method by, you know, trying to capture the person or by kidnapping that person, and then take to another place for the purpose of exploitation, you know. And also through abuse of power, you know, some people might abuse their power and misuse a person on whom you have a, you know, official or for that matter, any other power on them to influence them to be, you know, victim of trafficking in person, and, you know, basically through exploitation, the person becomes the victim of trafficking in person. Now, the other element is about the purpose, you know, why this person is being trafficked. So generally, it is traffic in prostitution. And as per the record, I think the maximum of the purposes being served by the victim of trafficking is the prostitution, and majority of the victims of trafficking also being the women. And of course, the child are being trafficked, and not to say that men are not vulnerable to this issue. Men are also being trafficked for forced labor, you know. They are trafficked and they are not given the right, you know, the labor charges, and they may be asked to work for long hour, and they may be asked to stay in a very, you know, dilapidated kind of situation. So, you know, these people are being actually exploited for various purposes, and more being, you know, trying to, you know, engage them as a domestic maids, you know, and especially when the person is, you know, engaged as a domestic maids, we really don't know what is happening in the closed door environment. So that's why I think the the chances of the person being trafficked or being exploited is much more when it is a closed door, you know, work. So in fact, as far as our government's policy is concerned, we are not, you know, encouraging people to actually go abroad to work as a domestic maid, because this is one area where the person can easily be, you know, exploited. So at this moment, I think, as far as what trafficking person is, I will leave it here. But maybe I think your question also had why it is a concern for Bhutan. Well, for Bhutan, I think, given that people are now beginning to aspire to work outside, increasingly now, a number of people are increasing who are aspiring to work outside Bhutan. So in fact, we already identified some victims of trafficking who have gone to other places to work as a domestic maid. Of course, they are already repatriated back. But those people have been trafficked through WeChat conversation. So a person who was coordinating this recruitment had a WeChat which actually passed on to each other, and then she was, or he was, you know, like, somebody who is providing employment opportunities abroad. So that message actually got spreaded to many people, and then those people actually tried to take that opportunity. And when they got to work there, I think they had faced a lot of challenges and exploitation. So that's why I think in Bhutan, for the fact that now 760,000 people use mobile, so they are always, you know, open to such a threat by, you know, people who are on the social media to give false hope, you know, recruit them for fake works. So that's why I think for Bhutan also, I think this issue is now increasingly becoming more and more a concern and relevant to our society la. Thank you. Okay, Madam Tandin, the role of UNODC when it comes to trafficking in person, and also this year's, like, theme, use and abuse of technology. So how do we relate, or the concern or the role that UNODC plays to stop or to make awareness among people? What do you do? སྐུ་གཟུགས་བཟང་པོ་ལགས། One of the main mandates of United Nations Office on Drugs and Crime, which I represent in the country, is combating transnational organized crime. And we all understand and know that trafficking in persons or human trafficking is a transnational organized crime. It is not a crime that can be committed by one person alone. It is an organized crime. Therefore, it is important that any government agencies, not from one country, but across countries, work together if we are to prevent and combat this crime. And this is one of the major mandates of the UNODC. Now, this year's theme is on the use and abuse of technology. We all understand that in this day and age, technology is something that we cannot do without. There is a lot that we can benefit from technology, provided we know how to use it. But the flip side is there is also a lot of people who can abuse technology. And sadly, human trafficking has been on the rise since the pandemic, particularly exploitation of women and children. When we look at some reports that came out in 2020, since the pandemic, since the lockdown started globally, the online exploitation of children increased by 200%, which is very shocking for us. And also, as per the global reports, we saw a growing number of demand for young men in the commercial sexual exploitation. Globally, 70% of the victims are women, out of which 8% used to be girls in 2015-16. However, in the following two, three years, in 2020, 2021, the percentage of demand for young girls in the commercial sexual exploitation remained around 8, whereas for boys, it jumped from 8 to 16. It doubled up. So there is a growing concern, and when we look at the details of some of this report, we see that this is something that has happened within the confinement of a person's home. The traffickers do not necessarily need to take these children out of their home for exploitation. A simple example would be, you know, a trafficker can groom a vulnerable child online and make the child perform any kind of sexual act in front of a camera, and the trafficker can have thousands of viewers, you know, latched onto that camera, and the exploitation of a child would take place, and that is a part of a human trafficking crime. Therefore, the theme of this year is the use and abuse of technology to create awareness, while accepting that there is a lot of use that we can and we must use technology for a lot of benefits. It is also something that criminals can use, that criminals can abuse to exploit and commit the crime of human trafficking. Therefore, we will be observing this day as usual on 30th July, which is the World Day Against Human Trafficking, to create awareness among all sectors of the society on the use and abuse of technology. Okay, again to you, madam. Is it just important that only on this day, 30th of July, that the UNODC creates awareness that people should understand that human trafficking in person is happening? So, apart from that, how do we try to, like, create or make advocacy and try to stop this? Oh, no, not at all. Not at all. This is not the only day. And in fact, it is not even, you know, mandatory that we observe this day. We, with support from the Department of Law and Order, Ministry of Home and Cultural Affairs, we have been training a lot of people on the SOP that was, you know, drafted and instituted by the government on preventing human trafficking in Bhutan. And we have also been traveling all across the country, creating awareness to senior students in high schools and colleges on human trafficking. And a major part of that awareness among the youth is social media safety tips. So this is an ongoing effort. And whenever we sought recommendations from the participants in such programs, they have always recommended, a general recommendation from all the training was that this is a very important issue. This is something that each and every individual, particularly the young people in the country, must know. And we have been recommended very strongly to use all sorts of platforms to create as much awareness as possible on these issues. Therefore, we are just using this day as a platform to create synergy around our awareness programs across the country. Okay, Tshering sir, as it appears that overseas employment and this trafficking in persons are very much related, because our young people, they are looking forward to go abroad for employment, and it is the Ministry of Labour and Human Resources and the Department of Employment who is creating or advocating, advertising that there are opportunities abroad. So what mechanisms do you have so that this does not happen and people are not taken for granted that employment abroad is safe, or they should not fall into this trap of trafficking in persons? Regarding the mechanism that we have in place, that starting from recruitment till the placement of the job seeker, we have the employer, whether they are from outside or as a registered agent, they have to submit to the ministry the demand letter, so that what kind of people they want, with all the terms and condition and criteria included in that. So based on that, the ministry, we have to look everything, and we are giving the approval so that they can go in line with the overseas regulation. And regarding the category of the occupation also, we have few category which we don't allow them to give opportunity, like housemaid, cleaner, and the work related to spa and beauty, because as a government, we see those personal related work, it looks so risky and all. Okay, Madam Sangay, when it comes to adult and higher education and our young people going abroad for studies, with the advertisement or with the opportunities that is being all over the social media and also mainstream media too, that there are opportunities for to continue their education abroad. So what do the Ministry of Education or the Department of Higher and Adult and Higher Education do to avoid this people falling into trap? Thank you so much for the question. So under the Department of Adult and Higher Education, we have currently 43 education consultancy and placement firms registered with the department. And we also have a guideline for education consultancy and placement firm, with which we regulate the services provided by the education consultancy and placement firm. And starting from the recognition of the higher education institutions outside, they have to seek the approval from the department. So when the education consultancy and placement firm come into being established, it's all routed through the department. So it's going under a very stringent sort of a process. They have to present and make sure, this is actually put in place to make sure that only serious firms come into the market, because there are people who just want to try, and we say that the mandate of ECPF is very noble. That is because you are dealing with the youth. So it's very important for them to be serious into this business. So from the establishment side, we are trying to make sure that only serious people come into this business. And then once they are into this business, what we try to do is that we do very stringent regulation and monitoring, evaluation, all sort of thing we do. And in the guideline, we also have this major and minor sort of compliance issue that has been spelled out. So as and when there are lapses from the ECPF end, we do suspension, we do cancellation. So, I mean, the government is very strict, the department is very strict when it comes to the quality of service that they provide, and we make sure that they comply with the guidelines. And coming to the main media, we don't see it as an issue because we have a understanding with the Bhutan Infocomm and Media Authority, saying that all the advertisement related to higher education opportunities should be routed through the education consultancy firms. So no individuals or any unregistered private individuals, they cannot make advertisement in print media. And this is what we have done so far. But the problem currently is with the social media. Okay. We see, many a times we see people posting opportunities on Facebook and other social media, and it's very, actually, sometimes we are not able to see that. But fortunately, some people see it and then they tell us that these are happening. Okay. So, and what we try to do is we collaborate with the Ministry of Economic Affairs, the Department of Cottage and Small Industry. So we tell them that this is happening. So if there is anything that they can do, so we write to them because they are unlicensed people who are doing this business, while we have a licensed education consultancy firm who are actually supposed to provide these services to them. So from our end, what we are trying to do is we are trying to advocate people to avail the services of education consultancy and placement firms. Of course, they do charge a minimal fee. Some of them do charge minimal fee. Some of them, they don't charge fees. But we always encourage people to go through them because it is very, very safe to go through them. Even if there are issues later on, the department can intervene and then make the education consultancy and placement firm accountable for their act. But if you go through, if the students and, I mean, if students go through the social media advertisement or the unregistered private, there's little thing that DAHE, Department of Adult and Higher Education, can do. So whenever we visit schools, we always sensitize students that they should not, I mean, go by what is written on social media. It's very important for them to confirm those information with the department to make sure that they don't become the victim of trafficking in person. Okay, if I may also ask, since these are very much official, everything is in place when it comes to education consultancy firms here in the country, but those who are advertising from abroad, because now with the social media and internet, people have access to, like, education institutions abroad, and also there are education institutions abroad who could be, like, which could be bogus, and also, so to avoid this, what kind of advice do you want to give to our young people? Thank you. This is a very very, very relevant question because we are trying to address this. As you said, like, there are higher education institutions outside that may be bogus, or there are education consultancy firms outside who want to place students there. But what, I mean, in terms of the jurisdiction, because our guidelines is just within Bhutan, so we cannot actually regulate the education consultancy and higher education outside Bhutan. So what we try to do is we always sensitize people that it's very important when they go for higher education institution, it's very important that they confirm the status of the higher education institution itself, because if you go to a higher education institution that is not recognized, you will be wasting your parents' money and your own time. And at the end of the study period, you will be just coming out with a piece of paper. I mean, your certificate will not be recognized. So these are the advocacy that we do when we visit schools, and even when we cannot visit, the presentation that the department has prepared is shared with all the schools. And we always make sure that these notifications are on the website and the department's Facebook page. So that's all we do, but it's very, as you pointed out, it's very, very difficult to control when the higher education institution outside and when the education placement firms outside Bhutan is doing that advertisement, because it's very difficult to regulate that thing. But what we can do is to sensitize people that they have to be very careful when they see these opportunities on social media. Each and every one of us should take this responsibility of confirming the information, because as Amtandi pointed out, there are a lot of benefits of technology, but there are equally high chances of technology being used. So I would like to, from the department side, I would like to urge all the citizens to be very, very careful when they see this information on social media, and our office would be most happy to support them if they need our help. So I would like to urge everyone to contact the Department of Adult and Higher Education if they come across any opportunities related to higher education. Okay, Karma sir, again. From the experiences or from the information that we have in the last couple of years, when those who have fallen prey to this traffic in persons, but sometimes it is voluntary. They must have gone by themselves, even with knowing that they are somehow being trafficked. So in such a case, how do we, like, manage, or what do we do if a person knows that they are being trafficked, but they have a gainful employment abroad? Well, I think people who would know that the person is going to be exploited, I think with that kind of fear, I don't think people would actually seek this kind of employment or, for that matter, scholarship opportunities abroad. But of course, I think there are people who are also going at a private level by trying to contact the employer abroad and also maybe institutional, you know, some of the educational institutes. But the problem here is the government machineries cannot be everywhere. No. So sensitization is the only way to reach out to those people, you know. In fact, the social media, the internet itself is now becoming bigger than the ocean itself, you know. A lot of advertisement, lot of, you know, opportunities are being offered through the internet to the people. So in this day and age, I think to get such an opportunity is not easy. So we have to be, you know, think rationally. When there are such opportunity, we have to think twice. We have to ask to yourself whether or not this could be fake recruitment, you know. So from that perspective, I think it is important for anybody to actually contact the Department of Law and Order, for that matter, the Department of Education, and also the Department of Employment, so that you ensure that this recruitment is not a fake and not a scam. You know, now I think the internet is being used as one of the, you know, platform for the traffickers to actually traffic people. So our people are quite a soft target for the fact that I think many of us are not aware of this concept of trafficking. And some of the people, they even don't know whether they are actually a victim of trafficking, you know, because they may be lured to be trafficked. So they may be, of course, some payment may be offered, and with that payment, I think the person may be asked to work for very long hours and, you know, give work that is actually not meant for this kind of, you know, person at such a tender age. So some people, I think, maybe out of, you know, desperation for employment opportunity, they may be willing to do, but actually it's not good to, you know, go for such jobs because you could be exploited not only as a forced labor, but from there they could also be sold out to other areas where, you know, they could also become a victim of prostitution, you know. So some could be also used for, you know, organ transplant. So it doesn't mean that when you go to that country and you got a job, and although, you know, there are some exploitative issues, you still want to work because you get something, but that may not end there. You know, the kind of job itself is the area where, you know, the person can easily be trafficked. Because today this agent may be willing to keep that person in their employment, but tomorrow if there are somebody who is willing to offer more money for this particular person, this person could be sold to another person for any reason. So from that perspective, I think we have to be careful. Now people have to be responsible. As they use the internet, they have to make sure that they are not victimized by, you know, fake and scamming, you know, activities that are happening on the social media every day. So when people have, 760,000 people use mobile, I think you are a soft target to this kind of criminals. So you have to be careful. Every single day you have to be careful about it. Thank you. That's the lack of time, I would like to stop it here, but urge our viewers that if you are looking for opportunities abroad, be it for studies or for employment, I'm sure you'll get in touch with relevant agencies like Ministry of Labour and Human Resources and also Department of Adult and Higher Education, where you can confirm if those consultants are actually official and if they are real. I would like to urge everyone to take care. Thank you for watching this program. The Bhutan Broadcasting Service is pleased to announce the auction of office equipment, computers, printers, and furniture on the 23rd of August 2022 at 10 a.m. through an open auction at the BBS office in Chubachu, Thimphu. For inspection and further details, interested bidders may call 02 322 600 during office hours. This is to show courage and to show a voice that no matter where you are, where you come from, you can still show your greatness. This close relationship between the people of India and Japan has not been known to most people. A systematic way, not only observing, but also experimenting. Well, anyway, enough of this place. We are focused on chasing the palace. Digital world. That's where we're going. But it all started with those doodles in the sand in 1949. Exclusively on BBS Channel 3. Learn something. The Bhutan Broadcasting Service would like to re-invite sealed quotations from eligible firms for the supply of annual spare parts, repair and maintenance of office pool vehicle for the financial year 2022 to 2023. The tender documents must be submitted within 23rd of August 2022 before 10:30 a.m., and it will be opened on the same day at 11 a.m. For further clarification, contact the procurement section at 02 322 600 or email at procurementbbs.bt@gmail.com during office hours. The Bhutan Broadcasting Service would like to invite bids from eligible bidders for the operation of office canteen. A complete set of bidding documents can be purchased from the procurement section during office hours. Tender documents must be submitted within 5th of September 2022 before 10:30 AM. For more details, please contact our procurement section at 02322600 during office hours or email at procurementbbs.bt@gmail.com. You become what you learn. BBS Channel 3. Learn something. With the onset of warm season, which will be followed by monsoon, there is a high risk of transmission of malaria, dengue and chikungunya in the country. Therefore, the residents of high-risk areas are advised to keep surroundings clean and properly manage water-holding containers such as tires, bottles, barrel drums, flower pots, et cetera. Cover all water containers in bathrooms and toilets. Regularly change water in flower vases and plates under it. Regularly drain out water and clean water drip pan of the refrigerator and fill up surface groundwater pools with soil where feasible. Further, the residents of high-risk areas and those traveling to these areas are advised to practice the self-protective measures. Always sleep under a mosquito net. Wear long-sleeve shirts and long pants. And use mosquito repellents on exposed body parts. If you or anyone in your family suffer from fever, headache, pain behind eyes, joint pains, et cetera, you must immediately visit the nearest health center for checkup and treatment. This public service announcement is brought to you by the Department of Public Health, Ministry of Health. Kuzuzangpo la, you're watching BBS News with me, Kulawati Guragai. In the headlines. Hand, foot and mouth disease outbreaks reported in 11 districts. Unmonitored dredging works causing frequent floods in Norbugang, Samtse. UK becomes first country to approve dual vaccine for both original COVID virus and Omicron variant. Almost a dozen districts have reported outbreaks of the hand, foot and mouth disease. More than 230 cases have been detected across the country, but health officials say there could be many more that have gone unreported. The disease is a mild, contagious viral infection affecting mostly young children. According to health officials, the first cases were detected from Wangdue Phodrang. Today, the infectious disease has spread to 11 districts. Sarpang has reported the highest with over 100 cases, followed by Dagana with 60. Last week, there were less than 50 such cases detected from Wangdue Phodrang, Punakha and Zhemgang. Health officials say the infection, although very contagious, is not serious. This infection is self-limiting la. It gets resolved by 7 to 10 days of your infections la. So I would say not much of concern la. Some children who are having those comorbidities, meaning that who are having underlying medical conditions, for them probably some complications might happen. About 80% of the reported cases are among children below the age of 10 years. However, none of the cases have had complications. Parents have to be concerned about it. Parents have to ensure that children keep on, you know, washing their hands with soap, especially after using the toilet. Parents have to also ensure that, you know, they keep the personal hygiene of the children, especially when it comes to sharing of their personal belongings. The symptoms of the disease include sores in the mouth and rashes on the hands and feet, with mild fever and runny nose. A similar outbreak was reported in 2016, affecting about 10 districts, but the number of cases was not as high as this time. Kinley Dem for BBS News. Moving on from the dayang business, six former dayang owners in Bumthang are now venturing into karaoke bar business. The Bumthang Dzongkhag Tshogdu recently endorsed the issuance of new karaoke bar licenses to them, lifting the ban imposed on new licenses for all entertainment centers in the district passed in 2017. However, the licenses will be issued only to owners whose livelihoods are entirely dependent on the entertainment business. Bumthang's Economic Development Officer informed the Dzongkhag Tshogdu about the application received from the former dayang owners. After receiving the application, the Dzongkhag Entertainment License Committee discussed the matter. However, since there is a ban on new entertainment licenses as per the decision of the second session of the second local government, we couldn't proceed any further. That's why we are tabling the matter for discussion in the Dzongkhag Tshogdu today. Most members of the Dzongkhag Tshogdu expressed the need to reconsider the old resolution, given the impact of the closure of dayangs across the country on the livelihoods of the owners. However, they want the new karaoke to be placed outside Chamkhar town, where there are already three karaoke bars, three nightclubs and 15 snooker halls. Today, Bumthang is second only to Thimphu in the number of entertainment establishments in the country. The town will become too crowded with karaoke bars if we allow the new ones to operate in the same area. So I recommend the new ones to be set up in new locations. It is also important that relevant agencies monitor them strictly after they are set up so that unlawful activities don't occur in the future. I think it would be better if the new karaokes are set up in the three local area plans as per their choices. Karaoke business is not a very lucrative occupation, and those that are in it must generally be the ones who are trying to make a living out of it. So since there is no ban imposed on karaoke bars so far by the government, I think the Dzongkhag Tshogdu shouldn't stop the people from earning their living. Some local leaders also shared that the ban on new entertainment centers in Chamkhar town has been misunderstood and enforced in the gewogs. They said the Dzongkhag Tshogdu has to allow people to operate such businesses in the gewogs as well. We received a proposal from a youth for a snooker hall in Tang as well, but due to the existing ban on new entertainment centers, we couldn't get the license. So it would be better if the ban is lifted in the gewogs as well. If the house is deciding to issue new licenses for the town area, the same should be considered for the gewogs as well. The house also discussed on where the existing karaoke bars and nightclubs should be located if Chamkhar town has to be vacated by September next year. The Dzongkhag administration in March issued a notice to the Chamkhar business community, who mostly live on leased state land, to vacate the town by next year. The ban was imposed in the past as there were too many dayangs and karaoke bars in a small town like Chamkhar. The Dzongkhag Tshogdu members have to now decide if we are going to allot spaces for all 12 new and existing entertainment centers in the three local area plans. After a lengthy discussion, the Dzongkhag Tshogdu decided to let the new karaoke operators set up their businesses in the three LAPs. The existing karaoke bars and nightclubs will be kept as it is for the time being. Meanwhile, some owners of the existing karaoke bars say that the decision to issue new licenses could affect their business. They also suggested the ex-drayang owners venture into other businesses with the monetary compensation received from the government during the nationwide closure of drayangs. The former drayang owners did not comment on the matter. For Kipchu in Bumthang, Yeshe Gyaltsuen, BBS News. Zhemgang town is plagued with several urban issues ranging from growing waste concerns, shortage of cleaners to the lack of some urban amenities. The town was declared a Dzongkhag Thromde by the parliament in 2015. These densely grown grasses are a common sight in the core town area of Zhemgang, which stretches from Kotarpong till the fuel depot. Apart from occupying open spaces, the bushes attract snakes to seek shelter, posing risks to the residents. It also serves as an ideal spot to discard waste such as PET bottles and chip packets. The town produces about four truckloads of waste in a week. The district municipal office and the Thromde Ngotsab initiated a cleanup campaign over the weekend. As part of the cleaning exercise, residents in the town were assigned to clear all the bushes within the town locality. However, this did not go down well with the residents. They felt their responsibilities are to maintain cleanliness only around the surroundings of their residences. I think Thromde representative must ask the absent individual tram owners to clean their own areas. We are not going to clean for them. We will do only our part, which is to clean our premises. I will clean only my area. I will not cut the grasses there in the open spaces. It is not my responsibility. It is the municipal's responsibility because they have paid laborers to do all these works. They should clear or clean the entire town area. Otherwise, they will ask the business community to clean the town. The town also does not have proper drainage system, as some of the waste waters from the households are released alongside the highway. This often floods the road. We can see drains are not properly maintained in the middle of the town. It also emits foul smell, which can affect people's health. The district municipal officials said they have acute shortage of cleaners, so had to ask the residents to clear the bushes. We are planning to recruit additional cleaners very soon. By then, we can clear the bushes in and around the town and also clean clogged drains. We are hoping these problems to be solved at the earliest. Zhemgang town has more than 2,300 residents. For Pema Samdrup in Zhemgang, this is Pema Lhaden, BBS News. Fears of flood loom over many villages located along the Daina and Diphu rivers in Samtse today. Besides losing a few lands to a flood last year, residents of Kisa and Kisaling villages still live in constant fear of losing their homes to flood or erosion, especially at this time of the year. Despite the Gewog administration recently diverting the course of the river, villagers of Kisaling village still cannot afford peaceful sleep. Whenever it rains, residents worry about their lands and houses. The river below our village has been causing numerous problems to us. We fear that it would not only wash away our lands and houses, but will also pose a severe threat to the central school. पानीको बारेमा चाहिँ यो एकदम There are constant floods here during the monsoon season. At times, it gives us a feeling that we can no longer stay here. Whenever there is a flood, most of us come out of our homes. We cannot do anything. डरले नै बाहिर निस्केर जान्छ नि। A few villagers have even stopped cultivating paddy out of fear of losing their crops to floods. Last year, we had everything ready. We were about to cultivate paddy, but then the flood took away a few parts of our lands, so we stopped cultivating the crop. This year too, we have left the land uncultivated. Many blame the poor monitoring and evaluation of the dredging works along the Daina and Diphu River for the matter. खोलाले चाहिँ एकदमै danger. The river is posing a great threat to us. Many have come to solve the problems here, but no solution has been found so far. Those who came here have only took all the stones and further swelled the river. झन् झन् बढ्दै आयो। The matter was also discussed during the recent Dzongkhag Tshogdu. Since most of the dredging works are done at a different time, the course of the river changes now and then. Ultimately, it is the people residing along the river who are affected the most. It would be better if all dredging works are done at the same time. When we ask about the dredging works and impact to people residing nearby the dredging areas, many say that the dredging work is not only damaging the sites allotted, but is also severely affecting areas close to the dredging sites, and we find it hard to charge or hold them liable for the damage caused. Whether it is the government or a private individual doing the dredging works, I think they should all be made to sign an agreement and held liable to fix all the problems and damages caused by the dredging works. The representative from the Department of Forest and Park Services said due to COVID-19, the office could not properly monitor and evaluate the dredging works in the last few years. The office, however, assured that henceforth strict monitoring and assessment works will be carried out in all the dredging areas. While no definite solution was found, the Dzongkhag Tshogdu directed its Monitoring and Evaluation Committee to carry out a detailed report on the matter and present it in the next session for further deliberation. For Pasang Dorji in Samtse, Pema Tsaldan Tsering, BBS News. Bhutanese football sensation Tsencho Gyeltshen is back in the BOB Bhutan Premier League after a gap of 3 years. Amid transfer rumours linking the striker to another club before this season, it was Paro FC that finally gained his signature. This is his second stint with the club. He began the season scoring a hat-trick in the opening of the club's match against FC Takin recently. Tsencho Gyeltshen played as a forward for Kerala Blasters, a professional Indian football club, in the last season of the Indian Super League. He had time to measure that cross. The acrobatics, the goal! It is unbelievable! Chencho! Tsencho was a part of the ISL title-winning Bengaluru FC team in the 2018 to 2019 season. He was also one of the key players to help Minerva Punjab FC win their first I-League title in the 2017 to 2018 season. After a season with Bengaluru, Tsencho played for Paro FC in 2020 in the BOB BPL. He was then the top scorer of the BPL with 10 goals in just six games before he left for RoundGlass Punjab midway in the BPL season. Taking to social media after signing with Paro FC recently, the striker wrote he has some unfinished business, referring to the 2020 season when he left abruptly to play in the I-League. Paro FC ཅིག་སའིན་མ་འབད་གི། I initially thought of going back to India before signing with Paro FC. I received offers from around three clubs from there. But I have a family to raise and a child to care for, so I need to look at the future as well. To sign with a club in India, I have to sign for a year. ཨིན་ཌི་ཡ་ལུ་སའིན་འབད་དོ་བ་ཅིན་ད་ལོ་གཅིག་གི་སའིན་འབད་དགོ་པས་ལགས། And for Paro FC, Tsencho, who is the leading goal scorer for the country, joins with the experience of having played in various clubs at the international level over the years. Initially, when he came back from India, we already had a discussion with him, and then by definite measures, he had already said that if ever an opportunity, he'll always love to. But I never know, maybe the other reason could be because he's from Paro itself, and then he might have community pressure, but that is something that I can sense for him. The striker and winger said he will play for Paro FC full season if there are no major offers from international clubs this time. ད་ཐེངས་མ་ཅིག་སོ་སོ་གི་ལིག་ནང་ཊའི་འབད་ནི་འབད་བས། I'm planning to try a different league this time because the other league signings happen usually around December. The opportunity is there, but it is not definite. I am taking a risk and trying. The BPL season is around 5 months, so I have a full time to play in the BPL. ཟླཝ་ལྔ་དེ་ཅིག་ཏེ་ནཱ་ཐད་རི་བ་རི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། During the club's opening match of the BPL, Chencho Gyeltshen and the newly signed Japanese forward Kazuo Homma stole the show, finding the back of the net eight times in between them against FC Takin. In the next match, Paro FC will take on the military squad Tensung FC on Sunday. Tshering Dendup, BBS News. The United Nations says it has the logistics and security capacity to support a visit by the International Atomic Energy Agency, or IAEA, inspectors to Ukraine's Zaporizhzhia nuclear power plant. But a Russian diplomat imposed conditions, saying routing any mission through Ukraine's capital was too dangerous. A UN spokesman said on Monday that the UN Secretariat has no authority to block or cancel any IAEA activities. He was responding to an accusation by Russia that the UN security had blocked a visit by IAEA inspectors to Europe's largest nuclear power plant, which Russia seized in March. Speaking on UN's support to the nuclear plant visit, the spokesman said both Russia and Ukraine would have to agree to it. According to media reports, both countries have said they want IAEA inspectors to visit. Russia invaded Ukraine on 24th February in what it describes as a special military operation and accuses Kyiv's military and much of its political structures as being beholden to nationalists and Nazis. The UN on Thursday called for an end to all military activity around the Zaporizhzhia nuclear power complex as the two countries blamed each other for shelling in the area. Phub Kim for BBS News. The United Kingdom has become the first country to approve a dual vaccine which tackles both the original COVID virus and the newer Omicron variant. The UK medicines regulator gave the so-called bivalent vaccine made by US drug company Moderna conditional approval as a booster for adults yesterday. The country's Joint Committee on Vaccination and Immunization has backed the use of the variant-adapted shot in the booster campaign, which starts next month. The decision was based on clinical trial data that showed that the booster triggers a strong immune response against both the Omicron and the original virus. According to media reports, Moderna had said in June trial data showed that when given as a fourth dose, the variant-adapted shot raised virus-neutralizing antibodies by eightfold against the Omicron. The UK medicines regulator also cited an explanatory analysis in which the shot was found to generate a good immune response against the currently dominant Omicron offshoots BA4 and BA5. They added there were no safety concerns identified with the new Moderna formulation. An official said the bivalent vaccine will provide a sharpened tool to help protect against the disease as the virus continues to evolve. Yeshe Gyaltsuen, BBS News. Reminder of the headlines. Hand, foot and mouth disease outbreaks reported in 11 districts. Unmonitored dredging works causing frequent floods in Norbugang, Samtse. UK becomes first country to approve dual vaccine for both original COVID virus and Omicron variant. And in the weather, the next 3 days will be partly to mostly cloudy with light rain towards the evening and night hours over isolated places. That is all we have from the news studio. Visit us at bbs.bt to read our stories. We're also on Facebook, Twitter, Instagram, and YouTube. Thank you for joining us. Be well. The Bhutan Broadcasting Service is pleased to announce the auction of office equipment, computers, printers, and furniture on the 23rd of August 2022 at 10 a.m. through an open auction at the BBS office in Chubachu, Thimphu. For inspection and further details, interested bidders may call 02 322 600 during office hours. This is to show courage and to show a voice that no matter where you are, where you come from, you can still show your greatness. This close relationship between the people of India and Japan has not been known to most people. A systematic way, not only observing, but also experimenting. Well, anyway, enough of this place. We are focused on chasing the palace. Digital world. That's where we're going. But it all started with those doodles in the sand in 1949. Exclusively on BBS Channel 3. Learn something. The Bhutan Broadcasting Service would like to re-invite sealed quotations from eligible firms for the supply of annual spare parts, repair and maintenance of office pool vehicle for the financial year 2022 to 2023. The tender documents must be submitted within 23rd of August 2022 before 10:30 a.m., and it will be opened on the same day at 11 a.m. For further clarification, contact the procurement section at 02-322-600 or email at procurementbbs.bt@gmail.com during office hours. The Bhutan Broadcasting Service would like to invite bids from eligible bidders for the operation of office canteen. A complete set of bidding documents can be purchased from the procurement section during office hours. Tender documents must be submitted within 5th of September 2022 before 10:30 a.m. For more details, please contact our procurement section at 02-322-600 during office hours or email at procurementbbs.bt@gmail.com. You become what you learn. BBS Channel 3. Learn something. With the onset of warm season, which will be followed by monsoon, there is a high risk of transmission of malaria, dengue and chikungunya in the country. Therefore, the residents of high-risk areas are advised to keep surroundings clean and properly manage water-holding containers such as tires, bottles, barrel drums, flower pots, et cetera. Cover all water containers in bathrooms and toilets. Regularly change water in flower vases and plates under it. Regularly drain out water and clean water drip pan of the refrigerator, and fill up surface groundwater pools with soil where feasible. Further, the residents of high-risk areas and those traveling to these areas are advised to practice the self-protective measures. Always sleep under a mosquito net. Wear long-sleeve shirts and long pants, and use mosquito repellents on exposed body parts. If you or anyone in your family suffer from fever, headache, pain behind eyes, joint pains, et cetera, you must immediately visit the nearest health center for checkup and treatment. This public service announcement is brought to you by the Department of Public Health, Ministry of Health. Kuzuzangpo and welcome to this program. Well, over the years, with many Bhutanese, fellow Bhutanese citizens, going abroad for studies and works, we also have this issue how they go there or in what circumstances they are being employed or studying there. So there are times you must have heard from news and reports that there are people are being trafficked or smuggled in the way that what we call is trafficking in persons. So this discussion, we will be talking about trafficking in persons, since 30th of July is observed as a World Day Against Trafficking in Persons. So to discuss further on this, I have here with me Karma Dorji, who is the Official Director of Department of Law and Order. Then I have Madam Tandin Wangmo, who is the project coordinator for trafficking in persons from UNODC, that is the Office of Drugs and Crime. Then I have Tsering Dorji, Employment Officer from Department of Employment. Then I have Madam Sangay Choden, who is the Chief Department of Adult and Higher Education. So we'll be discussing on trafficking in persons. So if I may start with the Official Director here, if you can tell us what is trafficking in persons and why is it a concern for our country? Yes, thank you. In fact, 30th July will be the World Day Against Trafficking in Person. And today we are here to discuss about this issue, which is, you know, upcoming issue in this day and age, just before the World Day Against Trafficking in Person, as a kickoff sort of program. So, well, I think I really do not know whether I can justify in this very little time to talk about what trafficking in person is, but nonetheless, I will try to attempt to answer your question. In fact, there are three elements in trafficking in person. That's the act. So act would actually comprise of or mean the recruitment of a person into a job or any kind of opportunities, and transportation of person from one place to the other place, and transfer is also the same. And also at the same time, we might also harbor some of the people in our captivity in trying to exploit that person, you know. And sometimes we might receive people from others for the purpose of exploitation. So that's the act. So in the case of means, usually the traffickers use a lot of means, and one being the important is the deception. So basically, people try to deceive the potential victims by trying to offer them a fake, you know, job opportunities, or for that matter, other exciting opportunities, like maybe in the acting field, maybe in the modeling field. So there have been people who have been trafficked through this kind of offer of fake opportunities. And also, some people might also engage in the, you know, violent method by, you know, trying to capture the person or by kidnapping that person, and then take to another place for the purpose of exploitation, you know. And also through abuse of power, you know, some people might abuse their power and misuse a person on whom you have a, you know, official or for that matter, any other power on them to influence them to be, you know, victim of trafficking person. And, you know, basically through exploitation, the person becomes the victim of trafficking person. Now, the other element is about the purpose, you know, why this person is being trafficked. So generally, it is traffic in prostitution. And as per the record, I think the maximum of the purposes being served by the victim of trafficking is the prostitution, and majority of the victims of trafficking also being the women. And of course, the child are being trafficked, and not to say that men are not vulnerable to this issue. Men are also being trafficked for forced labor, you know. They are trafficked and they are not given the right, you know, the labor charges, and they may be asked to work for long hour, and they may be asked to stay in a very, you know, dilapidated kind of situation. So, you know, these people are being actually exploited for various purposes, and more being, you know, trying to, you know, engage them as a domestic maids, you know, and especially when the person is, you know, engaged as a domestic maids, we really don't know what is happening in the closed door environment. So that's why I think the the chances of the person being trafficked or being exploited is much more when it is a closed door, you know, work. So in fact, as far as our government's policy is concerned, we are not, you know, encouraging people to actually go abroad to work as a domestic maid, because this is one area where the person can easily be, you know, exploited. So at this moment, I think as far as what trafficking person is, I will leave it here. But maybe I think your question also had why it is a concern for Bhutan. Well, for Bhutan, I think given that people are now beginning to aspire to work outside, increasingly now, a number of people are increasing who are aspiring to work outside Bhutan. So in fact, we already identified some victims of trafficking who have gone to other places to work as a domestic maid. Of course, they are already repatriated back. But those people have been trafficked through WeChat conversation. So a person who was coordinating this recruitment had a WeChat which actually passed on to each other, and then she was, or he was, you know, like somebody who is providing employment opportunities abroad. So that message actually got spreaded to many people, and then those people actually tried to take that opportunity. And when they got to work there, I think they had faced a lot of challenges and exploitation. So that's why I think in Bhutan, for the fact that now 760,000 people use mobile, so they are always, you know, open to such a threat by, you know, people who are on the social media to give false hope, you know, recruit them for fake works. So that's why I think for Bhutan also, I think this issue is now increasingly becoming more and more a concern and relevant to our society la. Thank you. Okay, Madam Tandin, the role of UNODC when it comes to trafficking in person, and also this year's, like, theme, use and abuse of technology. So how do we relate, or the concern or the role that UNODC plays when it to stop or to make awareness among people? What do you do? སྐུ་གཟུགས་བཟང་པོ་ལགས། One of the main mandates of United Nations Office on Drugs and Crime, which I represent in the country, is combating transnational organized crime. And we all understand and know that trafficking in persons or human trafficking is a transnational organized crime. It is not a crime that can be committed by one person alone. It is an organized crime. Therefore, it is important that any government agencies, not from one country, but across countries, work together if we are to prevent and combat this crime. And this is one of the major mandates of the UNODC. Now, this year's theme is on the use and abuse of technology. We all understand that in this day and age, technology is something that we cannot do without. There is a lot that we can benefit from technology, provided we know how to use it. But the flip side is there is also a lot of people who can abuse technology. And sadly, human trafficking has been on the rise since the pandemic, particularly exploitation of women and children. When we look at some reports that came out in 2020, since the pandemic, since the lockdown started globally, the online exploitation of children increased by 200%, which is very shocking for us. And also, as per the global reports, we saw a growing number of demand for young men in the commercial sexual exploitation. Globally, 70% of the victims are women, out of which 8% used to be girls in 2015-16. However, in the following 2, 3 years, in 2020, 2021, the percentage of demand for young girls in the commercial sexual exploitation remained around 8, whereas for boys, it jumped from 8 to 16. It doubled up. So there is a growing concern, and when we look at the details of some of this report, we see that this is something that has happened within the confinement of a person's home. The traffickers do not necessarily need to take these children out of their home for exploitation. A simple example would be, you know, a trafficker can groom a vulnerable child online and make the child perform any kind of sexual act in front of a camera, and the trafficker can have thousands of viewers, you know, latched onto that camera, and the exploitation of a child would take place. And that is a part of a human trafficking crime. Therefore, the theme of this year is the use and abuse of technology to create awareness, while accepting that there is a lot of use that we can and we must use technology for a lot of benefits. It is also something that criminals can use, that criminals can abuse to exploit and commit the crime of human trafficking. Therefore, we will be observing this day as usual on 30th July, which is the World Day Against Human Trafficking, to create awareness among all sectors of the society on the use and abuse of technology. Okay, again to you, madam. Is it just important that only on this day, 30th of July, that the UNODC creates awareness that people should understand that human trafficking in person is happening? So, apart from that, how do we try to, like, create or make advocacy and try to stop this? Oh, no, not at all. Not at all. This is not the only day. And in fact, it is not even, you know, mandatory that we observe this day. We, with support from the Department of Law and Order, Ministry of Home and Cultural Affairs, we have been training a lot of people on the SOP that was, you know, drafted and instituted by the government on preventing human trafficking in Bhutan. And we have also been traveling all across the country, creating awareness to senior students in high schools and colleges on human trafficking. And a major part of that awareness among the youth is social media safety tips. So this is an ongoing effort. And whenever we sought recommendations from the participants in such programs, they have always recommended, a general recommendation from all the training was that this is a very important issue. This is something that each and every individual, particularly the young people in the country, must know. And we have been recommended very strongly to use all sorts of platforms to create as much awareness as possible on these issues. Therefore, we are just using this day as a platform to create synergy around our awareness programs across the country. Okay, Tshering sir, as it appears that overseas employment and this trafficking in persons are very much related, because our young people, they are looking forward to go abroad for employment, and it is the Ministry of Labour and Human Resources and the Department of Employment who is creating or advocating, advertising that there are opportunities abroad. So what mechanisms do you have so that this does not happen and people are not taken for granted that employment abroad is safe, or they should not fall into this trap of trafficking in persons? Regarding the mechanism that we have in place, that starting from recruitment till the placement of the job seeker, we have the employer, whether they are from outside or as a registered agent, they have to submit to the ministry the demand letter, so that what kind of people they want, with all the terms and condition and criteria included in that. So based on that, the ministry, we have to look everything, and we are giving the approval so that they can go in line with the overseas regulation. And regarding the category of the occupation also, we have few category which we don't allow them to give opportunity, like housemaid, cleaner, and the work related to spa and beauty, because as a government, we see those personal related work, it looks so risky and all. Okay, Madam Sangay, when it comes to adult and higher education and our young people going abroad for studies, with the advertisement or with the opportunities that is being all over the social media and also mainstream media too, that there are opportunities for to continue their education abroad. So what do the Ministry of Education or the Department of Adult and Higher Education do to avoid this people falling into trap? Thank you so much for the question. So under the Department of Adult and Higher Education, we have currently 43 education consultancy and placement firms registered with the department. And we also have a guideline for education consultancy and placement firm with which we regulate the services provided by the education consultancy and placement firm. And starting from the recognition of the higher education institutions outside, they have to seek the approval from the department. So when the education consultancy and placement firm come into being established, it's all routed through the department. So it's going under a very stringent sort of a process. They have to present and make sure, this is actually put in place to make sure that only serious firms come into the market, because there are people who just want to try, and we say that the mandate of ECPF is very noble. That is because you are dealing with the youth. So it's very important for them to be serious into this business. So from the establishment side, we are trying to make sure that only serious people come into this business. And then once they are into this business, what we try to do is that we do very stringent regulation and monitoring, evaluation, all sort of thing we do. And in the guideline, we also have this major and minor sort of compliance issue that has been spelled out. So as and when there are lapses from the ECPF end, we do suspension, we do cancellation. So, I mean, the government is very strict, the department is very strict when it comes to the quality of service that they provide, and we make sure that they comply with the guidelines. And coming to the main media, we don't see it as an issue because we have a understanding with the Bhutan Infocomm and Media Authority, saying that all the advertisement related to higher education opportunities should be routed through the education consultancy firms. So no individuals or any unregistered private individuals, they cannot make advertisement in print media. And this is what we have done so far. But the problem currently is with the social media. Okay. Many a times we see people posting opportunities on Facebook and other social media, and it's very, actually, sometimes we are not able to see that. But fortunately, some people see it and then they tell us that these are happening. Okay. So, and what we try to do is we collaborate with the Ministry of Economic Affairs, the Department of Cottage and Small Industry. So we tell them that this is happening. So if there is anything that they can do, so we write to them because they are unlicensed people who are doing this business, while we have a licensed education consultancy firm who are actually supposed to provide these services to them. So from our end, what we are trying to do is we are trying to advocate people to avail the services of education consultancy and placement firms. Of course, they do charge a minimal fee. Some of them do charge minimal fee. Some of them, they don't charge fees. But we always encourage people to go through them because it is very, very safe to go through them. Even if they